པའི་རྒྱལ་ཁ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་ལུ་ཡོད་པའི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། འབྲུག་ལུ་ཡོད་པའི་རྒྱ་གར་གྱི་མི་སྡེ་ཚུ་གིས་རྒྱ་གར་གྱི་མི་སེར་གྱི་ཉིནམ་ཐེངས་77པ་འདི་ཐིམ་ཕུག་ལུ་ཡོད་པའི་རྒྱ་གར་སྐུ་ཚབ་ཡིག་ཚང་གི་ས་གོ་ནང་ལུ་སྦེ་བརྩི་སྲུང་འབད་ནུག། ཏེ་དུས་སྟོན་བརྩི་སྲུང་གི་སྐབས་ལུ་འབྲུག་གཞུང་གི་ཧོངས་ལས་རྒྱལ་པོའི་གཟིམ་དཔོན་ཨོ་རྒྱན་ཀེ་རྣམ་རྒྱལ་གྱིས་རྒྱ་གར་གྱི་སྐུ་ཚབ་ལུ་རྒྱ་གར་གྱི་གཞུང་ཚབ་ལུ་བཀྲ་ཤིས་ཁ་དར་ཕུལ་ཡོདཔ་ཨིན་མས། དུས་སྟོན་འདི་ནང་ལུ་རྒྱ་གར་གྱི་དམག་སྡེ་དང་འབྲུག་དང་རྒྱ་གར་རྒྱལ་ཁབ་ནང་ལས་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་རྒྱ་གར་གྱི་མི་སེར་གྱི་ཉིནམ་འདི་རྒྱ་གར་གྱི་རྩ་ཁྲིམས་ཆེན་མོ་འདི་ཆ་འཇོག་འབད་བའི་གི་ཉིནམ་ཅིག་སྦེ་བརྩི་སྲུང་འབདཝ་ཨིན་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་ཁོང་ར་གི་སོ་ནམ་ཞིང་ལམ་གུ་ལས་རྒྱུན་འགྲུལ་འཐབ་མི་ཚུ་གི་ཐད་ཁར་ལུ་ཚ་གྱང་ཚུ་ཡོད་ལུགས་བཤད་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་འབད་བ་ཅིན་ལམ་འདི་ལོ་ལས་བཅད་དེ་ཉམས་བཅོས་མ་འབད་བར་ཡོད་མི་དེ་གིས་ལམ་གུ་ལས་ཕར་ཧ་ཀ་ཧོ་ཀ་ཚུ་ཐོན་ཡོདཔ་ཨིན་མས། དེ་མ་ཚད་བྱག་གཟར་དྲགས་དང་ལམ་རྩུབ་དྲགས་གུ་ལས་འགྲོ་འགྲུལ་འབད་བའི་གི་སྐབས་ལུ་ཚེ་སྲོག་ལུ་ཡང་ཉེན་ཁ་བསྐྱལ་དོ་ཡོདཔ་ཨིན་མས། མ་གཞི་སོ་ནམ་ཞིང་ལམ་འདི་ཀི་ལོ་མི་ཊར་2ལྷགཔ་ཅིག་ལས་བརྒལ་མེད་རུང་ཁྱིམ་གུང་པ་13དེ་ཅིག་ཡོད་པའི་བྱ་རོག་སྒང་རྫ་འོག་སྤྱི་འོག་དང་འཛོམས་པ་གཡུས་ཚན་མཐུད་འབྲེལ་འབད་ཚུགས་པའི་འཁོར་ལམ་གཙོ་བོ་ཅིག་ཨིན་མས། ཏེ་ལམ་འདི་བྱ་རོག་སྒང་ལྷ་ཁང་མཇལ་བར་འོང་མི་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། སྤྱི་ལོ་2012ལུ་བསལ་མི་ལམ་འདི་ད་རེས་འབད་བའི་སྒང་ལས་ཧ་ཀ་ཧོ་ཀོ་ལེ་ཤ་ཐོན་ཡོད་མི་དང་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་ཅིག་ལུ་འགྱུར་ཏེ་འདུག། དེ་མ་ཚད་ལམ་འདི་བྱག་གཟར་དྲགས་དང་ལམ་རྩུབ་དྲགས་གུ་ལས་འགྱོ་དགོ་ནི་དེ་གིས་མིའི་ཚེ་སྲོག་ལུ་ཡང་ཉེན་ཁ་སྦོམ་སྦེ་ར་བསྐྱལ་དོ་ཡོདཔ་ཨིན་མས། ཏེ་གནམ་བྱཱར་གྱི་སྐབས་ལུ་འདི་གནས་སྟངས་འདི་ཧེང་སྐལ་ར་སྐྱོ་སི་སི་ལུ་འགྱུར་དོ་ཡོདཔ་ཨིན་མས། ས་གནས་ཀྱི་མི་ཚུ་གིས་འབད་བ་ཅིན་ལམ་ལེགས་བཅོས་འབད་དགོ་པའི་སྐོར་ལས་འབྲེལ་ཡོད་ལས་སྡེ་ཚུ་ལུ་ཞུ་བ་འབད་དེ་ཡོད་རུང་ད་ལྟོ་ཚུན་ཚོད་འདི་དང་འདི་ཟེརཝ་ཅིག་ག་ནི་ཡང་འབད་འབདཝ་མེད་ཟེར་ཨིན་མས། ཏེ་ད་ང་བཅས་མི་སེར་འདི་ད་ཡར་རྒྱས་འགྱོ་བ་ཅིན་ག་ལམ་འདི་ར་གཙོ་ཆེ་སྨོ་ལགས། ད་ཨ་ནི་འབདཝ་ད་ག་ལམ་འདི་ཏེ་ད་ཨ་ནི་སྦེ་ག་རི་མངམ་འོངམ་ལས་ལམ་མ་པ་ལས་ཏེ་སྟབས་མ་བདེཝ་ཐོན་སྦེ་ཏེ་མི་སེར་ལུ་དཀའ་ངལ་འདི་བྱིན་ད་ར་འདུག་མས། ཆརཔ་རྐྱབ་ད་ཨ་ནཱ་ལས་ཡར་འཛེག་མི་ཐོབ་ལགས། ཨ་ནི་ཏེ་ད་གནམ་མེད་ས་མེད་ལོ་སྦོམ་སྦེ་ཅིག་སྦོམ་སྦེ་འདི་འབད་མི་ཚུགས་པས་ལགས། ཏེ་ཨ་ནི་མར་ད་རྒྱབ་རྒྱབ་ཤོར་ནི་ཉེན་ཁ་འདུག་ལགས། ཏེ་ད་རུང་ཌ་རའི་ཝར་གྱིས་ར་ཏེ་ཚིག་ཅིག་བཟོ་སྦེ་ཏེ་ད་ཨ་ནེམ་ཅིག་ཨ་ནེམ་ཅིག་འབག་གེ། ཏེ་ད་མར་ལས་ད་མར་ག་ཅི་པིག་ཨཔ་ཤོར་བ་ཅིན་ཏེ་དེ་ལས་ག་ར་དཀའ་ངལ་ཅིག་ནི་མས་ཟེར། ཏེ་ཚིག་ཚིག་སྦེ་ཚིག་ཅིག་ཚིག་ཅིག་སྦེ་ཨ་ནི་སྦེ་བཏོན་མས་ལགས། མར་ཅ་ལ་འདི་མ་པ་ལས། པ་འདི་གནམ་བྱཱར་འདི་གནམ་མེད་ས་མེད་ཉེན་ཁ་ཡོད་པ་ལགས། མར་སོ་ཁ་ལས་རྐྱབ་པ་ལས་ཏེ་མར་ད་ཆད་འགྱོ་ནི་ཉེན་ཁ། ཡར་རྐྱབ་ལས་རྡོ་ཁར་རིལ་ནི་ཉེན་ཁ། གནམ་མེད་ས་མེད་ཉེན་ཁ་ནང་ཨིན་ལགས་ནཱ་ལས་ལམ་འདི། པ་ཨ་ནི་འདི་མར་ལས་བུ་བཟོ་ནི་དེ་ལས་ཀར་ཆུང་གར་ཆུང་ཚུ་ཅན་པར་ཕུད་ནི་ཨ་ནི་ཏེ་ད་ལམ་འདི་དཀའ་ངལ་འདི་ཞུ་མ་ཞུ་ར་མེད་ལགས། གནམ་མེད་ས་མེད་དཀའ་ངལ་སྦོམ་སྦེ་ཡོད་ས། གནམ་བྱཱར་འདི་ཏེ་གེ་ཨ་ནཱ་མར་ར་ལཱ་ཁག་ཡོད་པ་ས། གེ་ད་ཤུ་མར་ཕྱག་ཐོབ་པ་རྐྱབ་མར་ལས་ཡར་རྐྱབ་ཨ་ནི་སྦེ་ གནམ་མེད་ས་མེད་སྲོག་ལུ་འདི་ཉེན་ཁ་སྦོམ་སྦེ་ར་ཡོད་ལགས། གནམ་བྱཱར་འདི་ཏེ་ག་རི་ཁྲི་ཁྲི་ཨ་ནཱ་ལམ་བདའ་པག་རྐྱབ་བཞག་གོ་ལགས། དེ་ལས་ང་ཨ་ནཱ་ལས་མར་གྱི་འདི་རྡོ་པུ་ར་ཏེ་ཨ་ནཱ་མར་ག་ར་ཧ་ཀོ་ཧ་ཀོ་སྦེ་ཐོན། ཏེ་ང་བཅས་ར་གིས་ཏེ་སེལ་ནེམ་སྦེ་འབད་དགོ་ལགས། ཉིནམ་ལོ་གཅིག་ནང་ལུ་ལམ་སེལ་ཚར་བཞི་བཞི་ལྔ་ལྔ་རེ་འོང་ངོ་ལགས། དེ་ལུ་རྒེད་འོག་བདག་སྐྱོང་གིས་འབད་བ་ཅིན་མ་དངུལ་གྱི་དཀའ་ངལ་ལས་བརྟེན་ཉམས་བཅོས་དུམ་གྲ་རེ་ལས་བརྒལ་འབད་མ་ཚུགས་ཟེར་ཨིནམ་ད་ཉམས་བཅོས་ཀྱི་ལཱ་མང་ཤོས་ཅིག་ར་ས་གནས་ཀྱི་མི་སེར་ཁོང་ར་གིས་ར་འབད་ཡོདཔ་ཨིན་མས། ད་རུང་ཨ་དར་རྒཔོ་གིས་འབད་བ་ཅིན་ལམ་དེ་གུ་ལས་རྩི་ནག་བཏང་ནིའི་ལཱ་ཚུ་སྤྱི་ཟླ་གཉིས་པ་ལས་འགོ་བཙུགས་ཏེ་ཟླཝ་དྲུག་གི་ནང་འཁོད་མཇུག་བསྡུ་བའི་རེ་བ་ཨིནམ་ད་ད་ལྟོ་རིན་བསྡུར་གྱི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་ཕྱེད་དང་དྲུག་མ་ལངམ་ཅིག་བགོ་བཀྲམ་འབད་དེ་འདུག། ཏེ་ལམ་འདི་རྩི་ནག་བཏང་སྟེ་ལེགས་བཅོས་འབད་ཚར་བའི་སྒང་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་ལུ་རང་བཞིན་གནས་སྟངས་དང་ས་ཆ་དགའ་ཏོག་ཏོ་ཚུ་བལྟ་ནི་གི་དོན་ལས་མི་འོང་མི་གི་གྱངས་ཁ་དེ་ཡར་སེང་བཏང་འགྱོ་མི་ལུ་བལྟ་བ་ཅིན་སྐྱེ་ལྡན་ལྟ་བཤལ་དེ་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་ཡང་ཆུ་ཁ་འཇིགས་མེད་ཆུ་ལུ་འབད་རུང་འདས་པའི་གི་ཟླཝ་དག་པ་ཅིག་ནང་ར་མི་སྟོང་ཕྲག་ལས་བཅད་དེ་སྐྱེ་ལྡན་ལྟ་བཤལ་ནང་ལུ་འོང་ཡོདཔ་ད་དེ་ལས་བརྟེན་ཏེ་འོང་འབབ་ཡང་ཨུ་ཏོག་ཏོ་བཟོ་ཚུགས་ཏེ་འདུག། ལྟ་བཤལ་ནང་འོང་མི་ཚུ་གི་དོན་ལས་སྡོད་ཁྱིམ་དང་སྒར་རྐྱབ་སའི་ས་གོ་ཡང་ཝང་ཆུ་གི་ཉེ་འདབས་ལུ་སྦེ་མཐའ་འཁོར་གནས་སྟངས་ག་ནི་བ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་ཡོད་པའི་སྦུག་ལུ་སྟབས་བདེ་ཏོག་ཏོ་སྦེ་བཟོ་ཡོདཔ་མ་ཚད་དེ་ཁར་ཆགས་པའི་བྱ་དང་བྱི་ཅུང་ཚུ་གི་སྐད་ཚུ་ཡང་སྙན་ཏོང་ཏོ་སྦེ་གོ་ཚུགས་པས། ཏེ་ལྟ་བཤལ་ས་གོ་འདི་རྒེད་འོག་ལས་ལྷ་མོའི་རྫིང་ཁ་ཁ་ཐུག་ཀི་ལོ་མི་ཊར་50་དེ་ཅིག་གི་ས་ཁར་ཁྱབ་ཡོདཔ་ཨིན་མས། ས་ཁོངས་འདི་ཡང་ལོ་ངོ་དྲུག་དེ་ཅིག་གི་ཧེ་མ་ཆུ་ཁ་རྫོང་ཁག་བདག་སྐྱོང་གིས་དཔལ་འབྱོར་གོང་འཕེལ་སྡེ་ཚན་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་མཉམ་འབྲེལ་ཐོག་ལས་བརྩམས་པའི་འཆར་གཞི་ཅིག་ཨིནམ་ད་ད་རེས་ནང་འཁོད་ལྟ་བཤལཔ་ཚུ་གི་དོན་ལས་ས་གནས་གཙོ་བོ་ཅིག་ལུ་གྱུར་ཏེ་འདུག། དེ་མ་ཚད་ས་གནས་དེ་ཁར་རྒྱལ་སྤྱིའི་ལྟ་བཤལཔ་ཚུ་ཡང་འོང་ནི་འགོ་བཙུགས་ཡོདཔ་ད་ཡིག་ཚང་གི་ཞལ་འཛོམས་ཚུ་ཡང་ཚོགས་དོ་ཡོདཔ་ཨིན་མས། ཧེ་མ་འདི་ནཱ་མི་ལོ་བའི་གནམ་མེད་ས་མེད་མེད། ཏེ་ང་བཅས་ར་ཚོང་དག་པ་ཅིག་ཚོང་ཁང་དག་པ་ཅིག་མི་ཚུ་ཡང་ཚོང་འདི་ཚུ་ཏེ་གནམ་མེད་ས་མེད་ཅིག་ཡོང་བཟའ་མི་ཅིག་མེད། ག་ར་གཡུས་ཁར་མི་སྦེ་འབདཝ་ད་ལུ་ད་ལྟོ་འབདཝ་ད་འདི་ད་ཇེ་ནེ་རལ་ཤོབ་ཁོང་ར་གི་ཚོང་ཁང་སྦོམ་འདི་ཚུ་ཡང་སྒོ་ཕྱེ། ཏེ་ནཱ་ལུ་ཏེ་ད་མི་ལོ་བའི་ཏེ་མང་སུ་མང་སུ་སྦེ་འབདཝ་ལས་ཏེ་མི་སྡེ་ལུ་ཡང་ཕན་སྦོམ་ར་ཐོགས་མས་ཟེར། राम्रै चलिरहेछ भन्नु पर्यो र ནཱ་ལུ་མགྱོནམ་ཡང་མང་སུ་མང་སུ་སྦེ་འོང་དོ་ཡོདཔ་ད་ད་ལྟོ་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ། འགོ་ཐོག་ལུ་འབད་བ་ཅིན་དེ་བཟུམ་མའི་སྐྱེ་ལྡན་ལྟ་བཤལ་དང་མགྲོན་སྐྱོང་གི་ཐད་ཁར་གནས་སྐབས་དེ་ཅིག་ར་མེད། ཨིན་རུང་ལས་སྡེ་འདི་ནང་དུས་ཅི་དུས་ཅི་ཉམས་མྱོང་ལེ་ཤ་ཅིག་ར་ཐོབ་དོ། དེ་ལས་བརྟེན་མི་སྡེ་གོང་འཕེལ་ལུ་ལྷན་ཐབས་དང་ག་ཅི་ར་འབད་རུང་ནང་འཁོད་ཀྱི་ལམ་ལུགས་དང་མཐུན་སྦེ་འབད་ནི་གི་དཔའ་བཅམ་དོ། དེ་མ་ཚད་ཚོད་བསྲེ་གི་རིགས་ཚུ་ཡང་ས་གནས་ཀྱི་མི་སེར་ཚུ་ལས་ར་ཉོ་དོ། एक्सपिरियन्स पनि हुँदैछ। ཏེ་ས་གནས་འདི་ནང་སྒར་རྐྱབ་ནི་གིས་མ་དོ་བར་དུས་ཅི་ལས་དགེ་གླིང་དང་གྲུ་བཏང་ནི་གི་མཐུན་རྐྱེན་ཚུ་ཡང་གཞི་བཙུགས་འབད་ཡོདཔ་ལས་ས་གནས་འདི་དེ་ཁར་འོང་མི་ཚུ་ལུ་སྤྲོ་ཉམས་ཀྱི་ས་ཁོངས་ཅིག་སྦེ་ཡང་ཐོན་ཏེ་འདུག། ཏེ་མཐུན་རྐྱེན་འདི་ཚུ་ཡང་སྒེར་གྱི་ལས་སྡེ་ཚུ་གིས་ཞབས་ཏོག་བྱིན་དོ་ཡོདཔ་ད་ས་གནས་ཀྱི་མི་ཚུ་ལུ་ཡང་གོ་སྐབས་ཚུ་བཟོ་ཚུགས་ཏེ་ཡོདཔ་ཨིན་མས། དེ་གི་གྲས་ལས་གཅིག་ཆུའི་ལམ་སྟོན་པ་ཉམས་མྱོང་ཅན་ཅིག་ཨིན་མི་འཕྲིན་ལས་རྣམ་རྒྱལ་ཨིནམ་ད་ཁོ་གི་ལཱ་འདི་ལས་བརྟེན་འོང་འབབ་ཚུ་བཟོ་བ་གིས་མ་ཚད་ལྟ་བཤལཔ་ཚུ་ལུ་གྲུ་བཏང་ནི་དང་ལམ་སྟོན་དང་རྒྱབ་སྐྱོར་འབད་དེ་དུས་ནམ་ཡང་བརྗེད་མ་ཚུགས་པའི་ཉམས་མྱོང་ཚུ་བྱིན་ཚུགས་ཏེ་འདུག། ང་བཅས་ནཱ་ཨེག་ཅུ་ལི་མ་པ་ནཱ་ལུ་འདི་ཨེག་ཅུ་ལི་ཁོང་ཨ་ནི་ཊེ་རེན་འབདཝ་འོང་མི་པ། ཁོང་ཊེ་རེན་འབདཝ་ད་ལུ་ཏེ་ནཱ་ལུ་ང་བཅས་ཀྱིས་པོ་ཊེན་ཤལ་ཅིག་མཐོང་སྦེ་སྦེ་ཏེ་ཨི་ཀོ་ཊུ་རི་ཛམ་ཅིག་ཁར་ཀོ་ལེབ་འབད་སྦེ་སྦེ། ཏེ་ད་this year གི་third year ཨིན། ཏེ་ཨིན་ཀམ་ཚུ་ཧེ་མ་དང་ཕྱདཔ་ད་ད་ལྟོ་རོགས་གེསཊ་གི་ནང་ཁོང་ར་ཨི་ཀོ་ཊུ་རི་ཛམ་ང་བཅས་ཀྱི་མངམ་གེསཊ་འདི་ནང་ཁོང་ར་ཌི་པེནཌ་འབད་འོང་པ་ལགས། སོ་ཧེ་མ་དང་ཕྱདཔ་ད་ད་ལྟོ་ལོ་ལྟབ་ཀྱིས་མངམ་འོང་སྟེ་ཡོད། ཏེ་སྤྱི་ལོ་2022ཀྱི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འཇིགས་མེད་ཆུ་ལྟ་བཤལ་འོང་ས་འདི་སྐྱེ་ལྡན་གྱི་ཆུ་བོའི་ས་གནས་དགའ་ཏོག་ཏོ་ཅིག་ཨིནམ་ད་མ་འོངས་པའི་ནང་ལྟ་བཤལ་ཚུ་འོང་སའི་ས་གནས་ལེགས་ཤོམ་ཅིག་སྦེ་ངོས་འཛིན་འབད་ནུག། དེ་མ་ཚད་དེ་ལས་བརྟེན་དཔལ་འབྱོར་གོང་འཕེལ་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་པའི་འོས་འབབ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་གནངས་ཚེ་དང་གཞེས་ཚེ་འབད་བ་ཅིན་ས་སྨུག་སྤུབ་སྟེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནངས་པ་ལས་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་གི་ཞབས་སར་བཅར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་བཟུམ་སྦེ་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་གི་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་10གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་བྱུང་ཆོས་བཤད་ནི་དང་ཉན་ནི་ཚོགས་འཁོར་བསྐོར་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི་ཚུ་ལེགས་ཤོམ་ཡོད་རུང་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་ནང་ལུ་ལོ་ལྟར་གནང་སྲོལ་ཡོད་པའི་གི་ཚེས་10མཆོད་པ་དེ་སྤྱི་ཟླ་དང་པའི་གི་སྤྱི་ཚེས་31ལས་ཉིན་གྲངས་གསུམ་གྱི་རིང་པད་གླིང་གིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཀྱི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཚེས་26ལས་རང་ཟླ་2པའི་གི་ཚེས་10སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་3པའི་གི་སྤྱི་ཚེས་28ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་གི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་དང་དེའི་སྐབས་གསོལ་ཚོགས་ཡང་དབང་ལུང་གོ་སྒྲིག་ཚོགས་ཆུང་གིས་དྲང་ནི་ཨིན་ཟེར་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་འབདཝ་ཨིན་པས། བཀྲ་ཤིས་སྒང་རྫོང་ཁག་ལས་སྐྱེས་ལོ་51ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་བཀྲ་ཤིས་རྒྱལ་པོ་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17513618དང་7727 དང་7727055གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྷ་གྲོང་མི་སྡེ་སློབ་གྲྭ་གིས་གསལ་བསྒྲགས་འབད་མི་ནང་མི་འཁྲུགས་པའི་ལྷ་ཁང་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་ཁལ་གཅིག་ཡོད་ཟེར་མས། དེ་འབདཝ་ལས་རང་སོའི་ཨ་ལུ་ཆུང་ཀུ་ཚུ་དགེ་སློང་ནང་བཙུགས་ནི་གི་དང་འདོད་ཡོད་པ་ཅིན་དགོས་མཁོའི་མཐུན་རྐྱེན་ག་ར་སློབ་གྲྭའི་ཁ་ཐུག་ལས་ཕུལ་ནི་ཨིནམ་ད་ཁ་གསལ་གྱི་དོན་ལུ་17982935དང་17369339ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་པོའི་ཞིང་ཟངས་མདོག་དཔལ་རི་ལྷ་ཁང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་རྒྱལ་པོའི་ཞིང་ཚེས་10འདི་རྒྱལ་པོའི་ཞིང་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་5ལས་7ཚུན་གནང་ནི་ཟེར་ཨིན་མས། ཚེས་10འི་སྐབས་ལུ་ས་གོ་དེ་ནང་ལུ་ཚོང་ཚུ་བཙུགས་ནི་གི་ཐུགས་འདོད་ཡོད་པ་ཅིན་17543334དང་17485522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེས་10ཉིནམ་གསུམ་གྱི་སྐབས་ལུ་བྱིན་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་གུ་རུ་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་སྟེ་མཇུག་བསྡུ་ནི་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་5པ་དང་7པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་50%མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, the University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1ནང་འབྱོན་ནི་དང་ཡང་ན་ཀླད་ཀོར་2341335དང་77172757་དེ་ལས་tenzin.ecpf@gmail.com་དང་www.tenzinecpf.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལྷོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ནོབ་དིང་ཡ་ལ་འོག་གི་སྒང་སྟེང་རྫོང་ཁག་འཁོར་ལམ་འདི་སྤྱི་ཟླ་དང་པའི་སྤྱི་ཚེས་27ལས་སྤྱི་ཟླ་གསུམ་པའི་སྤྱི་ཚེས་15ཚུན་གཟའ་ཟླཝ་ལུ་རྐྱངམ་ཅིག་མ་གཏོགས་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་དེ་སྦེ་བྱ་ཐབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིན་མས། ཨེ་ཇུ་ཀེ་ཤཱན་པྲོ་གིས་འབྲུག་མི་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་མཐའ་དོན་ལུ་དམིགས་ཏེ་PTE་ཆོས་རྒྱུགས་དང་PTE་གི་ལམ་སྟོན་དེ་ལས་གྲོས་བསྟུན་ཚུ་རིན་མེད་སྟོང་པ་སྦེ་ཕུལ་ནི་ཟེར་ཨིན་མས། ཞབས་ཏོག་དེ་ཡང་ཧེ་མ་འོང་མི་མི་ངོམ་200ལུ་བྱིན་ནི་ཨིནམ་ད་དེ་ཡང་སྤྱི་ཟླ་གཉིས་པའི་སྤྱི་ཚེས་23ཚུན་རྐྱངམ་ཅིག་ཨིན་མས། ཁ་གསལ་གྱི་དོན་ལུ་7785དང་8635ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་གུ་རུབ་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་ནང་འཁོད་དང་འདོད་ཡོད་མི་ཚུ་གིས་ཤིང་ཆས་བཀྲམ་སྤེལ་འབད་གནང་ཟེར་ཨིནམ་ད་བཀྲམ་སྤེལ་པ་ཚུ་གིས་ཤིང་ཆས་ཀྱི་སྤུས་ཚད་དང་ཚད་གཞི་ལུ་གནས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་འཆི་མེད་ཚེ་རིང་དང་གཅིག་ཁར་17893363དང་སྲི་ཐར་རྡོ་རྗེ་དང་གཅིག་ཁར་77378787ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་གནས་ས་ཁོངས་འཆར་གཞི་མཐའ་དཔྱད་ཀྱི་དོན་ལུ་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་མས། དེ་ཡང་འོ་ཆུ་དང་ཁང་ཁུག་ས་གནས་ས་ཁོངས་ཀྱི་དོན་ལུ་སྤྱི་ཟླ་དང་པའི་སྤྱི་ཚེས་27ལུ་ལུགས་གཉིས་རྒེད་འོག་ཞལ་འཛོམས་ཁང་ནང་ལུ་དང་དེ་བཟུམ་སྦེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལྕང་དུང་དཀར་དང་མི་སྡེ་ནང་ཁ་ས་ཁོངས་ཀྱི་དོན་ལུ་སྤྱི་ཟླ་དང་པའི་སྤྱི་ཚེས་28དྲོ་པ་ཆུ་ཚོད་9ལུ་ཝང་ཅང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཞལ་འཛོམས་ནང་འོང་པའི་སྐབས་སུ་འབྲེལ་ཡོད་ཡོངས་ཀྱིས་ལག་ཁྲམ་ཡང་ན་ས་ཆའི་ངོས་འཛིན་ཨང་འབག་འོང་དགོ་ཟེར་མས། རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཀྱིས་ཡིག་ཆ་རྙིངམ་དང་སྐྱེན་དྲགས་ཀྱི་རིགས་ཚུ་ལུ་ཉམས་བཅོས་ཀྱི་ཞབས་ཏོག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31ཚུན་རིན་མེད་སྟོང་པ་སྦེ་ཕུལ་ནི་ཨིནམ་ད་ཉམས་སྲུང་གི་དོན་ལུ་དུས་ཚོད་ཡང་འབད་དོ་ཡོདཔ་ལས་ཞབས་ཏོག་ལེན་ནི་དང་འབྲེལ་གལ་སྲིད་ཡིག་ཆ་འདི་ཚུ་ཞལ་འདེབས་ཕུལ་ནི་དང་ཡང་ན་བཙོང་ནི་གི་ཐུགས་བཞེད་རེ་ཡོད་པ་ཅིན་1794460ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་རྒྱལ་ཁོངས་ལས་སྐྱེས་ལོ་36ཁྲག་སྡེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་གསརཔ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་ནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1767དང་17669508ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཡོད་པའི་ཏུར་ས་ཁོ་ལ་ཨ་མོ་ཆུ་ཀོ་ལོ་ནི་བི་གི་ས་ཁོངས་ནང་ལུ་H5N1ཟེར་མི་བརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིནམ་ད་ནད་གཞི་ཡོད་མི་བྱའི་རིགས་དང་དེའི་ཐོན་སྐྱེད་ཚུ་ལས་བརྟེན་ནད་གཞི་འདི་འབོཝ་ཨིན་མས། ནད་གཞི་འདི་སྤྱི་ཟླ་དང་པའི་སྤྱི་ཚེས་23ལུ་ཐོན་ཏེ་ཡོདཔ་སྦེ་ཤེས་རྟོགས་བྱུང་ཡོདཔ་ལས་འབྲེལ་བ་ཡོད་པའི་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་ཚུ་བསྟེན་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོ་རོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ནང་འཕྲུལ་རིག་གོང་འཕེལ་གྱི་འགྲོས་དང་བསྟུན་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ལ་ལུ་གིས་ཧུང་སྒོམ་ས་ལ་ལུ་གིས་ཕེ་སྒོམ་ནི་དེ་གིས་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཡང་ཚར་གཅིག་བ་ཚར་གཅིག་གདོང་ལེན་ཅན་ཅིག་སྦེ་ཐོནམ་ཨིནམ་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། དཔྱེ་འབདན་ང་བཅས་ར་མི་སྡེ་བརྡ་བརྒྱུད་ཟེར་འབད་ནི་མིན་འདུག། གློག་རིག་དང་ཡོངས་འབྲེལ་ཚུ་ནང་ལུ་འདྲཝ་མ་འདྲ་བའི་གི་རྣམ་པ། ཚུལ་མིན་གྱི་ལག་ལེན་ཨིན་པས། ཁྲིམས་འགལ་གྱི་བྱ་ངན་ཨིན་པས། གཡོ་སྒྱུ་དང་མགུ་སྐོར་ཚུ་ཉིནམ་གཅིག་བ་ཉིནམ་གཅིག་ཚར་གཅིག་བ་ཚར་གཅིག་འདྲ་མི་འདྲ་སྦེ་ཐོན་པའི་སྒང་ལས་དེ་དང་བསྟུན་ཏེ་སྦེ་གི་གདོང་ལེན་འབད་ནི་འདི་ བཅས་ར་མི་སྡེ་གི་ཉེན་སྲུང་ཟེར་འབད་ནི་མིན་འདུག། སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་མི་གི་གཙུག་སྡེ་འགན་ཁུར་ཅན་འདི་རྒྱལ་གཞུང་འབྲུག་གི་འགག་སྡེ་ཨིནམ་ལས་བརྟེན་ཏེ་གིས་སྦེ་ད་རེས་ཀྱི་ལས་རིམ་ནང་ལུ་སྐུ་མགྲོན་ར་འབད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་དམག་སྤྱི་པ་སངས་རྡོ་རྗེ་ང་ར་དང་གཅིག་ཁར་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་དམག་སྤྱི་གི་ཁ་ཐུག་ལས་མི་སྡེ་ལུ་ཕན་པའི་གི་ལམ་སྟོན་དང་བསླབ་བྱ་ཚུ་ས་གོ་ཐེམ་ཐད་ཁར་ལས་ཕར་གནང་བ་གིས་མ་ཚད་འཕྲལ་འཕྲལ་ར་ང་བཅས་རྒྱང་བསྒྲགས་ཀྱི་ཐོག་ལས་འདི་བཟུམ་མའི་གི་གོ་བརྡ་གི་ལས་རིམ་དམིགས་བསལ་སྦེ་ར་ཏེ་ཞལ་གྱིས་བཞེས་གནང་སྟེ་གིས་སྦེ་ང་བཅས་ལུ་འདི་བཟུམ་མའི་གི་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ཅི་ན་ཧིང་གཞེས་ཧིང་ཅིག་ཁ་ལས་ར་ནཱ་དམག་སྤྱི་དང་གཅིག་ཁར་འབྲེལ་བ་འཐབ་དྲི་ལན་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཨོན་ལའིན་སི་ཀེམ་ཟེར་སླབ་མས་ལགས། ད་རེས་ནངས་པ་འབདན་གློག་རིག་གི་ཐོག་ལས་སྦེ་ཁྲིམས་འགལ་གྱི་བྱ་ངན་འདྲཝ་མ་འདྲཝ་འཐབ་མི་ཚུ། ད་ད་རེས་ར་འབད་རུང་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་ཐང་ཐིག་ཅིག་ས་ཅིག་སྦེ་ཡོད་དོ་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་ཁྲིམས་སྲུང་གི་ཁ་ཐུག་ལས་གནས་སྟངས་འདི་ཚུ་ག་དེ་སྦེ་གཟིགས་དོ་ག་ཟེར། དེ་ལས་གནས་སྟངས་འདི་དང་བསྟུན་ཏེ་སྦེ་གི་གདོང་ལེན་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ད་རེས་སྐབས་ཅིག་མང་ཤོས་ཅིག་ར་ག་ཅི་ལས་ཐོན་དོ་ཟེར་བ་ཅིན་འབད་བ་ཅིན་ཏེ་ཧེ་མ་ར་Australian dollar, US dollar exchange བཙོང་ནི་བཙོང་མི་དང་ཉོ་མི་གི་བར་ན་གི་སྟབས་མ་བདེཝ་ལེ་ཤ་ཐོན་དོ་ལགས། བཙོང་མི་དང་ཉོ་མི་གི་བར་ན་ལུ། ད་བཙོང་མི་འདི་ཕར་ཕྱི་གི་རྒྱལ་ཁབ་ལས་མས། མང་ཤོས་ཅིག་ར་ད་ཕར་ཨོསི་ཊེ་ལི་ཡ་ལས་ར་ཨིན་མས། ང་བཅས་ཀྱིས་ད་ལྟོ་ལེ་ཤ་སྦེ་བརྟག་ཞིབ་བཏབ་བལྟཝ་ད་ལུ་ཕར་ལས་ཨོསི་ཊེ་ལི་ཡཱན་ཌོ་ལར་བཙོང་ནི་ཡོད། ཡུ་ཨེསི་ཌོ་ལར་བཙོང་ནི་ཡོད་ཟེར་སླབ་སྟེ་གིས་སྦེ་ཉོ་མི་ཡང་འདུག། བཙོང་མི་གིས་ཏེ་བཙོང་ནི་ཡོད་ཟེར་སླབ་སྟེ་གིས་སྦེ་དེ་སྦེ་འབད། དེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་གིས་ད་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་ཏི་རུ་ཨ་ནེམ་ཅིག་ད་ཨ་ནེམ་ཅིག་བཙུགས་ཟེར་སླབ་སྦེ་ཏི་རུ་ཕར་བཏང་། ཏེ་ལོག་ཌོ་ལར་བཏང་ནི་མེད། ཏེ་མི་འདི་དགའ་སོ་མེདཔ་འགྱོ། ཏེ་ཨ་ནི་བཟུམ་མའི་སྟབས་མ་བདེཝ་ཐོན་མི་ལེ་ཤ་ཡོད་ཟེར་ཞུ་ནི་ཨིན། དང་པ། གཉིས་པ་འདི་ད་ཀྲིབ་ཊོ་ཀ་རེན་སི་ཟེར་མས། ཀྲིབ་ཊོ་ཀ་རེན་སི་གི་སྟབས་བདེཝ་མ་བདེཝ་ཡང་ཐོན་དོ། ད་འདི་ནང་ཅོག་ར་འཐད་ཀྲིབ་ཊོ་ཀ་རེན་སི་གི་འབད་རུང་ར་མི་ཅིག་མི་ངོམ་ཅིག་གིས་ད་ང་ཀྲིབ་ཊོ་ཀ་རེན་སི་བཙོང་ནི་ཡོད། ཏེ་ཉོ་མི་ཡོད་པ་ཅིན་ཟེར། ཏེ་འདི་དང་གཅིག་ཁར་ལུ་ད་མི་སེར་ང་བཅས་མི་སེར་ག་གིས་གོ་ཡི་མ་ཤེས་མི་འདི་ཚུ་གིས་ཏི་རུ་བཙུགས། ཏི་རུ་བཙུགས་ཚརཝ་ཅིག་ད་དེ་སྦེ་བཙོང་མི་ཡོད་ཟེར་མི་འདི་གིས་ཏེ་དགའ་སོ་མགུ་སོ་མེད་པར་རོགས་ཏི་རུ་འདི་འབག་སྦེ་ཡར་སོཔ་མས། གསུམ་པ་ད་ང་བཅས་ཀྱི་ཁྱིམ་གྱི་སྐྱིད་ར་གི་སྐོར་ལས་ house rent advertisement། ཁྱིམ་རོགས་ཁྱིམ་སྟོངམ་ཅིག་ག་ཏེ་གུ་ད་ལུ་ཕར་འགྱོ་ཅིག་འབད་བ་ཅིན་མི་ངོམ་ཅིག་གིས་ད་ཁྱིམ་འདི་ང་གི་ཨིན། ད་ཁྱིམ་འདི་སྟོངམ་ཡོད། ཏེ་དེ་ལས་ཁྱིམ་ནང་སྡོད་མི་ཡོད་པ་ཅིན་ཟེར་སླབ། དེ་ལས་ཨེཌ་ཝཱནསི་ལེན། ཌི་པོ་ཟིཊ་འདི་ཚུ་ལེན། ཨེཌ་ཝཱནསི་འདི་ཚུ་ལེན། མི་མང་ཤོས་ཅིག་ལས་ཏེ་དེ་ལས་ཏི་རུ་ཨ་ནི་སྦེ་ལེན་སྦེ་དེ་ལས་ད་རུང་དགའ་སོ་མགུ་སོ་མེད་པར་འགྱོ། ཏེ་མི་སེར་ཏི་རུ་བཙུགས་མི་འདི་ཚུ་དཀའ་ངལ་ཐོན། ཏེ་འདི་དང་གཅིག་ཁར་ཏེ་ཁྲིམས་སྲུང་ལུ་སྙན་ཞུ་འབད། ཅིག་ཨ་ནི་འདུག་ཟེར། ཨ་ནི་ཚུ་ག་ར་འཛེམ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། དེ་ལས་གཅིག་འདི་ investment opportunity། ཡ། ད་ཁྱོད་ཏི་རུ་ཨ་ནེམ་ཅིག་བཙུགས་ཤིག། ཏི་རུ་སྟོང་ཕྲག་10བཙུགས། ང་སྟོང་ཕྲག་20བཟོ་བྱིན་གེ། 20བཙུགས། 40བཟོ་བྱིན་གེ་ཟེར་སླབ། ཨ་ནི་བཟུམ་སྦེ་ཨོ་ཕར་བྱིན་མས། ཏེ་ང་བཅས་མི་འདི་ཚུ་གིས་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་བཙུགས། ཏེ་དེ་ལས་རོགས་ཀྱིས་ཏི་རུ་མང་ཤོས་ཅིག་བཙུགས་ཚར་བའི་སྒང་ལས་ད་རུང་མི་འདི་དགའ་སོ་མགུ་སོ་མེད་པར་འགྱོ། ཏེ་དེ་ལས་རང་གིས་ཏི་རུ་མ་ཐོབ། དེ་ལས་ཁྲིམས་སྲུང་ལུ་སྙན་ཞུ། གཅིག་འདི་ལོ་ཊ་རི་པ་རའིཛ། ད་ཁྱོད་ཀྱིས་ལོ་ཊ་རི་པ་རའིཛ་ཐོབ་ཆི་ནུག། ལོ་ཊ་རི་པ་རའིཛ་ཐོབ་མི་ནང་ལུ་ད་ལོ་ཊ་རི་པ་རའིཛ་འདི་ལེན་ནི་གི་དོན་ལས་ཁྱོད་ཀྱིས་ཏི་རུ་ཨ་ནི་བཏང་ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས་ཟེར་སླབ་སྟེ་གིས་སྦེ་ད་རུང་མི་ངོམ་འདི་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ། ཏེ་ད་རུང་ཏི་རུ་མང་ཤོས་ཅིག་བཙུགས་ཚརཝ་ཅིག་དེ་ལས་མི་དགའ་སོ་མགུ་སོ་མེད། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད། ཏེ་དེ་ལས་ཨོན་ལའིན་ཤོ་པིང་ཟེར་ད་མང་ཤོས་ཅིག་འདུག། ཨོན་ལའིན་ཤོ་པིང་མ་འདྲཝ་མ་འདྲཝ་འདུག། ཏེ་དེ་ལས་ཨོན་ལའིན་ཤོ་པིང་ནང་ལུ་ད་དཔེ་མ་ཤེས་པ་ཅིན་ང་བཅས་ནང་ལུ་ཅ་ལ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་ཨེཌ་ཝར་ཊའིཛ་འབདཝ་མས་ཁོང་གིས། ཨེཌ་ཝར་ཊའིཛ་ཨོན་ལའིན་ནང་ག་ཅི་ཐོབ་པས་སྨོ་ལགས། ཨེཌ་ཝར་ཊའིཛ་འབདཝ་མས། གདན་མལ་ཆ་སྒྲོམ་ཕི་རིཇ་འདྲཝ་མ་འདྲཝ་ཨ་ནི་ཐོབ་ཨ་ནི་ཐོབ་ཨ་ནི་ཐོབ། གོང་ཨ་ནེམ་ཅིག་ཨ་ནེམ་ཅིག་ཨ་ནེམ་ཅིག། ང་བཅས་ཀྱིས་ཁྱོད་ཧོམ་ཌེ་ལི་ཝ་རི་ཁྱིམ་ནང་བསྐྱལ་བྱིན་གེ། ཏི་རུ་ཨ་ནེམ་ཅིག་ཏེ་ཨེཌ་ཝཱནསི་ཨ་ནེམ་ཅིག་གནང་ད་ང་བཅས་ཁྱིམ་ནང་བསྐྱལ་གེ་ཟེར་སླབ། ཏེ་ཨ་ནི་བཟུམ་སྦེ་འབད་ད་རུང་ཏི་རུ་འདི་ཕར་བཙུགས་ཚརཝ་ཅིག་ཏེ་དེ་ལས་མི་འདི་དགའ་སོ་མགུ་སོ་མེད་སོང་ཚུད་མ་ཐོབ། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད་ད་རུང་ཏེ་འདི་ཚུ་ག་ར་འཛེམ་དགོ་པས། དེ་ལས་ OTP sharing། OTP sharing འདི་དང་ལོ་ཊ་རི་པ་རའིཛ་འདི་ཅོག་ར་འཐད་ད། ད་དོན་དག་ག་ཡང་མེད་པར་ཁྱོད་ཀྱི་ OTP འདི་ང་ལུ་གནང་ད། ད་ཁྱོད་ཡང་ལོ་ཊ་རི་པ་རའིཛ་ཝིན་འབད་ནུག། ཡང་ཁྱོད་ལུ་ཐོབ་ལམ་ཨ་ནེམ་ཅིག་འདུག། ཁྱོད་ལུ་གིཕཊ་ཨ་ནེམ་ཅིག་འདུག། ཁྱོད་ལུ་ཅ་ལ་ཨ་ནེམ་ཅིག་བསྐྱལ་དགོ་པས། ཨ་ནཱ་འཁྲིལ་ཏེ་ཁྱོད་ OTP ཤེར་འབད་ད་པ་ཅིན་ང་ཁྱོད་ལུ་བཏང་གེ་ཟེར་སླབ། ད་ ད་ཨོ་ཊི་པི་འདི་ཤེར་འབད་ཚརཝ་ཅིག་ཨ་ནི་མི་ཨོ་ཊི་པི་ལེན་མི་འདི་གིས་ཨོ་ཊི་པི་འདི་གི་ཐུརུ་ལས་སྦེ་ཨའི་ཌེན་ཊི་ཀཱཌ་དང་འདི་ཚུ་ག་ཡང་ནམ་བར་འདི་ཁོང་ལུ་སྤྲོད་ཚརཝ་ཅིག་ཁོང་གིས་ཏེ་ངེ་གི་ཨེ་ཀའུནཊ་ནང་འཛུལ་ཏེ་གི་སྦེ་ངེ་གི་ཏི་རུ་བཏོན། ཏེ་དེ་དང་འཁྲིལ་འཁྲིལཝ་གི་སྙན་ཞུ་ད་རུང་པུ་ལིསི་ནང་ལུ། ཏེ་དེ་ལས་མི་འདི་ག་སོ་གུ་སོ་མེདཔ་ཐལ། ཏེ་ཨ་ནི་བཟུམ་འདི་ཚུ་ད་མང་ཤོས་ཅིག་ར་ད་རེས་སྐབས་ཅིག་ད་ང་བཅས་ཨོན་ལའིན་སི་ཀེམ་ཟེར་མི་འདི་ཨ་ནི་བཟུམ་ཚུ་ནང་ལུ་འབདཝ་མས། མི་ངོམ་འདི་ཚུ་གིས། ཏེ་མི་ངོམ་བཀྲ་མ་ཤིསཔ་འདི་ཚུ་བྱ་ངན་འབད་མི་ཚུ་གིས་ཁྲིམས་འགལ་གྱི་ལཱ་འབད་མི་ཚུ་གིས་མང་ཤོས་ཅིག་ར་ཨ་ནི་བཟུམ་ནི་འབདཝ་མས། ལགས། ཅིག་ཁྲིམས་སྲུང་གི་ཁ་ཐུག་ལས་ད་ཉམས་རྒུདཔ་འདི་ཚུ་གི་སྙན་ཞུ་འབད་ལོག་ཞིབ་དཔྱད་ཀྱི་ས་གོ་ནང་འགྱོ། ཏེ་ཉམས་རྒུདཔ་ཚུ་དང་འབྲེལ་བ་རེ་འཐབ་འབདཝ་ད་ལུ་ཁོང་གིས་ཧ་གོ་དང་མ་གོ་བའི་གི་ཁྱད་པར་ཅིག་ཆགས་དོ་འདྲས་ཟེར། ད་ཧ་གོ་ནི་གི་ཐད་ཁར་ཡོད་པ་ཅིན་ཧ་འདི་ནང་ཏེ་ར་གོ་རན་ཅི་ཟེར། ནཱ་དམག་སྤྱི་ཁྱོད་ར་གིས་དབུ་གཙོས་ཏེ་གི་སྦེ་ལེ་ཤ་གོ་བརྡ་གི་ལས་རིམ་སློབ་གྲྭ་ནང་ལས་ཕར་འབད་ནི་མིན་འདུག། ཤེས་ཡོན་གཙུག་སྡེ་ཁག་ལས་ཕར་དེ་བཟུམ་སྦེ་མི་སྡེ་ནང་ལས་ཕར་ལེ་ཤ་འགོ་འདྲེན་འཐབ་པ་གིས་མ་ཚད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡང་ཨ་ནི་བཟུམ་མའི་གི་གོ་བརྡ་གི་ལས་རིམ་ནང་གཙོ་བོ་བཏོན་ཏེ་གི་སྦེ་ར་ཕྱག་ཞུ་དོ་ཟེར། ཨིན་རུང་ཡང་ཞིབ་དཔྱད་འབདཝ་ད་ལུ་ཨ་ནི་ཉམས་རྒུདཔ་འདི་ཚུ་ཏེ་ཁེབ་ས་གི་དབང་ལུ་ཐལ་ཏེ་གི་སྦེ་ར་འབད་དོ་ག་ཡང་ཅིན་ཧ་ར་མ་གོ་བར་འབད་དོ་ག་གི་གནས་སྟངས་ཅིག་ག་དེ་སྦེ་བྱུངམ་མས་ག་ཟེར་ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཁྲིམས་སྲུང་གཙོ་ཁང་གི་ཁ་ཐུག་ལས་ང་ར་གིས་འགོ་འདྲེན་འཐབ་སྟེ་གི་སྦེ་ང་བཅས་ཀྱི་ཆབ་འོག་དང་སྡེ་ཚན་འདི་ཚུ་གི་ཁ་ཐུག་ལས་རོགས་མ་ཆབ་འོག་འགོ་དང་སྡེ་ཚན་འགོ་དཔོན་འདི་ཚུ་ང་བཅས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཨིན། སི་ཀུལ་གྱི་སློབ་ཕྲུག་ལུ་མི་སེར་ལུ་མི་སེར་ཡོངས་ལུ་འདྲཝ་མ་འདྲཝ་སྡེ་ཚན་ལུ་ད་ང་བཅས་གོ་བ་བརྡ་སྤྲོད་སྤེལ་མི་གྲངས་སུ་ཚུད་མི་ལས་མ་ཚུད་མི་མངམ་འདུག། གཅིག་འདི་གཅིག་ལ་ལུ་ཅིག་ཚུད་མི་འདི་ཚུ་གིས་ཧ་གོཝ་མས། ཧ་གོ་སྟེ་གི་སྦེ་ཏེ་ཟིནམ་མས་རོགས། ད་མ་ཚུད་མི་ལེ་ཤ་འདུག། ལ་ལུ་ཅིག་ནི་ཨ་ནི་ཨིན་མས། ལ་ལུ་ཅིག་ཧ་མ་གོ་མ་ཤེས་མ་མཐོང་། ལ་ལུ་ཅིག་ཤེས་ཏེ་མཐོང་སྟེ་གི་སྦེ་ར་ད་ང་བཅས་སྟབས་བདེ་ཏོག་ཏོ་འཁྲིལ་ཏེ་གི་སྦེ་ད་ཏི་རུ་ཅིག་བཟོ་ཐབས་ཅིག་ཡོད་པ་ཅིན་ཡང་ཏི་རུ་ཅིག་ཐོབ་ལམ་ཅིག་ཡོད་པ་ཅིན་ཏེ་བཟོ་ད་གེ་འབད་ད་གེ་མནོ་སྟེ་གི་སྦེ་འབདཝ་མ་གཏོགས་ཅིག་ཏེ་འདི་ནང་ལུ་ཏེ་དོན་དག་འདི་ང་གིས་གནམ་མེད་ས་མེད་མ་མཐོང་ཟེར་ཞུ་ནི་ཨིན། ད་མི་སེར་ལ་ལུ་ཅིག་ཤེས་མི་ཡང་འདུག་མ་ཤེས་མི་ཡང་འདུག། ཤེས་མི་འདི་ཚུ་གིས་དེ་སྦེ་འབདཝ་ད་འདི་ང་བཅས་ར་ཧ་ལསཔ་མས། མ་ཤེས་མི་གིས་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་རྩོད་གཞི་ཞིབ་དཔྱད་རྐྱབ་ད་ལུ་དྲི་བ་མ་བཏུབ་བཏུབ་སྦེ་དྲིས་ད་དོ། ག་དེ་སྦེ་ཚུད་སོཔ་སྨོ། ག་དེ་སྦེ་འགོ་བཙུགས་ཅི། ག་དེ་སྦེ་ཁྱོད་ཏི་རུ་དེ་སྦེ་བཙུགས་དགོཔ་བྱུང་སོཔ་སྨོ། ག་ཅི་ལས་བརྟེན་ཏེ་གི་སྦེ་མི་འདི་ཁྱོད་ངོ་ཤེསཔ་ཨིན་ན། མི་ངོ་ཤེས་ཏེ་བཙུགས་སོཔ་སྨོ། ད་མི་འདི་ལུ་ག་ཅི་སྦེ་ཁྱོད་ཀྱིས་དེ་དེ་ཚུན་ཚོད་བློ་གཏད་དེ་གི་སྦེ་བདེན་འཛིན་རིག་སྟེ་གི་སྦེ་དེ་སྦེ་འབད་དགོཔ་ཐལ་སོཔ་སྨོ། ཟེར་མི་འདི་ཚུ་གི་དྲི་བའི་སྒང་ལས་འདི་དང་འཁྲིལ་འཁྲིལ་བའི་གི་ཧིང་སངས་ས་ཅིག་ལན་ཐོབ་ར་མི་ཐོབ་པས། ལན་མ་ཐོབ་པའི་སྒང་ལས་ད་ང་བཅས་ཀྱིས་ལོག་ཅི་ལོག་ཅི་སླབ་མི་འདི་མི་གོངམ་ང་བཅས་ར་རེ་རེ་བཞིན་དུ་གི་འགན་ཁུར། འགན་ཁུར་འདི་འབག། འགན་ཁུར་འདི་འབགཔ་ད་ལུ་དབྱེ་བ་མ་བཏུབ་བཏུབ་སྦེ་རྐྱབ་ནི་འདི་ལཱ་འདི་ཨིནམ་ཨིན་ན་མེནམ་ཨིན་ན་ཁྲིམས་འགལ་གྱི་ལཱ་ཨིན་ན་མེན་ན་བརྟག་ཞིབ་རྐྱབ་སྟེ་གི་སྦེ་ཨིནམ་མེནམ་བརྟག་ཞིབ་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཏེ་ང་བཅས་ར་གི་བདེན་པ་འདི་ཚུ་ང་བཅས་ར་གི་འགན་ཁུར་འབག་སྟེ་གི་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་བཟུམ་འདི་སྟབས་མ་བདེཝ་འདི་ཐོན་ར་མི་ཐོན་མནོཝ་མས། གཅིག་འདི་ཊིཀ་ཊོཀ་ནང་ཨིན་པས་ཟེར། སྡེ་ཚན་བཟོ་སྟེ་གི་སྦེ་ཚུལ་མིན་གྱི་གནས་སྟངས་ལེ་ཤ་བྱུངམ་ཨིན་པས་ཟེར། འདི་ཚུ་གི་ཐད་ཁར་ལྷོད་རུང་ཡང་ང་བཅས་ཀྱིས་འདི་མི་སྡེ་ནང་ལུ་སྟབས་མ་བདེཝ་ཅིག་འདི་གིས་ར་བཟོ་དོ་ཟེར་གི་ས་རྒྱ་འབག་མི་མི་ཤེསཔ་མཐོངམ་ཚུ་གིས་ལེ་ཤ་ཤེས་ནི་འདུག། ང་བཅས་ཀྱིས་ཨ་ནི་སྦེ་བལྟ་སྟེ་གི་སྦེ་འབད་རུང་ང་བཅས་ཀྱིས་འདི་ཚུ་ཚ་གྱང་ལང་དགོ་པའི་གི་གནས་སྟངས་ཅིག་སྦེ་ར་མཇལཝ་མས་ཟེར། ཨ་ནི་གི་ཐད་ཁར་ལྷོད་རུང་ཡང་ཁྲིམས་སྲུང་གི་ཁ་ཐུག་ལས་གནས་སྟངས་ཅིག་ག་དེ་སྦེ་གཟིགས་དོ་ག། ད་ང་བཅས་མི་སྡེ་བརྡ་བརྒྱུད་འདི་ང་བཅས་ར་མི་སེར་གྱི་རང་དབང་མས། ད་རའིཊ་མས་སྨོ། རང་གི་རང་དབང་ཨིན་མས། རང་གིས་ལག་ལེན་འཐབ་ཆོག་པས། འབད་ཆོག་པས། བཅའ་ཆོག་པས། དེ་ནི་ང་བཅས་ག་ཡང་ཞུ་ནི་མེད། དེ་འབདཝ་ད་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། མ་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། ང་བཅས་ཀྱིས་ཁྲིམས་དང་འཁྲིལ་འཁྲིལཝ་གི་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ག་ཅི་ཡང་ཞུ་དགོཔ་མིན་འདུག་ལགས། ཁྲིམས་ལས་འགལ་ཏེ་གི་སྦེ་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་འགལ་ཨིན། ཏེ་སྟབས་མ་བདེཝ་འདུག་ཟེར་ཞུ་ནི་ཨིན། མི་ངོམ་རང་ལུ་ཏེ་ཉེན་ཁ་ཕོག། ད་འདི་ནང་ལུ་དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་གིས་ཊིཀ་ཊོཀ་ནང་ལུ་ཐོན་སྦེ་ཊིཀ་ཊོཀ་ནང་ལུ་ཐོན་སྦེ་ཏེ་ང་བཅས་རའི་རྫོང་ཁག་གི་ཐོག་ལས་སྦེ་ཁ་བཏང་མི་ལུང་ཕྱོགས་ཀྱི་ཐོག་ལས་སྦེ་ཁ་བཏང་མི་ཤར་ཕྱོགསཔ་ལོ་སྔ་ལོགསཔ་ལོ་ལྷོ་མཚམས་ལོ་ཟེར་ཨ་ནི་བཟུམ་སྦེ་ལོ་རྒྱུས་རེ་སླབ་མི་འདུག། ཊིཀ་ཊོཀ་ནང་ཐོན་སྦེ། ཏེ་འདི་ཚུ་མ་ཆོག་པའི་གི་ལཱ་ཨིན། མ་རུང་བའི་གི་ལཱ་ཨིན། ང་བཅས་རྒྱལ་ཁབ་ཆུང་ཀུ་འདི་ནང་ལུ་མི་རློབས་ཟེར་རུང་གནམ་མེད་ས་མེད་མེད། རྫོང་ཁག་ཟེར་རུང་ཁལ་གཅིག་ར་ཨིན་མས་ཟེར་འདི་ཚུ་ག་ར་འཆམ་ཏོག་ཏོ་སྦེ་སྡོད་དགོ་ཟེར། ད་མི་རེ་རེ་གཉིས་གཉིས་ཀྱིས་མི་རེ་རེ་གཉིས་གཉིས་ཀྱིས་འདི་བཟུམ་སྦེ་ཊིཀ་ཊོཀ་ནང་ལུ་ཐོན་པའི་སྒང་ལས་མི་ག་ར་སྤྲོ་དཔ་མས། མི་ག་ར་གིས་ཐུགས་སྤྲོ་དཔ་མས། མི་ག་ར་དེ་ལས་འདྲཝ་མ་འདྲཝ་མནོ་བསམ་བཏང་ནི་འགོ་བཙུགས་དཔ་མས། ཏེ་ཨ་ནི་འབདཝ་ད་ལུ་ཁྲིམས་འགལ་གྱི་ལཱ་ཨིན། དེ་སྦེ་ཟེར་མ་ད་དེ་འབད་མི་ཆོག། ཏེ་ང་བཅས་ཀྱིས་འཛིན་བཟུང་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཕོགཔ་ངེས་ཏིག་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་ཅིག་ཨ་ནི་མས། གླུ་འདྲཝ་མ་འདྲཝ་ཨ་ནི་བཟུམ་སྦེ་ཁ་བཏང་མི་དོན་དག་ག་ཡང་མེད་པར་ཊིཀ་ཊོཀ་ནང་ལུ། གཉིས་པ་འདི་ད་ང་བཅས་ཀྱིས་སླབ་དོ་བཟུམ་ཅིག་འབད་བ་ཅིན་སྙན་ཞུ་ཉོགས་བཤད་བརྡུང་ས་ས་གོ་སྙན་ཞུ་འབད་ས་ས་གོ་ཅིག་སྦེ་ཁོང་གིས་ལེན་དོ་མེན་ན་མནོ་བའི་དོགས་པ་ཨིན། ཊིཀ་ཊོཀ་ནང་ལུ་ཊིཀ་ཊོཀ་ནང་ལུ་ད་མི་ངོམ་ང་ར་གིས་སྟབས་མ་བདེཝ་འདི་ནང་ལུ་བཤདཔ་མས། སྙན་ཞུ་རེ་ཉོགས་བཤད་རེ་ཨིན་འདི་ནང་ལུ་བཤདཔ་མས། ཏེ་འདི་བཤད་ས་ས་གོ་ཨིན་ན། འདི་བཤད་ས་ས་གོ་ཨིན་ན། འདི་ནང་ལུ་བཤད་དགོ་མི་རྒྱུ་མཚན་འདི་ག་ཅི་ཨིན་ན། དོན་དག་ག་ཅི་སྨོ། དོན་དག་ཅིག་ཡོདཔ་འོང་། དོན་དག་ག་ཅི་སྨོ་དེ་སྦེ་བཤད་དགོ་མི་འདི། བཤད་ས་ས་གོ་ཡོདཔ་ཏེ་སྙན་ཞུ་དང་ཉོགས་བཤད་བཤད་ས་ས་གོ་ཡོད། དང་པ་ར་ཁྲིམས་འགལ་གྱི་འབདན་ཁྲིམས་སྲུང་ཨིན་མས། ཏེ་དེ་ལས་ལས་སྡེ་དང་ལས་ཁུངས་འདྲཝ་མ་འདྲཝ་ལེ་ཤ་ཡོད། ཏེ་ཉོགས་བཤད་དང་སྙན་ཞུ་འབད་ས་ས་གོ་རྩོད་གཞི་དང་འཁྲིལ་ཏེ་གི་སྦེ་ཏེ་འདི་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་སྙན་ཞུ་འབད་ཉོགས་བཤད་བཀལ་ཏེ་གི་སྦེ་འབད་དེ་གི་སྦེ་ཏེ་དེ་ལས་རུང་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་འཁྲིལ་གྱི་ཞིབ་དཔྱད་འབད་འོང་། འབྲས་བུ་ཐོན་འོང་། ཏེ་དོན་དག་ག་ཡང་མེད་པའི་གི་ཊིཀ་ཊོཀ་ནང་ལུ་དེ་སྦེ་ཐོན་ཏེ་གི་སྦེ་འདྲཝ་མ་འདྲཝ་གི་ཉོགས་བཤད་བརྡུང་འདྲཝ་མ་འདྲཝ་གི་གཏམ་སླབ་འདྲཝ་མ་འདྲཝ་གི་ལོ་རྒྱུས་སླབ་ད་དུ་ཏེ་འདི་འདི་ཁྱོད་འབད་རུང་ང་འབད་རུང་མནོ་བསམ་ཐེབས་ཅིག་བཏང་དགོཔ་མས། མི་དེ་སྦེ་ཐོན་ཏེ་གི་སྦེ་སླབ་མི་འདི་ཚུ་འབད་རུང་མནོ་བསམ་ཐེབས་ཅིག་བཏང་དགོཔ་འདུག། དེ་སྦེ་ཟེར་མ་ད་ཟེར་སླབ་ནི། རང་གི་སྟབས་མ་བདེཝ་ཨིན། སྟབས་མ་བདེཝ་སེལ་ས་ས་གོ་ཡོད། ས་གོ་འདི་ནང་ར་འགྱོ་སྟེ་གི་སྦེ་སེལ་ནི་མས། ས་གོ་ནང་འགྱོ་སྟེ་གི་སྦེ་སེལཝ་ད་ལུ་སེལ་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཞུ་ས་ས་གོ་ཁག་ལེ་ཤ་ཡོད། ཏེ་ཨ་ནི་ཚུ་ལུ་ཞུ་ནི་ར་མས། ཏེ་དེ་ཊིཀ་ཊོཀ་ནང་ལུ་ར་དེ་སྦེ་ཏེ་བཤད་པ་རྐྱབ་དགོཔ་མིན་འདུག་ཟེར་ཞུ་ནི་སྦེ། སེམས་ནང་ཟེར་ནངས་པ་གནངས་ཚེ་རང་ལུ་ཐོ་ཕོག་རང་ལུ་ཉེན་ཁ་ཕོག་རང་ལུ་ཁྲིམས་འགལ་གྱི་ཏེ་སྟབས་མ་བདེཝ་ཐོན་པའི་སྒང་ལས་ཏེ་རང་གུ་ཕོག་པའི་སྒང་ལས་ཏེ་ལཱ་ཁག་བཏང་འོང་ཟེར། ཏེ་གཅིག་འདི་ད་ཨ་ནི་གཅིག་འདི་ཨ་ནི་མས། ད་ཨ་ནི་གི་ཐོག་ལས་སྦེ་ཏེ་སེག་ཤུ་ཨལ་ཧེ་རེསི་མེནཊ་ཟེར་སླབ་སྟེ་གི་སྦེ་ཌའི་རེཀཊ་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་སྐོར་ལས་ཡང་ཉོགས་བཤད་བརྡུང་། ཏེ་སྙན་ཞུ་འབད་མི་འདུག། ཏེ་འདི་ཚུ་ཡང་ཅོག་ར་འཐད་ད་ཅི་ཞུ་དོ་བཟུམ་སྦེ། གཅིག་འདི་ད་ང་བཅས་ཀྱི་ཨ་ནཱ་ལུ་ཊིཀ་ཊོཀ་ནང་ལུ་སྡེ་ཚན་བཟོ་གུ་རུབ་བཟོ་རྩེདམོ་རྩེཝ་མས། ཁོང་ར་གེམ་རྩེཝ་མས། དེ་ལས་གེམ་རྩེདམོ་རྩེཝ་ད་ལུ་ཁྲིམས་བཀལཝ་མས་གཅིག་གིས་གཅིག་ལུ། ད་ཁྲིམས་འདྲཝ་མ་འདྲཝ་གུ་འདྲ་སི་སི། ད་ང་བཅས་ཀྱི་དབྱིན་སྐད་ནང་འབད་བ་ཅིན་indecent, you know, acts, indecent acts, illegal ཨིན་ཨ་ནི་ཚུ་ག་ར། ཏེ་ཨ་ནི་བཟུམ་སྦེ་འདྲཝ་མ་འདྲཝ་འབད་ནི་འདུག། ཏེ་ང་བཅས་འདི་ཧ་མི་གོ་བས། ད་ཁྱོད་དང་ང་མཇལཝ་ད་ལུ་ཨ་ནི་བཟུམ་སྦེ་གཟིགསཔ་ད་ལུ་ག་ཅི་ཧ་གོ་བས། ག་ཅི་ལུ་མནོ་ནི་སྨོ། ག་ཅི་འབདཝ་མས་ཟེར་མནོ་སྨོ། ག་ཅི་སྦེ་འབད་ཨིན་ན་ཟེར་མནོ་སྨོ། ཏེ་འདི་ག་ཅི་སྦེ་འབད་དགོཔ་ཨིན་ན། ད་ཨ་ནི་འབད་མི་འདི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ཐུགས་ཞིབ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། འདི་འབད་དེ་གི་སྦེ་ཕན་པ་ག་ལུ་འདུག། མི་ངོམ་ཁོ་ར་ལུ་ཡོདཔ་ཨིན་ན། ཕར་ལོགམ་འདི་ལུ་ཡོདཔ་ཨིན་ན། ང་བཅས་རའི་གི་རྒྱལ་ཁབ་ལུ་ཡོདཔ་ཨིན་ན། ཏེ་ག་ལུ་ཡོདཔ་ཨིན་ན་འདི་འབད་དེ་གི་སྦེ། ཏེ་འདི་ཐུགས་ཞིབ་ལེགས་ཤོམ་སྦེ་གནང་ཞིནམ་ད་འདི་མ་མཛད་པར་འཛེམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། དེ་སྦེ་མཛད་མ་ད་ཟེར་འདི་ཚུ་ག་ར་ཁྲིམས་འགལ་གྱི་ལཱ་བྱ་བ་ངན་པ་གི་ལཱ་ཨིན་ཟེར། ལགས། འཕྲོ་མཐུད་དེ་ར་འདི་གུ་ར་ཞུ་དགོ་པས་ཟེར། ད་ད་རིས་ནངས་པ་འབདན་ཡོངས་འབྲེལ་གྱི་མཐུན་རྐྱེན་མི་ག་ར་གིས་སྤྱོད་ས་ཡོངས་གྲགས་ཅན་འདི་ར་ཊིཀ་ཊོཀ་འདི་ར་ཨིན་པས་ཟེར། ཏེ་ནཱ་ལས་གསུང་མི་འདི་ག་ར་བདེན་པས་ཟེར་ཞུ་ནི་ལགས། ང་བཅས་ར་གི་གནས་སྟངས་དེ་སྦེ་ར་མཇལཝ་མས་ཟེར། ཨིནམ་ད་ལུ་ཊིཀ་ཊོཀ་ནང་ལུ་ཨ་ནི་བཟུམ་མའི་གི་གནས་སྟངས་ཚུལ་མིན་གྱི་ཁྲིམས་འགལ་གྱི་བྱ་ངན་མགོ་སྐོར་ལེ་ཤ་ཕི་ནང་ལུ་རྣམ་པ་སྣ་ཚོགས་སྦེ་མཐོང་འབདཝ་ད་ལུ་ཕི་ནང་ལས་ཉོགས་བཤད་བཀོད་མི་ར་ཁྲིམས་སྲུང་གི་ས་གོ་ནང་མ་འོང་པར་མ་འོང་ཚུན་ཚོད་ར་ཁྲིམས་སྲུང་གི་ཕི་གནས་སྟངས་ཚུ་མཐོང་མི་ཚུ་ཞིབ་དཔྱད་འབད་ནི་ཡོད་ག་ཟེར། ཁྲེ་ཁྲེ་ཁྱེད་ཨ་ནི་སྦེ་འབད་དེ་མེན་ན་ཟེར། ཉོགས་བཤད་མ་ལྷོད་པའི་གི་ཧེ་མ་ལས་ར་ཁྲིམས་སྲུང་གི་ཁ་ཐུག་ལས་འགན་ཁུར་ཐེབས་ཅིག་ག་ཅི་བསྣམ་དོ་ག་ཟེར་མི་ཅིག། ད་ཧེ་མ་ར་ང་བཅས་ཀྱི་ཁྲིམས་སྲུང་གི་འདི་སྙན་ཞུ་དང་འཁྲིལ་ཏེ་གི་སྦེ་ལཱ་འབད་དགོ་ལགས། ཁྲིམས་ལུགས་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་ལཱ་གི་སྙན་ཞུ་ཅིག་འབད་མི་དགོ། མ་པ་ལ་ལུ་ཅིག་འདི་སྙན་ཞུ་འབད་མི་ཡང་མི་དགོ། སྙན་ཞུ་འབད་མི་མེད་པར་ཡང་ང་བཅས་འབད་ཚུགས། ཞིབ་དཔྱད་འབད་ཚུགས་ལགས། ད་ཨ་ནི་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ལུ་སྙན་ཞུ་མ་ལྷོདཔ་ཚུན་ཚོད་མི་མཐོང་པས་ལགས། ང་བཅས་ཀྱིས་སོ་ཤལ་མི་ཌི་ཡ་ནང་ལས་ཕར་ཨ་ནི་ཚུ་ལེ་ཤ་ཅིག་ར་མི་མཐོང་པས་ང་བཅས་ཀྱིས། བཊ་ང་བཅས་ཀྱིས་མཐོང་མི་འདི་ཚུ་ང་བཅས་ཀྱིས་ མཐོང་མི་འདི་ཚུ་ག་ར་ལྟ་རྟོག་འབད་དོ་ལགས། ལྟ་རྟོག་འབད་དེ་གིས་སྦེ་ཨིནམ་སྦེ་ཐོན་ཏེ་གིས་སྦེ་ད་རྫུན་རྐྱབ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཞིབ་དཔྱད་རྐྱབ་སྟེ་གིས་སྦེ་ཁྲིམས་འགལ་དང་འཁྲིལ་འཁྲིལ་བའི་གི་ང་བཅས་ལཱ་འབད་ར་འབད་འོང་ཟེར་ཞུ་ནི་སྦེ་ཨིན། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་མི་མཐོང་པས། མཐོང་མི་འདི་ཚུ་ང་བཅས་ཀྱིས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་ནི། ཏེ་མ་མཐོང་མི་འདི་ཚུ་འབད་རུང་ད་ང་བཅས་ལྟ་རྟོག་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་སའི་བར་ཡུ་ནིཊ་གི་ཁ་ཐུག་ལས་ལྟ་རྟོག་འབད་ནི་འགོ་བཙུགས་ཅི། ཏེ་ཨ་ནི་འགོ་བཙུགསཔ་ད་ལུ་ད་ག་གིས་ར་འབད་རུང་ར་དེ་བཟུམ་གྱི་བྱ་བ་ངན་པ་འདི་སེམས་འདི་གིས་སྦེ་འབད་ན་དེ་སྦེ་སེམས་མ་ད་ལྟ་རྟོག་འབད་དོ། ཏེ་ལྟ་མ་དོན་དག་ག་ཡང་མེད་པར་ར་ནང་ལོགས་སུ་ཚུད་ནི་གི་ཉེན་ཁ་འདུག། ང་བཅས་ཁ་ཐུག་ལས་འདི་ག་ཡང་ནང་ལོགས་སུ་མ་ཚུད་ནི་གི་འཆར་གཞི། ང་བཅས་ཀྱི་གོ་བ་བརྡ་སྤྲོད་ལས་རིམ་འབད་མི་འདི་ར་ག་ཡང་ར་གོ་བ་བརྡ་སྤྲོད་ནང་ཚུད་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་གིས་སྦེ་གོ་བ་བརྡ་སྤྲོད་སྤེལཝ་མ་གཏོགས་ཅིག་ང་བཅས་ལུ་ཁེབ་ས་གཞན་ག་ཡང་མེད། ཏེ་ང་བཅས་ཁ་ཐུག་ལས་འདི་ག་ཡང་ར་སྟབས་མ་བདེཝ་ནང་ཚུད་མ་བཅུག་ཟེར། ད་སྟབས་མ་བདེ་ད་རང་མི་གོམ་རིལ་རི་གིས་ཧ་གོ་སྟེ་གིས་སྦེ་ཕྱག་ལཱ་མ་གནང་པར་སྦེ་ཏེ་དེ་བཟུམ་སྦེ་སྟབས་མ་བདེཝ་ནང་ཚུད་སོང་པ་ཅིན་ང་བཅས་ཁྲིམས་འགལ་དང་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་དེ་གིས་སྦེ་ཏེ་ང་བཅས་དམ་དྲག་ར་བཏང་ནི་ཟེར་ཞུ་ནི། ལགས་ལགས། ད་ཅི་འདི་ད་ཅི་ནཱ་ལས་བཀའ་གནང་མི་སྦེ་ཨོན་ལའིན་གེམ་བླིང་འདི་གནམ་མེད་ས་མེད་ཤུགས་ཐལ་དོ་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་དེ་བཟུམ་མའི་གི་བྱེལཝ་ལེ་ཤ་ཐོན་ཏེ་གིས་སྦེ་འཛིན་བཟུང་ཡང་འབད་ལ་ལུ་ཁྲིམས་ཡང་ཕོག་སྟེ་གིས་སྦེ་འདུག་ཟེར། ཨིན་རུང་ད་རེས་འཕྲུལ་རིག་གི་གོམ་པ་མདུན་དུ་སྤོ་ཡི་སྤོ་ཡི་སྦེ་འགྱོཝ་ནང་ལུ་ཚར་གཅིག་བ་ཚར་གཅིག་ཨ་ནི་བཟུམ་མའི་གི་རྩེདམོ་རྩེ་ནི་གི་རིགས་འདྲཝ་མ་འདྲཝ་ཐོན། ཏེ་ཨ་ནི་སྦེ་ཐོན་པའི་སྒང་ལས་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་ད་ཁྲིམས་སྲུང་གི་འགན་ཁུར་མ་བཟོད་ཟེར་ཞུ་ནི་མེད། བཟོདཔ་ལས་བརྟེན་ཏེ་གིས་སྦེ་ད་རེས་བྱ་ངན་འབད་མི་ཚུ་དོ་དམ་གྱི་འོག་ལུ་ལ་ལུ་བཙོན་ཁང་ནང་ལས་ཕར་ཡོད་མི་འདི་གྲུབ་འབྲས་སྦེ་བརྩི་དགོ་པས་ཟེར། ཨིན་རུང་ད་རུང་ཐེབས་སྦེ་བཟོད་དགོ་པས། ཨ་ནི་བཟུམ་མའི་གི་མི་ཤེསཔ་མཐོངམ་ཚུ་གིས་རེ་བ་རེ་ཆེ་བསྐྱེད་མི་ང་བཅས་ར་གིས་བལྟ་སྟེ་འབད་རུང་གེམ་བླིང་ཟེར་རྒྱན་རྣོ་རྣོ་ཅིག་བཞག། དེ་ལས་ཐེམ་ཐད་ཁར་ལས་ཕར་རང་ལས་བརྟེན་ཏེ་གིས་སྦེ་མི་ངོམ་བཀྲ་མ་ཤིསཔ་ཅིག་རེ་རེ་གཉིས་གཉིས་ལས་བརྟེན་ཏེ་གིས་སྦེ་རང་གི་ཕམ་སྤུན་ཆ་གཉེན་ཉེཝ་ཚུ་དེ་ནང་ལུ་སྟབས་མ་བདེཝ་ཚུད་སའི་གི་གནས་སྟངས་ཡང་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ད་ཁྲིམས་སྲུང་གི་ཁ་ཐུག་ལས་ཁྲིམས་དང་ཁྲིམས་ལས་ལྷག་སྟེ་གིས་སྦེ་ང་བཅས་ལྟ་རྟོག་འབད་ནི་ཨིན་ཟེར། ལྟ་རྟོག་འབད་བ་གིས་མ་ཚད་བདའ་ཟུན་པ་ཅིན་དེ་ཡངས་ཆག་ག་ནི་ཡང་མེད་པར་ང་བཅས་ཀྱིས་དམ་དམ་སྦེ་ར་ཕྱག་ཞུ་ནི་ཨིན་ཟེར་མི་ཅིག་ཡོད་ག་ཟེར། ཨོན་ལའིན་གེམ་བླིང་གི་ཐད་ཁར་ལྷོདཔ་ད་ད་ང་བཅས་ལོ་གཅིག་ལོ་གཅིག་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ད་རུང་ཡང་ Department of Law and Order, Home Ministry གི་ཁ་ཐུག་ལས་ཡང་ཧེ་མ་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ང་བཅས་ཁྲིམས་སྲུང་གི་ཁ་ཐུག་ལས་འཕྲོ་མཐུད་དེ་གིས་སྦེ་ར་སྤེལཝ་སྤེལ་ས་ཨིན། ག་དེ་སྦེ་ག་དེམ་ཅིག་འབད་རུང་ར་ད་མི་སེར་གྱིས་ཨོན་ལའིན་གེམ་བླིང་དེ་སྦེ་རྩེ་མི་འདི་ཚུ་གིས་ཉན་ཁུངས་མིན་འདུག། ད་ཨ་ནི་གནམ་མེད་ས་མེད་སྟབས་མ་བདེཝ་ཅིག་མས། ང་བཅས་ར་ཁྲེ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 ་ཧ་མི་གོ་བས། ག་ཅི་ཨིན་ན་སྨོ་མནོ་སྟེ་གིས་སྦེ། ད་ང་བཅས་མི་སེར་འདི་ཚུ་མི་ར་ཨིན་ན་སྨོ། ད་མི་འབད་བ་ཅིན་འདི་ཧ་གོ་དགོཔ་ཅིག་མས། ག་ཅི་སྦེ་ཧ་མ་གོ་ཨིན་ན་སྨོ་ཟེར་བའི་གི་ང་བཅས་ར་དོགས་པ་ཆགསཔ་མས། ཏེ་ཨིན་ད་ར་འབད་ཅི་རུང་འདི་ཚུ་ག་ཡང་ཏི་རུ་ལས་བཏོན་ཏེ་གིས་མས། ཏེ་ཏི་རུ་ཅིག་བཟོ་ནི་གི་ཐབས་ཤེས་གནས་སྐབས་ཅིག། ཏི་རུ་ཅིག་དགོ་པའི་གི་ཐབས་ཤེས་གནས་སྐབས་ཅིག་གི་ཐོག་ལས་སྦེ་འབད་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་མས། ཨིན་ཡང་དེ་སྦེ་ར་ཨིན་མས་ཟེར་ཞུ་ནི་ཨིན། ད་རེས་སྐབས་ཅིག་མང་ཤོས་ཅིག་ར་ནཱ་གིས་ཐུགས་ཁར་བསྣམ་དགོཔ་ནཱ་གིས་ཧ་གོ་དགོཔ་འདི་མང་ཤོས་ཅིག་ར་ད་ཨོན་ལའིན་གེམ་བླིང་ནང་ག་ཅི་ག་ཅི་མི་སེར་འདི་ཚུ་གིས་དེ་སྦེ་གེམ་བླིང་འབད་མི་འདི་ཚུ་གིས་ག་ཅི་རྩིཝ་སྨོ་ཟེར་བ་ཅིན་ཌའིསི་མས། ཤོ་ཌའིསི་ཨིན་མས་ག་ལགས། ནམ་བར་ཚུ་བཞག། ནམ་བར་རྩིས། དེ་ལས་ཌའིསི་ཟེར་མི་འདི་མས། དང་པ་ར་ཌའིསི། མི་གུ་རུབ་བཟོ། མི་གུ་རུབ་བཟོ། དེ་ལས་གུ་རུབ་མ་ཡང་བཟོཝ་ཅིག་ནཱ་བཙུགས་བཞག། དེ་ལས་ཌའིསི་ཤོ་འདི་ཨ་ནི་སྦེ་བཀོ་སྦེ་ཤོ་ལྔ་དྲུག་དེ་ཅིག་ཨ་ནི་སྦེ་བཀོ་ཅི། ཏེ་ཨ་ནི་ལས་ཤོ་ག་མངམ་ནམ་བར་ག་མངམ་ཐོན་མི་འདི་མི་20་དེ་ཅིག་ཡོད་པ་ཅིན་མི་20་དེ་ཅིག་ལས་ད་མི་20་གིས་མི་ཏི་རུ་སྟོང་ཕྲག་རེ་སྟོང་ཕྲག་གཉིས་གསུམ་གསུམ་རེ་སྟོང་ཕྲག་རེ་རེ་བཙུགས་མི་འབདཝ་འདྲཝ་ཅིག་འབད་བ་ཅིན་ད་སྟོང་ཕྲག་རེ་བཙུགས་པ་ཅིན་ཐོབ་ལོ་ནི་ཌ་བཱལ་མས། སྟོང་ཕྲག་2་ཐོབ་ནི་མས། ཁྱོད་རྒྱལ་སོང་པ་ཅིན་སྟོང་ཕྲག་2། ད་སྟོང་ཕྲག་20་བཙུགས་ད་པ་ཅིན་མི་20་ནང་ལས་སྟོང་ཕྲག་20་བཙུགས་ད་པ་ཅིན་ཐོབ་མི་མི་གཅིག་མས། ཁྱོད་སྟོང་ཕྲག་1་བཙུགས་མི་འདི་ཁྱོད་སྟོང་ཕྲག་2་ཐོབ་མས། སྟོང་ཕྲག་18་འདི་ཨོར་ག་ནའི་ཛར་འདི་གི་ལག་པར་ཨིན་མས། གཅིག་ཨ་ནི་ཨ་ནི་སྦེ་རྩིཝ་མས་ཟེར། གཉིས་འདི་ཝིལ་ཨོཕ་ཕོར་ཅུན་ཟེར། ཧ་ལ་ཨ་ནི་སྦེ་མེ་ལ་རྐྱབ་ས་ལུ་དེ་ཁིར་ཁིར་གི་མི་འདི་ཅོག་ར་འཐད་ལགས། ཌའིསི་དང་ཨ་ནི་ཡང་ད་རུང་མི་གུ་རུབ་བཟོ། ཏེ་དེ་ལས་ཌའིསི་གི་དེ་ལས་ཨ་ནི་ཏི་རུ་བཙུགས་བཅུག། དེ་ལས་དེ་ཡང་ཌ་བཱལ་ཨོར་ཊི་པཱལ་ཝཊ་ཨེ་ཝར་སྨོ། ཌ་བཱལ་འབད་རུང་ཡང་ཊི་པཱལ་འབད་རུང་མི་20་ཡོདཔ་ཅིག་ཨི་ཝན་ཊི་པཱལ་1000་གི་ཊི་པཱལ་འབད་བ་ཅིན་ག་3000་མས་ཏེ། 17,000་ལུསཔ་མས་ཏེ། ཏེ་ཅིག་ཨ་ནི་མང་ཤོས་ཅིག་ར་ཨ་ནི་འབདཝ་མས། ཨོན་ལའིན་ནང་ལུ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་ཝཊསི་ཨེཔ་ཊེ་ལི་གརམ་ཊིཀ་ཊོཀ་ནང་ལུ་ ཝཊསི་ཨེཔ་ནམ་བར་བྱིན། ང་གིས་ཝཊསི་ཨེཔ་ནམ་བར་བྱིན། ངེ་གི་ཝཊསི་ཨེཔ་ནམ་བར་འདི་ནང་ལུ་དེ་ལས་ཊིམ་འདི་ཚུ་འཛུལ་ཤིག་ཟེར་སླབ་སྦེ་ག་ར་ཁྱོད་ངེའི་ཝཊསི་ཨེཔ་ནམ་བར་འདི་ཕར་ཨེཌ་རྐྱབ་ཅི། དེ་ལས་ཝཊསི་ཨེཔ་ནང་འགྱོ་ཅི། ཏེ་དེ་ལས་ཁྱོད་ཨ་ནཱ་ལུ་འཛུལ་ཚུགས་པས། ཏེ་ག་ར་ཨ་ནི་སྦེ་འཛུལ་བཅུགཔ་མས་ཁོང་གིས། ཏེ་ཨ་ནི་སྦེ་འཛུལ་སྦེ་རྩེདམོ་འདི་དེ་སྦེ་རྩེཝ་མས། གཅིག་འདི་གསུམ་པ་འདི་ལ་གའོ་ལ་གའོ་ཟེར་མི་འདི། ད་མིང་ཡང་ལ་གའོ་ལ་གའོ་ཨིན་མས། ཏེ་ང་བཅས་ཨ་ནི་ཇན་ཌ་ལོ་མུ་ཀུཊ་ལོ་ཟེར་མི་ཨ་ནི་བཟུམ་འདུག་མེན་ན་ལགས། ཤོ་བཟུམ་སྦེ་ར། ཏེ་དེ་ལས་ཨ་ནི་ཤོ་འདི་ཡང་ད་ཏེ་10 8 9 10 སྦེ་བཙུགས་ཏེ་འདུག། དེ་ཡང་ཅོག་ར་འཐད་མི་གུ་རུབ་བཟོ། དེ་ལས་ཨ་ནི་ཁོང་གིས་ཨ་ནི་མར་ཤོ་བཟུམ་སྦེ་དེམ་འབདཝ་ཅིག་ཨ་ནི་ཇན་ཌ་མངམ་ཐོན་ཡང་མུ་ཀུཊ་ཟེར་མི་མངམ་ཐོན། ད་ཏེ་ཨ་ནི་ཚུ་ག་མངམ་ཐོན་མི་འདི་གིས་རྒྱལ་ཐོབ་མས། འདི་ལུ་གཞན་ག་ཡང་ཕར་སྤྲོད་མི་མས། ཏེ་ཨ་ནི་བཟུམ་གེམ་འདི་ཏི་རུ་200ལས་འགོ་བཙུགས་ཏེ་གི་སྦེ་ལེ་ཝེལ་འདི་ཏི་རུ་2000གུ་ལས་ཕར་འགྱོཝ་མས། ཏེ་ལེ་ཝེལ་འདི་རང་གི་འབག་ཁུངས་དང་འཁྲིལ་ཏེ་མས་པ་ཨོར་ག་ནའི་ཛར་གྱི། ཏེ་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་ཨ་ནི་བཟུམ་ཐོན་ཏེ་ལེ་ཤ་ཐོན་གི་ཨ་ནི་རྩིཝ་རྩི་ས་སྡོདཔ་མས། ད་ལྟོ་ཚུན་ཚོད་ང་བཅས་ཀྱིས་ད་སྙན་ཞུ་འབད་འབདཝ་ད་ང་བཅས་པོ་ལིསི་གི་ཁ་ཐུག་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ངོ་སྤྲོད་འབད་འབདཝ་ང་བཅས་ཀྱིས་བརྟག་ཞིབ་རྐྱབ་སྟེ་སྦེ་ངོས་འཛིན་འབད་འབདཝ་26དེ་ཅིག་ཡོད་ད་རེས། 26དེ་ཅིག་འདི་ང་བཅས་ཀྱིས་དང་ཅ་འབོ་ཞིནམ་ད་ང་འགྱོ་ལེན་ཝར་ནིང་བྱིན་བཏང་ཡི། དེ་ལས་ཕར་ད་ཟེར་མ་ད་ཟེར། དེ་ལས་ཕར་ད་ཟེར་བ་ཅིན་ད་ང་བཅས་ཁྱེད་ཁྲིམས་བཀལ་ནི་ཨིན་ཟེར། ད་དེ་ལས་ཕར་ད་ད་རེས་ལས་འགོ་བཙུགས་ཏེ་གི་སྦེ་དེ་ལས་ཕར་ད་ང་བཅས་ཝར་ནིང་མི་བྱིན་ལགས། ཝར་ནིང་མང་ཤོས་ཅིག་ར་བྱིན། ད་ཝར་ནིང་མི་བྱིན། ད་ག་དེ་བཟུམ་སྦེ་བྱ་བ་ངན་པ་འབད་མི་འདི་འཛིན་བཟུང་འབད་དོ་དམ་ལུ་བཙུགས་ཁྲིམས་ཁང་ནང་བཏང་། ཏེ་རོགས་ཁྲིམས་ཕོགཔ་འདི་དང་འཁྲིལ་ཏེ་གི་སྦེ་ཁྲིམས་ར་བཀལ་ནི། ད་ག་ར་གིས་མི་སེར་ག་ར་གིས་ཏེ་གོ་བ་ལེན་དགོཔ་ཁག་ཆེ། ཁག་ཆེ་ཤོས་ར་དེ་བཟུམ་སྦེ་བྱ་བ་ངན་པ་གི་ལཱ་ཁྲིམས་འགལ་གྱི་ལཱ་འབད་མི་འདི་ཚུ་གིས་གོ་བ་ལེན་དགོཔ་འདི་ཁག་ཆེ། ཏེ་ང་བཅས་ང་ད་རུང་ལོག་སྟེ་ཞུ་གེ་ལགས། ང་བཅས་ནཱ་ལུ་འཛིན་བཟུང་འབད་དོ་དམ་འོག་ལུ་བཙུགས་ནི་གི་སྤྲོ་བ་ང་བཅས་མེད། ང་བཅས་ར་ནཱ་རྒྱལ་ཁབ་ནང་མི་ལོ་ཉུང་པོ་འཛུལ་ས་ག་ར་བཙུགས་ཏེ་གི་སྦེ་བཞག་ནི་གི་ང་བཅས་འཆར་གཞི་མེན། དེ་འབདཝ་ད་ག་དེ་དྲག་དྲག་ཁྲིམས་འགལ་གྱི་ལཱ་འབད་མ་ད་ཟེར་བའི་གི་འབད་མ་ད་པར་ང་བཅས་རྒྱལ་ཁབ་ཡར་རྒྱས་བཏང་ནི་གི་གོང་འཕེལ་བཏང་ནི་གི་ཕྱག་ལཱ་མཛད་གནང་ཟེར་བའི་གི་གནས་སྐབས་ཨིན་ལགས། ལགས་སོ། གསུང་བདེན། བཀའ་དྲིན་ཆེ། ད་ཁྲིམས་སྲུང་གི་ཁ་ཐུག་ལས་ཧེ་མ་ལས་ཉེན་བརྡ་འབད་མི་ཉེན་བརྡ་འབད་འབདཝ་ཡོད་ཡོད་ཟེར། ད་ལས་ཕར་ཉེན་བརྡ་གི་སྲོལ་འདི་མེད་པར་ཞིནམ་ལས་བདའ་ཟུན་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་གནས་སྟངས་གུ་ཐུག་ནི་ཨིན་པས་ཟེར། དེ་དང་བསྟུན་པ་ཅིན་དེ་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཨིན་ཟེར་དེ་སྦེ་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་དེ་སྦེ་ར་མཛད་དགོཔ་འདུག་ཟེར་ཞུ་ནི་ལགས། ཨོན་ལའིན་སི་ཀེམ་འདི་ཚུ་ག་ར་ཨོན་ལའིན་གྱི་ཁྲིམས་འགལ་གྱི་ལཱ་འབད་དོ་བ་ལགས། མི་སྡེ་བརྡ་བརྒྱུད་ནང་ལུ་ཨོན་ལའིན་གྱི་ཁྲིམས་འགལ་གྱི་ལཱ། ཨོན་ལའིན་ནང་འབད་མི་ཚུ་འདི་སྤྱིར་བཏང་ལུ་གནམ་མེད་ས་མེད་དཀའ་ངལ་ཡོད། སྤྱིར་བཏང་ལུ་སྟབས་མ་བདེཝ་ཡོད། གཅིག་ནང་སྤྱིར་བཏང་ལུ་དཀའ་ངལ་ཡོད། འཛིན་བཟུང་འབད་བ་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་བདའ་མ་ཟུན་ནི་ཡང་མེད། བདའ་ཟུན་མི་ཟུན་མི་ར་ཡོད། བདའ་མ་ཟུན་མི་མ་ཟུན་མི་ར་ཡོད། བདའ་མ་ཟུན་མི་འདི་ཚུ་ང་བཅས་བདའཝ་བདའ་ས་ར་སྡོད། བདའ་ཟུན་མི་འདི་ཚུ་ང་བཅས་དམ་དྲག་ཅིག་ར་འགྱོ་ནི། ད་འདི་ཕལ་སྐད་ཐོག་ཏུ་ག་ལྷོདཔ་ད་ཨེ་ཨའི་གི་ཁ་ཐུག་ལས་ཀྱི་ཨེ་ཨའི་རི་ལེ་ཊེཌ་གི་ཨ་ནི་སྟབས་མ་བདེཝ་འདི་ཨ་ནི་ཨིན་ལགས། མི་སྡེ་བརྡ་བརྒྱུད་ཀྱི། ད་ཨེ་ཨའི་འདི་རོགས་ག་ཅི་འབད་དེ་གི་སྦེ་ག་ཅི་འབད་དེ་གི་སྦེ་བང་བབ་སྨོ། འཛམ་གླིང་ནང་ལུ་རོགས་ཨེ་ཨའི་བཟོ་མི་འདི་ཚུ་གིས་ཨེ་ཨའི་འདི་ང་བཅས་འཛམ་གླིང་གི་མི་སེར་དང་འཛམ་གླིང་གི་མི་སེར་དང་རྒྱལ་ཁབ་ལུ་ཕན་མི་གི་ཐོག་ལས་སྦེ་འབག་འོངམ་ཨིན། ཏེ་ཨ་ནི་འབག་འོང་སྟེ་གི་སྦེ་འབད་ཚར་ཞིནམ་ད་ད་ཕན་མི་གི་ལཱ་འདི་འབད་ནི་འདི་འདི་གིས་གནམ་མེད་ས་མེད་ཕན་ཐོགས། ང་རའི་ཁ་ཐུག་ལས་ཨ་ནི་སྦེ་མཇལཝ་ད་འདི་ད་ང་ཨེ་ཨའི་གི་ད་ཊེཀ་ནི་ཀལ་གྱི་ཨེགསི་པརཊ་ཡང་མེན། ང་ད་མཁས་མཆོག་ཡང་མེན། ཨིན་རུང་འབད་རུང་ང་བཅས་ཨ་ནི་སྦེ་རོགས་མི་སྡེ་བརྡ་བརྒྱུད་ནང་ལས་ཕར་མཇལཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཧ་གོཝ་མས། ཏེ་འདི་ང་བཅས་རའི་གི་རྒྱལ་ཁབ་ད་རྒྱལ་ཁབ་འདྲཝ་མ་འདྲཝ་ནང་ལས་ཕར་གནམ་མེད་ས་མེད་ཤུགས་བཏོན་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་འཆར་གཞི་འདི་ཚུ་བྲིས་ཏེ་འབད་དེ་རོགས་ཡར་རྒྱས་འགྱོ་སྟེ་ད་ང་བཅས་ནཱ་ད་ལྟོ་ང་བཅས་ནཱ་ཡང་ཐོན་ཏེ་སོང་སྟེ་ཐོན་མི་འདི་མ་པ་ང་བཅས་རའི་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཡང་གནང་དོ་རོགས་གནང་མི་འདི་ཚུ་གིས། དེ་འབདཝ་ད་མི་བྱ་བ་ངན་པ་འབད་མི་འདི་ཚུ་གིས་ཏེ་སྟབས་མ་བདེཝ་ཨ་ནི་སྦེ་བཟོ་དོ་ཡོདཔ་མས། ཏེ་དེ་སྦེ་བཟོ་མི་འདི་བ་འདི་ད་ལཱ་ལེགས་ཤོམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས། ཏེ་ང་བཅས་རའི་རྒྱལ་ཁབ་ལུ་ཕན་མི་ལཱ་ཅིག། ད་རྒྱལ་ཁབ་ལུ་ཕན་མི་ལཱ་མེན་པར་ཏེ་བྱ་བ་ངན་པ་ཨ་ནི་སྦེ་འབད་དེ་གི་སྦེ་གཅིག་གིས་གཅིག་ཏེ་བང་བཙོང་གཅིག་གིས་གཅིག་བཙུགས་འཐམ་ཚུད་ཏེ་གཅིག་གིས་གཅིག་དབང་བཙོང་བང་བཙོང་ཨ་ནི་སྦེ་སྡོད་ཡོདཔ་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདུག་ཟེར་ཞུ་ནི་ཨིན། ད་ཨེ་ཨའི་གི་སྟབས་མ་བདེཝ་ གཉིས་འདུག་འདི་ནང་ལུ། གཅིག་འདི་AI generated nude pictures ཟེར་སླབ་ཨིན་ལགས། AI generated, AI གི་ཐྲུ་ལུ་རོགས་AI is such a mechanism, is such a machine, AI related གི་ཨ་ནི་འབདཝ་ད་ལུ་ཏེ་རོགས་ཨ་ནཱ་ལུ་ཁོང་གིས་མི་ངོམ་འདི་ཚུ་གི་པར་འདི་ཚུ་འདྲཝ་མ་འདྲཝ་བཟོ་ཚུགས་པས། ཁྱོད་ཀྱི་གཟུགས་ཁ་ལུ་པར་མ་འདྲཝ་ཅིག་མགུ་ཏོ་མ་འདྲཝ་ཅིག་བཙུགས་ཚུགས་པས། གཟུགས་མ་འདྲཝ་ཅིག་བཀལ་ཚུགས་པས། AI གི་ཨ་ནི་generated nude picture ཟེར་མི་འདི་གུ་ཨ་ནི་བཟུམ་སྦེ་འབད་དེ་གིས་སྦེ་ད་རུང་བུམོ་ངོམ་ཅིག་གིས་མོ་ར་གི་མགུ་ཏོ་འདི་འཐུ་ཞིནམ་ད་གཞན་སོ་སོ་གི་རྒྱལམོ་ཅིག་གི་མགུ་ཏོ་གུ་བཀལ་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་ཧེ་རེས་འབདཝ་མས། ཌི་ཕེམ་འབདཝ་མས། བེལེཀ་མེལ་འབདཝ་མས། ཏེ་ཨ་ནི་ཅིག་ཨ་ནི་འབདཝ་མས། ཨ་ནི་བཟུམ་རྩོད་གཞི་ཅིག་ཡོད་ང་བཅས། དེ་རྩོད་གཞི་འདི་ང་བཅས་མི་ངོམ་འདི་ད་བཟུམ་ཅིག་རྩོད་གཞི་ཡར་བཏང་སྟེ་ཡོད་ད་ལྟོ་OAG ནང་ལུ། ཏེ་རྩོད་གཞི་ད་ལྟོ་འབད་བའི་སྒང་ར་ཨིན། ད་རུང་ཅིག་འོང་སྟེ་ཡོད། ད་ལྟོ་རྩོད་གཞི་གཉིས་ཐོན་ཡི། ཐིམ་ཕུག་སེན་ཊྲལ་པོ་ལིསི་སི་ཊེ་ཤཱན་ནང་ལུ་ད་རུང་ཨ་ནི་བཟུམ་སྦེ་ར་འབད་མི། གཅིག་ཨ་ནི་མས། གཉིས་འདི་ད་ང་བཟུམ་སྦེ་བཟོ་ཞིནམ་ད་ང་ད་ལྟོ་BBS ལུ་གསུང་གྲོས་ཕུལ་དོ་སྨོ་ལགས། ད་ཨ་ནི་བཟུམ་སྦེ་AI གི་AI generated voice recording ཟེར་སླབ་དོ་བཟུམ་སྦེ་audio recordings, voice recording ཟེར་སླབ་དོ་བཟུམ་སྦེ་ད་ང་གིས་ཨ་ནི་སྦེ་སླབ་མི་འདི་ད་ལྟོ་ག་ཅི་ཨིན་ན་ནཱ་གིས་མཁྱེན། ད་ང་གིས་ཨ་ནི་གུ་ར་ད་ཁོང་གི་AI གི་ཨ་ནི་རོགས་ཊེཀ་ནོ་ལོ་ཇི་འདི་གིས་འབད་ཞིནམ་ད་ད་ཨ་ནཱ་ལུ་མ་འདྲཝ་མ་འདྲཝ་སླབ་ཚུགས། ང་གིས་མ་འདྲཝ་མ་འདྲཝ་སླབ་བཟོ་ཚུགས། ལུ་ཨིན་མི་གིས་མེན་པར་མེན་མི་གིས་སླབ་བཟོ་ཚུགས། མེན་མི་གིས་ཨིན་མི་སླབ་བཟོ་ཚུགས། ཏེ་ཨ་ནི་གཉིས་འདུག། ད་ལྟོ་སྟབས་མ་བདེཝ་དཀའ་ངལ་འདི། ད་མི་AI གི་ལག་ལེན་འཐབ་སྟེ་གིས་སྦེ་ལཱ་འབད་མི་འདི་ཚུ་གིས་ཨ་ནི་བཟུམ་སྦེ་ད་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་ཨ་ནི་བཟུམ་སྦེ་བྱ་བ་ངན་པ་འབདཝ་མས། ཏེ་འདི་འདི་མ་དང་ཕུ་ལས་མ་རུང་བའི་ལཱ་ཨིན། འདི་འདི་མ་དང་ཕུ་ལས་ཁྲིམས་འགལ་གྱི་ལཱ་ཨིན། ད་བཟུང་བཟུང་ས་ཡོད་ང་བཅས། ད་ལྟོ་འདི་ཀེསི་གཉིས་སྦེ་མ་ཐོན། ད་འདི་ལས་ཕར་ད་མངམ་ཐོན་ནི་ཉེན་ཁ་འདུག། ད་ང་བཅས་མི་སེར་ཡོངས་ཀྱིས་འཛེམ་དགོཔ་ཁག་ཆེ། མི་སེར་ཡོངས་དྲན་པ་བསྟེན་དགོཔ་ཁག་ཆེ། མི་སེར་ཡོངས་ཀྱིས་ཏེ་རང་རང་གི་འགན་ཁུར་འབག་སྟེ་གིས་སྦེ་འདི་གིས་འདི་བཟུམ་མའི་བྱ་བ་ངན་པ་ནང་ལུ་ཚུད་མ་ཚུགས་ནི་གི་ཁག་ཆེ། ཏེ་ཨ་ནི་ར་ཁག་ཆེ། ཏེ་མི་བྱ་བ་ངན་པ་འབད་མི་འདི་ཚུ་འབད་རུང་ར་འདི་བཟུམ་གྱི་ལག་ལེན་འཐབ་མི་འདི་ཚུ་འབད་རུང་ར་མནོ་བསམ་ཐེབས་ཅིག་ར་བཏང་སྟེ་སྦེ་དེ་སྦེ་ཟེར་མ་ད། ང་བཅས་ར་གི་མི་དེ་སྦེ་མེདཔ་བཏང་མ་ད་ཟེར་ཞུ་ནི་ཨིན། ད་ང་ལས་ལོགས་སུ་སྦེ་མི་ཞུ་ལགས། ཅིག་ཨ་ནི་ད་རེས་ཀྱི་གནས་སྟངས་ཚུ་མཇལཝ་ད་ལུ་ཉམས་རྒུདཔ་ཚུ་ལུ་བསླབ་བྱ་དང་ལམ་སྟོན་ཅིག་ནཱ་ཏེ་ར་ཁག་ཆེ་ཟེར། རྒྱལ་ཁབ་ཨམ་ཅིག་གནམ་ལངས་ཐེམ་ཐེ་ཁ་ལས་ཕར་གོ་བརྡ་ཤེས་ཡོན་གྱི་རིམ་པ་ཚུ་མ་འདྲཝ་སྦེ་ཐོབ་སྟེ་འབད་རུང་ང་ཉམས་རྒུདཔ་ཨིན་ཟེར་ཉོགས་བཤད་བཀོད་པར་འོང་འབད་མི་ཚུ་ལུ་བསླབ་བྱ་དང་ལམ་སྟོན་རེ་ཁག་ཆེ་ནི་མས་ཟེར། ཉོགས་བཤད་བཀོད་པར་མ་འོངས་པ་ད་རེས་ལས་རིམ་གཟིགས་མི་ཚུ་ཡང་མ་འོངས་པ་ནང་ཉམས་རྒུདཔ་སྦེ་འོང་ནི་གི་ཉེན་ཁ་རེ་ཐོན་སྲིད་ནི་མས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་གཡོ་སྒྱུ་དང་མགུ་སྐོར་འོག་ལུ་མ་ཚུད་པར་རང་གིས་རང་དྲནམ་བཟུང་སྟེ་གིས་སྦེ་འགན་ཁུར་དང་ས་ཆ་ཐེབས་སྦེ་འབག་སྟེ་གིས་སྦེ་དེ་ལུ་འཛུལ་མ་ད་ཟེར། དྲནམ་བཏོན་གནང་ཟེར་མི་གི་བསླབ་བྱ་དང་ལམ་སྟོན་ཅིག། ད་ང་བཅས་རའི་ཁྲིམས་སྲུང་གི་གཙོ་ཁང་གི་ཁ་ཐུག་ལས་ཏེ་ཁྲིམས་སྲུང་གི་ཆ་འོག་གི་ཁ་ཐུག་ལས་ཁྲིམས་སྲུང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རབ་རུབ་བཏང་སྟེ་གིས་སྦེ་ད་ང་བཅས་མི་སེར་ལུ་མི་སྡེ་ལུ་རྒྱལ་ཁབ་ལུ་ཕན་པ་ཅིག་མནོ་སྟེ་གིས་སྦེ་ཕན་པའི་གི་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ཕྱག་ཞུཝ་ད་ལུ་ང་བཅས་མི་སེར་གྱི་རྒྱབ་སྐྱོར་དགོ་པས། མི་སེར་གྱི་རྒྱབ་སྐྱོར་འདི་ད་ང་བཅས་འགོ་པ་བརྡ་སྤྲོད་ལས་རིམ་སྤེལཝ་སྤེལ་ས་ཨིན། མི་སེར་གྱི་རྒྱབ་སྐྱོར་འདི་ད་ཨ་ནི་བཟུམ་སྦེ་བྱ་བ་ངན་པ་གི་ལཱ་ནང་ལུ་ཚུད་མ་སོང་། འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་པ་འབད་མི་ང་བཅས་རྐྱངམ་ཅིག་མེན། ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་ལྟ་རྟོག་འབད་མི་ཨིན་པས། ད་ཨ་ནི་བཟུམ་འབད་མི་ཡོད་དེ་གིས་སྦེ་མཁྱེན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྙན་ཞུ་འབད་གནང་། ང་བཅས་ཁྲིམས་འགལ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་གེ། ཏེ་དེ་ལས་མི་སེར་འདི་ཚུ་ག་ར་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ནཱ་ཏེ་སྟབས་མི་སྡེ་ལུ་སྟབས་མ་བདེཝ་བཟོ་ཆི་ནི་མེན་པར་མི་སེར་རེ་རེ་གཉིས་གཉིས་ང་བཅས་མི་སྡེ་སྟབས་མ་བདེཝ་བཟོ་མི་འདི་ཚུ་ང་བཅས་ཀྱིས་དམ་བཏགས་ཏེ་གིས་སྦེ་ང་བཅས་མི་སྡེ་འདི་སྟབས་བདེ་ཏོག་ཏོ་སྦེ་བཟོ་བཞག་ནི་གི་འཆར་གཞི་ཨིན་ཟེར་ཞུ་ནི་དང་པ། གཉིས་པ་ལྷོདཔ་ད་ལུ་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་ཕྱག་ལཱ་སྦོམ་ག་དེ་སྦེ་གནང་དོ་ཁྱོད་ར་གིས་ག་ར་གིས་ང་བཅས་ར་མཁྱེན་ས་ཨིན། མཁྱེན་ས་ཨིན། མི་དབང་ཞབས་ཁོ་ར་མཆོག་སྐུ་འོ་བརྒྱལ་ཕྱག་ལཱ་མང་བཟུམ་ཅིག་གནང་སྟེ་གིས་སྦེ་ཏེ་ད་རིས་ང་བཅས་མར་GMC ཟེར་ཏེ་མར་དགེ་ལེགས་ཕུག་ལུ་ཕྱག་ལཱ་འདི་བཟུམ་སྦོམ་གནང་བའི་སྒང་ཨིན། ཕྱག་ལཱ་འདི་བཟུམ་གནངམ་ད་ལུ་ད་ང་བཅས་མི་སེར་རེ་རེ་གཉིས་གཉིས་ཀྱིས་སྟབས་བདེཝ་མ་བདེཝ་ཨ་ནི་ཕྱམ་ཕྱིམ་སྟོནམ་ད་ལུ་གནམ་མེད་ས་མེད་ཏེ་ཐོ་ཕོག་ནི་གི་དང་བར་ཆད་ཕོག་ནི་གི་ཉེན་ཁ་འདུག། ཏེ་དེ་སྦེ་མཛད་མ་ད་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ལུ་ཕན་མི་གི་གོང་འཕེལ་གྱི་ཕྱག་ལཱ་འདི་བཟུམ་སྦོམ་ཞབས་ཁོ་ར་ཐུགས་ཚ་གྱང་བཞེས་ཏེ་གིས་སྦེ་ཐུགས་ཚ་གྱང་བཞེས་ཏེ་གིས་སྦེ་ཕྱག་ལཱ་འདི་བཟུམ་གནངམ་ད་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་རོགས་རམ་ འབད་གེ་ཕྱག་ཞུ་གེ་རྒྱབ་སྐྱོར་དང་རོགས་རམ་ཟེར་རུང་ར་རང་རེ་རེ་བཞིན་དུ་གིས་འགན་ཁུར་འདི་ཧྲིལ་བུམ་སྦེ་འབག་སྟེ་གི་སྦེ་ཏེ་དེ་ལས་ང་བཅས་ར་མི་སྡེ་འདི་ནང་ལུ་ཁྲིམས་འགལ་དང་སྨྱོ་རྫས་ཀྱི་སྟབས་བདེཝ་མ་བདེཝ་འདི་ཚུ་ཧིང་སངས་ས་ང་བཅས་ར་ག་ར་རབ་རུབ་བཏང་སྟེ་གི་སྦེ་བཟོ་གེ་ཟེར་བའི་གི་ང་རའི་ཁ་ཐུག་ལས་གསོལ་འདེབས་ཨིན། ཏེ་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་ང་བཅས་རའི་གོ་བ་བརྡ་སྤྲོད་དང་འཁྲིལ་ཏེ་གི་སྦེ་རྒྱབ་སྐྱོར་ར་ཧྲིལ་བུམ་སྦེ་གནང་སྟེ་ཡོད། ད་རུང་འདི་ལས་ཕར་ད་དེ་ལས་ཐེབས་ཅིག་ར་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ང་བཅས་རའི་ཁ་ཐུག་ལས་སྦེ་རྩ་འགེངས་ཕྱག་ཞུ་གེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བསླབ་བྱ་མ་བཏུབ་བཏུབ་སྦེ་གནང་ཡི་ཟེར་ཁྲིམས་སྲུང་གི་རེ་བ་དང་འཁྲིལ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ད་རེས་བ་ལྷགཔ་སྦེ་ད་རེས་བ་དྲགཔ་སྦེ་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ། ཐིམ་ཕུག་ལྷ་འབྲུག་མི་སྡེ་སློབ་གྲྭ་གིས་གསལ་བསྒྲགས་འབད་མི་ནང་མི་འཁྲུགས་པའི་ལྷ་ཁང་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་ཁལ་གཅིག་ཡོད་ཟེར་མས། དེ་འབདཝ་ལས་རང་སོའི་ཨ་ལུ་ཆུང་ཀུ་ཚུ་དགེ་སློང་ནང་བཙུགས་ནི་གི་དང་འདོད་ཡོད་པ་ཅིན་དགོས་མཁོའི་མཐུན་རྐྱེན་ག་ར་སློབ་གྲྭའི་ཁ་ཐུག་ལས་ཕུལ་ནི་ཨིནམ་ད་ཁ་གསལ་གྱི་དོན་ལུ་17982935དང་17369339ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་ལས་སྐྱེས་ལོ་51་ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་བཀྲ་ཤིས་རྒྱལ་པོ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17513618དང་77272075ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཚེས་26ལས་རང་ཟླ་2པའི་གི་ཚེས་10། སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་3པའི་གི་སྤྱི་ཚེས་28ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོ་གི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་དང་དེའི་སྐབས་གསོལ་ཚོགས་ཡང་དབང་ལུང་གོ་སྒྲིག་ཚོགས་ཆུང་གིས་དྲང་ནི་ཨིན་ཟེར་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་འབདཝ་ཨིན་པས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་ནང་ལུ་ལོ་ལྟར་གནང་སྲོལ་ཡོད་པའི་གི་ཚེས་བཅུ་མཆོད་པ་དེ་སྤྱི་ཟླ་དང་པའི་གི་སྤྱི་ཚེས་31ལས་ཉིན་གྲངས་གསུམ་གྱི་རིང་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཀྱི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་སློབ་དཔོན་ས་ལུང་ཆོས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ནོབ་དིང་ཡ་ལ་འོག་གི་སྒང་སྟེང་རྫོང་ཁག་འཁོར་ལམ་འདི་སྤྱི་ཟླ་དང་པའི་སྤྱི་ཚེས་27ལས་སྤྱི་ཟླ་གསུམ་པའི་སྤྱི་ཚེས་15ཚུན་གཟའ་ཟླཝ་ལུ་རྐྱངམ་ཅིག་མ་གཏོགས་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་དེ་སྦེ་བྱ་ཐབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིན་མས། ཨེ་ཇུ་ཀེ་ཤཱན་པྲོ་གིས་འབྲུག་མི་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་མཐའ་དོན་ལུ་དམིགས་ཏེ་པི་ཊི་ཨི་ཆོས་རྒྱུགས་དང་པི་ཊི་ཨི་གི་ལམ་སྟོན་དེ་ལས་གྲོས་བསྟུན་ཚུ་རིན་མེད་སྟོང་པ་སྦེ་ཕུལ་ནི་ཟེར་ཨིན་མས། ཞབས་ཏོག་དེ་ཡང་ཧེ་མ་འོང་མི་མི་ངོམ་200ལུ་བྱིན་ནི་ཨིནམ་ད་དེ་ཡང་སྤྱི་ཟླ་2པའི་སྤྱི་ཚེས་23ཚུན་རྐྱངམ་ཅིག་ཨིན་མས། ཁ་གསལ་གྱི་དོན་ལུ་7785དང་8635ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་གུ་རུབ་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་ནང་འཁོད་དང་འདོད་ཡོད་མི་ཚུ་གིས་ཤིང་ཆས་བཀྲམ་སྤེལ་འབད་གནང་ཟེར་ཨིནམ་ད་བཀྲམ་སྤེལ་བ་ཚུ་གིས་ཤིང་ཆས་ཀྱི་སྤུས་ཚད་དང་ཚད་གཞི་ལུ་གནས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་འཆི་མེད་ཚེ་རིང་དང་གཅིག་ཁར་17893363དང་སྲི་ཐར་རྡོ་རྗེ་དང་གཅིག་ཁར་77378787ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་པོའི་ཤིང་ཟངས་མདོག་དཔལ་རི་ལྷ་ཁང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་རྒྱལ་པོའི་ཤིང་ཚེས་བཅུ་འདི་རྒྱལ་པོའི་ཤིང་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་5ལས་7ཚུན་གནང་ནི་ཟེར་ཨིན་མས། ཚེས་བཅུའི་སྐབས་ལུ་ས་གོ་དེ་ནང་ལུ་ཚོང་ཚུ་བཙུགས་ནི་གི་ཐུགས་འདོད་ཡོད་པ་ཅིན་17543334དང་17485522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེས་བཅུ་ཉིནམ་གསུམ་གྱི་སྐབས་ལུ་བྱིན་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་གུ་རུ་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་སྟེ་མཇུག་བསྡུ་ནི་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་གནས་ས་ཁོངས་འཆར་གཞི་མཐའ་དཔྱད་ཀྱི་དོན་ལུ་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་མས། དེ་ཡང་འོ་ཆུ་དང་ཁང་ཁུག་ས་གནས་ས་ཁོངས་ཀྱི་དོན་ལུ་སྤྱི་ཟླ་དང་པའི་སྤྱི་ཚེས་27ལུ་ལུགས་གཉིས་རྒེད་འོག་ཞལ་འཛོམས་ཁང་ནང་ལུ་དང་དེ་བཟུམ་སྦེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལྕང་དུང་དཀར་དང་མི་སྡེ་ནང་ཁ་ས་ཁོངས་ཀྱི་དོན་ལུ་སྤྱི་ཟླ་དང་པའི་སྤྱི་ཚེས་28དྲོ་པ་ཆུ་ཚོད་9ལུ་ཝང་ཅང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཞལ་འཛོམས་ནང་འོང་པའི་སྐབས་སུ་འབྲེལ་ཡོད་ཡོངས་ཀྱིས་ལག་ཁྲམ་ཡང་ན་ས་ཆའི་ངོས་འཛིན་ཨང་འབག་འོང་དགོ་ཟེར་མས། རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཀྱིས་ཡིག་ཆ་རྙིངམ་དང་སྐྱེན་དྲགས་ཀྱི་རིགས་ཚུ་ལུ་ཉམས་བཅོས་ཀྱི་ཞབས་ཏོག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31ཚུན་རིན་མེད་སྟོང་པ་སྦེ་ཕུལ་ནི་ཨིནམ་ད་ཉམས་སྲུང་གི་དོན་ལུ་བསྡུ་གསོག་ཡང་འབད་དོ་ཡོདཔ་ལས་ཞབས་ཏོག་ལེན་ནི་དང་འབྲེལ་གལ་སྲིད་ཡིག་ཆ་འདི་ཚུ་ཞལ་འདེབས་ཕུལ་ནི་དང་ཡང་ན་བཙོང་ནི་གི་ཐུགས་བཞེད་རེ་ཡོད་པ་ཅིན་17944860ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་རྒྱལ་གོང་ལས་སྐྱེས་ལོ་36ཁྲག་སྡེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་གསརཔ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་ནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་176781དང་17669508ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཡོད་པའི་ཏུར་ས་ཁོ་ལ་ཨ་མོ་ཆུ་ཀོ་ལོ་ནི་བི་གི་ས་ཁོངས་ནང་ལུ་H5N1ཟེར་མི་བརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིནམ་ད་ནད་གཞི་ཡོད་མི་བྱའི་རིགས་དང་དེའི་ཐོན་སྐྱེད་ཚུ་ལས་བརྟེན་ནད་གཞི་འདི་འབོཝ་ཨིན་མས། ནད་གཞི་འདི་སྤྱི་ཟླ་དང་པའི་སྤྱི་ཚེས་23ལུ་ཐོན་ཏེ་ཡོདཔ་སྦེ་ཤེས་རྟོགས་བྱུང་ཡོདཔ་ལས་འབྲེལ་བ་ཡོད་པའི་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་ཚུ་བསྟེན་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་12224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་འབྲེལ་ཡོད་ཆོས་ཚན་ནང་ལུ་མཐོ་རིམ་ཤེས་ཚད་དགོ་པའི་ཁར་སློབ་རིམ་10པ་དང་12དེ་ལས་མཐོ་རིམ་ནང་ལུ་སྐུགས་ཚད་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་པའི་ན་གཞོན་ཚུ་གིས་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་ལུ་ཐབས་ལམ་མ་འདྲཝ་ཚུ་བཏོན་ནི་གི་དོན་ལས་ཐིམ་ཕུག་ལུ་སྦེ་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཨ་ལུ་སྨན་སྐྱེས་ཚུ་ལུ་ཨའི་གི་ཨོམ་གྱི་ཚབ་སྦེ་བྱིན་མི་ནེསི་ལེ་གི་ཐོན་སྐྱེད་ཡུ་ནིཊ་226གཞུང་བཞེས་འབད་དེ་བཀོ་བཏང་ཡོདཔ་ཨིན་མས། ཆུ་ཁ་རྫོང་ཁག་འཇིགས་མེད་ཆུ་ལུ་སྐྱེ་ལྡན་ལྟ་བཤལ་ནང་འོང་མི་དེ་ཡར་སེང་འགྱོ་དོ་ཡོདཔ་ལས་འོང་འབབ་ཨོ་ཏོག་ཏོ་སྦེ་བཟོ་ནི་ནང་ལུ་ཕན་ཐོགས་ཏེ་འདུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། གནམ་གཤིས་འགྱུར་བ་ལས་བརྟེན་ཏེ་མ་འོངས་པའི་གནས་སྟངས་དེ་ག་དེམ་ཅིག་ལུ་ལྷོད་འོང་ག་གི་ཐད་ཁར་ལུ་ན་གཞོན་ཚུ་གིས་ཚ་གྱང་ཚུ་བཤད་དོ་ཡོདཔ་ཨིན། ཏེ་གནམ་གཤིས་འགྱུར་བ་དེ་གདོང་ལེན་འབད་ནི་གི་དོན་ལས་ན་གཞོན་ཚུ་གིས་བསམ་འཆར་དང་ཐབས་ལམ་མ་འདྲཝ་བཏོན་ནི་གི་དོན་ལས་ཐིམ་ཕུག་ལུ་སྦེ་ཉིནམ་གཅིག་གི་རིང་གནམ་གཤིས་འགྱུར་བའི་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་དེ་ནང་ལུ་ན་གཞོན་50གིས་བཅའ་མར་གཏོགས་ནུག། ཨ་ནི་ན་གཞོན་ཚུ་གིས་གནམ་གཤིས་འགྱུར་བ་དང་འབྲེལ་བའི་དཀའ་ངལ་ཚུ་ལུ་གདོང་ལེན་འབད་ནི་ནང་གོ་བརྡ་ཚུ་སྤེལ་ཏེ་ཐབས་ལམ་མ་འདྲཝ་ཚུ་བཏོན་ཏེ་མ་འོངས་པའི་གནས་སྟངས་དེ་སྒྲིང་སྒྲིང་དང་ཧིང་སངས་ས་བཟོ་ནི་ནང་དམིགས་གཏད་བསྐྱེད་དོ་ཡོདཔ་ཨིན་མས། དེ་མ་ཚད་འཛམ་གླིང་སྤྱི་ཚོགས་ཀྱི་བརྟག་ཞིབ་སྙན་ཞུ་ཅིག་ནང་ཡང་ད་ལྟོ་ཨ་ལུ་ལོ་10མན་ཆད་འབད་མི་ཚུ་གི་སྐབས་ལུ་གནམ་གཤིས་འགྱུར་བ་དང་འབྲེལ་བའི་གདོང་ལེན་དེ་ཤུགས་སྦེ་ར་མྱོང་ནི་ཨིནམ་སྦེ་བཀོད་ནུག། ཏེ་གནམ་གཤིས་འགྱུར་བ་ལས་བརྟེན་ད་ལྟོ་འབད་རུང་ན་གཞོན་ཚུ་གི་ཤེས་ཡོན་ལྷབ་སྦྱང་དང་ལཱ་གཡོག་དེ་ལས་སྤྱིར་བཏང་གི་འཕྲོད་བསྟེན་ལུ་གནོད་དེ་ར་ཡོདཔ་ཨིན་མས། ང་བཅས་གནམ་གཤིས་གནས་སྟངས་ལུ་ཨ་ནི་ཚུ་གི་སྐོར་ལས་འབད་ད་ག་བཟུམ་བྱུང་སྟེ་གི་འབད་རུང་སྨོ་ལགས། དེ་ཚུ་ནང་ང་བཅས་ཀྱི་ཨ་ནི་ན་གཞོན་ཚུ་མངམ་སྦེ་མཐོངམ་མས་ལགས། ད་ད་རེས་སྐབས་ཅིག་འདི་རུ་ཨ་ནི་བཟུམ་སྦེ་འགོ་དཔོན་ལུ་དེ་ཚུ་འདི་བཅའ་མར་གཏོགས་མས་པ་ལགས། དེ་འབདཝ་ད་འགོ་དཔོན་དེ་ཚུ་གིས་རྐྱངམ་ཅིག་བཅའ་མར་གཏོགས་ད་ལུ་མི་བཏུབ་པས་ཟེར་མནོཝ་མས་ལགས། ག་ཅི་ང་བཅས་མ་འོངས་པ་ན་གཞོན་ཚུ་གིས་ར་བཅའ་མར་གཏོགས་ནི་མེད་པ་ཅིན་མ་འོངས་པ་ལུ་ཨ་ནི་དཀའ་ངལ་ཚུ་ཐེབས་བྱུངམ་ད་ལུ་འདི་ན་གཞོན་དེ་ཚུ་གིས་ཏེ་ཁོང་ར་ད་ག་ཅི་འབད་ནི་ཨིན་ན་མ་ཤེས་པར་ལུས་པ་ཅིན་དེ་གི་སྐབས་ལུ་འདི་ང་བཅས་དཀའ་ངལ་སེལ་བར་ག་ཡང་མི་འོང་ནི་མས་པ་ལགས། ད་གནམ་གཤིས་གནས་སྟངས་སླབ་ཅི་ར་ཏེ་ག་རི་ལས་སྡུག་པ་དེ་ལས་མེ་བཏང་པ་ཅིན་རྐྱངམ་ཅིག་ཨིན་ཟེར་མནོཝ་མས་པ་ལགས། དེ་འབདཝ་ད་ཕྱགས་སྙིགས་གིས་ཅིག་ཨིན་ཟེར་ཏེ་མནོ་བསམ་བཏང་ནི་མིན་ནུག་ཟེར་མནོ་ཡི་ལགས། མི་ཚུ་གིས་ཚར་གཅིག་རང་གི་ཁྱིམ་ནང་ལས་ར་ཕྱགས་སྙིགས་ཨ་ནཱ་ཕྱི་ཁར་བཀོ་ཞིནམ་མིག་གིས་ར་མ་མཐོང་པ་ཅིན་ངེའི་ཕྱགས་སྙིགས་མེན། ད་ངེའི་དཀའ་ངལ་མེན། ཨ་ནི་ད་གཞུང་གིས་འཐུ་འབག་འོང་། ཨ་ཕ་ད་ཕྱགས་སྙིགས་བསྡུ་མི་ཚུ་གིས་འཐུ་འབག་འོང་ཟེར་མནོ་སྟེ་ར་བཞགཔ་མས་པ། ཏེ་མི་ཚུ་ག་ཅི་ཧ་མི་གོ་ཟེར་བ་ཅིན་ཨ་ནི་ག་ཅི་ར་ཕྱགས་སྙིགས་འདི་ཕྱི་ཁར་བཞག་ད་པ་ཅིན་ད་རི་དྲིམ་ལྷམ་མི་ཁ་ལུ་མ་བཞག་པས་ཟེར་ཏེ་གནམ་གཤིས་གནས་སྟངས་ལུ་གནོད་འོང་པ་ལགས། ཏེ་འབྲུག་གི་ན་གཞོན་གནམ་གཤིས་གྲོས་སྟོན་སྙན་ཞུ་སྤྱི་ལོ་2025གི་ནང་འབད་རུང་གནམ་གཤིས་འགྱུར་བ་ལས་བརྟེན་ན་གཞོན་ཚུ་ཕྱིའི་གཟུགས་དང་ནང་སེམས་ཁམས་ལུ་ཡང་གནོད་དོ་ཡོདཔ་ཨིན་མས། ན་གཞོན་འདི་ཚུ་གིས་ག་ཅི་གསུངམ་མས་ཟེར་བ་ཅིན་ཁོང་གིས་འབད་བ་ཅིན་གནམ་གཤིས་འགྱུར་བ་འདི་གིས་ཁོང་ལུ་ཡང་གནོད་པ་ཡོད། གནོད་པ་ཡོདཔ་ད་ལུ་ཁོང་གི་ཁ་ཐུག་ལས་ཡང་འབད་ཚུགསཔ་ཧ་ལམ་ཅིག་ཡོད་ཟེར་ཨིན་མས་ལགས། ཏེ་ལས་རིམ་འདི་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དེ་ལས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་འགོ་འདྲེན་འཐབ་ཡོདཔ་ད་དེ་སྐབས་གནམ་གཤིས་དང་འབྲེལ་བའི་སྲིད་བྱུས་བརྩམ་ནི་ནང་ན་གཞོན་གྲལ་བཙུགས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་གྱི་ཧེ་མ་གི་བརྡ་དོན་བརྒྱུད་འབྲེལ་འཛིན་སྐྱོང་པ་བཏོན་བཏང་མི་དེ་ཁྲིམས་ལུགས་དང་བྱ་སྒོའི་རིམ་པ་ཚུ་དང་མ་འཁྲིལ་བར་ཡོདཔ་སྦེ་མཐོང་ནུག། དེ་གིས་སྦེ་ཁྲིམས་ཀྱི་འདུན་ས་ལས་འཛམ་གླིང་རི་དྭགས་མ་དངུལ་གྱི་ལས་བྱེདཔ་དེ་ལུ་ཁྲིམས་འབྲེལ་གྱི་འགྲོ་སོང་དང་སྦྲགས་ཏེ་རྒུད་འཐུས་སྤྲོད་དགོ་པའི་གི་འཁྲུན་ཆོད་བཏོན་ཏེ་འདུག། ཏེ་གནད་དོན་དེ་གུ་ལུ་འཁྲུན་ཆོད་དེ་ཡང་གཟའ་ཕུརཔ་གི་ཚེ་བཏོན་ཡོདཔ་ད་ད་ལྟོ་ཚུན་ཚོད་རྩ་ཕན་གཉིས་ཆ་ར་གིས་མཐོ་གཏུགས་ཞུ་ཡོད་པའི་གི་སྙན་ཞུ་མེདཔ་ཨིན་མས། ལས་བྱེདཔ་དེ་སྤྱི་ལོ་2021སྤྱི་ཟླ་དྲུག་པའི་ནང་བརྡ་དོན་བརྒྱུད་འབྲེལ་འཛིན་སྐྱོང་པ་སྦེ་ལོ་གསུམ་གྱི་ཁག་འབག་ནང་འཛུལ་བའི་ཤུལ་མ་སྤྱི་ལོ་2023སྤྱི་ཟླ་དྲུག་པའི་ནང་ཁག་འབག་གི་གནས་ཡུན་དེ་ད་རུང་ལོ་གསུམ་གྱི་རིང་ཕར་འགྱངས་འབད་ནུག། ཏེ་སྤྱི་ལོ་2021ལས་2023ཚུན་ཚོད་ཁོ་རའི་ལོ་ལྟར་གྱི་གྲུབ་འབྲས་ཚུ་བསྐྱར་ཞིབ་འབད་བའི་སྐབས་ལེགས་ཤོམ་ཡོདཔ་སྦེ་མཐོང་ཡོདཔ་ཨིན་མས། ཨིན་རུང་སྤྱི་ལོ་2022སྤྱི་ཟླ་11པའི་ནང་འཛམ་གླིང་རི་དྭགས་མ་དངུལ་གྱི་བརྡ་དོན་བརྒྱུད་འབྲེལ་དང་ཚོང་འབྲེལ་འཛིན་སྐྱོང་པ་གོངམ་གི་ས་སྟོང་གསལ་བསྒྲགས་འབད་ནུག། དེ་ལུ་ལས་བྱེདཔ་དེ་གིས་འབད་བ་ཅིན་ས་སྟོང་གསལ་བསྒྲགས་དེ་ཡང་ཁོ་བཏོན་བཏང་ནི་གི་དོན་ལས་འབད་ཡི་ཟེར་ཨིན་མས། མ་གཞི་ལཱ་གི་གྲུབ་འབྲས་ཚུ་ལེགས་ཤོམ་ཡོད་རུང་འཛམ་གླིང་རི་དྭགས་མ་དངུལ་གྱིས་སྤྱི་ལོ་2024ལུ་ཁོ་གི་གྲུབ་འབྲས་ཚུ་བསམ་པ་རྫོགས་ཏོག་ཏོ་ཅིག་མིན་འདུག་ཟེར་སླབ་སྟེ་ཡོདཔ་ཨིན་མས། དེ་གིས་སྦེ་སྤྱི་ལོ་2024སྤྱི་ཟླ་གསུམ་པའི་ནང་དང་ད་རུང་སྤྱི་ཟླ་བཞི་པའི་ནང་ལས་བྱེདཔ་དེ་དགོངསམ་ཞུ་དགོཔ་སྦེ་སླབ་ཡོདཔ་ལས་ཁོ་གིས་འབྲུག་ལུ་ཡོད་པའི་ཡིག་ཚང་དང་ཡུ་ཨེསི་ལུ་ཡོད་པའི་ཡིག་ཚང་ལྟེ་བ་ལུ་མཐོ་གཏུགས་འབད་ཡོད་རུང་འཛིན་སྐྱོང་གི་ཁ་ཐུག་ལས་རྒྱབ་སྐྱོར་མ་ཐོབ་ཨིན་མས། དེ་ལས་ཁོ་གིས་སྤྱི་ལོ་2024སྤྱི་ཟླ་12པའི་ནང་ལས་མི་བདག་སྐྱོང་གཙོ་འཛིན་ལུ་ཉོགས་བཤད་བཀོད་ནུག། ཏེ་ལས་མི་ལས་ཁུངས་ཀྱིས་ཞིབ་དཔྱད་འབད་བའི་སྐབས་འཛམ་གླིང་རི་དྭགས་མ་དངུལ་གྱིས་ལཱ་གཡོག་དང་ལས་མི་བཅའ་ཁྲིམས་2007ཅན་མའི་དོན་ཚན་90དང་91པ་ལས་འགལ་བ་ཡོདཔ་སྦེ་མཐོང་ནུག། དེ་ཡང་ཡིག་ཚང་དེ་གིས་ཉམས་རྒུདཔ་དེ་དང་གཅིག་ཁར་གྲོས་བསྟུན་མ་འབད་བའི་ཁར་ལས་མི་བདག་སྐྱོང་གཙོ་འཛིན་ལུ་སྙན་ཞུ་འབད་ནི་ལས་ཡང་འཐུས་ཤོར་སོ་ནུག་ཟེར་ཨིན་མས། ཏེ་ལས་བྱེདཔ་དེ་གིས་ཁོ་ར་བཏོན་བཏང་མི་དེ་ཁྲིམས་མཐུན་མེནམ་ལས་དངུལ་ཀྲམ་ས་ཡ་བཞི་ལྷགཔ་ཅིག་གུ་ཕོག་ཡོད་པའི་སྐོར་ལས་བཀོད་དེ་ཁྲིམས་ཀྱི་འདུན་ས་ལུ་ལོག་ལཱ་གཡོག་ནང་བཙུགས་དགོ་པའི་མཐོ་གཏུགས་ཞུ་ནུག། ཁྲིམས་ཀྱི་འདུན་ས་ལས་ཁོ་ར་བཏོན་བཏང་མི་དེ་དཔལ་འབྱོར་དང་འབྲེལ་བའི་གནད་དོན་གུ་ལུ་གཞི་བཞག་སྟེ་ཨིནམ་ལས་འཛམ་གླིང་རི་དྭགས་མ་དངུལ་ལུ་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་གསུམ་གྱི་ནང་འཁོད་ལས་བྱེདཔ་དེ་ལུ་ལོ་གཅིག་གི་དངུལ་ཕོགས་དང་ཁྲིམས་འབྲེལ་གྱི་འགྲོ་སོང་དངུལ་ཀྲམ་380,000སྤྲོད་དགོ་པའི་འཁྲུན་ཆོད་བཏོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཡོད་པའི་རྒྱ་གར་གྱི་མི་སྡེ་ཚུ་གིས་རྒྱ་གར་གྱི་མི་སེར་གྱི་ཉིནམ་ཐེངས་77པ་དེ་ཐིམ་ཕུག་ལུ་ཡོད་པའི་རྒྱ་གར་སྐུ་ཚབ་ཡིག་ཚང་གི་ས་གོ་ནང་སྦེ་བརྩི་སྲུང་འབད་ནུག། ཏེ་དུས་སྟོན་བརྩི་སྲུང་གི་སྐབས་ལུ་འབྲུག་གཞུང་གི་ཧོངས་ལས་རྒྱལ་པོའི་གཟིམ་དཔོན་ཨོ་རྒྱན་ཀེ་རྣམ་རྒྱལ་གྱིས་རྒྱ་གར་གྱི་གཞུང་ཚབ་ལུ་བཀྲ་ཤིས་ཁ་བཏགས་ཕུལ་ཡོདཔ་ཨིན་མས། དུས་སྟོན་དེ་ནང་ལུ་རྒྱ་གར་གྱི་དམག་སྡེ་དང་འབྲུག་དང་རྒྱ་གར་རྒྱལ་ཁབ་ནང་ལས་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་རྒྱ་གར་གྱི་མི་སེར་གྱི་ཉིནམ་དེ་རྒྱ་གར་གྱི་རྩ་ཁྲིམས་ཆེན་མོ་དེ་ཆ་འཇོག་འབད་བའི་གི་ཉིནམ་ཅིག་སྦེ་བརྩི་སྲུང་འབདཝ་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཨ་ལུ་སྨན་སྐྱེས་ཚུ་ལུ་ཨའི་གི་ཨོམ་གྱི་ཚབ་སྦེ་བྱིན་དོ་ཡོད་མི་ནེསི་ལེ་གི་ཐོན་སྐྱེད་ཚུ་ནང་ལུ་གཟུགས་ཁམས་ལུ་གནོད་པ་ཡོད་པའི་རྫས་སྦྱོར་ཡོདཔ་སྦེ་བདའ་ཟུན་པའི་གི་ཤུལ་ལུ་ཡུ་ནིཊ་226གཞུང་བཞེས་འབད་དེ་བཀོ་བཏང་ནུག། ཏེ་འགོ་དཔོན་ཚུ་གིས་ཐོན་སྐྱེད་ཚུ་ཡང་ཐིམ་ཕུག་དང་སྤ་རོ་དབང་འདུས་ཕོ་བྲང་དང་ཕུན་ཚོགས་གླིང་དེ་ལས་རྩི་རང་དང་དགེ་ལེགས་ཕུག་ལས་བཟུང་ཡོདཔ་ཨིན་མས། དེ་མ་ཚད་རྒྱ་གར་ལས་ནང་འདྲེན་འབད་མི་ཐོན་སྐྱེད་དེ་ཚུ་གི་ནང་ལུ་གཟུགས་ཁམས་ལུ་གནོད་པ་ཡོད་པའི་གི་རྫས་སྦྱོར་ཡོདཔ་སྦེ་མི་མང་ལུ་གསལ་བསྒྲགས་འབད་བའི་གི་ཤུལ་ལས་དབང་འཛིན་གྱིས་ཁྲོམ་ཁ་ལུ་ཞིབ་དཔྱད་ཚུ་འབད་ནི་འགོ་བཙུགས་ནུག། ཏེ་འགོ་དཔོན་ཚུ་གིས་ཚོང་ཁང་ཚུ་ནང་ལུ་འཕྲོ་མཐུད་དེ་ར་བརྟག་ཞིབ་འབད་དོ་ཡོདཔ་ད་དེ་ཚུ་བཙོང་མི་བཅུག་ནི་ཨིན་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་ཁོང་ར་གི་སོ་ནམ་ཞིང་ལམ་གུ་ལས་རྒྱུན་འགྲུལ་འཐབ་མི་ཚུ་གི་ཐད་ཁར་ལུ་ཚ་གྱང་ཚུ་ཡོདཔ་སྦེ་བཤད་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་འབད་བ་ཅིན་ལམ་འདི་ལོ་ལས་བཅད་དེ་ཉམས་བཅོས་མ་འབད་བར་ཡོད་མི་དེ་གིས་ལམ་གུ་ལས་ཕར་ཧ་ཀ་ཧོ་ཀ་ཚུ་ཐོན་ཡོདཔ་ཨིན་མས། དེ་མ་ཚད་བྱག་ཟ་དྲགས་དང་ལམ་རྩུབ་དྲགས་གུ་ལས་འགྲོ་འགྲུལ་འབད་བའི་གི་སྐབས་ལུ་ཚེ་སྲོག་ལུ་ཡང་ཉེན་ཁ་བཀལ་དོ་ཡོདཔ་ཨིན་མས། མ་གཞི་སོ་ནམ་ཞིང་ལམ་འདི་ཀི་ལོ་མི་ཊར་2ལྷགཔ་ཅིག་ལས་བརྒལ་མེད་རུང་ཁྱིམ་གུང་པ་13དེ་ཅིག་ཡོད་པའི་བྱ་རོག་སྒང་རྫ་བ་སྤྱི་འོག་དང་འཛོམས་པ་གཡུས་ཚན་མཐུད་འབྲེལ་འབད་ཚུགས་པའི་འཁོར་ལམ་གཙོ་བོ་ཅིག་ཨིན་མས། ཏེ་ལམ་འདི་བྱ་རོག་སྒང་ལྷ་ཁང་མཇལ་བར་འོང་མི་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། སྤྱི་ལོ་2012ལུ་བསལ་མི་ལམ་འདི་ད་རེས་འབད་བའི་སྒང་ལས་ཧ་ཀ་ཧོ་ཀོ་ལེ་ཤ་ཐོན་ཡོད་མི་དང་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་ཅིག་ལུ་འགྱུར་ཏེ་འདུག། དེ་མ་ཚད་ལམ་འདི་བྱག་ཟ་དྲགས་དང་ལམ་རྩུབ་དྲགས་གུ་ལས་འགྱོ་དགོ་ནི་དེ་གིས་མིའི་ཚེ་སྲོག་ལུ་ཡང་ཉེན་ཁ་སྦོམ་སྦེ་ར་བཀལ་དོ་ཡོདཔ་ཨིན་མས། ཏེ་གནམ་བྱཱར་གྱི་སྐབས་ལུ་འདི་གནས་སྟངས་འདི་ཧེང་སྐལ་ར་སྐྱོ་སི་སི་ལུ་འགྱུར་དོ་ཡོདཔ་ཨིན་མས། ས་གནས་ཀྱི་མི་ཚུ་གིས་འབད་བ་ཅིན་ལམ་ལེགས་བཅོས་འབད་དགོ་པའི་སྐོར་ལས་འབྲེལ་ཡོད་ལས་སྡེ་ཚུ་ལུ་ཞུ་བ་འབད་དེ་ཡོད་རུང་ད་ལྟོ་ཚུན་ཚོད་འདི་དང་འདི་ཟེརཝ་ཅིག་ག་ནི་ཡང་འབད་འབདཝ་མེད་ཟེར་ཨིན་མས། ཏེ་ད་ང་བཅས་མི་སེར་འདི་ད་ཡར་རྒྱས་འགྱོ་བ་ཅིན་ག་ལམ་འདི་ར་གཙོ་ཆེ་སྨོ་ལགས། ད་ཨ་ནི་འབདཝ་ད་ག་ལམ་འདི་ཏེ་ད་ཨ་ནི་སྦེ་ག་རི་མངམ་མ་ལས་ལམ་མ་པ་ལས་ཏེ་སྟབས་མ་བདེཝ་ཐོན་སྦེ་སྦེ་ཏེ་མི་སེར་ལུ་དཀའ་ངལ་འདི་བྱིན་ད་ར་འདུག་མས། ཆརཔ་རྐྱབ་ད་ཨ་ནཱ་ལས་ཡར་འཛེག་མི་ཐོབ་ལགས། ཨ་ནི་ཏེ་ད་གནམ་མེད་ས་མེད་ལོཌ་སྦོམ་སྦེ་ཅིག་སྦོམ་སྦེ་འདི་འབད་མི་ཚུགས་པས་ལགས། ཏེ་ཨ་ནི་མར་ད་རྒྱབ་ཤབ་ཤོར་ནི་ཉེན་ཁ་འདུག་ལགས། ཏེ་ད་རུང་ཌ་རའི་ཝར་གྱིས་ར་ཏེ་ཚད་ཅིག་བཟོ་སྦེ་སྦེ་ཏེ་ད་ཨ་ནེམ་ཅིག་ཨ་ནེམ་ཅིག་འབག་གེ། ཏེ་ད་མར་ཡར་ལས་ད་མར་ག་ཨ་ནེམ་ཅིག་པིག་ཨཔ་ཤོར་བ་ཅིན་ཏེ་དེ་ལས་ག་ར་དཀའ་ངལ་ཅིག་ནི་མས་ཟེར། ཏེ་ཚད་ཚད་སྦེ་ཚད་ཅིག་ཚད་ཅིག་སྦེ་ཨ་ནི་སྦེ་བཏོན་མི་ལགས། མར་ཅ་ལ་འདི་མ་པ་ལས། པ་འདི་གནམ་བྱཱར་འདི་གནམ་མེད་ས་མེད་ཉེན་ཁ་ཡོད་པ་ལགས། མར་སོ་ཁ་ལས་རྐྱབ་པ་ལས་ཏེ་མར་ད་ཆད་འགྱོ་ནི་ཉེན་ཁ། ཡར་རྐྱབ་ལས་རྡོ་ཁར་རིལ་ནི་ཉེན་ཁ། གནམ་མེད་ས་མེད་ཉེན་ཁ་ནང་ཨིན་ལགས་ནཱ་ལས་ལམ་འདི། པ་ཨ་ནི་འདི་མར་ལས་འབུ་བཟོ་ནི་དེ་ལས་ག་རི་ཆུང་ཚུ་ཅན་པར་ཕུད་ནི་ཨ་ནི་ཏེ་ད་ལམ་འདི་དཀའ་ངལ་འདི་ཞུ་མ་ཞུ་ར་མེད་ལགས། གནམ་མེད་ས་མེད་དཀའ་ངལ་སྦོམ་སྦེ་ཡོད་ས། གནམ་བྱཱར་འདི་ཏེ་གེ་ཨ་ནཱ་ཨ་ནཱ་མར་ལཱ་ཁག་ཡོད་པ་ས། གེ་ད་ཤུ་མར་ཕྱག་གིས་ཐོབ་པ་རྐྱབ་མར་ལས་ཡར་རྐྱབ་ཨ་ནི་སྦེ་གནམ་མེད་ས་མེད་སྲོག་ལུ་འདི་ཉེན་ཁ་སྦོམ་སྦེ་ར་ཡོད་ལགས། གནམ་བྱཱར་འདི་ཏེ་ག་རི་ཁྲིད་ཁྲིད་ཨ་ནཱ་ལམ་ད་པག་རྐྱབ་བཞག་དགོ་ལགས། དེ་ལས་ང་ཨ་ནཱ་ལས་མར་གྱི་འདི་རྡོ་པུ་ར་ཏེ་ཨ་ནཱ་མར་ག་ར་ཧ་ཀོ་ཧོ་ཀོ་སྦེ་ཐོན། ཏེ་ང་བཅས་ར་གིས་ཏེ་སེལ་ནེམ་སྦེ་འབད་དགོ་ལགས། ཉིནམ་ལོ་གཅིག་ནང་ལུ་ལམ་སེང་ཚར་བཞི་བཞི་ལྔ་ལྔ་རེ་འོང་དགོ་ལགས། དེ་ལུ་རྒེད་འོག་བདག་སྐྱོང་གིས་འབད་བ་ཅིན་མ་དངུལ་གྱི་དཀའ་ངལ་ལས་བརྟེན་ཉམས་བཅོས་དུམ་གྲ་རེ་ལས་བརྒལ་འབད་མ་ཚུགས་ཟེར་ཨིནམ་ད་ ཉམས་བཅོས་ཀྱི་ལཱ་མང་ཤོས་ཅིག་ར་ས་གནས་ཀྱི་མི་སེར་ཁོང་ར་གིས་ར་འབད་ཡོདཔ་ཨིན་མས། ད་རུང་ཨ་དར་རྒཔོ་གིས་འབད་བ་ཅིན་ལམ་འདི་གུ་ལས་རྩི་ནག་བཏང་ནིའི་ལཱ་ཚུ་སྤྱི་ཟླ་2པ་ལས་འགོ་བཙུགས་ཏེ་ཟླཝ་6གི་ནང་འཁོད་མཇུག་བསྡུ་བའི་རེ་བ་ཨིནམ་ད་ད་ལྟོ་རིན་བསྡུར་གྱི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་ཕྱེད་དང་དྲུག་མ་ལངམ་ཅིག་བགོ་བཀྲམ་འབད་དེ་འདུག། ཏེ་ལམ་འདི་རྩི་ནག་བཏང་སྟེ་ལེགས་བཅོས་འབད་ཚར་བའི་བསྒང་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་ལུ་རང་བཞིན་གནས་སྟངས་དང་ས་ཆ་དགའ་ཏོག་ཏོ་ཚུ་བལྟ་ནི་གི་དོན་ལས་མི་འོང་མི་གི་གྱངས་ཁ་དེ་ཡར་སེང་སོང་མི་ལུ་བལྟ་བ་ཅིན་སྐྱེ་ལྡན་ལྟ་བཤལ་དེ་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་ཡང་ཆུ་ཁ་འགྱིང་མི་ཆུ་ལུ་འབད་རུང་འདས་པའི་གི་ཟླཝ་དག་པ་ཅིག་ནང་ར་མི་སྟོང་ཕྲག་ལས་བཅད་དེ་སྐྱེ་ལྡན་ལྟ་བཤལ་ནང་ལུ་འོང་ཡོདཔ་ད་དེ་ལས་བརྟེན་ཏེ་འོང་འབབ་ཡང་ཨུ་ཏོག་ཏོ་བཟོ་ཚུགས་ཏེ་འདུག། ལྟ་བཤལ་ནང་འོང་མི་ཚུ་གི་དོན་ལས་སྡོད་ཁྱིམ་དང་སྒར་རྐྱབ་སའི་ས་གོ་ཡང་ཝང་ཆུ་གི་ཉེ་འདབས་ལུ་སྦེ་མཐའ་འཁོར་གནས་སྟངས་ག་ནི་བ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་ཡོད་པའི་སྦུག་ལུ་སྟབས་བདེ་ཏོག་ཏོ་སྦེ་བཟོ་ཡོདཔ་མ་ཚད་དེ་ཁར་ཆགས་པའི་བྱ་དང་བྱི་ཅུང་ཚུ་གི་སྐད་ཚུ་ཡང་སྙན་ཏོང་ཏོ་སྦེ་གོ་ཚུགས་པས། ཏེ་ལྟ་བཤལ་ས་གོ་འདི་དགེ་འདུན་ལས་ལྷ་མོའི་རྫིང་ཁ་ཁ་ཐུག་ཀི་ལོ་མི་ཊར་50དེ་ཅིག་གི་ས་ཁར་ཁྱབ་ཡོདཔ་ཨིན་མས། ས་ཁོངས་འདི་ཡང་ལོ་ངོ་དྲུག་དེ་ཅིག་གི་ཧེ་མ་ཆུ་ཁ་རྫོང་ཁག་བདག་སྐྱོང་གིས་དཔལ་འབྱོར་གོང་འཕེལ་སྡེ་ཚན་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་མཉམ་འབྲེལ་ཐོག་ལས་བརྩམས་པའི་འཆར་གཞི་ཅིག་ཨིནམ་ད་ད་རེས་ནང་འཁོད་ལྟ་བཤལཔ་ཚུ་གི་དོན་ལས་ས་གནས་གཙོ་བོ་ཅིག་ལུ་གྱུར་ཏེ་འདུག། དེ་མ་ཚད་ས་གནས་དེ་ཁར་རྒྱལ་སྤྱིའི་ལྟ་བཤལཔ་ཚུ་ཡང་འོང་ནི་འགོ་བཙུགས་ཡོདཔ་ད་ཡིག་ཚང་གི་ཞལ་འཛོམས་ཚུ་ཡང་ཚོགས་དོ་ཡོདཔ་ཨིན་མས། ཧེ་མ་འདི་ནཱ་མི་ལོ་བའི་གནམ་མེད་ས་མེད་མེད། ཏེ་ང་བཅས་ར་ཚོང་དག་པ་ཅིག་ཚོང་ཁང་དག་པ་ཅིག་མི་ཚུ་ཡང་ཚོང་འདི་ཚུ་ཏེ་གནམ་མེད་ས་མེད་ཅིག་ཡོང་བཟའ་མི་ཅིག་མེད། ག་ར་གཡུས་ཁར་མི་སྦེ་འབདཝ་ད་ལུ་ད་ལྟོ་འབདཝ་ད་འདི་ད་ཇེ་ནེ་རལ་ཤོབ་ཁོང་ར་གི་ཚོང་ཁང་སྦོམ་འདི་ཚུ་ཡང་སྒོ་ཕྱེ། ཏེ་ནཱ་ལུ་ཏེ་ད་མི་ལོ་བའི་ཏེ་མང་སུ་མང་སུ་སྦེ་འབདཝ་ལས་ཏེ་མི་སྡེ་ལུ་ཡང་ཕན་སྦོམ་ར་ཐོགས་མས་ཟེར། राम्रै चलिरहेछ भन्नु पर्यो र ནཱ་ལུ་མགྱོནམ་ཡང་མང་སུ་མང་སུ་སྦེ་འོང་དོ་ཡོདཔ་ད་ད་ལྟོ་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ། འགོ་ཐོག་ལུ་འབད་བ་ཅིན་དེ་བཟུམ་མའི་སྐྱེ་ལྡན་ལྟ་བཤལ་དང་མགྲོན་སྐྱོང་གི་ཐད་ཁར་གནས་སྐབས་དེ་ཅིག་ར་མེད། ཨིན་རུང་ལས་སྡེ་འདི་ནང་དུས་ཅི་དུས་ཅི་ཉམས་མྱོང་ལེ་ཤ་ཅིག་ར་ཐོབ་དོ། དེ་ལས་བརྟེན་མི་སྡེ་གོང་འཕེལ་ལུ་ལྷན་ཐབས་དང་ག་ཅི་ར་འབད་རུང་ནང་འཁོད་ཀྱི་ལམ་ལུགས་དང་མཐུནམ་སྦེ་འབད་ནི་གི་དཔའ་བཅམ་དོ། དེ་མ་ཚད་ཚོད་བསྲེ་གི་རིགས་ཚུ་ཡང་ས་གནས་ཀྱི་མི་སེར་ཚུ་ལས་ར་ཉོ་དོ། एक्सपिरियन्स पनि हुँदैछ। ཏེ་ས་གནས་འདི་ནང་སྒར་རྐྱབ་ནི་གིས་མ་དོ་བར་དུས་ཅི་ལས་དགེ་གླིང་དང་གྲུ་བཏང་ནི་གི་མཐུན་རྐྱེན་ཚུ་ཡང་གཞི་བཙུགས་འབད་ཡོདཔ་ལས་ས་གནས་འདི་དེ་ཁར་འོང་མི་ཚུ་ལུ་སྤྲོ་ཉམས་ཀྱི་ས་ཁོངས་ཅིག་སྦེ་ཡང་ཐོན་ཏེ་འདུག། ཏེ་མཐུན་རྐྱེན་འདི་ཚུ་ཡང་སྒེར་གྱི་ལས་སྡེ་ཚུ་གིས་ཞབས་ཏོག་བྱིན་དོ་ཡོདཔ་ད་ས་གནས་ཀྱི་མི་ཚུ་ལུ་ཡང་གོ་སྐབས་ཚུ་བཟོ་ཚུགས་ཏེ་ཡོདཔ་ཨིན་མས། དེ་གི་གྲས་ལས་གཅིག་ཆུའི་ལམ་སྟོན་པ་ཉམས་མྱོང་ཅན་ཅིག་ཨིན་མི་འཕྲིན་ལས་རྣམ་རྒྱལ་ཨིནམ་ད་ཁོ་གིས་ལཱ་འདི་ལས་བརྟེན་འོང་འབབ་ཚུ་བཟོ་བ་གིས་མ་ཚད་ལྟ་བཤལཔ་ཚུ་ལུ་གྲུ་བཏང་ནི་དང་ལམ་སྟོན་དང་རྒྱབ་སྐྱོར་འབད་དེ་འདི་ནམ་ཡང་བརྗེད་མ་ཚུགས་པའི་ཉམས་མྱོང་ཚུ་བྱིན་ཚུགས་ཏེ་འདུག། ང་བཅས་ནཱ་ཨེག་ཅུ་ལི་མ་པ་ནཱ་ལུ་ཏེ་ཨེག་ཅུ་ལི་ཁོང་ཨ་ནི་ཊེ་རེན་འབད་འོང་མི་པ། ཁོང་ཊེ་རེན་འབདཝ་ད་ལུ་ཏེ་ནཱ་ལུ་ང་བཅས་ཀྱིས་པོ་ཊེན་ཤལ་ཅིག་མཐོང་སྦེ་སྦེ་ཏེ་ཨི་ཀོ་ཊུ་རི་ཛམ་ཅིག་ཁར་ཀོ་ལེབ་འབད་སྦེ་སྦེ། ཏེ་ད་this year གི་third year ཨིན། ཏེ་ཨིན་ཀམ་ཚུ་ཧེ་མ་དང་ཕྱདཔ་ད་ད་ལྟོ་རོགས་གེསཊ་གི་ནང་ཁོང་ར་ཨི་ཀོ་ཊུ་རི་ཛམ་ང་བཅས་ཀྱི་མངམ་གེསཊ་འདི་ནང་ཁོང་ར་ཌི་པེནཌ་འབད་འོང་པ་ལགས། སོ་ཧེ་མ་དང་ཕྱདཔ་ད་ད་ལྟོ་ལོ་ལྟབ་ཀྱིས་མངམ་འོང་སྟེ་ཡོད། ཏེ་སྤྱི་ལོ་2022ཀྱི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འཇིགས་མེད་ཆུ་ལྟ་བཤལ་འོང་ས་འདི་སྐྱེ་ལྡན་གྱི་ཆུ་བོའི་ས་གནས་དགའ་ཏོག་ཏོ་ཅིག་ཨིནམ་ད་མ་འོངས་པའི་ནང་ལྟ་བཤལ་ཚུ་འོང་སའི་ས་གནས་ལེགས་ཤོམ་ཅིག་སྦེ་ངོས་འཛིན་འབད་ནུག། དེ་མ་ཚད་དེ་ལས་བརྟེན་དཔལ་འབྱོར་གོང་འཕེལ་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་པའི་འོས་འབབ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཀླུ་མང་རྒེད་འོག་རྡོ་རིང་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་རྒུན་ཆང་གི་ཐོན་ཤུགས་ཡར་སེང་འབད་ནི་ནང་ལུ་སེམས་ཤུགས་ཐོབ་སྟེ་འདུག། དེ་ཡང་སྤྱི་ལོ་2023ལུ་རྒེད་འོག་བདག་སྐྱོང་གིས་རྒུན་ཆང་གི་ཁུ་བ་བཙིར་ནི་གི་འཕྲུལ་ཆས་གཉིས་རྒྱབ་སྐྱོར་འབད་མི་དེ་གིས་རྒུན་ཆང་རྒྱ་ཆེ་སུ་སྦེ་བཙུགས་ཏེ་ཐོན་ཤུགས་ཡར་སེང་འགྱོ་མི་དེ་ལས་བརྟེན་ཏེ་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་ཏེ་འདུག། ད་རེས་སྐབས་ཅིག་རྡོ་རིང་གཡུས་ཚན་ནང་རྒུན་ཆང་ཚུ་བཏོན་པའི་སྒང་ར་འདུག། ཏེ་མི་སེར་སོ་ནམ་པ་ཚུ་གིས་ལོ་ལེགས་སྤྱད་དེ་རྒུན་ཆང་གི་ལཱ་ཚུ་འབད་ཡོདཔ་ད་དེ་ཡང་མང་ཆེ་བ་ཅིག་ཁོང་ར་བཟའ་ནིའི་དོན་ལུ་ཨིན་མས། ཧེ་མ་འབད་བ་ཅིན་རྒུན་ཆང་གི་ཁུ་བ་བཙིར་ནིའི་དོན་ལས་དང་ཕུ་གི་ཅ་ཆས་དང་འཕྲུལ་ཆས་ཚུ་ལག་ལེན་འཐབ་དགོ་ནི་དེ་གིས་དུས་ཡུན་ལེ་ཤ་སྦེ་འགོར་དོ་ཡོདཔ་ཨིན་མས། དེ་མ་ཚད་ལཱ་ལེ་ཤ་འབད་དགོ་མི་དང་ཐོན་ཤུགས་དེ་ཅིག་ར་བཏོན་མ་ཚུགས་ནི་དེ་གིས་སོ་ནམ་པ་ལ་ལུ་ཅིག་གིས་ཁུ་བ་བཙིར་ནིའི་ལཱ་དེ་བཀོ་བཞག་དཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་སྤྱི་ལོ་2023ལུ་དངུལ་ཀྲམ་འབུམ་གཉིས་དང་སྟོང་ཕྲག་50དེ་རིག་གནས་པའི་རྒུན་ཆང་གི་ཁུ་བ་བཙིར་ནིའི་འཕྲུལ་ཆས་གཉིས་རྒྱབ་སྐྱོར་འབད་དེ་ལཱ་དེ་ལོག་སྟེ་ར་འབད་ནི་འགོ་བཙུགས་ནུག། ཏེ་འཕྲུལ་ཆས་དེ་ཡང་ལུ་མང་རྒེད་འོག་སྒྲུབ་ཁང་དང་ཀུར་ཆི་ལུ་སྤྱི་འོག་མཁར་ཕུ་ལུ་སྦེ་གཞི་བཙུགས་འབད་དེ་ཡོདཔ་ད་མི་སེར་ཚུ་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སོང་སྟེ་འདུག། ད་ལྟོ་འབད་བ་ཅིན་འོང་འབབ་ཡང་ལེགས་ཤོམ་སྦེ་ར་བཟོ་ཚུགས་པས། ཧེ་མ་འབད་བ་ཅིན་སྟོང་ཕྲག་དྲུག་དེ་ཅིག་ལས་བརྒལ་བཟོ་མི་ཚུགས་དོ་ཡོདཔ་ད་ད་རེས་འབད་བ་ཅིན་དངུལ་ཀྲམ་སྟོང་ཕྲག་15དེ་རེ་བཟོ་ཚུགས་པས། དེ་མ་ཚད་འཕྲུལ་ཆས་སྟབས་བདེ་ཏོག་ཏོ་སྦེ་ཡོད་ནི་དེ་གིས་ལཱ་ཚུ་རྒྱ་སྐྱེད་འབད་ནིའི་འཆར་གཞི་ཡོད། ཧེ་མ་འཕྲུལ་ཆས་དེ་མེདཔ་ད་ལཱ་འབད་ནི་དེ་གནམ་མེད་ས་མེད་ལཱ་ཁག་ཨིན། ཨིན་རུང་འཕྲུལ་ཆས་དེ་ལས་བརྟེན་ག་ར་སྟབས་བདེ་ཏོག་ཏོ་ཡོདཔ་ད་འོང་འབབ་ཡང་བཟོ་ཚུགས་དོ་ཡོདཔ་ལས་ལཱ་ཚུ་རྒྱ་ཆེ་སུ་སྦེ་འབད་ནི་དཔའ་བཅམ་དོ། འཕྲུལ་ཆས་དེ་ལས་བརྟེན་ཐོན་ཤུགས་དེ་ཡང་ཡར་སེང་སོང་ཡི། ན་ཧིང་འབད་བ་ཅིན་ཁུ་བ་ལི་ཊར་སྟོང་ཕྲག་གཉིས་དེ་རེ་ལས་བརྒལ་ཐོན་མི་ཚུགས་དོ་ཡོདཔ་ད་དུས་ཅི་འབད་བའི་སྒང་ལས་ལི་ཊར་སྟོང་ཕྲག་བཞི་དེ་ཅིག་ལུ་ཡར་སེང་འགྱོ་བའི་རེ་བ་ཡོད། དེ་ཡང་འཕྲུལ་ཆས་དེ་ལས་བརྟེན་མི་སེར་ཚུ་གིས་རྒུན་ཆང་གི་ལཱ་རྒྱ་ཆེ་སུ་སྦེ་འབད་ནི་འགོ་བཙུགས་མི་དེ་གིས་ཨིན། ཏེ་མི་སེར་སོ་ནམ་པ་ཚུ་གིས་རྒུན་ཆང་གི་ཁུ་བ་དེ་བཙིར་ཞིནམ་ལས་རྒུན་ཆང་གི་གུ་རམ་ཚུ་བཟོ་དོ་ཡོདཔ་ད་ཐོན་སྐྱེད་དེ་ཚུ་ཡང་ཝམ་རོང་ཁྲོམ་དང་ཉེ་འདབས་ཀྱི་རྫོང་ཁག་ཚུ་ནང་རེ་རེ་ལུ་དངུལ་ཀྲམ་50སྦེ་བཙོང་དོ་ཡོདཔ་ཨིན་མས། ད་ལྟོ་འབད་བ་ཅིན་ལུ་མང་རྒེད་འོག་གི་ཁྱིམ་གུང་པ་60དེ་ཅིག་གིས་རྒུན་ཆང་ཚུ་ཡང་ས་ཨེ་ཀར་4དེ་ཅིག་ནང་བཙུགས་ཏེ་འདུག། དེ་མ་ཚད་ཁོང་སོ་ནམ་པ་དག་པ་ཅིག་གིས་ད་རུང་ར་རྒུན་ཆང་བཙུགས་ནི་གི་ལཱ་ཚུ་འབད་ནི་གི་དོན་ལས་ད་ལྟོ་ལས་ར་གྲ་སྒྲིག་འབད་དོ་ཡོདཔ་ད་ད་རེས་འཕྲུལ་ཆས་སྟབས་བདེ་ཏོག་ཏོ་སྦེ་ཡོད་མི་དེ་གིས་མ་འོངས་པའི་ནང་ལཱ་དེ་རྒྱ་སྐྱེད་འབད་ནིའི་འཆར་གཞི་ཚུ་ཡང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་ལྷོ་ཨེ་ཤི་ཡ་ཕོ་སྐྱེས་ཀྱི་ཕུཊ་སཱལ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་དེ་བལ་པོ་ལས་གོལ་4དང་གཅིག་སྦེ་ཕམ་སོང་ནུག། དེ་སྒང་བར་མཚམས་ཀྱི་ཧེ་མ་འབྲུག་པའི་སྡེ་ཚན་གྱིས་གོལ་1 བཙུགས་ཡོད་རུང་བར་མཚམས་ཀྱི་ཤུལ་ལས་བལ་པོ་གིས་བརྗེཝ་བརྗེ་ས་ར་གོལ་4 བཙུགས་ཏེ་རྒྱལ་ཁ་ཐོབ་ཡོདཔ་ཨིན་མས། དེ་འབད་ནི་དེ་གིས་འབྲུག་པའི་སྡེ་ཚན་གྱིས་སྐུགས་གཅིག་སྦེ་གནས་རིམ་མཇུག་ལུ་ཡོདཔ་ཨིན་མས། ཏེ་ཕོ་སྐྱེས་ཀྱི་དབྱེ་ཁག་ནང་ལུ་མཱལ་ཌིབསི་དང་ཨམ་སྲུ་གི་དབྱེ་ཁག་ནང་ལུ་བང་ལ་དེཤ་གིས་ཨང་དང་པ་ཐོན་ནུག། འགྲན་བསྡུར་དེ་ནང་ལུ་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་དེ་ལས་མཱལ་ཌིབསི་དང་པ་ཀི་སི་ཐན་དེ་བཟུམ་སྦེ་ར་སྲི་ལང་ཀ་རྒྱལ་ཁབ་བདུན་གྱི་བར་ན་ལུ་དོ་འགྲན་འབད་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། འབྲུག་པའི་ན་གཞོན་ཚུ་གིས་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་ལུ་ཐབས་ལམ་མ་འདྲཝ་ཚུ་སྟོན་ནི་གི་དོན་ལས་ཐིམ་ཕུག་ལུ་སྦེ་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཨ་ལུ་སྨན་སྐྱེས་ཚུ་ལུ་ཨའི་གི་ཨོམ་གྱི་ཚབ་སྦེ་བྱིན་མི་ནེསི་ལེ་གི་ཐོན་སྐྱེད་ཡུ་ནིཊ་226གཞུང་བཞེས་འབད་དེ་བཀོ་བཏང་ཡོདཔ་ཨིན་མས། ཆུ་ཁ་རྫོང་ཁག་འཇིགས་མེད་ཆུ་ལུ་སྐྱེ་ལྡན་ལྟ་བཤལ་ནང་འོང་མི་དེ་ཡར་སེང་འགྱོ་དོ་ཡོདཔ་ལས་འོང་འབབ་ཨོ་ཏོག་ཏོ་སྦེ་བཟོ་ནི་ནང་ལུ་ཕན་ཐོགས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་ས་སྨུག་སྤུབ་སྟེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནངས་པ་ལས་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་ཞབས་སར་བཅར་ནི་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་10གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་བྱུང་ཆོས་བཤད་ནི་དང་ཉན་ནི་ཚོགས་འཁོར་བསྐོར་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཚུ་ལེགས་ཤོམ་ཡོད་རུང་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་ནང་ལུ་ལོ་ལྟར་གནང་སྲོལ་ཡོད་པའི་གི་ཚེས་བཅུ་མཆོད་པ་དེ་སྤྱི་ཟླ་དང་པའི་གི་སྤྱི་ཚེས་31ལས་ཉིན་གྲངས་གསུམ་གྱི་རིང་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཀྱི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཚེས་26ལས་རང་ཟླ་གཉིས་པའི་གི་ཚེས་10། སྤྱི་ཟླ་གཉིས་པའི་གི་སྤྱི་ཚེས་13ལས་སྤྱི་ཟླ་གསུམ་པའི་གི་སྤྱི་ཚེས་28ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོ་གི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་དང་དེའི་སྐབས་གསོལ་ཚོགས་ཡང་དབང་ལུང་གོ་སྒྲིག་ཚོགས་ཆུང་གིས་དྲང་ནི་ཨིན་ཟེར་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་འབདཝ་ཨིན་པས། བཀྲ་ཤིས་སྒང་རྫོང་ཁག་ལས་སྐྱེས་ལོ་51 ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་བཀྲ་ཤིས་རྒྱལ་པོ་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17513618དང་77270755གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྷ་གྲོང་མི་སྡེ་སློབ་གྲྭ་གིས་གསལ་བསྒྲགས་འབད་མི་ནང་མི་འཁྲུགས་པའི་ལྷ་ཁང་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་20ཡོད་ཟེར་མས། དེ་འབདཝ་ལས་རང་སོའི་ཨ་ལུ་ཆུང་ཀུ་ཚུ་དགེ་སློང་ནང་བཙུགས་ནི་གི་དང་འདོད་ཡོད་པ་ཅིན་དགོས་མཁོའི་མཐུན་རྐྱེན་ག་ར་སློབ་གྲྭའི་ཁ་ཐུག་ལས་ཕུལ་ནི་ཨིནམ་ད་ཁ་གསལ་གྱི་དོན་ལུ་17982935དང་17369339ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་པོའི་ཞིང་ཟངས་མདོག་དཔལ་རི་ལྷ་ཁང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་རྒྱལ་པོའི་ཞིང་ཚེས་བཅུ་འདི་རྒྱལ་པོའི་ཞིང་ལྷ་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་5ལས་7ཚུན་གནང་ནི་ཟེར་ཨིན་མས། ཚེས་བཅུའི་སྐབས་ལུ་ས་གོ་དེ་ནང་ལུ་ཚོང་ཚུ་བཙུགས་ནི་གི་ཐུགས་འདོད་ཡོད་པ་ཅིན་17543334དང་17485522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེས་བཅུ་ཉིནམ་གསུམ་གྱི་སྐབས་ལུ་བྱིན་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་གུ་རུ་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་སྟེ་མཇུག་བསྡུ་ནི་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026 སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, The University of Adelaide, Charles Darwin University ཚུ་གིས་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77172757དེ་ལས་tenzinecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་སློབ་དཔོན་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ནོབ་དིང་ཡ་ལ་འོག་གི་སྒང་སྟེང་རྫོང་ཁག་འཁོར་ལམ་འདི་སྤྱི་ཟླ་དང་པའི་སྤྱི་ཚེས་27ལས་སྤྱི་ཟླ་གསུམ་པའི་སྤྱི་ཚེས་15ཚུན་གཟའ་ཟླཝ་ལུ་རྐྱངམ་ཅིག་མ་གཏོགས་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་དེ་སྦེ་བྱ་ཐབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིན་མས། ཨེ་ཇུ་ཀེ་ཤཱན་པྲོ་གིས་འབྲུག་མི་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་མཐའ་དོན་ལུ་དམིགས་ཏེ་པི་ཊི་ཨི་ཆོས་རྒྱུགས་དང་པི་ཊི་ཨི་གི་ལམ་སྟོན་དེ་ལས་གྲོས་བསྟུན་ཚུ་རིན་མེད་སྟོང་པ་སྦེ་ཕུལ་ནི་ཟེར་ཨིན་མས། ཞབས་ཏོག་དེ་ཡང་ཧེ་མ་འོང་མི་མི་ངོམ་200ལུ་བྱིན་ནི་ཨིནམ་ད་དེ་ཡང་སྤྱི་ཟླ་གཉིས་པའི་སྤྱི་ཚེས་23ཚུན་རྐྱངམ་ཅིག་ཨིན་མས། ཁ་གསལ་གྱི་དོན་ལུ་7785དང་8635ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་གུ་རུབ་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་ནང་འཁོད་དང་འདོད་ཡོད་མི་ཚུ་གིས་ཤིང་ཆས་བཀྲམ་སྤེལ་འབད་གནང་ཟེར་ཨིནམ་ད་བཀྲམ་སྤེལ་པ་ཚུ་གིས་ཤིང་ཆས་ཀྱི་སྤུས་ཚད་དང་ཚད་གཞི་ལུ་གནས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་འཆི་མེད་ཚེ་རིང་དང་གཅིག་ཁར་17893363དང་སྲི་ཐར་རྡོ་རྗེ་དང་གཅིག་ཁར་77378787ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་གནས་ས་ཁོངས་འཆར་གཞི་མཐའ་དཔྱད་ཀྱི་དོན་ལུ་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་མས། དེ་ཡང་འོ་ཆུ་དང་ཁང་ཁུག་ས་གནས་ས་ཁོངས་ཀྱི་དོན་ལུ་སྤྱི་ཟླ་དང་པའི་སྤྱི་ཚེས་27ལུ་ལུགས་གཉིས་རྒེད་འོག་ཞལ་འཛོམས་ཁང་ནང་ལུ་དང་དེ་བཟུམ་སྦེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལྕང་དུང་དཀར་དང་མི་སྡེ་ནང་ཁ་ས་ཁོངས་ཀྱི་དོན་ལུ་སྤྱི་ཟླ་དང་པའི་སྤྱི་ཚེས་28དྲོ་པ་ཆུ་ཚོད་9ལུ་ཝང་ཅང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཞལ་འཛོམས་ནང་འོང་པའི་སྐབས་སུ་འབྲེལ་ཡོད་ཡོངས་ཀྱིས་ལག་ཁྲམ་ཡང་ན་ས་ཆའི་ངོས་འཛིན་ཨང་འབག་འོང་དགོ་ཟེར་མས། རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཀྱིས་ཡིག་ཆ་རྙིངམ་དང་སྐྱེ་འདྲ་གི་རིགས་ཚུ་ལུ་ཉམས་བཅོས་ཀྱི་ཞབས་ཏོག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31ཚུན་རིན་མེད་སྟོང་པ་སྦེ་ཕུལ་ནི་ཨིནམ་ད་ཉམས་སྲུང་གི་དོན་ལུ་དུས་ཚོད་ཡང་འབད་དོ་ཡོདཔ་ལས་ཞབས་ཏོག་ལེན་ནི་དང་འབྲེལ་གལ་སྲིད་ཡིག་ཆ་འདི་ཚུ་ཞལ་འདེབས་ཕུལ་ནི་དང་ཡང་ན་བཙོང་ནི་གི་ཐུགས་བཞེད་རེ་ཡོད་པ་ཅིན་1794486ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་རྒྱལ་ཁོངས་ལས་སྐྱེས་ལོ་36ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་གསརཔ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་ནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17678481དང་17669508ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཡོད་པའི་ཏུར་ས་ཁོ་ལ་ཨ་མོ་ཆུ་ཀོ་ལོ་ནི་བི་གི་ས་ཁོངས་ནང་ལུ་H5N1ཟེར་མི་བརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིནམ་ད་ནད་གཞི་ཡོད་མི་བྱའི་རིགས་དང་དེའི་ཐོན་སྐྱེད་ཚུ་ལས་བརྟེན་ནད་གཞི་འདི་འབོཝ་ཨིན་མས། ནད་གཞི་འདི་སྤྱི་ཟླ་དང་པའི་སྤྱི་ཚེས་23ལུ་ཐོན་ཏེ་ཡོདཔ་སྦེ་ཤེས་རྟོགས་བྱུང་ཡོདཔ་ལས་འབྲེལ་བ་ཡོད་པའི་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་ཚུ་བསྟེན་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོརོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱི་ནཱ་ལས་མར་ ཏེ་བསྟར་སྤྱོད་མ་འབད་བའི་གི་ཧེ་མ་ལུ་ང་བཅས་ཀྱིས་ཏེ་ཚོང་པ་འདི་ཚུ་དང་གཅིག་ཁར་ལུ་ཏེ་ཞལ་འཛོམས་ལེ་ཤ་ཅིག་ཚོགས་ཡི་ཟེར་ཞུ་ནི། ང་བཅས་སྦྱོང་བརྡར་འབད་བའི་སྐབས་ལུ། ཏེ་ཨ་ནི་བཟུམ་འབདཝ་ད་ད་ང་བཅས་ཐིམ་ཕུག་བཟུམ་ཅིག་ཆ་བཞག་པ་ཅིན་འདི་ཏེ་ད་ཧ་ལམ་ཟླཝ་གཅིག་དེ་ཅིག་ར་ང་བཅས་ཀྱིས་ཏེ་ཚོང་པ་འདི་ཚུ་ཉིན་ལྟར་བཞིན་དུ་ཏེ་ང་བཅས་ཀྱིས་མི་300 400 500ཨ་ནི་སྦེ་འབོ་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་པ་ཨ་ནི་སྦེ་འབོ་སྟེ་གིས་སྦེ་ང་བཅས་ཀྱིས་འབད་འབདཝ་གི་ལཱ་ཅིག་ཨིན། གཞན་བཟུམ་ཅིག་འབད་བ་ཅིན་འདི་བཟུམ་འདི་ཐོན་མི་སྲིད་ཟེར་ཞུ་ནི་ལགས། ཨིན་རུང་ཏེ་ད་ང་བཅས་ཀྱིས་ད་ཧ་གོ་མི་ཅ་གཅིག་དང་ཧ་མ་གོ་མི་ཅ་གཉིས་སྦེ་འགྱོཝ་ད་ལུ་ཐེངས་ཐེངས་སྐབས་ཨ་ནི་སྦེ་འགྱོཝ་མས། ཏེ་ད་ལས་རིམ་ཨ་ནི་བཟུམ་གྱི་ཐོག་ལས་སྦེ་ད་རུང་ཡང་ང་བཅས་ཀྱིས་ཞུ་དོ་ཟེར་ཞུ་ནི་ལགས། ལགས། ཨ་ནི་བཟུམ་སྦེ་ཏེ་མི་སེར་ལུ་ད་ཨ་ནི་བཟུམ་སྦེ་ད་གནམ་མེད་ས་མེད་འོས་འབབ་མེད་པའི་གི་ཏེ་ཁྲལ་བཀལ་མ་ཆོག་པའི་གི་ཏེ་ཁྲལ་འདི་ཚུ་བཀལ་མ་གནང་ཟེར། ཏེ་ཐོ་བཀོད་གྲུབ་ཚར་བ་ཅིན་ཏེ་ང་བཅས་ཞུ་ནི་མེད། ཐོ་བཀོད་མ་གྲུབ་པ་ཅིན་ཏེ་དེ་སྦེ་ཏེ་མཛད་ར་མ་ད་ཟེར་ང་བཅས་ཁ་ཐུག་ལས་ཏེ་ད་ཡང་བསྐྱར་དུ་ཏེ་ད་གོ་བ་བརྡ་སྤྲོད་ཨ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ལྟོ་ཚོང་གི་གོང་ཚད་འདི་ཏེ་ད་རིས་ནངས་པ་གི་ཁ་ཐུག་ལས་ཅིག་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་ཧེ་མ་ད་རིས་ཚོང་བཙོང་མི་འདི་ཚུ་གི་ཁ་ཐུག་ལས་ཁོང་ང་བཅས་ར་ཧེ་མ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་མ་བཀལ་བའི་གི་ཧེ་མ་ཏེ་ང་བཅས་ར་གི་སེལསི་ཊེགསི་ཨིན་མས་ལགས། དེ་སྒང་ལུ་བཙོང་ཁྲལ་འདི་ཨིན་མས། ཏེ་ཁོང་དེ་སྒང་ལུ་འབག་འོང་ནི་འདི་གིས་དེ་སྒང་ཁོང་གིས་བཙོང་ཁྲལ་འདི་སྤྲོད་ནུག་ཟེར། ད་རིས་ཚོང་བཙོང་མི་གི་ནམ་དུས་ལུ་དོ་རུང་དེ་གུ་ཇི་ཨེསི་ཊི་འདི་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་འབདཝ་ད་ལུ་གོང་ཚད་ཡར་སེང་འགྱོ་མི་འདི་དེ་ལས་བརྟེན་ཏེ་ཨིན་ཟེར་ནཱ་བུའི་ཁ་ཐུག་ལས་དེ་སྦེ་གསུངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་གནས་སྟངས་འདི་ཏེ་འདི་ག་དེམ་ཅིག་ད་འདི་གཏན་འཇགས་སྦེ་ར་དེ་སྦེ་ར་སྡོད་འོང་ག། ཡང་ཅིན་འདི་ད་ད་ལྟོ་དུས་ཡུན་ཆུང་ཀུ་ཅིག་གི་ནང་ན་ལུ་ཡང་འདི་ཚུ་ད་མགྱོགས་པ་ར་འདི་ཚུ་མེདཔ་འགྱོ་འོང་ཟེར་བ་ཨིན་ན་ག་དེ་སྦེ་ཨིན་ན་ཅིག་ཟེར་མི་ཅིག། ལགས། ད་ཨ་ནི་མཁྱེན་དགོ་ལགས། ད་ང་བཅས་ཀྱི་ཚོང་གི་གོང་ཚད་ཡར་ཕར་ཡར་སྟུ་ཟེར་སླབ་ད་ལུ་ཏེ་ང་བཅས་ཀྱི་བཙོང་ཁྲལ་གྱི་རིང་ལུགས་ནང་ལུ་ཅ་ལ་འབད་བ་ཅིན་ང་བཅས་མིང་བཏབ་སྟེ་གིས་སྦེ་ཏེ་རྒྱལ་སྤྱི་གི་གནས་ཚད་ནང་ལུ་ཚོང་རྐྱབ་མི་གི་5800དེ་ཅིག་ཡོད་པ་ལགས། ང་བཅས་ཀྱི་ད་ཨ་ནི་ང་བཅས་ཀྱི་ད་Bhutan Trade Classification Schedule ཟེར་ཀི་དེབ་ཅིག་ར་ཡོད། ཏེ་ཨ་ནི་ནང་ལུ་བལྟ་བ་ཅིན་ཚོང་ཅ་ཨ་ནི་ད་5800དེ་ཅིག་ཡོད་ས་ལས་ཏེ་2200ལྷགཔ་ཅིག་ལགས། ཏེ་འདི་ག་བཙོང་ཁྲལ་ག་ནི་ཡང་མེདཔ་སྦེ་ཟི་རོ་རེ་ཊེཌ་སྦེ་སྡོད་ནུག་ལགས། ཏེ་ཨ་ནི་འདི་ཚུ་གུ་འབད་བ་ཅིན་འདི་བརྒྱ་ཆ་5འདི་ཡར་སེང་འགྱོ་ནི་གི་ཨ་ནི་འོས་འབབ་འདུག་པ་ལགས། ད་འདི་ག་ཟི་རོ་རེ་ཊེཌ་སྦེ་འདི་ཁྲལ་ཀླད་ཀོར་སྦེ་སྡོད་དོ་མས། ཏེ་ད་ལྟ་བརྒྱ་ཆ་5སྦེ་འོངམ་ད་ལུ་སྤྱིར་བཏང་གི་བརྒྱ་ཆ་5སྦེ་འོངམ་ད་ལུ་ཨ་ནི་ནང་ལུ་ཨ་ཙི་ཙི་འགྱོ་ནི་མས། ཏེ་ནི་མེན་པའི་གི་དེ་ལས་གཞན་འདི་འབད་བ་ཅིན་འདི་1700དེ་ཅིག་ལྷགཔ་ཅིག་ལགས། ཨའི་ཊམ་1700ལྷགཔ་ཅིག་ཏེ་བརྒྱ་ཆ་5སྦེ་ར་སྡོད་ནུག་ལགས། ལགས། ཏེ་འདི་གུ་འབད་བ་ཅིན་དོ་རུང་བརྒྱ་ཆ་5ཁོང་གིས་ད་ཚོང་པའི་འདི་ཚུ་གིས་མར་གསལ་སྟོན་འབད་དེ་གིས་སྦེ་ཏེ་སྟབས་བདེ་གི་ཨ་ནི་ལམ་ལུགས་དང་འཁྲིལ་ཏེ་འོངམ་གི་ཅ་ལ་ཙང་ཙ་ཡོད་པ་ཅིན་འདི་ལགས། ཏེ་བརྒྱ་ཆ་5གུ་5འབདཝ་ད་བརྒྱ་ཆ་10དེ་རེ་འདི་ཏེ་ཁོང་གིས་བལྟཝ་ད་ལུ་ཡང་དེ་སྦེ་འགྱོ་ནི་བཟུམ་སྦེ་ར་འདུག་པ། ལགས་ལགས། ཏེ་ད་མང་ཆེ་ཤོས་ཨ་ནི་ནང་ལུ་ཅ་ལ་འདི་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་མང་ར་པེ་རི་ཤེ་བཱལ་ལགས། ལགས་ལགས། གནམ་མེད་ས་མེད་ཡུན་བརྟན་སྦེ་སྡོད་མ་བཏུབ་མི་གི་ང་ཏེ་ཅིག་འབད་བ་ཅིན་ང་བཅས་ཀྱི་ད་ཤ་ཉ། ལགས། དེ་ལས་ད་ང་བཅས་ཀྱི་བཟའ་འཐུང་གི་རིགས་རྣམས་འདི་ཚུ་མས་པ། ལགས། ཏེ་ད་ནི་ལས་མེན་པའི་ད་རི་མེ་ནིང་ད་ལྷག་ལུས་1900དེ་ཅིག་གི་རྩིས་དེ་ཅིག་ཏེ་བརྒྱ་ཆ་10ལས་ད་5ལས་ལྷག་སྟེ་གིས་སྦེ་ཡོད་མི་ཆ་ཁྱབ་ཨིན་མས། ལགས། ནི་ཚུ་ག་ར་བརྒྱ་ཆ་5གུ་འབབ་ད་ལུ་ཨ་ནི་འདི་ང་བཅས་ཀྱིས་གཟིགས་དགོ་ཟེར་ཞུ་ནི། ཨ་ནི་ནང་ལུ་ཏེ་ད་ང་བཅས་ཀྱིས་ད་དུས་རྒྱུན་དུ་ལག་ལེན་འཐབ་དགོ་པའི་གི་ཅ་ལ་ཅ་ཆས་འདི་ཚུ་ཨིན་མས་པ་ལགས། ལགས། ཨ་ནི་འདི་ཚུ་འདི་ག་ར་བརྒྱ་ཆ་མར་ཕབ་སྟེ་གིས་འོངམ་ད་ལུ་ཏེ་ད་ཁོང་ར་གི་སི་ཊོག་རྙིངམ་འབད་ནི་འདི་གིས་ཨིན་མས། ཏེ་གཞན་འདི་ཅིག་འབད་བ་ཅིན་གསརཔ་འོང་མི་ག་ལས་འདི་ཏེ་ག་ར་ང་བཅས་ཁ་ཐུག་ལས་འབད་བ་ཅིན་གོང་ཚད་མར་འབབ་དགོ་ཟེར་མི་འདི་གནད་དོན་ཨ་ནི་ལས་བརྟེན་ཏེ་ཐོན་མི་ཟེར་ཞུ་ནི། ལགས། ཏེ་ནཱ་གིས་གསུངས་མི་མས། འདི་གཏན་འཇགས་ཀྱི་ཏེ་འདི་བཟུམ་སྦེ་སྡོད་འོང་ག་ཟེར། ཏེ་ང་བཅས་ཀྱི་བཟའ་འཐུང་གི་རིགས་རྣམས་འདི་ཚུ་འདི་དུས་ཚོད་ཁར་མ་བཟའ་བ་ཅིན་དེ་ལས་རུལ་ཡར་འགྱོ། དེ་ལས་ཨེགསི་ཌེཊ་འདི་ཚུ་མ་བཏུབ་སྦེ་ཡར་འགྱོ། ལགས། དེ་ག་ལས་རུང་ང་བཅས་ཀྱི་གཞུང་གི་ལམ་ལུགས་དང་འཁྲིལཝ་ད་ལུ་ང་བཅས་ཀྱི་འབབ་རྟགས་ཀྱི་ལམ་ལུགས་དང་འཁྲིལཝ་ད་ལུ་འདི་བཙོང་མི་གིས་བཙོང་མི་ཆོག། ཉོ་མི་གིས་ག་དེམ་ཅིག་སྦེ་ཉོ་སྟེ་བཞེས་དོ་བ་ཅིན་ང་བཅས་ཀྱི་གཟུགས་ཁམས་འཕྲོད་བསྟེན་འདི་ཚུ་ལུ་ཡང་ཉེན་ཁ་ཡོད་པའི་གི་ཨ་ནི་ཅིག་སྦེ་འགྱོ་འོང་། ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་འདི་གཏན་འཇགས་ཀྱི་མི་སྡོད་ཟེར་ལགས། ཏེ་ང་བཅས་ཀྱི་ལམ་ལུགས་གསརཔ་ནང་ལས་ག་ཅི་ལོ་ལགས་རྙིངམ་ནང་ལས་གསརཔ་ནང་སྤོཝ་ད་ལུ་གཞི་བསྒྱུར་གྱི་ལས་རིམ་སྦོམ་ཅིག་འབད་ནི་འདི་གིས་ང་བཅས་ཀྱི་མི་གི་སྤྱོད་ང་བཅས་ཀྱི་སྤྱོད་པ་ར་ང་བཅས་བི་ཧེ་བི་ཡར་ཟེར་སླབ་མས་པ་ལགས། ལགས་ལགས། ཨ་ནི་ར་བསྒྱུར་བཅོས་འགྱོ་དགོ་པའི་གི་ལམ་ལུགས་ཅིག་ཨིན་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ལྟོ་གསརཔ་སྦེ་འོངམ་ད་ལུ་ཨ་ཙི་ཙི་མི་རྣམ་རྟོག་ལངམ་མས་པ་ལགས། ལགས། ད་གཞི་བསྒྱུར་ག་ཅི་འབད་རུང་དེ་སྦེ་ར་ཨིན་ལགས། ད་སྔོན་མ་ལས་ར་ང་བཅས་ཀྱི་ཁྲལ་འདི་ཅ་ཆས་ཀྱི་ག་ཅི་གི་ཐད་ལས་འབད་རུང་ཁྲལ་འདི་ང་བཅས་ཀྱིས་མ་སྤྲོདཔ་མེན་ཟེར་ང་བཅས་ཀྱིས་སྤྲོད་སྤྲོད་ས་ར་སྡོད་དོ། དེ་འབདཝ་ད་ལུ་ད་རིས་འདི་ནང་ལུ་ང་བཅས་ཀྱིས་འབྱོར་བརྡ་འདི་ཚུ་ཐོབ་ནི་མེད་ཟེར། ཏེ་ད་རིས་འབད་བའི་སྒང་ལས་ཏེ་གཞི་བསྒྱུར་ནང་ལུ་མ་འདྲཝ་ཅིག་ཇི་ཨེསི་ཊི་ནང་ལུ་ད་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་འབད་བ་ཅིན་ད་ང་བཅས་ར་གི་ད་འབྱོར་བརྡ་འདི་ཨིན་བོའིསི་འདི་མས་པ་ལགས། འདི་ཚུ་འདི་ཏེ་ཐད་རི་བ་རི་སྦེ་ར་ཐོབ་དགོ་ཟེར། ད་ཨ་ནི་འབདཝ་ད་ལུ་འདི་ཚུ་མི་འདི་ཚུ་གིས་ཧ་གོ་དགོཔ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཚོང་རྐྱབ་མི་དང་ཞི་གཡོགཔ་རྐྱབ་མི་ཏེ་སྤྱིར་བཏང་གི་ང་བཅས་ཀྱི་ད་ཤེས་ཡོན་ཡོད་མི་མི་འདི་ཚུ་གིས་ཏེ་ག་ར་མཁྱེན་པས་ཟེར་ཞུ་ནི། ལགས། ཏེ་ད་ང་བཅས་ཀྱི་ད་མཐའ་ཟུར་ནང་ལུ་ཕར་བཞུགས་མི་ང་བཅས་ཀྱི་ད་ སོ་ནམ་པ་དང་དེ་ལས་ད་ཨ་ནི་བཟུམ་སྦེ་ད་ཤེས་བྱ་གི་ཡོན་ཏན་འདི་ཚུ་ལུ་མེད་མི་ད་ཁོང་གི་འབྲི་ལྷག་གི་ཡོན་ཏན་མེད་མི་འདི་ཚུ་མང་ཆེ་ཤོས་ཁོང་གིས་མི་ཤེས་མས་པ་ལགས། ལགས། ད་ཁོང་འདི་ཚུ་ལུ་ང་བཅས་གཞུང་གི་ཁ་ཐུག་ལས་ད་གཞུང་གི་ངོ་ཚབ་བཟུམ་ཅིག་སྦེ་ང་གིས་ད་རིས་ཞུ་དོ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ཁྲལ་གསརཔ་འདི་ག་དེ་སྦེ་ཧ་གོ་དགོཔ་སྨོ་ཟེར་བ་ཅིན་ལགས། ཏེ་ཁྲལ་འདི་ཧེ་མ་ཡང་ང་བཅས་ཕུལ་ཕུལ་ས་ར་སྡོད་ཡི་ཟེར་ལགས། ལགས། བཙོང་ཁྲལ་གྱི་ནང་བཙོང་ཁྲལ་སྦེ་འདི་ཕུལ་ཏེ་སྡོད་ཡི་ཟེར་ལགས། ཏེ་བཙོང་ཁྲལ་གྱི་རིང་ལུགས་ནང་ལུ་ང་བཅས་ཀྱིས་ཅིག་ག་ཅི་མ་བཏུབ་པས་ཟེར་བ་ཅིན་ང་བཅས་ཀྱི་མི་གི་ལུགས་སྲོལ་ཅིག་ག་ཅི་མ་བཏུབ་པས་ཟེར་བ་ཅིན་ཚོང་པ་གིས་ཨིན་རུང་མི་ལུ་འབྱོར་བདའ་སྤྲོད་ནི་གི་ལམ་སྲོལ་མ་བཏུབ་པས། ལགས། ལ་ལུ་ཅིག་ནང་ལུ་འདི་ནང་ཁྱབ་ཆེ་དྲགས་མ་འགྱོ། ཏེ་ལ་ལུ་ཅིག་ནང་ལུ་འདི་ད་མི་སེར་གྱི་ཁ་ཐུག་ལས་འབད་དེ་འབད་རུང་ང་ཚོང་ཉོཝ་ད་ལུ་ཏེ་འདི་ནང་ལས་ཏེ་འབྱོར་བདའ་ལེན་དགོ་ཟེར་མི་ད་ཅི་ང་བཅས་ར་ཡ་ང་བཅས་ཀྱི་ཀོན་སུ་མར་པོརོ་ཊེག་ཤཱན་གྱི་དྲག་ཤོས་ཌི་ཇི་གི་ཁ་ཐུག་ལས་ཧིང་སངས་ས་སྦེ་གསུངས་ཏེ་ཡ། ལགས། ཁྲིམས་ར་ཡོད་དོ་མས། ལགས། ཁྲིམས་ཡོད་རུང་བསྟར་སྤྱོད་མ་འབད་ལུས་ལུས་ཀྱི་གནས་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ངེའི་ཁ་ཐུག་ལས་འབད་བ་ཅིན། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་མི་སེར་གྱིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་བཙོང་ཁྲལ་གྱི་རིང་ལུགས་ནང་ལུ་ཅ་ལ་ཏི་རུ་1000 གི་ཅ་ལ་ཉོ་དོ་ཅིག་འབད་བ་ཅིན་འདི་གི་ནང་ལུ་ཁྲལ་ཡང་འདུ་ཡི་ཟེར་ཧ་གོ་དགོ་ལགས། ལགས། ཏེ་ང་བཅས་ཀྱིས་མ་མཁྱེན་མི་མི་གིས་མ་མཁྱེན་མི་འདི་ཅ་ལ་གི་གོང་ཚད་ཏི་རུ་500 སྦེ་སྡོད་དེ་འོང་ཁྲལ་500 སྦེ་བཏབ། ལགས། སྡོད་དེ་འོང་ག་མི་ཤེས་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ད་རེས་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་འོངམ་ད་ལུ་ཁེ་ཕན་འདི་ག་ཅི་འབྱུང་ནི་སྨོ་ཟེར་བ་ཅིན་ང་བཅས་མི་མང་གི་ཁ་ཐུག་ལས་མཁྱེན་དགོཔ་འདི་ལགས། ཅ་ལ་གི་གོང་ཚད་འདི་ཏི་རུ་500 ར་ཨིན། ཏེ་ཁྲལ་འདི་500 གི་ཐོག་ཁ་ལུ་5% འོ་གི་བཏབ་མི་དགོ་ཟེར་མི་ཅིག། ཨ་ནི་འབདཝ་ད་ལུ་500 གི་5% འདི་ག་དེམ་ཅིག་སྨོ་ཏེ་སྨོ་ལགས། ལགས། 25 དེ་ཅིག་མས། ཏེ་ཨ་ནི་འབདཝ་ད་ལུ་ཨ་ནེམ་ཅིག་གི་ཁེ་ཕན་ཐོན་འོང་ཟེར་མི་སེར་ལུ། ད་ཨ་ནི་ཅིག་ཧ་གོ་དགོ་ཟེར་ཞུ་ནི་ལགས། ཏེ་ད་ལྟོ་མི་གིས་ཏེ་ད་ཅ་ཆས་དང་ཞབས་ཏོག་འོང་མི་སྒང་ལས་མི་སེར་ཉམ་ཆུང་འདི་ཚུ་འདི་ད་ཡར་ལོང་ར་མེདཔ་སྦེ། ལགས། ཏེ་ཁྲལ་བཀལ་དགོཔ་བཟུམ་སྦེ་གི་ཚོར་སྣང་འདི་ཚུ་བྱུང་ནུག། ཏེ་དེ་སྦེ་མེན་ཟེར་ང་བཅས་གཞུང་གི་ཁ་ཐུག་ལས་ཏེ་ད་ཧེ་མ་ཡང་ཕུལ་ཏེ་ར་ཏེ་ད་ལྟོ་གི་གནས་ཚད་ནང་འབད་བ་ཅིན་ཏེ་དྭངས་གསལ་ཅན་གྱི་ཁོ་ལས་དྭངས་གསལ་གྱི་ཐོག་ལས་སྦེ་ཏི་རུ་500 གི་ཚོང་རྐྱབ་པ་ཅིན་500 གུ་5% ཙམ་ཅིག་ཕོགཔ་ཟེར་མི་འདི་དེ་ཡང་གཞུང་གི་འབྱོར་འཛིན་དང་སྦྲགས་ཏེ་གིས་སྦེ། ལགས། ལམ་ལུགས་དང་འཁྲིལ་ཏེ་གིས་ཚོང་པ་ནང་ཚོང་པ་གིས་སྤྲོད་དགོཔ་ར་ཨིན་མས། ཏེ་ཉོ་མི་གིས་འབད་དེ་ར་ལེན་དགོཔ་ར་ཨིན་མས། འདི་ང་ཐོབ་ལོ་ང་མི་ཐོབ་ལོ་ཟེར་ང་བཅས་ཚོང་པ་དང་ཉོ་མི་གི་བར་ན་ལུ་མཚན་ཉིད་རྐྱབ་དགོཔ་དང་ཨ་ནི་བཟུམ་གྱི་ལམ་ལུགས་ཅིག་མེན་པས་ཟེར། ལགས། ཏེ་གཞི་བསྒྱུར་གྱི་ལས་རིམ་ཅིག་མཇུག་ལས་མཇུག་སུ་ཏེ་ང་བཅས་ལམ་ཨ་ནི་ལས་ར་འགྱོ་དགོ་ཟེར་ཞུ་ནི་ལགས། ལགས། ཅིག་ཧ་མ་གོ་མི་དོགས་པ་ཆགས་མི་འདི་ཏེ་ང་བཅས་ར་ཁྲལ་གུ་ཁྲལ་བཀལཝ་མས་ཟེར་དེ་སྦེ་ར་ཨིན་མས་ཟེར་ཞུ་ནི་ལགས། ད་མི་སེར་འདི་ཚུ་གིས་ཧ་གོ་ཡང་ལཱ་ཁག་བཏང་དོ་ཨིན་མས། དེ་ར་གིས་ཏེ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་རོགས་བུང་ཚོང་རྐྱབ་མི་ལས་ལེན་དགོ་པས། དེ་ལས་ཏེ་ཚོང་བཙོང་མི་གིས་དེ་ལས་ཏེ་ཚོང་ཉོ་མི་འདི་ཚུ་ལུ་བཙོང་མི་སྒང་ལས་ད་འདི་ནང་ལུ་ཚོང་བཙོང་ས་གི་ས་ཁོངས་གཉིས་གསུམ་དེ་ཅིག་འགྱོ་བའི་སྒང་ལས་ད་ཁྲལ་གུ་ཁྲལ་ཁྲལ་གུ་ཁྲལ་བཀལ་དོ་བཟུམ་ར་མི་སེར་གྱིས་དེ་སྦེ་ཚོར་ཨིན་མས། ད་ཨ་ནི་འབདཝ་ད་ལུ་ད་ཁྲལ་གུ་ཁྲལ་འདི་བཀལ་ནི་རྩ་ལས་ར་མེན་ཟེར་ད་རིས་ནཱ་གི་ཁ་ཐུག་ལས་དེ་སྦེ་གསུངམ་ཨིན་མས། འདི་ཚུ་ག་དེ་སྦེ། ཏེ་ཨ་ནི་འདི་ད་གནམ་མེད་ས་མེད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་གྱི་རིང་ལུགས་ཀྱི་ཁྱད་ཆོས་ཏེ་ངོ་མ་ཅིག་ཨ་ནི་ཨིན་ཟེར་ཞུ་ནི། ལགས། ད་ཨིང་སྐད་ནང་འབད་བ་ཅིན་འདི་ཊེགསི་ཀེ་རེ་ཌིཊ་ཟེར་སླབ་མས། ཊེགསི་ཀེ་རེ་ཌིཊ་འདི་ང་བཅས་ཀྱི་རྫོང་ཁ་ནང་ལུ་ང་གིས་ད་སྐད་སྒྱུར་ཅིག་ལགས། ཞུ་དོ་ཅིག་འབད་བ་ཅིན་ང་བཅས་ཚོང་རྐྱབ་པའི་ནམ་དུས་ལུ་ང་བཅས་ཀྱིས་ཅ་ཆས་གུ་རྐྱངམ་ཅིག་ཅ་ལ་གུ་རྐྱངམ་ཅིག་ཚོང་མི་རྐྱབ་སྨོ་ལགས། ལགས་ལགས། ཞབས་ཏོག་ཡང་ཅིག་འོང་། དེ་ལས་ང་བཅས་ཀྱི་ཁང་གླ་འདི་ཚུ་ཡང་ལེན་འོང་། ག་རི་གི་ཊེན་སི་པོར་ཊེ་ཤཱན་ཨ་ནི་ག་ར་གུ་ཁྲལ་བཏབ་དགོ་པས་ལགས། ལགས། ཏེ་ཁྲལ་བཏབ་མི་འདི་འདི་ག་སེལསི་ཊེགསི་ནང་འབད་བ་ཅིན་འདི་ང་བཅས་ཕབ་ཆ་ཐོབ་ནི་ར་མིན་འདུག་ལགས། ལགས། ད་ཇི་ཨེསི་ཊི་གི་ནང་ལུ་འདི་ད་ང་ཁ་ཙ་ཁ་ཉིནམ་ཞུ་ཡི། ད་ཅ་ལ་100 གི་ཏི་རུ་100 འབད་མི་གི་ཅ་ལ་ཅིག་ང་གིས་མར་ལས་ཕུན་ཚོགས་གླིང་ལས་བཏོན་ཏེ་མར་ཨིན་ང་རྒྱ་གར་རྒྱལ་ཁབ་ནང་ལས་ནང་འདྲེན་འབད་དེ་གིས་སྦེ་ཏེ་འབག་འོང་པའི་སྐབས་ལུ་5% འབདཝ་ད་གཅིག་ལགས། ལྔ་འགྱོ། ལགས། ཏེ་ད་ང་གིས་ཨ་ནི་ཅ་ལ་འདི་ནཱ་ལྷོད་པའི་ཤུལ་ལས་མི་གཅིག་ལུ་ཏི་རུ་200 སྦེ་བཙོང་པ་ཅིན་10 ང་གིས་བསྡུ་དགོ་པས་ལགས་ཁོ་གིས། ལགས། ཏེ་བསྡུ་མི་ནང་ལས་ད་ངོ་མ་འདི་ཅ་ལ་གི་ཁྲལ་འདི་ག་དེམ་ཅིག་ཕོག་ཡི། ད་ང་བཅས་ཀྱིས་ངོ་མ་འདི་མར་བཅོལ་མི་འབད་སར་ལྷོད་དགོ་པས་སྨོ་ལགས། ལགས་ཅ་ལ། ལགས། ད་ང་བཅས་ཀྱིས་ཧོལ་སེ་ལར་ལོ་རི་ཊེལ་ལར་ལོ་དེ་ལས་ཨ་ནི་བར་ན་མི་ཌལ་མེན་ད་བར་ན་གི་འདི་ཚུ་འདི་གནམ་མེད་ས་མེད་ཨ་ནི་མས་པ་ལགས། ད་ཁོང་ག་དེམ་ཅིག་ཡོདཔ་ཅིག་ང་བཅས་ཀྱི་ལགས། ཅ་ལ་གི་གོང་ཚད་འདི་ཨ་ནི་ཡར་ཡར་ཡར་འགྱོ་ནི་མས་ལགས། ཉེན་ཁ་འདུག་པ་ལགས། ཏེ་ད་ཅ་ཆས་དང་ཞབས་ཏོག་འོང་མི་སྒང་ལས་ཨ་ནི་བར་ན་གི་མི་འདི་ཚུ་དགོཔ་འདུག་ག་ང་བཅས་ཀྱིས་ཚོང་རྐྱབ་ད་ལུ། ལགས། ཨ་ནི་ཡང་ང་བཅས་ཚོང་པ་འདི་ཚུ་གིས་མཁྱེན་དགོ་ཟེར་ཞུ་ནི་ལགས། ཏེ་ཁྱོད་ར་གིས་ནང་འདྲེན་འབད་ཚུགས་པའི་ཅ་ལ་ཨིན་པ་ཅིན་ཁྱོད་ར་ཌའི་རེཀཊ་ཕྲང་སྟེ་ར་ནང་འདྲེན་འབད་སྦེ་རྐྱབ་པ་ཅིན་འདི་ལགས་ཁེ་ཕན་ཆེ་བས་ལགས། ཏེ་ཨ་ནི་བཟུམ་འབདཝ་ད་ལུ་མཐར་ཐུག་ལུ་འདི་ཅ་ཆས་དང་ཞབས་ཏོག་གི་ཁྲལ་གྱི་རིང་ལུགས་ནང་ལུ་མི་སེར་གྱིས་ག་ཅི་མཁྱེན་འོང་ཟེར་བ་ཅིན་ལགས། ཁྲལ་འདི་ད་བཙོང་མི་གི་སྨོ་ལགས། བཙོང་མི་གི་གནས་གོང་ག་དེམ་ཅིག་ཡར་སེང་འབད་ནུག། ལགས། གོང་ཚད་ཡར་སེང་ག་དེམ་ཅིག་འབད་ནུག། ཨ་ནི་གུ་རྐྱངམ་ཅིག་ཕོག་སྟེ་སྡོད་འོང་ཟེར་ཞུ་ནི་ལགས། ད་ཁོ་གིས་ད་ཅི་ཅ་ལ་འདི་ཏི་རུ་100 སྦེ་ཉོ་འོང་ཡི་སྨོ་ལགས། ཏེ་ཏི་རུ་200 སྦེ་བཙོངམ་མས། ཏེ་སྤྱིར་ཏི་རུ་200 དང་100 གི་བར་ན་ཁྱད་པར་ག་དེམ་ཡོད། ཏི་རུ་100། ལགས། ཏི་རུ་100 གུ་རྐྱངམ་ཅིག་ཁྲལ་ཕོག་སྟེ་སྡོད་འོང་ཟེར། ཏེ་ཧེ་མ་འབད་བ་ཅིན་འདི་ཏི་རུ་100 ཧེ་མ་ཡང་100 གུ་བཏབ་ཅི། ཤུལ་ལས་100 གུ་ཨ་ནི་སྦེ་རྩིས་རྐྱབ་སྦེ་ལེན་འོང་། ལགས། ཨ་ནི་འབདཝ་ད་ལུ་ཁྲལ་གུ་ཁྲལ་འདི་ཡོད་ཟེར། ད་ཅ་ཆས་དང་ཞབས་ཏོག་གི་ཁྲལ་ཇི་ཨེསི་ཊི་འོང་པའི་སྒང་ལས་ཁྲལ་གུ་ཁྲལ་མེད་ཟེར་སླབ་མི་འདི་ད་རུང་ཧེ་མ་བཙོང་མི་གི་ཕབ་ཆ་འདི་རུང་ཏི་རུ་5 འདི་ཐོབ་ཅི་པ་ཏེ། ལགས། ཏི་རུ་10 ནང་ལས་5 ཕབ་སྦེ་ཏེ་མཇུག་ལུ་ཏི་རུ་ལྔ་ཙམ་ཅིག་སྤྲོདཔ་ད་ལུ་ཁོ་བཙོང་མི་གིས་ཧེ་མ་གི་བཙོང་མི་གིས་ཕབ་ཆ་འདི་ལེན་འབད་བའི་སྒང་ལས་ང་བཅས་མི་སེར་ལུ་ཅ་ལ་འདི་ཁེ་ཏོག་ཏོ་ཅ་ལ་གི་གོང་ཚད་འདི་ཁེ་ཏོག་ཏོ་འགྱོ་དགོ་ཟེར་མི་འདི་ཨ་ནི་གི་ནང་ལས་ཐོན་མི་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་འདི་ནང་ལུ་ཁྲལ་ཡངས་ཆག་ཡོད་མི་འདི་ཚུ་ཏེ་ང་བཅས་ར་ད་ཨེ་སེན་ཤལ་ཨའི་ཊམ་ཟེར་སྨོ་ལགས། ད་ངེས་པར་མཁོ་བའི་གི་ཏེ་ཅ་ཆས་ང་བཅས་ར་ཆུམ་འདྲཝ་དེ་ལས་ཏེ་ང་བཅས་ར་གི་མར་ཁུ་འདྲཝ་ད་འདི་ཚུ་གུ་ཨིན་མས་ཟེར་ཞུ་ནི་ལགས། ད་མར་ཁུ་ཟེརཝ་ད་ལུ་ད་ང་བཅས་ར་གི་ཏེ་ཧུམ་གྱི་རིགས་འདི་ཚུ་ཨིན་མས་པ་ལགས། ད་ཨ་ནི་ཚུ་འབདཝ་ད་ལུ་བཟའ་འཐུང་གི་རིགས་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ངེས་པར་མཁོ་བའི་གི་ཅ་ཆས་ནང་ལུ་ཚུད་མི་འདི་ཚུ་ད་གཅིག་ལས་བལྟ་བ་ཅིན་ད་ང་བཅས་ཆུམ་ཟེར་བའི་སྒང་ལས་མི་སེར་འདི་ཚུ་གིས་སྤྱིར་བཏང་ད་ཆུམ་ག་ཡོད་ར་ཡོད་ཟེར་ཅིག་ཏེ་དེ་སྦེ་མནོ་བསམ་བཏང་མི་མས་ཟེར། ད་ཧུམ་གྱི་རིགས་ནང་ལུ་བཟུམ་ཅིག་འབད་བ་ཅིན་ཧུམ་གྱི་རིགས་ཡོད་ར་ཡོད་ཟེར་ཅིག་ཟེར་མནོ་བསམ་བཏང་མི་མས་ཟེར། ད་འདི་ཚུ་ཡང་ཏེ་ད་རིས་ལེགས་ཤོམ་སྦེ་ཏེ་ཧ་གོ་སྦེ་བལྟཝ་ད་ལུ་འདི་ཚུ་ག་ར་ཆུམ་ཟེར་བའི་སྒང་ལས་ཆུམ་ག་ར་མི་ཚུད་པས་ཟེར། ད་འབདཝ་ད་ལུ་མི་སེར་གྱིས་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། འདི་ཚུ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན་ཟེར་མི་ཅིག་ལགས། གཅིག་གིས་ད་ངེས་པར་མཁོ་བ་ཟེར་སླབ་ཨིན་མས། མི་འདི་ཚུ་གིས་ཚྭ་ཚོད་ལྟོ་ཆུམ་ལགས། མར་ཁུ་འདི་ཚུ་ཏེ་ཨ་ནི་འདི་ཚུ་འདི་ད་ཁྲལ་བཀལ་ཐབས་མིན་འདུག། ཏེ་ཕབ་ཆ་སྦེ་བཞག་དགོ་ཟེར་མི་འདི་ཏེ་ང་བཅས་སྤྱི་ཚོགས་ཀྱི་གྲོས་ཆོད་ཨིན་ཟེར་ཞུ་ནི། ལགས། ཏེ་སྤྱི་ཚོགས་ཀྱི་གྲོས་ཆོད་བྱུང་བཞིན་དུ་ཏེ་ད་རེས་ཀྱི་ང་བཅས་ཀྱིས་ཕབ་ཆ་ཐོབ་མི་གི་ཅ་ལ་ག་དེམ་ཅིག་ཡོད་ཟེར་བ་ཅིན་ཁག་དགུ་དེ་ཅིག་ཡོད་ཟེར་ཞུ་ནི། དང་པམ་འདི་ང་བཅས་ཆུམ་ཨིན། ལགས། ཏེ་ཆུམ་ཡང་ནཱ་སྐལ་བཟང་གིས་གསུངས་དོ་བཟུམ་སྦེ་ར་ཨིན། ཆུམ་ད་ཧམ་པ་ལེ་ཤ་ཡོད། ལགས། ད་བཟུམ་སྦེ་འབདཝ་ད་ལུ་ག་ར་ཏེ་ཕབ་ཆ་ཐོབ་ག་ཟེར་ཅིག་མི་ཐོབ་ཟེར་ཞུ་ནི། ཏེ་ཕབ་ཆ་ད་ཕབ་ཆ་ཐོབ་མི་ཐོབ་ཟེར་ག་ཏེ་ལས་ཤེས་ཚུགས་ཟེར་བ་ཅིན་ང་བཅས་ད་མི་སེར་སྤྱིར་བཏང་གིས་མཁྱེན་མི་ཚུགས་ལགས་ཏེ། ལགས། ད་ང་བཅས་དུས་རྒྱུན་དུ་ཚོང་རྐྱབ་ཞུ་མི་ང་བཅས་ཀྱི་ཚོང་པ་སྦོམ་འདི་ཚུ་གིས་མཁྱེན་ཟེར། ད་ག་ཅི་སྨོ་ཟེར་བ་ཅིན་ང་བཅས་ཚོང་རྐྱབ་ད་ལུ་ཀོཌ་ཟེར། ལགས། ཅ་ནམ་རེ་རེ་ལུ་ནམ་བར་ཨང་གྲངས་རེ་རེ་བཏགས་ཏེ་ཡོད་པ། ང་བཅས་རྒྱལ་སྤྱི་གི་ལམ་ལུགས་ཨིན་ལགས། ལགས། ཏེ་ཆུམ་འབད་བ་ཅིན་འདི་10.06 ཨ་ནི་ད་ང་བཅས་ཀྱི་མིལ་ཊོར་སེ་མི་མིལ་ཟེར་ང་བཅས་ཀྱི་ཆུམ་ད་ང་བཅས་རྫོང་ཁ་ནང་ད་འཇམ་ཏོང་ཏོ་གི་སྦེ་ཐོག་ལས་ཞུ་དོ་ཅིག་འབད་བ་ཅིན་ང་བཅས་ཀྱི་མི་གིས་བཟའ་བཏུབ་མི་གི་ཆུམ་ད་ནང་འདྲེན་འབད་མི་གི་ཆུམ་ཨིན་མས། མངམ་ར་ལགས། ད་ང་བཅས་ཀྱི་ཨེསི་ཀེ་གོལཌ་ལོ་བཱས་མ་ཏི་ལོ་ག་ཅི་ལོ་ཟེར་འདུག་པ་སྨོ། ལགས། མི་གིས་བཟའ་བཏུབ་མི་གི་ཆུམ་ལེ་ཤ་ཅིག་ཏེ་འདི་གི་ནང་ན་ཚུད་འོང་ཟེར་ཞུ་ནི། འདི་ཚུ་ག་ར་ཨ་ནི་ཕབ་ཆ་ཐོབ། ཨིན་རུང་ང་བཅས་ཀྱི་མ་ཚུད་མི་འདི་ག་ཅི་ཟེར་བ་ཅིན་ད་གཡུས་ཆུམ་ལོ། ལགས། དེ་ཚུ་གནམ་མེད་ས་མེད་ཚོང་འབྲེལ་འཐབ་ནི་མིན་འདུག། ང་བཅས་ལགས། གཡུས་སྒོ་ནང་ལུ་ཕར་ཁོང་ར་གིས་བཞེས་ནི་གི་དོན་ལས་རྐྱངམ་ཅིག་སླབ་མི་གི་རྐྱངམ་ཅིག་ཨིན་པས། ཏེ་ཨ་ནི་འདི་ཚུ་ཕབ་ཆ་མི་ཐོབ། ནི་མ་ཚད་ང་བཅས་ཀྱི་བྲོ་ཀན་རའིསི་ཟེར་སླབ་མས། ལགས། ད་བྲོ་ཀན་རའིསི་ཟེར་མི་འདི་ང་བཅས་ཀྱི་མི་གིས་བཟའ་མ་བཏུབ་པའི་དེ་འབདཝ་ད་ད་ཆུམ་འཐབ་ད་ལུ་ཏེ་ཅ་ཆ་ཀྲུམ་ཀྲུམ་ཨ་ནི་བཟུམ་ཐོནམ་མས་པ་ལགས། ལགས། ལགས། ཨ་ནི་འདི་ཚུ་ང་བཅས་ཀྱི་ད་བི་ཡར་ཕེཀ་ཊི་རི་དང་ཏེ་ང་བཅས་ཀྱི་AWP ལ་སོགས་པ་ད་ཆང་གི་བཟོ་སྐྲུན་འབད་མི་འདི་ཚུ་གིས་ནང་འདྲེན་འཐབ་དོ་མས། ལགས། ཏེ་ཨ་ནི་འདི་ཚུ་གུ་འབད་བ་ཅིན་ཕབ་ཆ་མེད་ཟེར། ཏེ་ཕབ་ཆ་མི་དགོ་མི་འདི་ཁོ་ར་ཚོང་ཁང་གི་དོན་ལས་འབག་འོང་པ་ཅིན་ཚོང་གི་དོན་ལས་འབད་བ་ཅིན་ཧེ་མ་བཏབ། དེ་ལས་ཤུལ་ལས་མར་ཁོ་ར་གི་ཅ་ལ་འདི་བཙོངམ་ད་ལུ་ཁོ་ར་ཕབ་ཆ་ལེན་སྦེ་ཏེ་ཀེ་རེ་ཌིཊ་སིས་ཊེམ་ཟེར། ལགས། ཨ་ནི་ནང་འཛུལ་དགོ་ནི་འདི་གིས་མི་ཐོབ་ཟེར་ཞུ་མི་འདི་ཨ་ནི། ཏེ་ང་བཅས་ཀྱི་གཞན་མེན་པའི་གི་འདི་མེན་པའི་གི་ང་བཅས་ཀྱི་བཟའ་འཐུང་གི་རིགས་རྣམས་ལུ་ང་བཅས་ཀྱི་ཨེསི་ཀེ་གོལཌ་ལོ་ཞལ་ཆུམ་མཆོག་གྱུར་ལོ་ཟེར་ང་བཅས་ཡང་འདུག་པ་འདི་སྨོ་ལགས། ལགས། ད་ནཱ་ཚོང་ཁང་ནང་ཨ་ནི་འདི་ཚུ་འདི་ག་ར་ཚུད་འོང་ཟེར་ཞུ་ནི། འདི་གིས་གཅིག་ལགས། དེ་ལས་ཚྭ་མར་ཁུ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ད་ག་ཅི་ལོ་ལགས། ད་ཉིནམ་ལྔ་ཤས་ཀྱི་མི་ཐོབ་ཟེར་སླབ་མི་སྨོ་ལགས། ལགས། ད་ཨ་ནི་འདི་རོགས་ད་རྒྱལ་སྤྱི་གི་གནས་ཚད་ནང་ར་ཨ་ནི་སྦེ་ཚུད་དེ་འདུག་པ་ལགས། ལགས། ཏེ་འདི་ཚུ་ང་བཅས་ཀྱིས་གསརཔ་བཙུགས་བཙུགསཔ་ད་ཨ་ནི་སྦེ་འབདཝ་རྩ་ལས་ར་མེན། ཏེ་གནམ་ལོ་2021ལུ་ང་བཅས་ཀྱིས་ཁྲིམས་དང་པ་བཞེངས་པའི་སྐབས་ལས་ར་རོགས་ཨ་ནི་འདུག་པ་ལགས། ལགས། ཏེ་ང་བཅས་ཀྱིས་འདི་སྤྲོ་ར་མ་སྤྲོ་ཟེར་ཞུ་ནི། ཏེ་འདི་རང་རྐྱབ་སྦེ་ར་རོགས་སྤྱི་ཚོགས་ཀྱིས་རང་རྐྱབ་སྦེ་བཞག་དགོ་ཟེར་གསུངས་ཞིནམ་ལས་ང་བཅས་ཀྱིས་འདི་རོགས་རང་རྐྱབ་སྦེ་ར་ཡར་སོ་ནུག། ཏེ་ཨ་ནི་འབདཝ་ད་ལུ་ཉིནམ་ལྔ་ཤས་ཀྱི་མི་ཐོབ་ཨ་ནི་ཉིནམ་ལྔ་ཤས་ལས་རྩ་རྩི་རྩི་བའི་གི་མར་ཁུ་ལགས། གི་ཏེ་འདི་དང་གཅིག་ཁར་ལུ་སོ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 འི་ལེ་ཤ་འདུག་པ་ལགས་སྨོ་ལགས། ལགས། ཉིནམ་ལྔ་ཤས་དང་མི་ཐོབ་ཀྱི་དང་དེ་ལས་ལ་ལུ་ད་མིགསི་སྦེ་འབད་ཨ་ནི་བཟུམ་ལགས། ཨ་ནི་འདི་ཚུ་གི་རིགས་རྣམས་འདི་ཚུ་ག་ར་ང་བཅས་ཀྱི་ད་ཡོངས་གྲགས་ལུ་ང་བཅས་ཀྱི་མི་སེར་སྤྱིར་བཏང་གི་ཏེ་བཟའ་སྤྱོད་འབད་མི་གི་མར་ཁུ་འདི་ཚུ་ཨ་ནཱ་ཚུད་འོང་། གཅིག་གཉིས་པ་ལགས། དེ་ལས་གསུམ་པམ་འདི་ང་བཅས་ཀྱི་ད་པད་ཁ་མར་ཁུ་ད་ལགས། འབྲས་བུ་གི་མ་ད་ཡོད་མི་གི་ད་པད་ཁ་མར་ཁུ་ཙང་ཙང་སྦེ་ཨིན་པས། ལགས། དེ་ལས་ནི་ལས་པད་ཁ་མར་ཁུ་ད་སླ་བསྲེ་ཀོ་བསྲེ་འབད་མི་གི་ཨ་ནི་མར་ཁུ་འདི་ཚུ་ཡང་འདུག་པ་ལགས། ཏེ་ཨ་ནི་འདི་ཚུ་རྐྱངམ་ཅིག་ཐོབ། འདི་མེན་པའི་གི་ང་བཅས་ཀྱི་ཌཱལ་ཌ་ལོ་དཀར་མེ་མར་ཁུ་ལོ་ཨོ་ལིབ་ཨོའིལ་ལོ་ག་ཅི་ལོ་ཟེར་མི་འདི་གཞན་མི་འདི་ཚུ་མི་ཐོབ་ཟེར་ཞུ་ནི་ལགས། ཏེ་ཨ་ནི་ཁག་གཉིས་རྐྱངམ་ཅིག་ཕབ་ཆ་ཐོབ། དེ་ལས་བཞི་པམ་ནང་ལུ་ཏེ་ང་བཅས་ཀྱི་ཚྭ་གི་རིགས་རྣམས་ཏེ་ལྔ་དེ་ཅིག་ཚྭ་གི་ཧམ་པ་ལྔ་དེ་ཅིག་འདུག། ལགས། འདི་ཚུ་ག་ར་ཏེ་ཕབ་ཆ་ཐོབ་ཟེར་ཞུ་ནི། ལགས། དེ་ལས་འདི་ལས་ཏེ་འདི་ཚར་ཞིནམ་ལས་ཏེ་མཇུག་ར་ང་བཅས་ཀྱི་ཨམ་སྲུ་གི་ད་གཙང་རས་དང་ཨ་ལུ་གི་གཙང་རས་ཧ་གིས་དང་ནེབ་ཀིན་འདི་ཚུ་ཨིན་པས། ལགས། ཏེ་འདི་ཚུ་ག་ར་ཕབ་ཆ་ཐོབ། མཇུག་ར་ང་བཅས་ཀྱི་ཏེ་ང་བཅས་ཀྱི་དབང་པོ་སྐྱོན་ཅན་འདི་ཚུ་གིས་སྤྱོད་མི་ད་ལགས། རྐང་འཁོར། རྐང་འཁོར། ལགས། ལགས། རྐང་འཁོར་ལོ་འདི་ལགས། ཨ་ནི་འདི་ཚུ་ཐོབ་ཟེར། འདི་སྤྱི་ཚོགས་ཀྱི་འགྲེལ་བཤད་ཨིན་ཟེར། འདི་ད་ལྟོ་ཨ་ནི་སྦེ་འདི་གིས་ཏེ་ཨ་ནི་སྦེ་ཨིན་རུང་ཅིག་ཞུ་བ་ཅིན་ད་ང་བཅས་ཚོང་པ་འདི་ཚུ་གིས་ལ་ལུ་ཅིག་གིས་ཏེ་ད་ཨ་ནི་སྦེ་ ཕབ་ཆ་ཐོབ་མི་གུ་ཡང་ཁྲལ་བཀལ་ཏེ་གིས་འབདཝ་མས་ཟེར་མི་གི་སྙན་ཞུ་འདི་ཚུ་ང་བཅས་ལུ་ལྷོད་དེ་གིས་ཡོད། ཏེ་ད་རེས་གོ་སྐབས་ཅིག་ནཱ་སྐལ་བཟང་ལགས་ཞུ་སྟེ་གིས། ད་ཨ་ནི་ཁག་ཆེ་ཤོས་ང་བཅས་ཧ་གོ་དགོཔ་འདི་ཨ་ནི་འདུག་པ་ལགས། ཅིག་ད་ཚོང་དཔོན་འདི་ཚུ་གི་ཁ་ཐུག་ལས་འབད་རུང་ད་ཧ་གོ་ཡི་གོ་ཡི་ར་ཨིན་རུང་ཏེ་ཧ་མ་གོ་བཟུམ་བཟོ་སྟེ་གིས་སྦེ་དེ་ལས་ཏེ་ང་བཅས་ར་མར་ཏེ་འབྱོར་བདག་གུ་འདི་ཚུ་ཡང་ཁྲལ་བཀལ་ཏེ་གིས་སྦེ་འོང་མི་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཉེས་བྱ་དང་ད་འདི་ཚུ་ཁྲིམས་ལུགས་གུ་ཏེ་ག་དེ་སྦེ་ཡོད་ག་ཟེར་མི་ཚུ་ཡང་ལགས། ད་ཨ་ནི་ད་ཉེས་བྱ་མེདཔ་མེན། ཏེ་ད་ཨ་ནི་འདི་ང་བཅས་གོ་བ་ད་ཏེ་གནམ་མེད་ས་མེད་འབད་དོ། ང་བཅས་ཁ་ཐུག་ལས་ད་མི་འདི་ཚུ་ལུ་ད་ང་བཅས་ར་ཡོད་རྐང་མི་རྐང་བཙུགས་ཏེ་གིས་སྦེ་ར་ང་བཅས་ཀྱིས་འབད་དོ། ཨ་ནི་མེན་པའི་གི་ང་བཅས་ད་BBS ནང་འོང་སྟེ་གིས་ཨ་ནི་སྦེ་འབད་དོ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཚར་གཅིག་གཉིས་འདི་ཏེ་མི་གིས་ཏེ་གོ་བ་བརྡ་སྤྲོད་མ་ཐོབ་ལས་བརྟེན་ཏེ་གིས་ཏེ་འཛོལ་སྲིད་པས་ཟེར་ཞུ་ནི། ལགས། དེ་ལས་ཚར་གཉིས་གསུམ་འབད་བའི་སྒང་ལས་ཏེ་ཞེ་དོ་འབད་འབདཝ་བཟུམ་སྦེ་མི་འགྱོ་ག་ཟེར་ང་རའི་ཁ་ཐུག་ལས་འབད་བ་ཅིན། ཏེ་ཨ་ནི་བཟུམ་སྦེ་ཞེ་དོ་འབད་མི་ཏེ་ཐོན་སོང་པ་ཅིན་དེ་ལས་ང་བཅས་ཀྱི་གཞུང་གི་ཁྲིམས་དང་འཁྲིལ་ཏེ་གིས་ར་ང་བཅས་ཀྱིས་ཁྲིམས་བཀལ་འོང་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱིས་ད་ཨ་ནི་ཀམ་པི་ལེན་ཏེ་ད་མི་གི་ནང་ལས་འོང་དེས་པ་ལགས། ལགས། ཏེ་ང་བཅས་ཀྱིས་འདི་ཚུ་ལཱ་འབད་བའི་སྒང་ཡོད། ཏེ་ང་བཅས་ཀྱིས་ད་རུང་ཁོ་ར་གི་ཁྱིམ་གུ་ཁོ་ར་གི་ཚོང་ཁང་ནང་འགྱོ་སྟེ་གིས་ང་བཅས་ཀྱིས་གོ་བརྡ་སྤྲོད་འབད་འོང་། ཏེ་འདི་འབད་ཞིནམ་ལས་ང་བཅས་ཀྱིས་ཐོ་བཞག་འོང་། ལགས། ཏེ་དང་པམ་གཉིས་པམ་ནང་ལུ་ཏེ་ང་བཅས་ཆ་རོགས་འབད་དགོ་པས། ལགས། ད་རུང་རིང་ལུ་གསརཔ་སྦེ་འབདཝ་ད་ཧ་མ་གོ་མི་འདུག། ཏེ་གསུམ་པམ་བཞི་པམ་ནང་ལས་འབདཝ་ད་ལུ་ཏེ་ད་ང་བཅས་བདག་སྐྱོང་གི་ཁ་ཐུག་ལས་ཏེ་ལྟ་མ་ཨ་ནི་ཉེས་བྱ་དང་ཉེས་ཆད་འདི་ཚུ་འབད་བ་ཅིན་ཏེ་5000ལས་ས་ཡ་1གི་བར་ན་འདུག་ཟེར། ཏེ་དེ་སྦེ་ཟེར་མ་ད་ཟེར་ངེའི་ཁ་ཐུག་ལས་ཨ་ནི་ཅིག་ཞུ། ལགས་ལགས། ད་སྤྱིར་བཏང་ད་རེས་ཏེ་ང་བཅས་ར་GST འདི་ལགས་ད་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་བཙུགས་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་ཅ་ཆས་ཀྱི་རིགས་འདི་ཚུ་ཏེ་ཅ་ནམ་གྱི་རིགས་འདི་ཚུ་ཡོད་རེ་ཡོད་ཚད་ཅིག་གོང་ཡར་སེང་འགྱོ་དགོཔ་ཟེར་ཏེ་རྩ་ལས་ར་མིན་འདུག་པ་ལགས། ལ་ལུ་ཡར་སེང་འགྱོ་ནི་མས། ལ་ལུ་ཏེ་མར་འབབ་འགྱོ་ནི་མས། ལ་ལུ་དེ་སྦེ་ར་སྡོད་ནི་མས་ལགས། དེ་འབདཝ་ད་ལུ་གནས་སྟངས་ནང་ལུ་བལྟ་བ་ཅིན་གོང་ཚད་འདི་ག་ར་ཡར་སེང་ཡར་སེང་ཨིན་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཚད་འཛིན་ཅིག་འབད་ཚུགས་ག་ཟེར་མི་ཅིག་ལགས། འདི་ལྟ་རྟོག་འབད་མི་ཅིག་ཡོད་ག་ཟེར་མི་ཅིག་ལགས། གོང་ཚད་ཡར་འཕར་གྱི་ཐད་ཁར་ལྷོདཔ་ད་ལུ་ང་བཅས་མི་སེར་གྱིས་ག་ཅི་མཁྱེན་དགོ་ཟེར་བ་ཅིན་ཏེ་གོང་ཚད་ཡར་འཕར་འགྱོ་ནི་འདི་ང་བཅས་ཀྱི་དཔལ་འབྱོར་གྱི་ཏེ་ཨ་ནི་ཅིག་མས་ལགས། ད་མ་པ་ལས་ར་ང་བཅས་ཀྱི་དཔལ་འབྱོར་གྱི་ལས་རིམ་ནང་ལུ་ང་བཅས་མི་གི་རང་དབང་ཡོད་པའི་གི་ལཱ་ཅིག་མས་པས་ལགས། ལགས། ཏེ་ད་གོང་ཚད་འདི་ཡར་འཕར་ང་བཅས་ཀྱི་མི་འདི་ཚུ་གིས་ད་རེས་ཁྲལ་གསརཔ་འོངམ་ད་ལུ་ཏེ་གནམ་མེད་ས་མེད་ཡར་འཕར་འགྱོ་དོ་བཟུམ་གྱི་ཚོར་སྣང་ཅིག་སྐྱེཝ་མས། ལགས། ཏེ་ང་བཅས་དཔེ་ཅིག་ཞུ་དོ་བ་ཅིན་དང་ཞག་ང་བཅས་ཀྱིས་དབྱིན་ཟླ་11དང་12ནང་ལུ་ཕར་10པ་དང་11་12ནང་གཟིགས་པ་ཅིན་སྒོང་རྡོག་གི་གོང་ཚད་འདི་320ལས་500 600གུ་ལྷོད་ཅི། ལགས། འདི་ཅ་ཆས་ཞབས་ཏོག་མེད་པའི་སྐབས་ནང་ཨིན། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཅ་ནམ་གྱི་ཁ་ཐུག་ལས་གོང་ཚད་འདི་ཚུ་ཏེ་ཁྲལ་གྱིས་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ཀྱི་ཅ་ལ་འདི་ཐོན་སའི་གི་ས་གོ་ནང་ལུ། ལགས། ད་ཨ་ནི་གི་ཏེ་ད་སཔ་ལའི་དང་ཌི་མཱནཌ་ཟེར་སླབ་མི་སྨོ་ལགས། ད་ཨ་ནི་འདི་ཚུ་ལུ་ཏེ་རག་ལས་ཟེར་ཞུ་ནི། ཏེ་རྒྱལ་ཁབ་ང་བཅས་ད་དཔྱེ་མ་ཤེས་འདྲཝ་ཅིག་འབད་བ་ཅིན་ང་བཅས་ད་ད་རེས་ང་བཅས་རྒྱ་གར་གཞུང་ནང་ལས་ང་བཅས་ཆུམ་འདི་ཚུ་གནམ་མེད་ས་མེད་རོགས་ཁོང་ར་གི་ཁ་ཐུག་ལས་ང་བཅས་ག་དེམ་ཅིག་ནང་འདྲེན་འབད་ནི་ཟེར་རུང་ཏེ་ང་བཅས་ནང་འདྲེན་འབད་ཆོགཔ་སྦེ་འདུག་སྨོ་ལགས། ཏེ་གཏན་འཁེལ་འདུག་པ་ལགས། ལགས། ད་ཨ་ནི་འབད་ནི་འདི་གིས་ཏེ་གནམ་མེད་ས་མེད་མི་ཚོགས། ད་དཔྱེ་ཅིག་བཞག་འདྲཝ་ཅིག་འབད་བ་ཅིན་ནངས་པ་རྒྱ་གར་གཞུང་གི་ཁ་ཐུག་ལས་ང་བཅས་ལུ་ཆུམ་ད་ཕྱིར་ཚོང་འབད་མི་ཚུགས་ནི་མས་ཟེར་ཨ་ནི་བཟུམ་གྱི་འོང་པ་ཅིན་གོང་ཚད་ཡར་གནམ་མེད་ས་མེད་ཡར་འཕར་ཟེར་འགྱོ་འོང་ལགས། ཏེ་ཨ་ནི་བཟུམ་གྱི་གནས་སྟངས་འདི་ཚུ་ང་བཅས་གོང་ཚད་ཡར་འཕར་འགྱོ་ནི་ལུ་འདི་ཁྲལ་གྱིས་རྐྱངམ་ཅིག་མེན་ཟེར་ཞུ་ནི་ལགས། གནས་སྟངས་ལེ་ཤ་ཨ་ནི་ནང་ལས་ཐོནམ་ཟེར་ཞུ་ནི། ཨིན་རུང་ད་རེས་ཐད་ཀར་དུ་ང་བཅས་ཅ་ཆས་དང་ཞབས་ཏོག་གསརཔ་འོངམ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་མི་ལ་ལུ་གིས་སླབ་མས་ང་བཅས་ངོས་མི་ལེན་མས་ཟེར། ལགས། ང་བཅས་ངོས་ལེན་ཡོད་ལགས། ཨ་ནི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་སིས་ཊམ་ད་ང་བཅས་ཀྱི་རིང་ལུགས་རྙིངམ་ནང་ལས་གསརཔ་ནང་སྤོཝ་ཅིག་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་དབྱིན་ཟླ་12པའི་གི་དབྱིན་ཚེས་31གི་ཚེ་ཁྱོད་ཀྱི་ཚོང་ཁང་ནང་ཡོད་མི་ཅ་ལ་ག་ར་སྟོངམ་སྟོན་དགོ་སྨ་རེ་ཟེར། འདི་ང་བཅས་ཀྱིས་ཏེ་སླབ་ནི་འོས་འབབ་མིན་འདུག། ལགས། ང་བཅས་ཚོང་རྐྱབ་མི་འདི་ཚུ་ལུ་རོགས་ཚོང་རྐྱབ་མི་མི་ཨིན་པས། རྐྱབ་རྐྱབ་ས་ར་སྡོད་དགོ་པས། ཨིན་རུང་ང་བཅས་ཀྱིས་ཏེ་ད་ག་ཅི་ཞུ་ཡི་ཟེར་བ་ཅིན་ཏེ་ཨ་ཙི་ཚད་འཛིན་ཅིག་འབད་འབད་བ་ཅིན་མི་དྲག་ག་ཟེར་ང་བཅས་ཞུ་ཡི། ལགས། ད་ཨ་ནི་བཟུམ་འབདཝ་ད་ལ་ལུ་གིས་འབད་ནུག་ལ་ལུ་མ་འབད་མས། ཏེ་མ་འབད་མི་འདི་ཚུ་ལུ་ད་ལྟོ་ཨ་ཙི་རེ་འདི་ད་དག་པ་ཅིག་འདི་དེ་སྦེ་ར་སྡོད་འོང་། ཏེ་ཨིན་རུང་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ཁྲལ་གུ་རྐྱངམ་ཅིག་ཁ་ཐང་འདི་ཞུ་ནི་མེན་པར་འབད་ཞིནམ་ལས་ཁྱོད་ར་གི་ཁེབ་ས་ག་དེམ་ཅིག་འདུག། ཁེབ་ས་གི་20%, 30%, ལགས་ལགས། 20 30ཡོད་པ་ཅིན་ཨ་ནི་ནང་ལས་ཨ་ཙི་ཅིག་མར་ཕབ་ཅིག་རྐྱབ་སྦེ་ཅ་ལ་འདི་ཚུ་མགྱོགས་པ་མགྱོགས་པ་བཙོང་ཐབས་ཅིག་སྒྲིག་སྟེ་གིས་སྦེ་འབད་ད་པ་ཅིན་ཏེ་དཀའ་ངལ་འདི་ནང་སེལ་ཡར་ནི་འོང་ཟེར་ཞུ་ནི་ལགས། ལགས། གཞུང་གིས་ཡར་མི་འབད་ལོ་མར་མ་འབད་ལོ་ཟེར་ཏེ་གནམ་མེད་ས་མེད་ཁ་བཏང་སྟེ་སྡོད་པ་འདི་ཐབས་ལམ་རང་གིས་བཏོན་པ་ཅིན་ཏེ་ངེའི་ཁ་ཐུག་ལས་འབད་བ་ཅིན་འདི་ཨ་ནི་གནམ་མེད་ས་མེད་ཨ་ནི་ལེགས་ཤོམ་འགྱོ་ནི་མས་ཟེར་ཨ་ནི་བཟུམ་ཅིག་ཏེ་ངེའི་སེམས་ཁ་ལུ་ཨ་ནི་སྦེ་ཡོད་ཟེར་ཞུ་ནི། ཅིག་ཨ་ནི་ཞུ་དགོ་པས་ལགས། ད་སྔོན་མ་ང་བཅས་ར་གི་བཙོང་ཁྲལ་གྱི་སྐབས་ལུ་བཟུམ་ཅིག་འབད་བ་ཅིན་ད་སེལསི་ཊེགསི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཁྲལ་གྱི་ཨེ་རིགས་ད་འདི་ནང་ལུ་16དེ་ཅིག་འདུག་ཟེར་ཞུ་ནི་ལགས། ད་རིས་ང་བཅས་ར་ཏེ་GST འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་གཞི་བཙུགས་འབད་བའི་གི་ནམ་དུས་ལུ་འདི་ཅ་ཆས་ག་ར་ལུ་ང་བཅས་ཀྱིས་བརྒྱ་ཆ་ལྔ་འབདཝ་ད་ལུ་ ཨ་ནི་གིས་སྦེ་ཏེ་ང་བཅས་ར་མ་འོངས་པ་ནང་ལུ་ཏེ་ད་ལྟོ་གི་འབད་ས་འདི་ཏེ་ང་བཅས་ར་འདི་ནང་ལུ་གོང་ཚད་འདི་ཚུ་ཡར་སེང་འགྱོ་སྟབས་མ་བདེཝ་ཨ་ཙི་ཅིག་ཐོནམ་ཨིན་མས་ལགས། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ད་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་ཟླཝ་གསུམ་བཞི་དེ་ཅིག་གི་བར་ན་ལུ་འདི་ཚུ་ཏེ་ག་ར་ལེགས་ཤོམ་འགྱོ་འོང་ཟེར། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་འབད་བ་ཅིན་ཏེ་ད་རེས་ཏེ་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་ཏེ་གིས་སྦེ་སྤྱིར་བཏང་མི་སེར་དང་ཏེ་རྒྱལ་ཁབ་ལུ་ཏེ་ཕན་ཐོགས་པའི་གི་འདི་ནང་ལུ་ཏེ་ག་ཅི་བཟུམ་ཅིག་ར་འབྱུང་འོང་ག་ཟེར་མི་ཅིག་ལགས། གཟིགས་མི་ཡོངས་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ལགས། ད་འཛམ་བུ་གླིང་ནང་ལུ་ང་བཅས་དཔེ་བཞག་སྟེ་སྦེ་ཞུ་དོ་ཅིག་འབད་བ་ཅིན་ལགས། ད་ཁྲལ་གྱི་རིང་ལུགས་འདི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འཛམ་གླིང་སྤྱིར་བཏང་གི་ཁྲལ་གྱི་རིང་ལུགས་ཅིག་སྦེ་འགྱོ་དོ་ཟེར། ལགས། ག་ཏེ་རུང་དེ་སྦེ་ར་འབད་དོ་ཟེར། ཏེ་ང་བཅས་འདི་ཐབས་ལམ་བསྟེན་ཏེ་གིས་སྦེ་ལགས་མ་འབད་རང་འབད་སྦེ་ང་བཅས་ཀྱིས་འགོ་བཙུགས་ཚར་ཡི། ཏེ་ང་བཅས་ཀྱིས་འདི་ད་གནམ་མེད་ས་མེད་ལམ་མ་འཛོལ་ཟེར་ཞུ་ནི་ལགས། ང་བཅས་ལམ་ལེགས་ཤོམ་ཅིག་ནང་ཚུད་ཚར་ཡི་ཟེར། རྒྱུན་ལས་རྒྱུན་སུ་འདི་ལེགས་ཤོམ་སྦེ་ར་འགྱོ་འོང་ཟེར་ཞུ་ནི། ཏེ་གཅིག་འདི་ང་བཅས་མི་མང་ལུ་ད་རུང་ལོག་སྟེ་ར་ཞུ་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་འོངམ་ད་ལུ་གཅིག་འདི་ཧིང་སངས་ས་ག་ཅི་འགྱོ་འོང་ཟེར་བ་ཅིན་མི་སེར་སྤྱིར་བཏང་གི་ཁ་ཐུག་ལས་རང་རྐྱང་གི་ཁ་ཐུག་ལས་གཞུང་ལུ་ཟླ་རིམ་བཞིན་དུ་ཁྲལ་ག་དེམ་ཅིག་ཕུལ་ག་ཨ་ནི་ཚུད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ག་ར་འབྱོར་བདག་དང་འཁྲིལ་ཏེ་འགྱོ་འོང་པ་ལགས། ཏེ་ད་ལྟོ་ང་བཅས་ས་སྤོ་སོར་སྦེ་ཚ་བོ་ཅིག་འབད་ནི་ཨ་ཙི་དཀའ་ངལ་ལགས། ཐོན་སྲིད་ཟེར་ང་དང་ཞ་ཡི་ཞུ་ཡི། ཨ་ནི་ལུ་མི་སེར་འདི་ཚུ་གིས་ཏེ་རྣམ་རྟོག་ལངས་ཏེ་གིས་ཞུ་མ་ད། ཏེ་ང་བཅས་ག་ར་སྤྱི་རུབ་སྦེ་འབད་བ་ཅིན་ལཱ་ག་ཅི་འབད་མ་ཚུགས་པའི་གི་དཔེ་མི་སྲིད་ལགས། ང་བཅས་འབད་ར་འབད་ཚུགས། ཏེ་ང་བཅས་རྒྱལ་ཁམས་ལུ་ཕན་པའི་གི་ལཱ་ཨིན། ག་ར་རྒྱབ་སྐྱོར་གྱི་ཐོག་ལས་སྦེ་འབད་གེ། ཏེ་ཉེ་བ་ལྷག་པའི་གི་ཁྱོན་ལུ་ད་གནས་སྐབས་གསརཔ་རེ་ཡོད་པ་ཅིན་ད་ང་བཅས་མི་སྡེ་བརྡ་བརྒྱུད་ནང་ལུ་ཕར་གནམ་མེད་ས་མེད་སྣང་བ་གང་ཤར་གྱི་ཐོག་ལས་སྦེ་འདི་སྡོད་ནི་མེན་པར་འབད་ཞིནམ་ད་ལས་ད་ང་བཅས་དངུལ་རྩིས་ལྷན་ཁག་ནང་ལུ་འབད་རུང་བཏུབ། ད་འོང་འབབ་དང་ཅ་དམ་གྱི་ལས་ཁུངས་ནང་འབད་རུང་བཏུབ། དེ་མ་ཚད་ད་ལྟོ་ང་བཅས་ལས་འགུལ་དང་ལས་འགུལ་གྱི་འཛིན་སྐྱོང་པ་ང་ར་འབད་ནི་འདི་གིས་ང་ལུ་གསུངས་ཏེ་འབད་རུང་བཏུབ། ཏེ་ཨ་ནི་སྦེ་ང་བཅས་སྤྱི་རུབ་སྦེ་འབད་གེ་ཟེར་ཏེ་ཨ་ནེམ་ཅིག་ཞུ་ནི་ཨིན་ལགས། ད་རེས་ལས་རིམ་ནང་ལུ་གཙོ་བོ་ར་ཏེ་ད་རེས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་ད་ལྟོ་གཞི་བཙུགས་འབད་བའི་གི་ནམ་དུས་ལུ་གནས་སྟངས་བལྟ་སྟེ་གིས་སྦེ་འབད་ཞུ་ད་ལྟོ་ཨིན་མས་ཟེར་ཞུ་ནི་ལགས། གོང་ཚད་འདི་ཚུ་ཏེ་ཡར་སེང་འགྱོ་སྟེ་གིས་སྦེ་འདུག། ཨིན་རུང་ད་རེས་ཏེ་ང་ནཱ་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ཁོང་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ཏེ་ད་རེས་ང་བཅས་ར་དུས་ཡུན་ཆུང་ཀུ་ཅིག་གི་ཏེ་གནས་སྟངས་ཨིན་ཟེར། ཏེ་ག་ཅི་སྨོ་ཟེར་བ་ཅིན་ཚོང་དཔོན་ཆ་ཁྱབ་ཀྱི་ཁ་ཐུག་ལས་འབད་རུང་སྔོན་མ་ཁོང་བཙོང་ཁྲལ་འདི་ཚུ་སྤྲོད་དེ་གིས་སྦེ་ཏེ་ཁོང་ཅ་ཆས་འདི་ཚུ་འབག་འོང་པས། ཅ་ཆས་འདི་ད་རེས་ཏེ་འདི་ནང་ལུ་བཙོང་པའི་གི་སྐབས་ལུ་བཙོང་ཁྲལ་དང་དེ་ལས་ལ་ལུ་གིས་འདི་ནང་ལུ་ཏེ་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཡང་བཀལ་དགོ་པའི་གི་གནས་སྟངས་ཤར་དོ་ཨིན་མས་ཟེར། ཨ་ནི་འབདཝ་ད་ལུ་ཏེ་དུས་ཡུན་ཆུང་ཀུ་ཅིག་གི་དོན་ལས་ཐུང་ཀུ་ཅིག་གི་དོན་ལས་ཨིན་ཟེར། འདི་ཚུ་དེ་སྦེ་ར་འདི་ཨ་རྟག་དེ་སྦེ་མི་སྡོད་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ང་བཅས་ར་ཁྲོམ་ཁ་ལུ་གནས་སྟངས་ཀྱི་ཏེ་དྲི་བ་ཚུ་ཏེ་ནཱ་ལས་མར་ཕུལ་ཏེ་གིས་སྦེ་ཏེ་ལས་རིམ་འདི་དེ་ཅིག་སྦེ་ཏེ་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་ལྷ་གྲོང་མི་སྡེ་སློབ་གྲྭ་གིས་གསལ་བསྒྲགས་འབད་མི་ནང་མི་འཁྲུགས་པའི་ལྷ་ཁང་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་20་ཡོད་ཟེར་མས། དེ་འབདཝ་ལས་རང་སོའི་ཨ་ལུ་ཆུང་ཀུ་ཚུ་དགེ་སློང་ནང་བཙུགས་ནི་གི་དང་འདོད་ཡོད་པ་ཅིན་དགོས་མཁོའི་མཐུན་རྐྱེན་ག་ར་སློབ་གྲྭའི་ཁ་ཐུག་ལས་ཕུལ་ནི་ཨིནམ་ད་ཁ་གསལ་གྱི་དོན་ལུ་17982935་དང་17369339་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་ལས་སྐྱེས་ལོ་51་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་བཀྲ་ཤིས་རྒྱལ་པོ་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18་ལས་60་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17513618་དང་7727་72720075་གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12་པའི་གི་ཚེས་26་ལས་རང་ཟླ་2་པའི་གི་ཚེས་10་སྤྱི་ཟླ་2་པའི་གི་སྤྱི་ཚེས་13་ལས་སྤྱི་ཟླ་3་པའི་གི་སྤྱི་ཚེས་28་ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོ་གི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་དང་དེའི་སྐབས་གསོལ་ཚོགས་ཡང་དབང་ལུང་གོ་སྒྲིག་ཚོགས་ཆུང་གིས་དྲང་ནི་ཨིན་ཟེར་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་འབདཝ་ཨིན་པས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་ནང་ལུ་ལོ་ལྟར་གནང་སྲོལ་ཡོད་པའི་གི་ཚེས་བཅུ་མཆོད་པ་དེ་སྤྱི་ཟླ་དང་པའི་གི་སྤྱི་ཚེས་31་ལས་ཉིན་གྲངས་གསུམ་གྱི་རིང་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཀྱི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ནོབ་དིང་ཡར་ལ་འོག་གི་སྒང་སྟེང་རྫོང་ཁག་འཁོར་ལམ་འདི་སྤྱི་ཟླ་དང་པའི་སྤྱི་ཚེས་27ལས་སྤྱི་ཟླ་གསུམ་པའི་སྤྱི་ཚེས་15ཚུན་གཟའ་ཟླཝ་ལུ་རྐྱངམ་ཅིག་མ་གཏོགས་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་དེ་སྦེ་བྱ་ཐབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིན་མས། ཨེ་ཇུ་ཀེ་ཤཱན་པྲོ་གིས་འབྲུག་མི་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་མཐའ་དོན་ལུ་དམིགས་ཏེ་PTE་ཆོས་རྒྱུགས་དང་PTE་གི་ལམ་སྟོན་དེ་ལས་གྲོས་བསྟུན་ཚུ་རིན་མེད་སྟོང་པ་སྦེ་ཕུལ་ནི་ཟེར་ཨིན་མས། ཞབས་ཏོག་དེ་ཡང་ཧེ་མ་འོང་མི་མི་ངོམ་200ལུ་བྱིན་ནི་ཨིནམ་ད་དེ་ཡང་སྤྱི་ཟླ་གཉིས་པའི་སྤྱི་ཚེས་23ཚུན་རྐྱངམ་ཅིག་ཨིན་མས། ཁ་གསལ་གྱི་དོན་ལུ་7785དང་8635ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་གུ་རུབ་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་ནང་འཁོད་དང་འདོད་ཡོད་མི་ཚུ་གིས་ཤིང་ཆས་བཀྲམ་སྤེལ་འབད་གནང་ཟེར་ཨིནམ་ད་བཀྲམ་སྤེལ་པ་ཚུ་གིས་ཤིང་ཆས་ཀྱི་སྤུས་ཚད་དང་ཚད་གཞི་ལུ་གནས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་འཆི་མེད་ཚེ་རིང་དང་གཅིག་ཁར་17893363དང་སྲི་ཐར་རྡོ་རྗེ་དང་གཅིག་ཁར་77378787ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་པའི་ན་གཞོན་ཚུ་གིས་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་ལུ་ཐབས་ལམ་མ་འདྲཝ་ཚུ་བཏོན་ནི་གི་དོན་ལས་ཐིམ་ཕུག་ལུ་སྦེ་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཨ་ལུ་སྨན་སྐྱེས་ཚུ་ལུ་ཨའི་གི་ཨོམ་གྱི་ཚབ་སྦེ་བྱིན་མི་ནེསི་ལེ་གི་ཐོན་སྐྱེད་ཡུ་ནིཊ་226གཞུང་བཞེས་འབད་དེ་བཀོ་བཏང་ཡོདཔ་ཨིན་མས། ཆུ་ཁ་རྫོང་ཁག་འཇིགས་མེད་ཆུ་ལུ་སྐྱེ་ལྡན་ལྟ་བཤལ་ནང་འོང་མི་དེ་ཡར་སེང་འགྱོ་དོ་ཡོདཔ་ལས་འོང་འབབ་ཨོ་ཏོག་ཏོ་སྦེ་བཟོ་ནི་ནང་ལུ་ཕན་ཐོགས་ཏེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། གནམ་གཤིས་འགྱུར་བ་ལས་བརྟེན་ཏེ་མ་འོངས་པའི་གནས་སྟངས་དེ་ག་དེམ་ཅིག་ལུ་ལྷོད་འོང་ག་གི་ཐད་ཁར་ལུ་ན་གཞོན་ཚུ་གིས་ཚ་གྱང་ཚུ་བཞེས་དོ་ཡོདཔ་ཨིན། ཏེ་གནམ་གཤིས་འགྱུར་བ་དེ་གདོང་ལེན་འབད་ནི་གི་དོན་ལས་ན་གཞོན་ཚུ་གིས་བསམ་འཆར་དང་ཐབས་ལམ་མ་འདྲཝ་ཚུ་བཏོན་ནི་གི་དོན་ལས་ཐིམ་ཕུག་ལུ་སྦེ་ཉིནམ་གཅིག་གི་རིང་གནམ་གཤིས་འགྱུར་བའི་གི་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་དེ་ནང་ལུ་ན་གཞོན་50གིས་བཅའ་མར་གཏོགས་ནུག། ཨ་ནི་ན་གཞོན་ཚུ་གིས་གནམ་གཤིས་འགྱུར་བ་དང་འབྲེལ་བའི་དཀའ་ངལ་ཚུ་ལུ་གདོང་ལེན་འབད་ནི་ནང་གོ་བརྡ་ཚུ་སྤེལ་ཏེ་ཐབས་ལམ་མ་འདྲཝ་ཚུ་བཏོན་ཏེ་མ་འོངས་པའི་གནས་སྟངས་དེ་སྒྲིང་སྒྲིང་དང་ཧིང་སངས་ས་བཟོ་ནི་ནང་དམིགས་གཏད་བསྐྱེད་དོ་ཡོདཔ་ཨིན་མས། དེ་མ་ཚད་འཛམ་གླིང་སྤྱི་ཚོགས་ཀྱི་བརྟག་ཞིབ་སྙན་ཞུ་ཅིག་ནང་ཡང་ད་ལྟོ་ཨ་ལུ་ལོ་10མན་ཆད་འབད་མི་ཚུ་གི་སྐབས་ལུ་གནམ་གཤིས་འགྱུར་བ་དང་འབྲེལ་བའི་གདོང་ལེན་དེ་ཤུགས་སྦེ་ར་མྱོང་ནི་ཨིནམ་སྦེ་བཀོད་ནུག། ཏེ་གནམ་གཤིས་འགྱུར་བ་ལས་བརྟེན་ད་ལྟོ་འབད་རུང་ན་གཞོན་ཚུ་གི་ཤེས་ཡོན་ལྷབ་སྦྱང་དང་ལཱ་གཡོག་དེ་ལས་སྤྱིར་བཏང་གི་འཕྲོད་བསྟེན་ལུ་གནོད་དེ་ར་ཡོདཔ་ཨིན་མས། ང་བཅས་གནམ་གཤིས་གནས་སྟངས་ལུ་ཨ་ནི་འདི་ཚུ་གི་སྐོར་ལས་འབདཝ་ད་ག་བཟུམ་བྱུང་སྟེ་གི་འབད་རུང་སྨོ་ལགས། དེ་ཚུ་ནང་ང་བཅས་ཀྱི་ཨ་ནི་ན་གཞོན་ཚུ་མངམ་མཐོངམ་མས་ལགས། ད་ད་རེས་སྐབས་ཅིག་འདི་རུང་ཨ་ནི་བཟུམ་སྦེ་འགོ་དཔོན་ལུ་འདི་ཚུ་འདི་བཅའ་མར་གཏོགས་མས་པ་ལགས། དེ་འབདཝ་ད་འགོ་དཔོན་འདི་ཚུ་གིས་རྐྱངམ་ཅིག་བཅའ་མར་གཏོགས་ད་ལུ་མི་བཏུབ་པས་ཟེར་མནོཝ་མས་ལགས། ག་ཅི་ང་བཅས་མ་འོངས་པ་ན་གཞོན་ཚུ་གིས་ར་བཅའ་མར་གཏོགས་ནི་མེད་པ་ཅིན་མ་འོངས་པ་ལུ་ཨ་ནི་དཀའ་ངལ་ཚུ་ཐེབས་བྱུངམ་ད་ལུ་འདི་ན་གཞོན་འདི་ཚུ་གིས་ཏེ་ཁོང་ར་ད་ག་ཅི་འབད་ནི་ཨིན་ན་མ་ཤེས་པར་ལུས་པ་ཅིན་དེ་གི་སྐབས་ལུ་འདི་ང་བཅས་དཀའ་ངལ་སེལ་བར་ག་ཡང་མི་འོང་ནི་མས་པ་ལགས། ད་གནམ་གཤིས་གནས་སྟངས་སླབ་ཅི་ར་ཏེ་ག་རི་ལས་དུ་ཕ་དེ་ལས་མེ་བཏང་པ་ཅིན་རྐྱངམ་ཅིག་ཨིན་ཟེར་མནོཝ་མས་པ་ལགས། དེ་འབདཝ་ད་ཕྱགས་སྙིགས་ཀྱིས་ཅིག་ཨིན་ཟེར་ཏེ་མནོ་བསམ་བཏང་ནི་མིན་ནུག་ཟེར་མནོ་ཡི་ལགས། མི་ཚུ་གིས་ཚར་གཅིག་རང་གི་ཁྱིམ་ནང་ལས་ར་ཕྱགས་སྙིགས་ཨ་ནཱ་ཕྱི་ཁར་བཀོ་ཞིནམ་ལས་མིག་གིས་ར་མ་མཐོང་པ་ཅིན་ངེའི་ཕྱགས་སྙིགས་མེན། ད་ངེའི་དཀའ་ངལ་མེན། ཨ་ནི་ད་གཞུང་གིས་འཐུ་འབག་འོང་། ཨ་ཕར་ལས་ཕྱགས་སྙིགས་བསྡུ་མི་ཚུ་གིས་འཐུ་འབག་འོང་ཟེར་མནོ་སྟེ་ར་བཞགཔ་མས་པ། ཏེ་མི་ཚུ་ག་ཅི་ཧ་མི་གོ་ཟེར་བ་ཅིན་ཨ་ནི་ག་ཅི་ར་ཕྱགས་སྙིགས་འདི་ཕྱི་ཁར་བཞག་ད་པ་ཅིན་ད་རི་དྲིམ་ལྷམ་མི་ཁ་ལུ་མ་བཞག་པས་ཟེར་ཏེ་གནམ་གཤིས་གནས་སྟངས་ལུ་གནོད་འོང་པ་ལགས། ཏེ་འབྲུག་གི་ན་གཞོན་གནམ་གཤིས་གྲོས་སྟོན་སྙན་ཞུ་སྤྱི་ལོ་2025གི་ནང་འབད་རུང་གནམ་གཤིས་འགྱུར་བ་ལས་བརྟེན་ན་གཞོན་ཚུ་ཕྱིའི་གཟུགས་དང་ནང་སེམས་ཁམས་ལུ་ཡང་གནོད་དོ་ཡོདཔ་ཨིན་མས། ན་གཞོན་འདི་ཚུ་གིས་ག་ཅི་གསུངམ་མས་ཟེར་བ་ཅིན་ཁོང་གིས་འབད་བ་ཅིན་གནམ་གཤིས་འགྱུར་བ་འདི་གིས་ཁོང་ལུ་ཡང་གནོད་པ་ཡོད། གནོད་པ་ཡོདཔ་ད་ལུ་ཁོང་གི་ཁ་ཐུག་ལས་ཡང་འབད་ཚུགསཔ་ཧ་ལམ་ཅིག་ཡོད་ཟེར་ཨིན་མས་ལགས། ཏེ་ལས་རིམ་དེ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དེ་ལས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་འགོ་འདྲེན་འཐབ་ཡོདཔ་ད་དེ་སྐབས་གནམ་གཤིས་དང་འབྲེལ་བའི་སྲིད་བྱུས་བརྩམ་ནི་ནང་ན་གཞོན་གྲལ་བཙུགས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་གྱིས་ཧེ་མ་གི་བརྡ་དོན་བརྒྱུད་འབྲེལ་འཛིན་སྐྱོང་པ་བཏོན་བཏང་མི་དེ་ཁྲིམས་ལུགས་དང་བྱ་སྒོ་གི་རིམ་པ་ཚུ་དང་མ་འཁྲིལ་བར་ཡོདཔ་སྦེ་མཐོང་ནུག། དེ་གིས་སྦེ་ཁྲིམས་ཀྱི་འདུན་ས་ལས་འཛམ་གླིང་རི་དྭགས་མ་དངུལ་གྱིས་ལས་བྱེདཔ་དེ་ལུ་ཁྲིམས་འབྲེལ་གྱི་འགྲོ་སོང་དང་སྦྲགས་ཏེ་རྒུད་འཐུས་སྤྲོད་དགོ་པའི་གི་འཁྲུན་ཆོད་བཏོན་ཏེ་འདུག། ཏེ་གནད་དོན་དེ་གུ་ལུ་འཁྲུན་ཆོད་དེ་ཡང་གཟའ་ཕུརཔ་གི་ཚེ་བཏོན་ཡོདཔ་ད་ད་ལྟོ་ཚུན་ཚོད་རྩ་ཕན་གཉིས་ཆ་ར་གིས་མཐོ་གཏུགས་ཞུ་ཡོད་པའི་གི་སྙན་ཞུ་མེདཔ་ཨིན་མས། ལས་བྱེདཔ་དེ་སྤྱི་ལོ་2021ཕྱི་ཟླ་དྲུག་པའི་ནང་བརྡ་དོན་བརྒྱུད་འབྲེལ་འཛིན་སྐྱོང་པ་སྦེ་ལོ་གསུམ་གྱི་ཁག་འབག་ནང་འཛུལ་བའི་ཤུལ་མ་སྤྱི་ལོ་2023ཕྱི་ཟླ་དྲུག་པའི་ནང་ཁག་འབག་གི་གནས་ཡུན་དེ་ད་རུང་ལོ་གསུམ་གྱི་རིང་ཕར་འགྱངས་འབད་ནུག། ཏེ་སྤྱི་ལོ་2021ལས་2023ཚུན་ཚོད་ཁོ་རའི་ལོ་ལྟར་གྱི་གྲུབ་འབྲས་ཚུ་བསྐྱར་ཞིབ་འབད་བའི་སྐབས་ལེགས་ཤོམ་ཡོདཔ་སྦེ་མཐོང་ཡོདཔ་ཨིན་མས། ཨིན་རུང་སྤྱི་ལོ་2022ཕྱི་ཟླ་11པའི་ནང་འཛམ་གླིང་རི་དྭགས་མ་དངུལ་གྱིས་བརྡ་དོན་བརྒྱུད་འབྲེལ་དང་ཚོང་འབྲེལ་འཛིན་སྐྱོང་པ་གོངམ་གྱི་ས་སྟོང་གསལ་བསྒྲགས་འབད་ནུག། དེ་ལུ་ལས་བྱེདཔ་དེ་གིས་འབད་བ་ཅིན་ས་སྟོང་གསལ་བསྒྲགས་དེ་ཡང་ཁོ་བཏོན་བཏང་ནི་གི་དོན་ལས་འབད་ཡི་ཟེར་ཨིན་མས། མ་གཞི་ལཱ་གི་གྲུབ་འབྲས་ཚུ་ལེགས་ཤོམ་ཡོད་རུང་འཛམ་གླིང་རི་དྭགས་མ་དངུལ་གྱིས་སྤྱི་ལོ་2024ལུ་ཁོ་གི་གྲུབ་འབྲས་ཚུ་བསམ་པ་རྫོགས་ཏོག་ཏོ་ཅིག་མིན་འདུག་ཟེར་སླབ་སྟེ་ཡོདཔ་ཨིན་མས། དེ་གིས་སྦེ་སྤྱི་ལོ་2024ཕྱི་ཟླ་གསུམ་པའི་ནང་དང་ད་རུང་ཕྱི་ཟླ་བཞི་པའི་ནང་ལས་བྱེདཔ་དེ་དགོངསམ་ཞུ་དགོཔ་སྦེ་སླབ་ཡོདཔ་ལས་ཁོ་གིས་འབྲུག་ལུ་ཡོད་པའི་ཡིག་ཚང་དང་ཡུ་ཨེསི་ལུ་ཡོད་པའི་ཡིག་ཚང་ལྟེ་བ་ལུ་མཐོ་གཏུགས་འབད་ཡོད་རུང་འཛིན་སྐྱོང་གི་ཁ་ཐུག་ལས་རྒྱབ་སྐྱོར་མ་ཐོབ་ཨིན་མས། དེ་ལས་ཁོ་གིས་སྤྱི་ལོ་2024ཕྱི་ཟླ་12པའི་ནང་ལས་མི་བདག་སྐྱོང་གཙོ་འཛིན་ལུ་ཉོགས་བཤད་བཀོད་ནུག། ཏེ་ལས་མི་ལས་ཁུངས་ཀྱིས་ཞིབ་དཔྱད་འབད་བའི་སྐབས་འཛམ་གླིང་རི་དྭགས་མ་དངུལ་གྱིས་ལཱ་གཡོག་དང་ལས་མི་བཅའ་ཁྲིམས་2007ཅན་མའི་དོན་ཚན་90དང་91པ་ལས་འགལ་བ་ཡོདཔ་སྦེ་མཐོང་ནུག། དེ་ཡང་ཡིག་ཚང་དེ་གིས་ཉམས་རྒུདཔ་དེ་དང་གཅིག་ཁར་གྲོས་བསྟུན་མ་འབད་བའི་ཁར་ལས་མི་བདག་སྐྱོང་གཙོ་འཛིན་ལུ་སྙན་ཞུ་འབད་ནི་ལས་ཡང་འཐུས་ཤོར་སོ་ནུག་ཟེར་ཨིན་མས། ཏེ་ལས་བྱེདཔ་དེ་གིས་ཁོ་ར་བཏོན་བཏང་མི་དེ་ཁྲིམས་མཐུན་མེནམ་ལས་དངུལ་ཀྲམ་ས་ཡ་བཞི་ལྷགཔ་ཅིག་རྒུད་ཕོག་ཡོད་པའི་སྐོར་ལས་བཀོད་དེ་ཁྲིམས་ཀྱི་འདུན་ས་ལུ་ལོག་ལཱ་གཡོག་ནང་བཙུགས་དགོ་པའི་མཐོ་གཏུགས་ཞུ་ནུག། ཁྲིམས་ཀྱི་འདུན་ས་ལས་ཁོ་ར་བཏོན་བཏང་མི་དེ་དཔལ་འབྱོར་དང་འབྲེལ་བའི་གནད་དོན་གུ་ལུ་གཞི་བཞག་སྟེ་ཨིནམ་ལས་འཛམ་གླིང་རི་དྭགས་མ་དངུལ་ལུ་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་གསུམ་གྱི་ནང་འཁོད་ལས་བྱེདཔ་དེ་ལུ་ལོ་གཅིག་གི་དངུལ་ཕོགས་དང་ཁྲིམས་འབྲེལ་གྱི་འགྲོ་སོང་དངུལ་ཀྲམ་380,000སྤྲོད་དགོ་པའི་འཁྲུན་ཆོད་བཏོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཡོད་པའི་རྒྱ་གར་གྱི་མི་སྡེ་ཚུ་གིས་རྒྱ་གར་གྱི་མི་སེར་གྱི་ཉིནམ་ཐེངས་77པ་དེ་ཐིམ་ཕུག་ལུ་ཡོད་པའི་རྒྱ་གར་སྐུ་ཚབ་ཡིག་ཚང་གི་ས་གོ་ནང་སྦེ་བརྩི་སྲུང་འབད་ནུག། ཏེ་དུས་སྟོན་བརྩི་སྲུང་གི་སྐབས་ལུ་འབྲུག་གཞུང་གི་ཧོངས་ལས་རྒྱལ་པོའི་གཟིམ་དཔོན་ཨོ་རྒྱན་ཀེ་རྣམ་རྒྱལ་གྱིས་རྒྱ་གར་གྱི་གཞུང་ཚབ་ལུ་བཀྲ་ཤིས་ཁ་བཏགས་ཕུལ་ཡོདཔ་ཨིན་མས། དུས་སྟོན་དེ་ནང་རྒྱ་གར་གྱི་དམག་སྡེ་དང་འབྲུག་དང་རྒྱ་གར་རྒྱལ་ཁབ་ནང་ལས་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་རྒྱ་གར་གྱི་མི་སེར་གྱི་ཉིནམ་དེ་རྒྱ་གར་གྱི་རྩ་ཁྲིམས་ཆེན་མོ་དེ་ཆ་འཇོག་འབད་བའི་གི་ཉིནམ་ཅིག་སྦེ་བརྩི་སྲུང་འབདཝ་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཨ་ལུ་སྨན་སྐྱེས་ཚུ་ལུ་ཨའི་གི་ཨོམ་གྱི་ཚབ་སྦེ་བྱིན་དོ་ཡོད་མི་ནེསི་ལེ་གི་ཐོན་སྐྱེད་ཚུ་ནང་ལུ་གཟུགས་ཁམས་ལུ་གནོད་པ་ཡོད་པའི་རྫས་སྦྱོར་ཡོདཔ་སྦེ་བདའ་ཟུན་པའི་གི་ཤུལ་ལུ་ཡུ་ནིཊ་226གཞུང་བཞེས་འབད་དེ་བཀོ་ནུག། ཏེ་འགོ་དཔོན་ཚུ་གིས་ཐོན་སྐྱེད་ཚུ་ཡང་ཐིམ་ཕུག་དང་སྤ་རོ་དབང་འདུས་ཕོ་བྲང་དང་ཕུན་ཚོགས་གླིང་དེ་ལས་རྩི་རང་དང་དགེ་ལེགས་ཕུག་ལས་བཟུང་ཡོདཔ་ཨིན་མས། དེ་མ་ཚད་རྒྱ་གར་ལས་ནང་འདྲེན་འབད་མི་ཐོན་སྐྱེད་དེ་ཚུ་གི་ནང་ལུ་གཟུགས་ཁམས་ལུ་གནོད་པ་ཡོད་པའི་རྫས་སྦྱོར་ཡོདཔ་སྦེ་མི་མང་ལུ་གསལ་བསྒྲགས་འབད་བའི་གི་ཤུལ་ལས་དབང་འཛིན་གྱིས་ཁྲོམ་ཁར་ཞིབ་དཔྱད་ཚུ་འབད་ནི་འགོ་བཙུགས་ནུག། ཏེ་འགོ་དཔོན་ཚུ་གིས་ཚོང་ཁང་ཚུ་ནང་ལུ་འཕྲོ་མཐུད་དེ་ར་བརྟག་ཞིབ་འབད་དོ་ཡོདཔ་ད་དེ་ཚུ་བཙོང་མི་བཅུག་ནི་ཨིན་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་ཁོང་ར་གི་སོ་ནམ་ཞིང་ལམ་གུ་ལས་རྒྱུན་འགྲུལ་འཐབ་མི་ཚུ་གི་ཐད་ཁར་ལུ་ཚ་གྱང་ཚུ་ཡོདཔ་སྦེ་བཤདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་འབད་བ་ཅིན་ལམ་དེ་ལོ་ལས་བཅད་དེ་གིས་སྦེ་ཉམས་བཅོས་མ་འབད་བར་ཡོད་མི་དེ་གིས་ལམ་གུ་ལས་ཕར་ཧ་ཀ་ཧོ་ཀ་ཚུ་ཐོན་ཡོདཔ་ཨིན་མས། དེ་མ་ཚད་བྱག་ས་ཁྲ་དང་ལམ་རྩུབ་དྲགས་གུ་ལས་འགྲོ་འགྲུལ་འབད་བའི་སྐབས་ལུ་ཚེ་སྲོག་ལུ་ཡང་ཉེན་ཁ་བཀལ་དོ་ཡོདཔ་ཨིན་མས། མ་གཞི་སོ་ནམ་ཞིང་ལམ་འདི་ཀི་ལོ་མི་ཊར་2ལྷགཔ་ཅིག་ལས་བརྒལ་མེད་རུང་ཁྱིམ་གུང་པ་13དེ་ཅིག་ཡོད་པའི་བྱ་རོག་སྒང་རྫ་འོག་སྤྱི་འོག་དང་འཛོམས་པ་གཡུས་ཚན་མཐུད་འབྲེལ་འབད་ཚུགས་པའི་འཁོར་ལམ་གཙོ་བོ་ཅིག་ཨིན་མས། ཏེ་ལམ་འདི་བྱ་རོག་སྒང་ལྷ་ཁང་མཇལ་བར་འོང་མི་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། སྤྱི་ལོ་2012ལུ་བསལ་མི་ལམ་འདི་ད་རེས་འབད་བའི་སྒང་ལས་ཧ་ཀ་ཧོ་ཀོ་ལེ་ཤ་ཐོན་ཡོད་མི་དང་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་ཅིག་ལུ་འགྱུར་ཏེ་འདུག། དེ་མ་ཚད་ལམ་འདི་བྱག་གཟར་དྲགས་དང་ལམ་རྩུབ་དྲགས་གུ་ལས་འགྱོ་དགོ་ནི་དེ་གིས་མིའི་ཚེ་སྲོག་ལུ་ཡང་ཉེན་ཁ་སྦོམ་སྦེ་ར་བཀལ་དོ་ཡོདཔ་ཨིན་མས། ཏེ་གནམ་བྱཱར་གྱི་སྐབས་ལུ་འདི་གནས་སྟངས་འདི་ཧེང་སྐལ་ར་སྐྱོ་སི་སི་ལུ་འགྱུར་དོ་ཡོདཔ་ཨིན་མས། ས་གནས་ཀྱི་མི་ཚུ་གིས་འབད་བ་ཅིན་ལམ་ལེགས་བཅོས་འབད་དགོ་པའི་སྐོར་ལས་འབྲེལ་ཡོད་ལས་སྡེ་ཚུ་ལུ་ཞུ་བ་འབད་དེ་ཡོད་རུང་ད་ལྟོ་ཚུན་ཚོད་འདི་དང་འདི་ཟེརཝ་ཅིག་ག་ནི་ཡང་འབད་འབདཝ་མེད་ཟེར་ཨིན་མས། ཏེ་ད་ང་བཅས་མི་སེར་འདི་ད་ཡར་རྒྱས་འགྱོ་དགོ་པ་ཅིན་ག་རི་ལམ་འདི་ར་གཙོ་ཆེ་སྨོ་ལགས། ད་ཨ་ནི་འབདཝ་ད་ག་རི་ལམ་འདི་ཏེ་ད་ཨ་ནི་སྦེ་ག་རི་མངམ་སྨོ་མ་ལས་ལམ་མ་པ་ལས་ཏེ་སྟབས་མ་བདེཝ་ཐོན་སྦེ་སྦེ་ཏེ་མི་སེར་ལུ་དཀའ་ངལ་འདི་བྱིན་ད་ར་འདུག་མས། ཆརཔ་རྐྱབ་ད་ཨ་ནཱ་ལས་ཡར་འཛེག་མི་ཐོབ་ལགས། ཨ་ནི་ཏེ་ད་གནམ་མེད་ས་མེད་ལོ་སྦོམ་སྦེ་ཅིག་སྦོམ་སྦེ་ཅིག་འབད་མི་ཚུགས་པས་ལགས། ཏེ་ཨ་ནི་མར་ད་རྒྱབ་རྒྱབ་ཤོར་ནི་ཉེན་ཁ་འདུག་ལགས། ཏེ་ད་རུང་ཌའི་ཝར་གྱིས་ར་ཏེ་ཚད་ཅིག་བཟོ་སྦེ་སྦེ་ཏེ་ད་ཨ་ནེམ་ཅིག་ཨ་ནེམ་ཅིག་འབག་གེ། ཏེ་ད་མར་ལས་ད་མར་ག་ཅི་པིག་ཨཔ་ཤོར་བ་ཅིན་ཏེ་དེ་ལས་ག་ར་དཀའ་ངལ་ཅིག་ནི་མས་ཟེར། ཏེ་ཚད་ཚད་སྦེ་ཚད་ཅིག་ཚད་ཅིག་སྦེ་ཨ་ནི་སྦེ་བཏོན་མས་ལགས། མར་ཅ་ལ་འདི་མ་པ་ལས། པ་འདི་གནམ་བྱཱར་འདི་གནམ་མེད་ས་མེད་ཉེན་ཁ་ཡོད་པ་ལགས། མར་སོ་ཁ་ལས་རྐྱབ་པ་ལས་ཏེ་མར་ད་ཆད་འགྱོ་ནི་ཉེན་ཁ། ཡར་རྐྱབ་ལས་རྡོ་ཁར་རིལ་ནི་ཉེན་ཁ། གནམ་མེད་ས་མེད་ཉེན་ཁ་ནང་ཨིན་ལགས་ནཱ་ལས་ལམ་འདི། པ་ཨ་ནི་འདི་མར་ལས་བུས་བཟོ་ནི་དེ་ལས་ག་རི་ཆུང་ཀུ་ཚུ་ཅེམ་བར་ཕུལ་ནི། ཨ་ནི་ཏེ་ད་ལམ་འདི་དཀའ་ངལ་འདི་ཞུ་མ་ཞུ་ར་མེད་ལགས། གནམ་མེད་ས་མེད་དཀའ་ངལ་སྦོམ་སྦེ་ཡོད་ས། གནམ་བྱཱར་འདི་ཏེ་གེཊ་ཨ་ནཱ་ཨ་ནཱ་མར་ར་ལཱ་ཁག་ཡོད་པ་ས། གེཊ་ད་ཤུལ་མར་རྐྱབ་ཡི་ཐོབ་པ་རྐྱབ་མར་ལས་ཡར་རྐྱབ་ཨ་ནི་སྦེ་གནམ་མེད་ས་མེད་སྲོག་ལུ་འདི་ཉེན་ཁ་སྦོམ་སྦེ་ར་ཡོད་ལགས། གནམ་བྱཱར་འདི་ཏེ་ག་རི་ཁྲིད་ཁྲིད་ཨ་ནཱ་ལམ་དང་པག་རྐྱབ་བཞག་དགོ་ལགས། དེ་ལས་ང་ཨ་ནཱ་ལས་མར་གྱི་འདི་རྡོ་པུ་ར་ཏེ་ཨ་ནཱ་མར་ག་ར་ཧ་གོ་ཧ་གོ་སྦེ་ཐོན། ཏེ་ང་བཅས་ར་གིས་ཏེ་སེལ་ནེམ་སྦེ་འབད་དགོ་ལགས། ཉིནམ་ལོ་གཅིག་ནང་ལུ་ལམ་སེལ་ཚར་བཞི་བཞི་ལྔ་ལྔ་རེ་འོང་དགོ་ལགས། དེ་ལུ་རྒེད་འོག་བདག་སྐྱོང་གིས་འབད་བ་ཅིན་མ་དངུལ་གྱི་དཀའ་ངལ་ལས་བརྟེན་ཉམས་བཅོས་དུམ་གྲ་རེ་ལས་བརྒལ་འབད་མ་ཚུགས་ཟེར་ཨིནམ་ད་ཉམས་བཅོས་ཀྱི་ལཱ་མང་ཤོས་ཅིག་ར་ས་གནས་ཀྱི་མི་སེར་ཁོང་ར་གིས་ར་འབད་ཡོདཔ་ཨིན་མས། ད་རུང་ཨ་དར་རྒཔོ་གིས་འབད་བ་ཅིན་ལམ་དེ་གུ་ལས་རྩི་ནག་བཏང་ནིའི་ལཱ་ཚུ་སྤྱི་ཟླ་གཉིས་པ་ལས་འགོ་བཙུགས་ཏེ་ཟླཝ་དྲུག་གི་ནང་འཁོད་མཇུག་བསྡུ་བའི་རེ་བ་ཨིནམ་ད་ད་ལྟོ་རིན་བསྡུར་གྱི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་ཕྱེད་དང་དྲུག་མ་ལངམ་ཅིག་བགོ་བཀྲམ་འབད་དེ་འདུག། ཏེ་ལམ་འདི་རྩི་ནག་བཏང་སྟེ་ལེགས་བཅོས་འབད་ཚར་བའི་སྒང་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་ལུ་རང་བཞིན་གནས་སྟངས་དང་ས་ཆ་དགའ་ཏོག་ཏོ་ཚུ་བལྟ་ནི་གི་དོན་ལས་མི་འོང་མི་གི་གྱངས་ཁ་དེ་ཡར་སེང་སོང་མི་ལུ་བལྟ་བ་ཅིན་སྐྱེ་ལྡན་ལྟ་བཤལ་དེ་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་ཡང་ཆུ་ཁ་འགྱོ་མི་ཚུ་ལུ་འབད་རུང་འདས་པའི་གི་ཟླཝ་དག་པ་ཅིག་ནང་ར་མི་སྟོང་ཕྲག་ལས་བཅད་དེ་སྐྱེ་ལྡན་ལྟ་བཤལ་ནང་འོང་ཡོདཔ་ད་དེ་ལས་བརྟེན་ཏེ་འོང་འབབ་ཡང་འུ་ཏོག་ཏོ་སྦེ་བཟོ་ཚུགས་ཏེ་འདུག། ལྟ་བཤལ་ནང་འོང་མི་ཚུ་གི་དོན་ལས་སྡོད་ཁྱིམ་དང་སྒར་རྐྱབ་སའི་ས་གོ་ཡང་ཝང་ཆུ་གི་ཉེ་འདབས་ལུ་སྦེ་མཐའ་འཁོར་གནས་སྟངས་ག་ནི་བ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་ཡོད་པའི་སྦུག་ལུ་སྟབས་བདེ་ཏོག་ཏོ་སྦེ་བཟོ་ཡོདཔ་མ་ཚད་དེ་ཁར་ཆགས་པའི་བྱ་དང་བྱི་ཅུང་ཚུ་གི་སྐད་ཚུ་ཡང་སྙན་ཏོང་ཏོ་སྦེ་གོ་ཚུགས་པས། ཏེ་ལྟ་བཤལ་ས་གོ་འདི་དགེ་འདུན་ལས་ལྷ་མོའི་རྫིང་ཁ་ཁ་ཐུག་ཀི་ལོ་མི་ཊར་50་དེ་ཅིག་གི་ས་ཁར་རྐྱབ་ཡོདཔ་ཨིན་མས། ས་ཁོངས་འདི་ཡང་ལོ་ངོ་དྲུག་དེ་ཅིག་གི་ཧེ་མ་ཆུ་ཁ་རྫོང་ཁག་བདག་སྐྱོང་གི་དཔལ་འབྱོར་གོང་འཕེལ་སྡེ་ཚན་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་མཉམ་འབྲེལ་ཐོག་ལས་བརྩམས་པའི་འཆར་གཞི་ཅིག་ཨིནམ་ད་ད་རེས་ནང་འཁོད་ལྟ་བཤལཔ་ཚུ་གི་དོན་ལས་ས་གནས་གཙོ་བོ་ཅིག་ལུ་གྱུར་ཏེ་འདུག། དེ་མ་ཚད་ས་གནས་དེ་ཁར་རྒྱལ་སྤྱིའི་ལྟ་བཤལཔ་ཚུ་ཡང་འོང་ནི་འགོ་བཙུགས་ཡོདཔ་ད་ཡིག་ཚང་གི་ཞལ་འཛོམས་ཚུ་ཡང་ཚོགས་དོ་ཡོདཔ་ཨིན་མས། ཧེ་མ་འདི་ནཱ་མི་ལོ་སྦེ་གནམ་མེད་ས་མེད་མེད། ཏེ་ང་བཅས་ར་ཚོང་དག་པ་ཅིག་ཚོང་ཁང་དག་པ་ཅིག་མི་ཚུ་ཡང་ཚོང་འདི་ཚུ་ཏེ་གནམ་མེད་ས་མེད་ཅིག་ཡོང་ཟ་མི་ཅིག་མེད། ག་ར་གཡུས་ཁའི་མི་སྦེ་འབདཝ་ད་ལུ་ད་ལྟོ་འབདཝ་ད་འདི་ད་ཇེ་ནེ་རལ་ཤོབ་ཁོང་ར་གི་ཚོང་ཁང་སྦོམ་འདི་ཚུ་ཡང་སྒོ་ཕྱེ། ཏེ་ནཱ་ལུ་ཏེ་ད་མི་ལོ་སྦེ་ཏེ་མང་སུ་མང་སུ་སྦེ་འབད་འོང་ལས་ཏེ་མི་སྡེ་ལུ་ཡང་ཕན་སྦོམ་ར་ཐོགས་མས་ཟེར། राम्रै चलिरहेको छ भन्नु पर्यो र ནཱ་ལུ་མགྱོནམ་ཡང་མང་སུ་མང་སུ་སྦེ་འོང་དོ་ཡོདཔ་ད་ད་ལྟོ་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ། འགོ་ཐོག་ལུ་འབད་བ་ཅིན་དེ་བཟུམ་མའི་སྐྱེ་ལྡན་ལྟ་བཤལ་དང་མགྲོན་སྐྱོང་གི་ཐད་ཁར་གནས་སྐབས་དེ་ཅིག་ར་མེད། ཨིན་རུང་ལས་སྡེ་འདི་ནང་དུས་ཅི་དུས་ཅི་ཉམས་མྱོང་ལེ་ཤ་ཅིག་ར་ཐོབ་དོ། དེ་ལས་བརྟེན་མི་སྡེ་གོང་འཕེལ་ལུ་ལྷན་ཐབས་དང་ག་ཅི་ར་འབད་རུང་ནང་འཁོད་ཀྱི་ལམ་ལུགས་དང་མཐུནམ་སྦེ་འབད་ནི་གི་དཔའ་བཅམ་དོ། དེ་མ་ཚད་ཚོད་བསྲེ་གི་རིགས་ཚུ་ཡང་ས་གནས་ཀྱི་མི་སེར་ཚུ་ལས་ར་ཉོ་དོ། एक्सपिरियन्स पनि हुँदैछ। ཏེ་ས་གནས་འདི་ནང་སྒར་རྐྱབ་ནི་གིས་མ་དོ་བར་དུས་ཅི་ལས་དགེ་གླིང་དང་གྲུ་བཏང་ནི་གི་མཐུན་རྐྱེན་ཚུ་ཡང་གཞི་བཙུགས་འབད་ཡོདཔ་ལས་ས་གནས་འདི་དེ་ཁར་འོང་མི་ཚུ་ལུ་སྤྲོ་ཉམས་ཀྱི་ས་ཁོངས་ཅིག་སྦེ་ཡང་ཐོན་ཏེ་འདུག། ཏེ་མཐུན་རྐྱེན་འདི་ཚུ་ཡང་སྒེར་གྱི་ལས་སྡེ་ཚུ་གིས་ཞབས་ཏོག་བྱིན་དོ་ཡོདཔ་ད་ས་གནས་ཀྱི་མི་ཚུ་ལུ་ཡང་གོ་སྐབས་ཚུ་བཟོ་ཚུགས་ཏེ་ཡོདཔ་ཨིན་མས། དེ་གི་གྲས་ལས་གཅིག་ཆུའི་ལམ་སྟོན་པ་ཉམས་མྱོང་ཅན་ཅིག་ཨིན་མི་འཕྲིན་ལས་རྣམ་རྒྱལ་ཨིནམ་ད་ཁོ་གིས་ལཱ་འདི་ལས་བརྟེན་འོང་འབབ་ཚུ་བཟོ་བ་གིས་མ་ཚད་ལྟ་བཤལཔ་ཚུ་ལུ་གྲུ་བཏང་ནི་དང་ལམ་སྟོན་དང་རྒྱབ་སྐྱོར་འབད་དེ་འདི་ནམ་ཡང་བརྗེད་མ་ཚུགས་པའི་ཉམས་མྱོང་ཚུ་བྱིན་ཚུགས་ཏེ་འདུག། ང་བཅས་ནཱ་ཨེག་ཅུ་ལི་མ་པ་ནཱ་ལུ་ཏེ་ཨེག་ཅུ་ལི་ཁོང་ཨ་ནི་ཊེན་འབད་འོང་མི་པ། ཁོང་ཊེན་འབདཝ་ད་ལུ་ཏེ་ནཱ་ལུ་ང་བཅས་ཀྱིས་པོ་ཊེན་ཤལ་ཅིག་མཐོང་སྦེ་སྦེ་ཏེ་ཨི་ཀོ་ཊུ་རི་ཛམ་ཅིག་ཁར་ཀོ་ལེབ་འབད་སྦེ་ཏེ་ད་this year གི་third year ཨིན། ཏེ་ཨིན་ཀམ་ཚུ་ཧེ་མ་དང་ཕྱདཔ་ད་ད་ལྟོ་ར་གེསཊ་ཀྱི་ནང་ཁོང་ར་ཨི་ཀོ་ཊུ་རི་ཛམ་ང་བཅས་ཀྱི་མངམ་གེསཊ་འདི་ནང་ཁོང་ཌི་པེནཌ་འབད་འོང་པ་ལགས། སོ་ཧེ་མ་དང་ཕྱདཔ་ད་ད་ལྟོ་ལོ་ལྟབ་ཀྱིས་མངམ་འོང་སྟེ་ཡོད། ཏེ་སྤྱི་ལོ་2022ཀྱི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འཇིགས་མེད་ཆུ་ལྟ་བཤལ་འོང་ས་འདི་སྐྱེ་ལྡན་གྱི་ཆུ་བེད་ས་གནས་དགའ་ཏོག་ཏོ་ཅིག་ཨིནམ་ད་མ་འོངས་པའི་ནང་ལྟ་བཤལ་ཚུ་འོང་སའི་ས་གནས་ལེགས་ཤོམ་ཅིག་སྦེ་ངོས་འཛིན་འབད་ནུག། དེ་མ་ཚད་དེ་ལས་བརྟེན་དཔལ་འབྱོར་གོང་འཕེལ་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་པའི་འོས་འབབ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཀླུ་མང་རྒེད་འོག་རྡོ་རི་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་དགུན་ཆར་གྱི་ཐོན་ཤུགས་ཡར་སེང་འབད་ནི་ནང་ལུ་སེམས་ཤུགས་ཐོབ་སྟེ་འདུག། དེ་ཡང་སྤྱི་ལོ་2023ལུ་རྒེད་འོག་བདག་སྐྱོང་གིས་དགུན་ཆར་གྱི་མཁོ་བ་བརྩི་ནི་གི་འཕྲུལ་ཆས་གཉིས་རྒྱབ་སྐྱོར་འབད་མི་དེ་གིས་དགུན་ཆར་རྒྱ་ཆེ་སུ་སྦེ་བཙུགས་ཏེ་ཐོན་ཤུགས་ཡར་སེང་འགྱོ་མི་དེ་ལས་བརྟེན་ཏེ་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་ཏེ་འདུག། ད་རེས་སྐབས་ཅིག་རྡོ་རི་གཡུས་ཚན་ནང་རྒུན་ཆང་ཚུ་བཏོན་པའི་སྒང་ར་འདུག། ཏེ་མི་སེར་སོ་ནམ་པ་ཚུ་གིས་ལོ་ལས་བཅད་དེ་རྒུན་ཆང་གི་ལཱ་ཚུ་འབད་ཡོདཔ་ད་དེ་ཡང་མང་ཆེ་བ་ཅིག་ཁོང་ར་བཟའ་ནིའི་དོན་ལུ་ཨིན་མས། ཧེ་མ་འབད་བ་ཅིན་རྒུན་ཆང་གི་ཁུ་བ་བཙིར་ནིའི་དོན་ལས་དང་ཕུ་གི་ཅ་ཆས་དང་འཕྲུལ་ཆས་ཚུ་ལག་ལེན་འཐབ་དགོ་ནི་དེ་གིས་དུས་ཡུན་ལེ་ཤ་སྦེ་འགོར་དོ་ཡོདཔ་ཨིན་མས། དེ་མ་ཚད་ལཱ་ལེ་ཤ་འབད་དགོ་མི་དང་ཐོན་ཤུགས་དེ་ཅིག་ར་བཏོན་མ་ཚུགས་ནི་དེ་གིས་སོ་ནམ་པ་ལ་ལུ་ཅིག་གིས་ཁུ་བ་བཙིར་ནིའི་ལཱ་དེ་བཀོ་བཞག་དཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་སྤྱི་ལོ་2023ལུ་དངུལ་ཀྲམ་འབུམ་གཉིས་དང་སྟོང་ཕྲག་50དེ་རིག་གནས་པའི་རྒུན་ཆང་གི་ཁུ་བ་བཙིར་ནིའི་འཕྲུལ་ཆས་གཉིས་རྒྱབ་སྐྱོར་འབད་དེ་ལཱ་དེ་ལོག་སྟེ་ར་འབད་ནི་འགོ་བཙུགས་ནུག། ཏེ་འཕྲུལ་ཆས་དེ་ཡང་ཀླུ་མང་རྒེད་འོག་སྒྲུབ་ཁང་དང་ཀུར་ཆི་ལུ་སྤྱི་འོག་མཁར་ཕུ་ལུ་སྦེ་གཞི་བཙུགས་འབད་དེ་ཡོདཔ་ད་མི་སེར་ཚུ་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སོང་སྟེ་འདུག། ད་ལྟོ་འབད་བ་ཅིན་འོང་འབབ་ཡང་ལེགས་ཤོམ་སྦེ་ར་བཟོ་ཚུགས་པས། ཧེ་མ་འབད་བ་ཅིན་སྟོང་ཕྲག་6དེ་ཅིག་ལས་བརྒལ་བཟོ་མི་ཚུགས་དོ་ཡོདཔ་ད་ད་རེས་འབད་བ་ཅིན་དངུལ་ཀྲམ་སྟོང་ཕྲག་15དེ་རེ་བཟོ་ཚུགས་པས། དེ་མ་ཚད་འཕྲུལ་ཆས་སྟབས་བདེ་ཏོག་ཏོ་སྦེ་ཡོད་ནི་དེ་གིས་ལཱ་ཚུ་རྒྱ་སྐྱེད་འབད་ནིའི་འཆར་གཞི་ཡོད། ཧེ་མ་འཕྲུལ་ཆས་དེ་མེདཔ་ད་ལཱ་འབད་ནི་དེ་གནམ་མེད་ས་མེད་ལཱ་ཁག་ཨིན། ཨིན་རུང་འཕྲུལ་ཆས་དེ་ལས་བརྟེན་ག་ར་སྟབས་བདེ་ཏོག་ཏོ་ཡོདཔ་ད་འོང་འབབ་ཡང་བཟོ་ཚུགས་དོ་ཡོདཔ་ལས་ལཱ་ཚུ་རྒྱ་ཆེ་སུ་སྦེ་འབད་ནི་དཔའ་བཅམ་དོ། འཕྲུལ་ཆས་དེ་ལས་བརྟེན་ཐོན་ཤུགས་དེ་ཡང་ཡར་སེང་སོང་ཡི། ན་ཧིང་འབད་བ་ཅིན་ཁུ་བ་ལི་ཊར་སྟོང་ཕྲག་2དེ་རེ་ལས་བརྒལ་ཐོན་མི་ཚུགས་དོ་ཡོདཔ་ད་དུས་ཅི་འབད་བའི་སྒང་ལས་ལི་ཊར་སྟོང་ཕྲག་4དེ་ཅིག་ལུ་ཡར་སེང་འགྱོ་བའི་རེ་བ་ཡོད། དེ་ཡང་འཕྲུལ་ཆས་དེ་ལས་བརྟེན་མི་སེར་ཚུ་གིས་རྒུན་ཆང་གི་ལཱ་རྒྱ་ཆེ་སུ་སྦེ་འབད་ནི་འགོ་བཙུགས་མི་དེ་གིས་ཨིན། ཏེ་མི་སེར་སོ་ནམ་པ་ཚུ་གིས་རྒུན་ཆང་གི་ཁུ་བ་དེ་བཙིར་ཞིནམ་ལས་རྒུན་ཆང་གི་གུ་རམ་ཚུ་བཟོ་དོ་ཡོདཔ་ད་ཐོན་སྐྱེད་དེ་ཚུ་ཡང་ཝམ་རོང་ཁྲོམ་དང་ཉེ་འདབས་ཀྱི་རྫོང་ཁག་ཚུ་ནང་རེ་རེ་ལུ་དངུལ་ཀྲམ་50སྦེ་བཙོང་དོ་ཡོདཔ་ཨིན་མས། ད་ལྟོ་འབད་བ་ཅིན་ཀླུ་མང་རྒེད་འོག་གི་ཁྱིམ་གུང་པ་60དེ་ཅིག་གིས་རྒུན་ཆང་ཚུ་ཡང་ས་ཨེ་ཀར་4དེ་ཅིག་ནང་བཙུགས་ཏེ་འདུག། དེ་མ་ཚད་ཁོང་སོ་ནམ་པ་དག་པ་ཅིག་གིས་ད་རུང་ར་རྒུན་ཆང་བཙུགས་ནི་གི་ལཱ་ཚུ་འབད་ནི་གི་དོན་ལས་ད་ལྟོ་ལས་ར་གྲ་སྒྲིག་འབད་དོ་ཡོདཔ་ད་ད་རེས་འཕྲུལ་ཆས་སྟབས་བདེ་ཏོག་ཏོ་སྦེ་ཡོད་མི་དེ་གིས་མ་འོངས་པའི་ནང་ལཱ་དེ་རྒྱ་སྐྱེད་འབད་ནིའི་འཆར་གཞི་ཚུ་ཡང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་ལྷོ་ཨེ་ཤི་ཡ་ཕོ་སྐྱེས་ཀྱི་ཕུཊ་སཱལ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་དེ་བལ་པོ་ལས་གོལ་4དང་གཅིག་སྦེ་ཕམ་སོང་ནུག། དེ་སྒང་བར་མཚམས་ཀྱི་ཧེ་མ་འབྲུག་པའི་སྡེ་ཚན་གྱིས་གོལ་1བཙུགས་ཡོད་རུང་བར་མཚམས་ཀྱི་ཤུལ་ལས་བལ་པོ་གིས་བརྗེཝ་བརྗེ་ས་ར་གོལ་4བཙུགས་ཏེ་རྒྱལ་ཁ་ཐོབ་ཡོདཔ་ཨིན། དེ་འབད་ནི་དེ་གིས་འབྲུག་པའི་སྡེ་ཚན་གྱིས་སྐུགས་གཅིག་སྦེ་གནས་རིམ་མཇུག་ལུ་ཡོདཔ་ཨིན་མས། ཏེ་ཕོ་སྐྱེས་ཀྱི་དབྱེ་ཁག་ནང་ལུ་མཱལ་ཌིབསི་དང་ཨམ་སྲུ་གི་དབྱེ་ཁག་ནང་ལུ་བང་ལ་དེཤ་གིས་ཨང་དང་པ་ཐོན་ནུག། འགྲན་བསྡུར་དེ་ནང་ལུ་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་དེ་ལས་མཱལ་ཌིབསི་དང་པ་ཀི་སི་ཐན་དེ་བཟུམ་སྦེ་ར་སི་རི་ལང་ཀ་བརྩིས་ཏེ་གིས་སྦེ་རྒྱལ་ཁབ་བདུན་གྱི་བར་ན་དོ་འགྲན་འབད་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་པའི་ན་གཞོན་ཚུ་གིས་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་ལུ་ཐབས་ལམ་མ་འདྲཝ་ཚུ་སྟོན་ནི་གི་དོན་ལས་ཐིམ་ཕུག་ལུ་སྦེ་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཨ་ལུ་སྨན་སྐྱེས་ཚུ་ལུ་ཨའི་གི་ཨོམ་གྱི་ཚབ་སྦེ་བྱིན་མི་ནེསི་ལེ་གི་ཐོན་སྐྱེད་ཡུ་ནིཊ་226གཞུང་བཞེས་འབད་དེ་བཀོ་བཏང་ཡོདཔ་ཨིན་མས། ཆུ་ཁ་རྫོང་ཁག་འཇིགས་མེད་ཆུ་ལུ་སྐྱེ་ལྡན་ལྟ་བཤལ་ནང་འོང་མི་འདི་ཡར་སེང་འགྱོ་དོ་ཡོདཔ་ལས་འོང་འབབ་ཨོ་ཏོག་ཏོ་སྦེ་བཟོ་ནི་ནང་ལུ་ཕན་ཐོགས་ཏེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་གི་ཞབས་སར་བཅར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དེ་ལས་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་10གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རབ་བྱུང་ཆོས་བཤད་ནི་དང་ཉན་ནི་ཏེ་ཚོགས་འཁོར་བསྐོར་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི་ཚུ་ལེགས་ཤོམ་ཡོད་རུང་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཐིམ་ཕུག་ལྷ་གྲོང་མི་སྡེ་སློབ་གྲྭ་གིས་གསལ་བསྒྲགས་འབད་མི་ནང་མི་འཁྲུགས་པའི་ལྷ་ཁང་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་20ཡོད་ཟེར་མས། དེ་འབདཝ་ལས་རང་སོའི་ཨ་ལུ་ཆུང་ཀུ་ཚུ་དགེ་སློང་ནང་བཙུགས་ནི་གི་དང་འདོད་ཡོད་པ་ཅིན་དགེ་སྐོས་མཐུན་རྐྱེན་ག་ར་སློབ་གྲྭའི་ཁ་ཐུག་ལས་ཕུལ་ནི་ཨིནམ་ད་ཁ་གསལ་གྱི་དོན་ལུ་17982935དང་17369339ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་ལས་སྐྱེས་ལོ་51ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་བཀྲ་ཤིས་རྒྱལ་པོ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17513618དང་7727 དང་77270555གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཚེས་26ལས་རང་ཟླ་2པའི་གི་ཚེས་10སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་3པའི་གི་སྤྱི་ཚེས་28ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་གི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་དང་དེའི་སྐབས་གསོལ་ཚོགས་ཡང་དབང་ལུང་གོ་སྒྲིག་ཚོགས་ཆུང་གིས་དྲང་ནི་ཨིན་ཟེར་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་འབདཝ་ཨིན་པས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་ནང་ལུ་ལོ་ལྟར་གནང་སྲོལ་ཡོད་པའི་གི་ཚེས་བཅུ་མཆོད་པ་དེ་སྤྱི་ཟླ་དང་པའི་གི་སྤྱི་ཚེས་31ལས་ཉིན་གྲངས་གསུམ་གྱི་རིང་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཀྱི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལྷོ་པའི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ནོབ་དིང་ཡ་ལ་འོག་གི་སྒང་སྟེང་རྫོང་ཁག་འཁོར་ལམ་འདི་སྤྱི་ཟླ་དང་པའི་སྤྱི་ཚེས་27ལས་སྤྱི་ཟླ་གསུམ་པའི་སྤྱི་ཚེས་15ཚུན་གཟའ་ཟླཝ་ལུ་རྐྱངམ་ཅིག་མ་གཏོགས་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ཚུ་ཐུགས་ཁར་བསྣམ་གནང་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་དེ་སྦེ་བྱ་ཐབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིན་མས། ཨེ་ཇུ་ཀེ་ཤཱན་པྲོ་གིས་འབྲུག་མི་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་མཐའ་དོན་ལུ་དམིགས་ཏེ་PTE་ཆོས་རྒྱུགས་དང་PTE་གི་ལམ་སྟོན་དེ་ལས་གྲོས་བསྟུན་ཚུ་རིན་མེད་སྟོང་པ་སྦེ་ཕུལ་ནི་ཟེར་ཨིན་མས། ཞབས་ཏོག་དེ་ཡང་ཧེ་མ་འོང་མི་མི་ངོམ་200ལུ་བྱིན་ནི་ཨིནམ་ད་དེ་ཡང་སྤྱི་ཟླ་གཉིས་པའི་སྤྱི་ཚེས་23ཚུན་རྐྱངམ་ཅིག་ཨིན་མས། ཁ་གསལ་གྱི་དོན་ལུ་7785དང་8635ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་གུ་རུབ་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་ནང་འཁོད་དང་འདོད་ཡོད་མི་ཚུ་གིས་ཤིང་ཆས་བཀྲམ་སྤེལ་འབད་གནང་ཟེར་ཨིནམ་ད་བཀྲམ་སྤེལ་པ་ཚུ་གིས་ཤིང་ཆས་ཀྱི་སྤུས་ཚད་དང་ཚད་གཞི་ལུ་གནས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་འཆི་མེད་ཚེ་རིང་དང་གཅིག་ཁར་17893363དང་སྲི་ཐར་རྡོ་རྗེ་དང་གཅིག་ཁར་77378787ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་པོའི་ཤིང་ཟངས་མདོག་དཔལ་རི་ལྷ་ཁང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་རྒྱལ་པོའི་ཤིང་ཚེས་བཅུ་འདི་རྒྱལ་པོའི་ཤིང་ལྷ་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་5ལས་7ཚུན་གནང་ནི་ཟེར་ཨིན་མས། ཚེས་བཅུའི་སྐབས་ལུ་ས་གོ་དེ་ནང་ལུ་ཚོང་ཚུ་བཙུགས་ནི་གི་ཐུགས་འདོད་ཡོད་པ་ཅིན་17543334དང་17485522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེས་བཅུ་ཉིནམ་གསུམ་གྱི་སྐབས་ལུ་བྱིན་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་གུ་རུ་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་སྟེ་མཇུག་བསྡུ་ནི་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་གནས་ས་ཁོངས་འཆར་གཞི་མཐའ་དཔྱད་ཀྱི་དོན་ལུ་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་མས། དེ་ཡང་འོ་ཆུ་དང་ཁང་ཁུག་ས་གནས་ས་ཁོངས་ཀྱི་དོན་ལུ་སྤྱི་ཟླ་དང་པའི་སྤྱི་ཚེས་27ལུ་ལུགས་གཉིས་རྒྱལ་འོག་ཞལ་འཛོམས་ཁང་ནང་ལུ་དང་དེ་བཟུམ་སྦེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལྕང་དུང་དཀར་དང་མི་སྡེ་ནང་ཁ་ས་ཁོངས་ཀྱི་དོན་ལུ་སྤྱི་ཟླ་དང་པའི་སྤྱི་ཚེས་28དྲོ་པ་ཆུ་ཚོད་9ལུ་ཝང་ཅང་རྒྱལ་འོག་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཞལ་འཛོམས་ནང་འོང་པའི་སྐབས་སུ་འབྲེལ་ཡོད་ཡོངས་ཀྱིས་ལག་ཁྲམ་ཡང་ན་ས་ཆའི་ངོས་འཛིན་ཨང་འབག་འོང་དགོ་ཟེར་མས། རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཀྱིས་ཡིག་ཆ་རྙིངམ་དང་སྐྱེན་དྲགས་ཀྱི་རིགས་ཚུ་ལུ་ཉམས་བཅོས་ཀྱི་ཞབས་ཏོག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31ཚུན་རིན་མེད་སྟོང་པ་སྦེ་ཕུལ་ནི་ཨིནམ་ད་ཉམས་སྲུང་གི་དོན་ལུ་དུས་ཚོད་ཡང་འབད་དོ་ཡོདཔ་ལས་ཞབས་ཏོག་ལེན་ནི་དང་འབྲེལ་གལ་སྲིད་ཡིག་ཆ་འདི་ཚུ་ཞལ་འདེབས་ཕུལ་ནི་དང་ཡང་ན་བཙོང་ནི་གི་ཐུགས་བཞེད་རེ་ཡོད་པ་ཅིན་1794460ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་རྒྱལ་ཁོངས་ལས་སྐྱེས་ལོ་36ཁྲག་སྡེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་གསརཔ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་ནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་176781དང་17669508ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཡོད་པའི་ཏུར་ས་ཁོ་ལ་ཨ་མོ་ཆུ་ཀོ་ལོ་ནི་བི་གི་ས་ཁོངས་ནང་ལུ་H5N1ཟེར་མི་བརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིནམ་ད་ནད་གཞི་ཡོད་མི་བྱའི་རིགས་དང་དེའི་ཐོན་སྐྱེད་ཚུ་ལས་བརྟེན་ནད་གཞི་འདི་འབོཝ་ཨིན་མས། ནད་གཞི་འདི་སྤྱི་ཟླ་དང་པའི་སྤྱི་ཚེས་23ལུ་ཐོན་ཏེ་ཡོདཔ་སྦེ་ཤེས་རྟོགས་བྱུང་ཡོདཔ་ལས་འབྲེལ་བ་ཡོད་པའི་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་ཚུ་བསྟེན་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་འབྲེལ་ཡོད་ཆོས་ཚན་ནང་ལུ་མཐོ་རིམ་ཤེས་ཚད་དགོ་པའི་ཁར་སློབ་རིམ་10པ་དང་12དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ང་བཅས་ཀྱི་ལས་རིམ་ནང་ལུ་འབད་བ་ཅིན་འཆར་གཞི་མེད་པར་ཨ་ལུ་སྐྱེ་མི་གི་གནས་སྟངས་དང་དེ་ཚུ་གི་ཐབས་ལམ་དེ་ལས་མི་སྡེ་ནང་ལུ་དེ་བཟུམ་གྱི་སྐོར་ལས་མནོ་བསམ་བཏང་ཐངས་དང་ལ་སོགས་པ་དེ་ཚུ་གི་སྐོར་ལས་གྲོས་བསྡུར་འབད་དེ་ཕུལ་ནི་ཨིན་ལགས། ཏེ་གྲོས་བསྡུར་འབད་དེ་ཕུལ་ནི་གི་དོན་ལུ་ད་རིས་ང་བཅས་ནང་ལུ་མཁས་དབང་མི་ནཱཀ་ཤི་རའི་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ནང་བྱོན་ཏེ་སྦེ་ཡོད། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་བསླབ་སྟོན་པ་ཕུན་ཚོགས་ལྷ་མོ་ཡང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ད་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་ནཱ་མཁས་དབང་གིས་ང་བཅས་ལུ་ད་འཆར་གཞི་མེད་པར་ཨ་ལུ་སྐྱེ་ནི་དང་ དེ་ལས་ཨ་ནི་འདི་ག་ཅི་བཟུམ་ཅིག་ཨིན་ན། དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་གནས་སྟངས་ག་བཟུམ་ར་བྱུང་སྟེ་ཡོད་ག་ཅིག་གསུང་གནང་པ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ལུ་ང་བཅས་ཀྱི་ད་རེས་ཀྱི་གནད་དོན་འདི་ར་ད་ང་བཅས་ཀྱི་འཆར་གཞི་མེད་པའི་ཨ་ལུ་སྐྱེས་སླབ་པའི་སྐབས་ལུ་ཏེ་ཨ་ནི་ལུ་དོན་དག་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་སྐྱེས་སྐབས་སུ་ལུ་ཏེ་ང་བཅས་འཆར་གཞི་འདི་མེདཔ་སྦེ་ཨ་ལུ་སྐྱེཝ་ད་འབདན་ཏེ་ཨ་ནི་གི་ཤུལ་མ་གནམ་མེད་ས་མེད་ང་བཅས་ལུ་དཀའ་ངལ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་ཨམ་སྲུ་ཁོང་ར་འབད་དེ་འབད་རུང་ཁོང་ར་གི་སྐྱེ་འབྱུང་ཐོན་ཁུངས་ལུ་གནམ་མེད་ས་མེད་གནོད་སྐྱེལ་བའི་ཅིག་མ་གཏོགས་ད་རུང་ཁོང་ར་གི་ཨ་ལུ་སྐྱེ་མི་འདི་ལུ་ཨ་ལུ་ལས་གནམ་མེད་ས་མེད་ང་བཅས་ལུ་ཨ་ནི་སྐྱོན་སྦོམ་སྦེ་ར་བྱུངམ་མས་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཨམ་སྲུ་ཤི་མི་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ཨ་ལུ་ཡང་ལུ་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ནད་གཞི་མ་འདྲཝ་མ་འདྲཝ་འབད་མི་དཔེ་ལེ་ཤ་སྦེ་ར་འདུག་ཞུ་ནི། ཏེ་ཨ་ནི་ག་ར་བཀག་ཐབས་ལུ་བརྟེན་ཏེ་ཏེ་ང་བཅས་ཀྱི་འཆར་གཞི་མེད་པའི་འདི་ཨ་ལུ་སྐྱེ་མ་དགོཔ་ཅིག་ར་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་སླབ་ནི་འདི་གིས་ད་ད་རེས་ཀྱི་གནད་དོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་གནས་སྟངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡོད་ལགས། གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་ན། ད་མི་འདི་ཚུ་གིས་ད་གོ་བ་བརྡ་སྤྲོད་ལས་བརྟེན་ཏེ་སྦེ་ཧ་ལམ་ཧ་གོ་སྟེ་གིས་སྦེ་གྱངས་ཁ་མར་ཕབ་འགྱོ་འགྱོཝ་ཨིན་ན། འདི་ཚུ་ག་དེ་སྦེ་ཡོད་ལགས། མེན་མེན་ལགས། ང་བཅས་ར་གིས་ད་ནཱ་ལས་མར་ད་ལྟོ་ད་ལྟ་སྦེ་འབད་ཞིབ་དཔྱད་རྐྱབ་སྦེ་འབད་བའི་སྐབས་སུ་ནཱ་ལུ་ཏེ་ང་བཅས་ར་གིས་ད་འཆར་གཞི་མ་འབད་བར་ཨ་ལུ་སྐྱེ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དོ་ལས་ཏེ་ང་བཅས་ར་གི་ན་གཞོན་ཨམ་སྨོ་ལགས། ཨམ་སྲུ་བུམོ་ན་གཞོན་དེ་ལས་ང་བཅས་ཀྱི་ཨམ་སྲུ་གཞོན་ཁོང་ར་གི་ནང་ལུ་ཁ་ཐུག་ནང་ལས་ཏེ་ལེ་ཤ་ར་འདུག་ཟེར་ཨིན་མས། ཏེ་2018 19གི་ནང་ལུ་ད་372དེ་ཅིག་གིས་ཁོང་གིས་ཐོ་རྐྱབ་ནུག་མས་ལགས། ཏེ་ད་ལྟོ་འབད་བའི་སྐབས་ལུ་ང་བཅས་ཀྱི་2021དང་22ཀྱི་བར་ན་ལུ་ད་རུང་ཡར་སེང་700དེ་ཅིག་ར་ཡར་སོང་ནུག་ཟེར་སླབ་སྦེ་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་མས་ལགས། ཏེ་དེ་རུང་ཨ་ནི་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ད་དེ་ཏེ་ཉུང་རུང་ཉུང་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་རེས་ནཱ་ང་བཅས་ར་གི་ནཱ་ཁྲོམ་ཁ་ཐུག་ནང་ལས་འབདཝ་ད་འབད་ནི་འདི་ད་ལྟོ་འདི་ཐོབ་མས། ཏེ་ང་བཅས་ར་གི་གཡུས་ཁ་ནང་ལས་ཕར་གཡུས་སྒོ་ནང་ལས་ཕར་ཐོ་རྐྱབ་མི་ག་ཨིན་མི་འབད་བའི་སྐབས་ལུ་ང་བཅས་ཀྱི་ན་གཞོན་ང་བཅས་ཀྱི་ཨམ་སྲུ་བུམོ་ན་གཞོན་འདི་ཚུ་གིས་ད་ཨ་ལུ་ག་དེམ་ཅིག་སྐྱེ་དོ་འོང་སྐྱེ་སྐྱེ་ཨ་ནི་ཨ་ལུ་འཆར་གཞི་མེད་པར་ག་དེ་སྦེ་ག་དེམ་ཅིག་ར་སྐྱེ་སྐྱེ་འོང་ཟེར་མི་འདི་ད་ཨ་ནི་ང་བཅས་ལུ་ཚ་གྱང་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་འབད་བ་ཅིན་ད་ནཱ་གི་ད་ཕྱག་ལཱ་འདི་འབད་བ་ཅིན་ཨ་རྟག་ར་ད་ཁོང་ཨ་ནི་བཟུམ་འཆར་གཞི་མེད་པར་ཨ་ལུ་སྐྱེ་ནི་ཆགས་མི་འདི་ཚུ་ད་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་མང་ཤོས་ར་འདི་ཚུ་རྒྱུ་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་སླབ་ད་ར་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོ་སླབ་པ་ཅིན་ད་ཨ་ནི་སྦེ་ད་དཔེ་འབད་བ་ཅིན་ཨ་ནི་རྣམ་པ་གཉིས་སྦེ་ཧ་གོ་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ན་གཞོན་གྱི་ཁ་ཐུག་ལས་སྦེ། གཅིག་འདི་ང་བཅས་ཀྱི་ཨེ་ཌལཊ་སྨོ་ལགས། ཡང་ཨེ་ཌལཊ་ཨ་ནི་གི་མི་སྦོམ་གྱི་ཁ་ཐུག་ལས་སྦེ་ཨམ་སྲུ་སྦོམ་གྱི། ད་ག་དེ་སྦེ་ན་གཞོན་གྱི་འདི་ང་བཅས་ཀྱི་མངམ་ར་རོགས་ཨ་ལུ་ཨ་ནི་དཔེ་འབད་བ་ཅིན་ཨ་ནི་ཨིང་ལིཤ་ཨིང་སྐད་ནང་ཞུ་བ་ཅིན་ང་བཅས་ཀྱིས་ཨན་ཝོན་ཊེཌ་པི་རེག་ནེན་སི་སྦེ་ཞུ་མི། ཏེ་གཅིག་འདི་ང་བཅས་ཀྱིས་མིས་ཊའིམ་པི་རེག་ནེན་སི་ལོ། ཏེ་ད་རེས་ནངས་པ་འབད་བ་ཅིན་ཨན་ཨིན་ཊེན་ཌེཌ་པི་རེག་ནེན་སི། ད་ཨ་ནི་འདི་ད་རྒྱུ་རྐྱེན་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ཨིང་སྐད་ཀྱི་ཐོག་ལས་སྦེ་ཞུ་བ་ཅིན་ང་བཅས་ཀྱིས་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་ཟེར་མི་འདི་ག་ཏེ་ཐེམ་ཐེ་ཁ་ལས་ཕར་དཔེ་འབད་བ་ཅིན་ས་ཐེམ་ཐེ་ཁ་ལས་ཕར་ས་ཟུར་མཐའ་ཟུར་ནང་ལས་ཕར་མི་དེ་ལས་ཁོང་གིས་ཨ་ནི་ད་ང་བཅས་ཀྱི་ནང་ལུ་ཨ་ནི་ཁྲོམ་ས་འབད་བ་ཅིན་འདི་ཉོ་ནི་གི་ཕར་མ་སི་ཟེར་སྨོ་ལགས། ཨ་ནི་ཚོང་ཁང་འདི་ཚུ་ལུ་ཕར་ཉོ་ཐོབ་པས། དེ་ལས་ཉེ་འདབས་ཀྱི་སྨན་ཁང་འདི་ཚུ་ནང་ལས་ཡང་ཐོབ་པས་ལགས། དེ་འབདཝ་ད་ལ་ལུ་ཅིག་མཐའ་ཟུར་ཁ་ལས་ཕར་ཡོད། དེ་ལས་ཧ་མ་གོ་ལགས། གཅིག་འདི་གོ་བ་བརྡ་སྤྲོད་འདི་ཚུ་མ་ཐོབ། ཨ་ནི་བཟུམ་འབད་མི་འདི་ཚུ་ད་ཀོན་ཊ་སེབ་ཊིབ་ཕེ་ལི་ཡར་ཟེར་ལགས། གཅིག་ཕོ་མཚན་ཤུབས་འདི་ཨེག་སེ་སི་བཱལ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་ཐོབ་ས་གི་ས་གོ་ཅིག་མེད་འབདཝ་ད་ལུ་ད་གཅིག་ཨ་ནི་ལས་བརྟེན་ཏེ་བྱུང་ཟེར་ཞུ་ནི། གཅིག་འདི་ང་བཅས་ཀྱི་ཨར་ལི་མེ་རེཇ་ཟེར་སྨོ་ལགས། ད་ཆུང་ཀུ་སྒང་ལས་ར་ང་བཅས་ཀྱིས་གཉེན་རྐྱབ་བཅུག། ད་ཨ་ནི་འབདཝ་ད་ལུ་ཁོང་ཐབས་ར་མེད་པས་ལགས། ད་ཨ་ལུ་ཆགས་འོང་ཟེར་ཞུ་ནི་ལགས། ད་ཨ་ལུ་ཆགས་ནི་གི་ཉེན་ཁ་ཡང་སྦོམ་ཡོད། ད་གཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་ར་འབད་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ཝའི་ལེནསི་ཟེར་སྨོ་ལགས། དབང་བཙོང་ལས་འབྲེལ་གྱི་ནང་ཡང་ཧ་གོ་དགོ་ཟེར་ཞུ་ནི། ད་རེཔ་སྨོ་ལགས། ད་ཨ་ནི་གི་ཐད་ཁར་ལུ་ཡང་ང་བཅས་ཀྱི་ཨན་ཝོན་ཊེཌ་པི་རེག་ནེན་སི་འདི་ནམ་བར་ཝན་ཀོ་ཟེསི་ཨིན་ཟེར་ཞུ་ནི། ད་ཨ་ནི་ལུ་ཨ་ལུ་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི། ད་གཅིག་འདི་ཕེ་མི་ལི་པི་རེ་ཤར་ལགས། ད་ལ་ལུ་ང་བཅས་ཀྱི་ཕམ་འདི་ཚུ་གིས་ཧ་མ་གོ་བར་སྦེ་ཨ་ལུ་ལོ་ན་ཚོད་ཆུང་ཀུ་སྒང་ལས་ར་ད་གནམ་མེད་ས་མེད་ཕོརསི་མེ་རེཇ་སྨོ་ལགས། གཉེན་རྐྱབ་བཅུག་ནི་གི་དབང་བཙོང་གི་ཐོག་ལས་སྦེ་གཉེན་རྐྱབ། ཏེ་ཐབས་མེད་པར་ཨ་ནི་སྦེ་ང་བཅས་ཀྱིས་ པེ་རེ་ཤར་བྱིན་ཁོང་ལུ་ཨ་ནི་སྦེ་འབད་ད་པ་ཅིན་ད་ཨ་ནི་ལུ་ཡང་ཨན་ཝོན་ཊེཌ་ཀོ་ཟེསི་འདི་ཅིག་ཨ་ནི་ཨིན་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཐུརུ་ཨ་ནི་ང་བཅས་ཀྱི་མི་སྡེ་ནང་ལས་ཕར་སྦེ་ཏེ་ཨ་ནི་སྦེ་ཕྱད་སྦེ་དེ་ལས་ཨ་ལུ་གིས་ཧ་མ་གོ། དེ་ལས་ང་བཅས་ན་གཞོན་སྦེ་སྡོདཔ་ད་འདི་གནམ་མེད་ས་མེད་ཉེན་ཁ་ཨིན་ཟེར་ཞུ་ནི་ལགས། ཁོང་ཁོང་ར་གཟུགས་འདི་སྦོམ་སྦེ་གང་འབད་ནི་དེ་གིས་ཁོང་གི་ཨ་ནི་ལུས་དང་སེམས་གཉིས་ཆ་ར་ཡར་སྦོམ་སྦེ་གང་འབད་ནི་དེ་གིས་ད་ཁོང་གིས་ཨ་ནི་འདི་ཨིན་ན་སྨོ་ཟེར་མེན་ན་སྨོ་ཟེར་བའི་གི་ཁོང་གིས་ད་ཨིང་སྐད་ནང་ཞུ་བ་ཅིན་ཀོན་ཕིའུ་ཤཱན་པི་རི་ཡོཌ་ནང་སྡོད་འོང་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཌི་སི་ཤཱན་ཊེ་ཀིང་གནམ་མེད་ས་མེད་ལཱ་ཁག་བྱུང་ཟེར་ཞུ་ནི་ལགས། ད་ག་འདི་ཨིན་ན་སྨོ་ཨ་ཕི་འདི་ཨིན་ན་སྨོ་ཟེར་ཨ་ནི་བཟུམ་གྱི་ཌི་སི་ཤཱན་མེདཔ་ད་ལུ་ཁོང་གིས་རོང་ལམ་འདི་འཛོལ་འགྱོ་ནི་ཉེན་ཁ་ཡོད། ད་དཔེ་འབད་བ་ཅིན་སབ་སི་ཊེནསི་ཨེ་བིའུསི་ནང་ལགས་ཆང་དང་ཏམ་ཁུ་འདི་ཚུ་འཐུང་། ཏེ་ཨ་ནི་སྦེ་ཆང་འཐུང་པའི་གི་ལམ་འདི་ལགས་ལམ་འདི་མ་པ་ལས་འཛོལ་འགྱོ་འོང་ལགས། ད་ཨ་ནི་སྦེ་ད་རེས་ནངས་པ་གི་ཨ་ནི་གནས་སྟངས་ནང་འབད་བ་ཅིན་ཨ་ནི་སྦེ་ད་རེས་ནངས་པ་སོ་ཤལ་མི་ཌི་ཡ་སྨོ་ལགས་གདོང་དེབ་ནང་ལས་ཕར་ཕྱད་ཨ་ནི་བཟུམ་འབད་མི་འདི་ཚུ་ད་ཆང་འཐུང་དེ་གིས་ནངས་པ་ང་བཅས་ཀྱི་ཨ་པ་ངོ་མ་ཤེས། ད་ཨ་ནི་བཟུམ་གྱི་གནས་སྟངས་ལས་ཏེ་དཀའ་ངལ་འདི་ཨ་ནཱ་ལས་བརྟེན་ཏེ་བྱུང་ཟེར་ཞུ་ནི། ད་ནཱ་མཁས་དབང་གིས་གསུངས་གནང་པ་ཅིན་ལགས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་འཆར་གཞི་མེད་པར་ཨ་ལུ་སྐྱེ་ནིའི་གྱངས་ཁ་འདི་མ་པ་ཡར་སེང་འགྱོ་དོ་བཟུམ་ཅིག་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ཁྲོམ་ནང་ལུ་མངམ་སྦེ་ག་མཐའ་ཟུར་གྲོང་གསེབ་ཚུ་ནང་ལས་ཕར་གྱངས་ཁ་མངམ་སྦེ་ག་ད་ཨ་ནི་གཉིས་ཀྱི་བར་ན་ཁྱད་པར་ཚུ་ག་དེ་སྦེ་ར་འདུག་ལགས། ད་ང་བཅས་ཀྱི་ད་གྲོང་གསེབ་ནང་ལུ་མངམ་ག་ནི་ད་ང་བཅས་ཀྱི་ཨ་ནི་ད་ལྟོ་ལྟ་བའི་སྒང་ལུ་འདི་འབདན་ད་ལྟོ་ཨ་ནི་སྦེ་གནམ་མེད་ས་མེད་མིན་ནུག་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་འབད་བ་ཅིན་ཏེ་ད་ཁྲོམ་ནང་ལས་ཕར་འབད་འབད་ཨ་ཙི་མང་སུ་ཡོདཔ་བཟུམ་ཅིག་གི་ལོ་རྒྱུས་མས་ལགས། ཟེར་ཨ་ནི་འབདན་འདི་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མཐའ་ཟུར་ནང་ལུ་འབདན་འདི་ད་ད་རུང་རྐྱབ་མི་མེད། ཁོང་ར་མ་པ་ལས་ར་མ་ཞབས་ཏོག་ལེན་པར་ར་ལྷོད་མ་ཚུགས་མི་གིས་ཏེ་ད་ལྟོ་ཨ་ནི་ཁ་ཐོར་རྐྱབ་རྐྱབ་མེད་པ་ལགས། ཨ་ནི་འབདན་འདི་ད་ང་བཅས་ནཱ་ལུ་ཁྲོམ་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་ག་དེམ་ཅིག་བྱིན་ཏེ་འདི་འབད་དེ་འབད་རུང་ང་བཅས་ར་གི་ཞབས་ཏོག་ག་དེམ་ཅིག་སྦོ་ལོགས་ཁར་ར་ཡོད་དེ་ཨིན་ཏེ་འབད་དེ་འབད་རུང་ཏེ་ང་བཅས་ཀྱི་ཨ་ནི་བཟུམ་གྱི་འཆར་གཞི་མེད་པའི་གི་ད་ཨ་ལུ་སྐྱེ་ནི་གི་ཨ་ནི་བཟུམ་ཐོན་སྦེ་ཡོད་ས་ཏེ་ང་བཅས་མཐའ་ཟུར་ནང་ལུ་ཏེ་ད་ཞབས་ཏོག་ར་ལྷོད་མ་ལྷོདཔ་འོང་། ཏེ་ད་ང་བཅས་ནཱ་སིས་ཊར་གྱིས་གསུང་དོ་བཟུམ་སྦེ་ར་ཨིན་མས། ཏེ་ང་བཅས་ར་གི་ད་ཨ་ནི་བཀག་ཐབས་རྐྱབ་ནི་གི་སྨོ་ལགས། ཨ་ནི་ང་བཅས་ཀྱི་ཕོ་ཤུ་ལོ་དེ་ལས་ང་བཅས་ཀྱི་ད་ཨ་ནི་ཀོན་ཊ་སེབ་ཊིབ་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་སླབ་མི་ག་ལགས་ང་བཅས་སྨན་ཅིག་ཟ་ནི་ཡོད་པ་ལགས། ད་སྨོ་ལགས་ཨ་ནི་ང་བཅས་རེཔ་ཀྱི་ཨ་ནི་འབདཝ་ད་ལུ་ཅིག་ཏེ་ཨ་ནི་བཟུམ་འདི་ཐོབ་ར་མི་ཐོབ་པ་ལགས། ཏེ་མ་ཐོབ་པའི་སྐབས་སུ་ནང་ལུ་ཏེ་འབད་ཐབས་ར་མེད་འདི་གིས་ཏེ་ང་བཅས་ཀྱི་མ་གཞི་གཡས་གཡོན་ནང་ལས་འབད་ང་བཅས་ཀྱི་མཐའ་ཟུར་ནང་ལས་ལེ་ཤ་ཡོདཔ་བཟུམ་ཅིག་ར་མནོཝ་མས་ཞུ་ནི། ད་ལྟོ་ང་བཅས་ཨ་ནི་གུ་ལུ་ཞིབ་དཔྱད་རྐྱབ་དགོཔ་ཡོད་ལགས། ཞིབ་དཔྱད་རྐྱབ་ར་མ་རྐྱབ་པས་ཞུ་ནི། ག་ཅི་སྦེ་ཨིན་ན་ཏེ་ག་ཏེ་ལུ་ལེགས་ཤོམ་ཨ་ནི་སྦེ་ག་ཏེ་ལུ་མངམ་མས་ག། ཏེ་ག་དེ་འབད་བ་ཅིན་ཐབས་ཤེས་ག་དེ་བསྟེན་དྲག་ག་ཟེར་མི་འདི་ད་ལྟོ་ཞིབ་དཔྱད་ལེགས་ཤོམ་སྦེ་རྐྱབ་རྐྱབ་མིན་ནུག་ཟེར་ཞུ་ནི། ཏེ་ཨ་ནི་ཞིབ་དཔྱད་འདི་རྐྱབ་འོང་ཟེར་མི་ཅིག་ཏེ་རེ་ཞིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་ད་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡིག་ཚང་གིས་ད་གོ་བ་བརྡ་སྤྲོད་ཚུ་སྤེལཝ་སྦེ་ཟེར་ར་འདུག་སྨོ་ལགས། ཨ་ནི་བཟུམ་གྱི་སྐོར་ལས་ཏེ་ད་རྫོང་ཁག་གཞན་མི་ནང་ལས་ཕར་བྱོན་གཞན་ཁ་ལས་ཕར་བྱོན་འབདཝ་ད་ཨ་ནི་བཟུམ་ང་བཅས་ར་རི་པོརོ་ཌག་ཊིབ་ཧེལཐ་ལགས། ཨ་ནི་གི་ག་དེ་སྦེ་ལོ་ད་གོ་བ་བརྡ་སྤྲོད་ཚུ་སྤེལཝ་ད་ལུ་ཕར་ས་གནས་གཞུང་དང་དེ་ལས་ཕར་གྱི་མི་སེར་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འདུག་ལགས་དེ་ཚུ་ལུ། ལགས་ལགས། ད་ལྟོ་ང་བཅས་ཀྱི་ད་ལྗང་མདོག་རླབས་རིས་ར་ང་བཅས་ཀྱི་གོ་བ་བརྡ་སྤྲོད་འདི་ད་ང་བཅས་ཀྱིས་ད་ཕུལ་ཕུལ་ས་ཨིན་ཟེར་ཞུ་ནི། དེ་འབདཝ་ད་ད་ལ་ལུ་གིས་འདི་ཏེ་ར་ང་བཅས་ལུ་ལགས་ཁས་ལེན་མེད། ད་ལ་ལུ་གིས་འདི་ཏེ་ད་གནམ་མེད་ས་མེད་ནི་ལུ་གནམ་མེད་ས་མེད་ཁོང་གིས་གནམ་མེད་ས་མེད་དོན་དག་མ་བྱིན་མི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ཨ་ནི་འདི་རང་བཞིན་ཨིན་ཟེར་སྦེ་བཞགཔ་མས་པ་ལགས། ད་ཨ་ནི་རང་བཞིན་འདི་ར་ད་གོ་ཨ་ནི་གནམ་མེད་ས་མེད་ཁག་ཆེ་བ་ད་ལགས་ང་བཅས་རང་བཞིན་ཨིན་པ་ད་ལགས། ང་བཅས་སྐྱེ་ལྗོན་ཐོས་སྒྲོན་ཟེར་མི་འདི་ཏེ་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ད་ང་བཅས་ཀྱི་མི་ཚེ་འདི་ར་ག་ར་ད་ཨ་ནི་གུ་ར་ཨ་ནི་གུ་ལུ་ར་ཨིན་མས་པ་ཏེ། ཏེ་ཨ་ལུ་སྐྱེཝ་ཅིག་ཏེ་ང་བཅས་ལུ་ཡར་ལོ་ཡར་གཟུགས་སྦོམ་འགྱོ་སྨོ་ལགས། གཟུགས་ཡར་སྦོམ་འགྱོ་འགྱོ་ར་ང་བཅས་ར་གི་སེམས་ང་བཅས་ཀྱི་ཚོར་སྣང་འདི་ཚུ་ར་ཨ་ནི་ཁྲིད་དེ་སྦེ་ར་འགྱོ་འགྱོ། ཏེ་ཨ་ནི་འབད་བའི་སྒང་ལུ་ནི་སྐྱེ་དགོ་པས། ཨ་ལུ་ནི་སྐྱེ་དགོ་པས། ཚུ་འབད་བའི་སྐབས་སུ་ནང་ལུ་ཏེ་རང་བཞིན་ཨིན་ཟེར་སླབ་བཀོ་བཞག་ནི་མེན་མས། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་མ་འབད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་གི་ཐབས་ལམ་དང་ཏེ་ང་བཅས་ར་ག་དེ་སྦེ་སྐྱེ་ལྗོན་ཐོས་སྒྲོན་འདི་ག་དེ་སྦེ་ང་བཅས་ར་གིས་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ཨ་ནི་སྐོར་ལས་ལམ་སེང་ལེགས་ཤོམ་སྦེ་མ་ཤེས་པ་ཅིན་དེ་ལས་འབདན་ཏེ་ང་བཅས་ར་གི་ད་ལྟོ་ནཝ་ཚཝ་དུམ་མེན་ན་ལགས། ཏེ་ལུས་འབྲེལ་ལས་སྤེལ་བའི་ནད་གཞི་ལོ་ང་བཅས་ཨམ་སྲུ་གི་ནང་ང་བཅས་ཀྱི་ཀེན་སར་ན་བའི་ལོ་ཏེ་ང་བཅས་ཀྱི་ཨ་ལུ་འདི་ཨ་པ་མེད་པའི་ཨ་ལུ་ཆགས་ཏེ་སྦེ་ཨ་ལུ་ང་བཅས་ཀྱིས་མ་ལས་མ་ཨ་ནི་ང་བཅས་ཀྱི་ཡན་ཁ་ལུ་ཆང་གི་སྒྲོམ་ནང་ལུ་ཕར་བཀོ་ལ་ཤི་ཀ་སྦེ་ཡར་ང་བཅས་ཀྱི་ཡར་གི་ཁ་ཚ་ཅིག་ང་བཅས་ཕུན་ཚོགས་གླིང་གི་ཡར་གི་ཨ་རྒས་ལགས་ང་བཅས་ཡར་ཨི་གུ་ནང་ལས་ཕར་མ་ལས་མར་རོགས་ཨ་ལུ་འདི་བཀོ་སྦེ་དགོ་མི་འདི་ཚུ་ག་ར་ནི་ཏེ་ང་བཅས་ཨམ་སྲུ་མང་ཤོས་ར་མ་རྒྱ་གར་མ་གི་མ་རྒྱལ་ཁོངས་ཀྱི་ཕར་ལས་ཕར་འགྱོ་སྦེ་རོགས་ང་བཅས་ཀྱི་ཨ་ལུ་གཤགས་མི་གི་ལོ་རྒྱུས་འདི་ཚུ་ཧ་ལམ་ཐོན་མི་འདི་ཏེ་ཨ་ནི་རང་བཞིན་ཨིན་ཟེར་སྦེ་བཀོ་བཞག་ད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ཀྱི་གནས་སྟངས་འདི་ཨ་ནི་བཟུམ་གྱི་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་ང་བཅས་ཀྱིས་ད་ཐབས་ལམ་ཅིག་འཚོལ་དགོ་པས་ལགས། ཐབས་ཤེས་ཅིག་འཚོལ་དགོ་པས་ལགས། ཟེར་ཨ་ནི་འབད་ནི་འདི་གིས་ཏེ། ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ལགས། ད་ཨ་ནི་ག་ཅི་ལོ་ད་ནཱ་གི་ད་ཅི་འཆར་གཞི་མེད་པར་ཨ་ལུ་སྐྱེ་ནི་གི་རྒྱུ་མཚན་འདི་ཚུ་ངོ་མ་ར་ག་ཅི་ཨིན་ན་ནཱ་གིས་ཁ་གསལ་སྦེ་གསུངས་གནང་དེས་པ་ལགས། ད་ཨ་ནི་ཚུ་ངོ་མ་ར་བཀག་དགོ་པ་ཅིན་ད་ཐབས་ལམ་ག་བཟུམ་ར་བསྟེན་དགོཔ་ཨིན་ན། ཁོང་ཁོང་ར་གི་ཧོངས་ལས་དེ་ལས་ང་བཅས་ར་མི་སྡེ་ནང་འབད་རུང་ཡང་ཐབས་ལམ་མི་གི་མནོ་བསམ་བཏང་ཐངས་ཚུ་ག་བཟུམ་ར་དགོཔ་འདུག་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་འགོ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ད་གོ་བ་བརྡ་སྤྲོད་འདི་ར་འབད་དགོ་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འདི་མི་སྡེ་ལུ་འབད་དགོ་པས། དེ་ལས་ང་བཅས་ར་CSO སྨོ་ལགས། Organization like རིག་ནུས་དང་ད་སློབ་གྲྭ་ཁག་གི་སློབ་དཔོན་རྣམས་དང་ག་ར་དེ་ལས་མར་རྒེད་འོག་གི་ང་བཅས་ཀྱི་རྒཔོ་དང་འདི་ཚུ་མི་སྡེ་དང་འབྲེལ་བའི་གི་ལཱ་ཕྱག་ལཱ་གནང་མི་འདི་ཚུ་ང་བཅས་ག་ར་ལགཔ་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི། གོ་བ་བརྡ་སྤྲོད་ཀྱི་ནང་ལུ་འབད། དེ་ལས་ཏེ་ང་བཅས་ཀྱི་ཨ་ནི་SRHR སྨོ་ལགས། Sexual Reproductive Rights གི་ད་སི་ཀུལ་ནང་ལུ་འབད་བ་ཅིན་སློབ་གྲྭ་ནང་འབད་བ་ཅིན་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཨ་ཙི་ཅིག་ང་བཅས་ཀྱིས་ལེགས་ཤོམ་སྦེ་བལྟ་སྦེ་ད་འཕྲོ་མཐུད་སྦེ་ང་བཅས་ཀྱིས་ལཱ་འབད་དགོཔ་འདུག་ཟེར་ཞུ་ནི་ལགས། ད་འབད་བ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི། ད་རོགས་འདི་འདི་ཨ་ལུ་འདི་ཚུ་གི་བསམ་འཆར་ཨིན་མས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ད་ལཱ་འབད་བ་ཅིན་ང་བཅས་ཀྱིས་ཨ་ལུ་འདི་ཚུ་གཅིག་ཁར་ཁ་སླབ་ནི་གི་ལའིཀ་ཡུཐ་ཀྱི་ང་བཅས་ཀྱིས་ཁོང་གི་བོའིསི་འདི་ཚུ་ཉན་ནི་གི་ས་གོ་ཅིག་དགོ་པས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱི་ཡར་ཀོ་མིའུ་ནི་ཊི་ཧེལཐ་ནང་འབད་བ་ཅིན་འདི་AFHS སྨོ་ལགས། Adolescent Friendly Health Service Center ཟེར་ཨ་ནི་བཟུམ་གྱི་ས་གོ་གི་སེན་སི་ཊའིཛ་ཅིག་ཨིན་པས། ཁོང་ལུ་བློ་སླབ་ནི་གི་ས་གོ་ཅིག་ལེགས་ཤོམ་ཅིག་བྱིན་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་པ་རའི་ཝེ་སི་འབད་བ་ཅིན་ང་བཅས་ཀྱིས་གསང་བ་གི་ལོ་རྒྱུས་བཤད་ནི་གི་འབད་བ་ཅིན་གསང་བ་གི་ལོ་རྒྱུས་བཤད་ནི་གི་ས་གོ་དགའ་ཏོག་ཏོ་བདེ་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཁོང་ལུ་ཁོང་གིས་རང་ལུ་བློ་གཏད་ཚུགས་པའི་བློ་འབད་རུང་གསང་བ་གི་བློ་ལེ་ཤ་སླབ་ནི་འདུག་ཟེར་ཞུ་ནི། ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས། ད་མཁས་དབང་གིས་ནཱ་ཅིག་གསུངས་གནང་པ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ད་ད་རེས་ནངས་པ་གནས་ཚུལ་ཚུ་བལྟ་སྟེ་འབད་རུང་ཡང་ད་ཨ་ལུ་འདི་ཚུ་ན་གཞོན་བུམོ་འདི་ཚུ་ལགས་མང་ཤོས་ར་ཁོང་ད་ཁོང་ཨ་ནི་པིའུ་བར་ཊི་ཟེར་ཁོང་མགྱོགས་པ་ར་ཨ་ནི་ན་ཚོད་ཁུགཔ་ཨིན་པས་ཟེར་ཨིན་པས་པ་ལགས། ལགས། ཏེ་ཨ་འདི་བཞེས་སྒོ་བཅུད་ཅན་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་ཨིན་པས་ལགས་གནས་ཚུལ་འབད་བ་ཅིན། ལགས། ད་ཨ་ནི་འབདཝ་ད་ལུ་ད་ལོག་ཅི་ཧོངས་ལས་ཨ་ནི་འབདཝ་ད་ལུ་ད་ང་བཅས་ར་གོ་བ་བརྡ་སྤྲོད་འདི་ག་དེ་དྲག་དྲག་དང་ཧ་སུ་ཅིག་སྦེ་སྤེལ་དགོཔ་འདི་ཁག་ཆེ་བས་ལགས་ཁྱོད་ནི་འདི། ཏེ་དེ་འབདཝ་ད་ད་མི་ཚུ་གིས་ཁ་ཡང་བཏངམ་ཨིན་པས་ལགས། ད་ཨ་ནི་བཟུམ་སྦེ་ཁོང་ན་གཞོན་ཆུང་ཀུ་ལས་ར་ད་ཨ་ནི་བཟུམ་སྐྱེ་རྒྱུན་འཕྲོད་བསྟེན་འདི་ཚུ་གི་སྐོར་ལས་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ད་པ་ཅིན་དེ་ལས་ཁོང་གི་ལུས་འབྲེལ་འདི་ཚུ་ལུ་དང་འདོད་སྐྱེ་བཅུག་ནི་གི་ཨ་ནི་བཟུམ་གྱི་རྒྱུ་ཅིག་འོང་ནི་བཟུམ་སྦེ་འདུག་ཟེར་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་གུ་ནཱ་གིས་ཅིག་གསུང་གནང་པ་ཅིན། ཨ་ནི་ལགས་ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་གིས་ད་རུང་ནཱ་ད་ཅི་ང་ཞུ་དོ་བཟུམ་སྦེ་ར་ཨིན། ཨ་ནི་ལགས་མི་འདི་ཚུ་ག་ར་གིས་འབད་བ་ཅིན་ང་བཅས་ག་ར་གིས་འབད་བ་ཅིན་ཏེ་ད་ཨ་ནི་འདི་རང་བཞིན་ཨིན་ཟེར་སླབ་དགོ་བཞག་མས་པ་ལགས། རང་བཞིན་ཨིན་སླབ་སྦེ་འབད་རུང་ད་དོན་དག་གནམ་མེད་ས་མེད་ང་བཅས་ཀྱིས་ཨ་ནི་ལུ་ཁག་ཆེ་ཤོས་འདི་ཏེ་ང་བཅས་ཀྱིས་ཨ་རྟག་ར་ད་སྣང་མེད་སྦེ་བཞག་མས་པ་ལགས། ཏེ་ཨ་ནི་འདི་ནཱ་ཐད་ཀར་ལྷོད་པའི་སྒང་ལུ་ད་ནཱ་དྲི་བ་འདི་ཏེ་ཨ་ནི་ད་ཐད་ཀར་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་ཚུ་ད་ཁོང་ར་གི་ལོ་ཡང་ད་སྦོམ་འགྱུར་འགྱུར་ཡི་པའི་སྐབས་སུ་ནཱ་གི་རྐྱངམ་གཅིག་གི་ལོ་རྒྱུས་ཨིན་མས། ང་བཅས་འབད་བ་ཅིན་འདི་ཨ་ལུ་ཆུང་ཀུ་སྒང་ལས་ར་ཏེ་ཨ་ལུ་ལུ་ང་བཅས་ཀྱིས་ཨ་ནི་བཟུམ་གོ་བ་འདི་ཁོང་ལུ་ཨ་ནི་སླབ་དགོཔ་འདི་བཤད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ཨ་ལུ་ཆུང་ཀུ་སྒང་ལས་ར་ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་རོགས་མི་གིས་ང་བཅས་ལུ་དཀྲོག་ད་ཏེ་ཨ་ནི་དཀྲོག་མི་འདི་རེ་ཆེ་འདི་ལེགས་ཤོམ་ཨིན་མས་ག་མེན་མས་ག་ཟེར་མི་འདི་གི་good touch bad touch སླབ་མི་ཅིག་ཡོད་པ་ལགས། ཨ་ནི་ཚུ་ཆུང་ཀུ་སྒང་ལས་སྟོན་མི་ལགས་ཨ་ལུ་ཚུ་ལུ། ཏེ་ཁྱོད་ལུ་མ་དགའ་བ་ཅིན་ཁྱོད་ཀྱིས་མ་འབད་ཟེར་སླབ་ཤེས་དགོ་ཟེར་མི་འདི་ཚུ་དང་། ཏེ་ཁྱོད་ཀྱིས་ཨ་ནི་བཟུམ་འཐེན་པ་ཅིན་ཁྱོད་དེ་འཕྲོ་ལས་ར་ཁྱོད་ཀྱིས་ཁྱོད་ར་ག་འབད་རུང་ཁྱོད་ཨའི་འབད་རུང་ཨ་པ་འབད་རུང་ཁྱོད་ར་གི་ད་རྒན་ཤོས་ག་ཨིན་འདི་འབད་རུང་སླབ་དགོ་ཟེར་མི་འདི་ཆུང་ཀུ་སྒང་ལས་ར་ང་བཅས་ཨ་ནཱ་ལས་ར་འགོ་བཙུགས་པས་ལགས། དེ་ལས་ང་བཅས་ཀྱི་ཨ་ལུ་ན་གཞོན་འདི་སྦོམ་འགྱུར་འགྱུར་ད་ད་རིས་འདི་འབདཝ་ད་འདི་ལོ་80ནང་ལས་ད་ཟླ་ཁྲག་འཐེན་པས་ཟེར་གྱི་ལོ་རྒྱུས་མས། ཏེ་ཨ་ནི་སྐབས་སུ་ནང་ལུ་པིའུ་བར་ཊི་ཟེར་ཨ་ནི་མས་པ་ལགས། ང་བཅས་ཀྱི་ན་གཞོན་གཟུགས་ཀྱི་ག་ལ་ ན་ཚོད་ཁུག་ནི། ན་ཚོད་ཁུག་ནི་ཟེར་མི་འདི། ད་ཨ་ནི་སྦེ་སྐབས་སུ་ནང་ལུ་དེ་འབདན་ཏེ་ཨ་ནི་སྒང་ལས་ཏེ་ང་བཅས་ཨ་ལུ་ཚུ་གིས་ཁོང་ཁོང་ར་གི་གཟུགས་ཁར་ལུ་འགྱུར་བཅོས་རྐྱབ་རྐྱབ་པའི་འགྱུར་བཅོས་འོང་མི་འདི་གི་ཚོར་བ་འདི་ཏེ་ཚོར་འོང་ཟེར་ཞུ་ནི། ང་བཅས་བུམོ་འབད་བ་ཅིན་ཏེ་དེ་ལས་ཟླ་ཁྲག་འཐེན་ནི་གི་འགོ་བཙུགས་འོང་ཤིག་ལགས། ཏེ་ང་བཅས་ཀྱི་ཕོ་འབད་རུང་བུཚ་འབད་རུང་ཏེ་བུཚ་ཁོང་ར་ལས་ཏེ་ཁོང་ར་གི་ཚོར་བ་ཅིག་ཚོར་སྦེ་སྡོདཔ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་ལུ་གོ་བ་བརྡ་སྤྲོད་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཨ་ནི་སྐབས་སུ་ནང་ལུ་སླབ་དགོ་པའི་གི་དུས་ཚོད་འདི་ནང་ར་ཏེ་ང་བཅས་ཀྱིས་ཁ་བཙུམ་སྡོད་ལོ་མ་སླབ་ལོ་ངོ་ཚ་ཡི་ལོ་ཟེར་སླབ་སྡོད་དེ། ཨ་ནི་གིས་ཏེ་ང་བཅས་ཨ་ལུ་འདི་ཚུ་གིས་སླབ་དགོ་མནོ་མི་འདི་ལུ་དྲི་དགོ་མནོ་མི་འདི་ལུ་དྲི་མ་ཚུགས། སླབ་དགོ་མནོ་མི་འདི་སླབ་མ་ཚུགས། ཏེ་ཨ་ནི་འབད་ནི་འདི་ད་རེས་ང་བཅས་ཀྱི་གནས་སྟངས་ག་དེ་སྦེ་མཐོངམ་མས་གོ་ལགས། ཨ་ནཱ་འཛུལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། ཟེར་ད་ལ་ལུ་གིས་སླབ་མས། ཏེ་ང་བཅས་ཀྱིས་ཨ་ནི་གི་སྐོར་སླབ་པ་ཅིན་ཏེ་ང་བཅས་ཀྱི་ཨ་ལུ་ལུ་མ་ཤེས་མི་འདི་བསྟནམ་མས་ཟེར་གྱི་མས། འདི་མེན་ཞུ་ནི་ལགས། ད་དུས་དང་བསྟུན་ཏེ་སྦེ་ར་ང་བཅས་འགྱུར་དགོ་པས་ལགས། ད་ད་རིས་འབདཝ་ད་ཨ་ལུ་ག་ར་གི་ལགཔ་ཁ་ལུ་མོ་བཱའིལ་འབག་སྟེ་འདུག་ཞུ་ནི་ལགས། ད་མོ་བཱའིལ་འདི་ནང་ལུ་ག་གིས་ཀོན་ཊོལ་འབད་ནི། ག་གིས་ད་ཁྱོད་ད་སྨོ་ད་ཨ་ནི་ལྟ་ཆོག་ཁྱོད་ད་ཨ་ནི་ལྟ་མི་ཆོག་ཟེར་མི་ནི་མིན་ནུག་ལགས། ཨ་ནི་འདི་ཁ་ཨ་ནི་ང་བཅས་ཀྱི་མོ་བཱའིལ་འདི་ཁ་ཕྱེཝ་ཅིག་ནི་ནང་ལུ་ག་ཅི་འདྲ་མ་འདྲ་པུ་ར་ག་ཅི་ཡང་འདུག་ཟེར་ཞུ་ནི། ཨ་ནི་འབད་ནི་འདི་ད་ང་བཅས་ཀྱིས་ད་ཨ་ནི་ད་ཨ་ལུ་གིས་མི་ཤེས་ཟེར་སླབ་ནི་མི་འོང་ལགས། ཨ་ལུ་འདི་ཨ་ནི་འབདཝ་ད་འདི་ཨ་ལུ་ཚུ་གིས་ང་བཅས་བ་མངམ་ཨ་ལུ་གིས་ཤེས་པས་ཞུ་ནི་ལགས། ཨ་ནི་འབད་ནི་འདི་ད་རིས་ར་ད་ལྟོ་ལས་ར་འགོ་ལས་འགོ་ལས་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གོ་བ་ཕར་སླབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ད་ག་དེམ་ཅིག་སྦེ་ད་མ་པ་ལས་ར་འཆར་གཞི་མེད་པར་ཨ་ལུ་སྐྱེ་ནི་ཆ་ཁྱབ་འབད་བ་ཅིན་ཁོང་ཨམ་སྲུ་འདི་ཚུ་གིས་ག་ཅི་འབད་དགོཔ་སྨོ་ལགས། ཁོང་ར་གཟུགས་ཁ་ལུ་ཨ་ལུ་ཆགས་ནུག་ཟེར་མི་འདི་ཁོང་ར་གིས་ཧ་གོ་དགོ་ཟེར་ཞུ་ནི། ད་ཨ་ལུ་འདི་འཆར་གཞི་མེད་པར་ཆགས་ནུག་པ་ལགས། ད་ཨ་ནི་འབདཝ་ད་ལུ་མི་ངོམ་མོ་ར་གིས་ར་ག་དེ་སྦེ་ཧ་གོ་དགོ་ཟེར་བ་ཅིན་མོ་ར་གིས་ཡང་ཨ་ཙི་ཅིག་འགན་ཁུར་ཅིག་འབག་དགོ་པས་ལགས། ད་མོ་ར་ཆ་རོགས་དགོ་པས་པ་ལགས། ད་ཧེལ་གསོ་བ་གི་ཁ་ཐུག་ལས་མོ་ར་ཆ་རོགས་དགོ་པས། ཅེཀ་རྐྱབ་པར་འགྱོ་དགོ་པས་སྨོ། དེ་ལས་གཅིག་འདི་མོ་ར་མ་དངུལ་གྱི་སྨོ་ལགས། མ་དངུལ་གྱི་རྒྱབ་སྐྱོར་དགོ་པས། ཨ་ནི་འབདཝ་ད་ལུ་མོ་ར་རྒྱབ་ཁར་མ་སྡོད་པར་སྦེ་ཏེ་མོ་ར་གི་རོགས་ཧས་བེནཌ་སྨོ་ལགས། གཉེན་དང་འགྲོགས་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་སྦེ་དེ་ལས་ཕམ་དང་གཅིག་ཁར་གདོང་ཁ་རྐྱབ་སྦེ་བསྟུན་གྲོས་ལེགས་ཤོམ་སྦེ་འབད་སྦེ་དེ་ལས་ཏེ་གསོ་བ་གི་ནང་ལུ་ད་ANC་བུ་ཀིང་ནང་ལུ་ག་དེ་དྲག་དྲག་ཧེ་མ་སྦེ་འོང་ཚུགས་པ་ཅིན་ད་ཨ་ནི་གནམ་མེད་ས་མེད་མོ་ལུ་ཕན་ཐོགས་འོང་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་མོ་གིས་སྨན་འདི་དུས་ཚོད་ཁར་མ་བཟའ། ད་ཨ་ནི་བཟུམ་འབད་བ་ཅིན་མོ་ར་གི་སྲོག་དང་ཏེ་ཨ་ལུ་གི་སྲོག་གཉིས་ཆ་ར་མི་ངོམ་གཉིས་ལུ་གནམ་མེད་ས་མེད་ཉེན་ཁ་ཕོག་མི་ཟེར་ཞུ་ནི་ལགས། ད་ནཱ་མཁས་དབང་གིས་གསུངས་གནང་པ་ཅིན་ད་ཨ་ནི་བཟུམ་གྱི་ད་སྐྱེ་འཆིའི་འཕྲོད་བསྟེན་གྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་འབྲེལ་བ་ཡོད་མི་གསོ་བ་གི་ཁ་ཐུག་ལས་དེ་ལས་མི་སྡེ་ལས་ཚོགས་དེ་ཚུ་གཞུང་མིན་ལས་ཚོགས་དེ་ཚུ་ག་དེ་སྦེ་ར་མཉམ་འབྲེལ་འབད་དེ་ཕྱག་ལཱ་མཛད་དོ་ལགས། ལགས་ལགས། ད་ང་བཅས་ཨ་ནི་གི་ཐད་ཁར་འདི་ང་བཅས་ད་ང་བཅས་མཉམ་འབྲེལ་སྦེ་ར་ལཱ་འབད་དགོ་པས་ལགས། ག་ར་ཅིག་ལཱ་འབད་ཏེ་ང་བཅས་འདི་ད་གསོ་བ་དང་གཅིག་ཁར་ལཱ་འབད་བའི་ཏེ་ང་བཅས་ར་གི་ཤེས་རིག་ལྷན་ཚོགས་གཅིག་ཁར་ཡང་ང་བཅས་ཀྱིས་ཆ་རོགས་ལཱ་འབད་དོ་ཟེར་ཞུ་ནི། འདི་མ་ཚད་ང་བཅས་ར་གི་མར་ས་གནས་འགོ་ཁྲིདཔ་དེ་ལས་ང་བཅས་ར་གི་རྫོང་ཁག་ནང་ལས་ང་བཅས་ར་གི་ཁས་ལེན་པ་ང་བཅས་ར་གི་མི་སྡེ་ནང་ལས་ཕར་ཕམ་དང་གཅིག་ཁར་ད་ང་བཅས་ག་དང་གཅིག་ཁར་ལཱ་འབད་དོ་ལགས། ད་ཨ་ནི་འདི་དེ་བ་ག་ཅི་སྦེ་སླབ་པ་ཅིན་ཏེ་སྐྱེ་འཆིའི་འཕྲོད་བསྟེན་ཟེར་མི་འདི་གསོ་བ་རྐྱངམ་ཅིག་ཨིན་ལོ། ཤེས་རིག་རྐྱངམ་ཅིག་ཨིན་ལོ། རིག་ནུས་རྐྱངམ་ཅིག་ཨིན་ཟེར་མེན་མས་པ་ལགས། ད་ཨ་ནི་ང་བཅས་མི་རེ་རེ་ག་ར་ལུ་ང་བཅས་ག་ར་འགན་ཁུར་ཕོག་སྡོད་ནུག་པ་ལགས། ཏེ་ང་བཅས་ག་ར་འབད་དགོ་མི་འདི་གིས་ཏེ་ང་བཅས་རྐྱངམ་ཅིག་སྦེ་ཏེ་ལཱ་འབད་ར་མི་ཚུགས་ཞུ་ནི། ད་ཨ་ནི་ང་བཅས་ར་ག་དང་གཅིག་ཁར་ལཱ་འབད་འབད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་གསོ་བའི་འདི་ཏེ་ད་ང་བཅས་ར་ད་ཁོང་ར་གི་ང་བཅས་ཁོང་གི་ཁྱད་ཆོས་འདི་འབདན་ཏེ་ཁོང་ལུ་ཞབས་ཏོག་འདི་ཕུལ་དགོ་མི་གི་ཞབས་ཏོག་ཁྱད་ཆོས་འདི་ཁོང་རྐྱངམ་ཅིག་ལུ་ཡོད་པས་ལགས། གསོ་བའི་ལུ། ཏེ་ང་བཅས་ར་གི་སི་ཀུལ་ནང་ང་བཅས་ར་གི་ཡར་སློབ་གྲྭ་ལུ་འབད་བ་ཅིན་ཡར་ང་བཅས་ར་གི་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་གི་ད་ཨ་ལུ་ཚུ་མང་ཤོས་ཕར་ཨིན་མས་པ་ལགས། བརྒྱ་ཆ་42་དེ་ཅིག་ང་བཅས་ར་གི་མི་རློབས་འདི་ག་ར་ན་གཞོན་ཨིན་ཟེར་མས་ལགས། ད་ང་བཅས་ཀྱི་ན་གཞོན་གནམ་མེད་ས་མེད་ང་བཅས་ཀྱི་མི་རློབས་ལྟ་བ་ཅིན་ང་བཅས་ཀྱི་ན་གཞོན་མངམ་མས་པ་ལགས། ད་ཨ་ནི་ན་གཞོན་འདི་ལུ་བདག་འཛིན་མ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ནངས་པ་ལཱ་ཁག་བཏང་ཚུགས་ནི་ལགས་རྒྱལ་ཁབ། ད་ཨ་ནི་འབད་ནི་འདི་ད་རེས་ར་ང་བཅས་ད་ལྟོ་ལས་ར་ང་བཅས་ཀྱི་ད་ང་གསོ་བའི་ང་བཅས་ཀྱི་ཡར་ཤེས་རིག་དང་གཅིག་ཁར་ར་ཏེ་ང་བཅས་ར་གི་ང་བཅས་ལཱ་འབད་དོ་ཞུ་ནི། ཏེ་ཤེས་རིག་གི་ཁ་ཐུག་ནང་ལས་ཏེ་ཁོང་གིས་སྦེ་ད་ད་རིས་ང་བཅས་ཀྱི་འདོད་སྤྱོད་ཤེས་ཡོན་ཟེར་སླབ་སྦེ་ཏེ་ཁོང་ར་གིས་ང་བཅས་ཀྱི་ཨ་ནི་ཁོང་ར་གི་སྦྱོང་བརྡར་བསྟན་ཏེ་འདུག་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཡང་གནམ་མེད་ས་མེད་ལེགས་ཤོམ་མས་ཟེར་སླབ་དོ་ཞུ་ནི་ལགས། ཨ་ནཱ་ལས་འབདཝ་ད་འབདན་ཏེ་ཕམ་གྱིས་གནམ་མེད་ས་མེད་ཚ་གྱང་ཅིག་འདུག་པ་ལགས། ཆུང་ཀུ་སྒང་ལས་ར་ང་བཅས་ཀྱིས་ཨ་ནི་བཟུམ་སྐོར་སླབ་པ་ཅིན་ང་བཅས་ཨ་ལུ་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་སེམས་ཤུགས་མེན་ན་ལགས། ད་ཁྱོད་ར་ལུ་འདྲེ་འབད་རུང་འབད་ག་ཅི་འབད་རུང་འབད་ཟེར་མི་གི་ནང་ང་བཅས་སེམས་ཤུགས་ཁོང་ལུ་ང་བཅས་ཀྱིས་ཨ་ནི་བཟུམ་ཅིག་བསྟན་མས་ཟེར་མི་གི་ཁོང་ལུ་ཨ་ནི་ཅིག་ཚ་གྱང་ཅིག་འདུག་པ་ལགས། ཨ་ནི་མ་པ་ལས་མི་འཐོན་ཞུ་ནི་ལགས། ཨ་ནི་ད་ལྟོ་འདོད་སྤྱོད་ཤེས་ཡོན་ཟེར་མི་འདི་གི་ང་བཅས་ཀྱི་ཨ་ནི་སྦྱོང་བརྡར་འདི་ནང་ལུ་ང་བཅས་ཀྱི་སྡེ་ཚན་དགུ་འདུག་པ་ལགས། སྡེ་ཚན་དགུ་ནང་ལས་ཏེ་ད་ཨ་ནཱ་ལས་ང་བཅས་ཀྱི་ད་ཅི་ཅི་འབྲེལ་བ་ཟེར་མི་མཐུན་ལམ་ཟེར་མི་འདི་ག་ཅི་སྨོ་ཟེར་མི་གི་སྐོར་ལས། དེ་ལས་ང་བཅས་ར་ཨ་ནཱ་ལུ་བརྩི་མཐོང་ཟེར་མི་འདི་ཁྱོད་ར་གི་དབང་ཆ་ཟེར་མི་འདི་ལུ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་སྨོ་ལགས། རང་བཞིན་གྱི་ལམ་ལུགས་ཟེར་འདི་ག་ཅི་སྨོ་ཟེར་མི་འདི་ཚུ། དེ་ལས་ང་བཅས་ར་གི་ད་ཕོ་མོ་ལུ་ཕོ་མོ་རྐྱངམ་ཅིག་མེན་མས། ད་རུང་ང་བཅས་ཀྱི་ད་རུང་ཕོ་མོ་མེན་མི་ང་བཅས་ར་གི་ཆ་རོགས་ལེ་ཤ་འདུག་སྨོ་ལགས། ཏེ་ང་བཅས་ཁོ་LGBTQI་སླབ་པ་ལགས། ཏེ་ཁོང་གིས་སྦེ་ཁོང་ཧ་གོ་ནི། དེ་ལས་རྩུབ་སྤྱོད་ཀྱི་སྐོར་ལས་ཧ་གོ་ནི། རང་རྩུབ་སྤྱོད་ཡོད་པ་ཅིན་ང་བཅས་ར་རྩུབ་སྤྱོད་ནང་ལས་ཨ་ནི་ས་གོ་ནང་ལས་ང་བཅས་གནས་ཚུལ་ག་དེ་སྦེ་འབད་ན་ཟེར་མི་ཅིག་ཚུ། ཏེ་ང་བཅས་ར་སྐྱེ་འཆིའི་འཕྲོད་བསྟེན་འདི་ག་དེ་སྦེ་སྒྲིང་སྒྲིང་བཟོ་ན་ཟེར་མི་འདི་ཚུ། དེ་ལས་ཨ་ནཱ་ནང་ལས་ང་བཅས་ཀྱི་མི་ང་བཅས་ར་གི་གཟུགས་ཁམས་ང་བཅས་ཀྱི་གཟུགས་འདི་ཡར་སྦོམ་འགྱོ་འགྱོ་ར་ང་བཅས་ཀྱི་འགྱུར་བཅོས་ག་དེ་སྦེ་ཐོབ་པས་ག་ག་ཅི་ཨིན་ན་ག་ཅི་སྦེ་འགྱུར་བཅོས་རྐྱབ་རྐྱབ་སྨོ་ཟེར་མི་འདི་ཚུ། ད་ཨ་ནི་ཏེ་དེ་ལས་ད་ལས་ང་བཅས་ར་གི་སེམས་ཁམས་ཀྱི་ནད་གཞི་ཚུ་ཨ་ནི་ཚུ་ག་རའི་སྐོར་ལས་ཨ་ནི་གི་སྦྱོང་བརྡར་གྱི་ཀི་དེབ་ནང་ལས་དཔེ་ས་སྦེ་བཙུགས་ཏེ་འདུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་ཤེས་རིག་གི་སྦེ་ད་རིས་ སྤྱི་ལོ་2021ནང་ལུ་སྦེ་ཁོང་གིས་བཏོན་ཏེ་ཡོད་ཞུ་ནི། ཏེ་ཨ་ནི་འདི་རུ་སི་ཀུལ་ག་ར་ལུ་ར་ད་ཨ་ནི་ཨ་ལུ་འདི་ཚུ་ལུ་གོ་བ་ཅིག་བྱིན་ནི་སྦེ་ད་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སློབ་དཔོན་འདི་ཚུ་ག་ར་ལུ་ཏེ་ཨ་ནི་གི་སྦྱོང་བརྡར་ཅིག་རོགས་བྱིན་སྦེ་འདུག་ཞུ་ནི། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་འབད་བ་ཅིན་རོགས་སློབ་ང་བཅས་ཀྱི་ཤེས་རིག་གི་རོགས་སི་ཀུལ་ནང་ལུ་ཁོང་ར་གི་སྨོ་ལགས་ཨ་ནི་སི་ཀུལ་ནང་ལས་ཕར་ཁོང་གིས་ཨ་ནི་གོ་བ་བརྡ་སྤྲོད་འབད་བའི་སྐབས་ལུ་ཏེ་ང་བཅས་རིག་ནུས་བཟུམ་འདི་ཚུ་གིས་ཏེ་ང་བཅས་ཀྱི་ནཱ་མི་སྡེ་ནང་ལུ་ཕར་སྦེ་ཕམ་འདི་ཚུ་ལུ་ཏེ་ཕམ་ཡང་ཧ་གོ་དགོ་པས་ལགས། ཨ་ལུ་ཙམ་ཅིག་ཧ་གོ་མི་བཏུབ་པས་སྨོ་ཤིག་ལགས། དེ་ལས་ཕམ་འདི་ཚུ་ལུ་ཧ་གོ་འབད་བའི་སྐབས་ལུ་ད་ང་བཅས་ག་ར་གཅིག་རུབ་སྦེ་ཏེ་ང་བཅས་ར་ཨ་ནེ་སྦེ་ར་ད་གོ་བརྡ་སྤྲོད་ད་རྩ་འགེངས་དོ་ཟེར་ཞུ་ནི་ལགས། འཆར་གཞི་མེད་པར་ཨ་ལུ་སྐྱེ་ནི་གི་ཐད་ཁར་ལྷོདཔ་ད་ལུ་དེ་གི་ཕན་ནུས་ཚུ་ག་དེ་སྦེ་ར་ཡོད་ལགས། ད་ཨའི་དང་ཨ་ལུ་ལུ་ཨ་ནི་སྦེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ལུ་ཨམ་སྲུ་ལུ་ད་འཆར་གཞི་མེད་པའི་གི་ཨ་ལུ་འདི་ཆགས་ད་པ་ཅིན་ལགས། ད་ཧེ་མ་ར་མོ་ར་ལུ་ག་དེ་སྦེ་ནི་འོང་ཟེར་བ་ཅིན་ད་མོ་ར་གདོང་ཁར་ཐོན་མི་ཚུགས་ཟེར་ཞུ་ནི་ལགས། ཕརསཊ་ར་འགོ་དང་པ་ར་མོ་འདྲོག་བྱེལ་འཐབ་འོང་པ་ལགས། གནམ་མེད་ས་མེད་འདྲོག་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་འོང་ལགས། ཨེན་ཛའི་ཊི་དང་དེ་ལས་གནམ་མེད་ས་མེད་འདྲོག་བྱེལ་འཐབ་སྦེ་དེ་ལས་ཁོང་གདོང་ཁར་ཐོན་མ་ཚུགསཔ་ད་ལུ་དེ་ལས་ཅེཀ་ཨཔ་ནང་དེ་དུས་ཚོད་ཁར་ལྷོད་མི་ཚུགས་པས་ཟེར་ཞུ་ནི། ད་ད་རེས་ནངས་པ་གི་གནས་སྟངས་ནང་ག་དེ་སྦེ་འགྱོཝ་མས་ཟེར་བ་ཅིན་ད་ཁོང་ཅེཀ་རྐྱབ་འོངམ་ད་ལུ་ལེཊ་བུ་ཀིང་འོངམ་མས་ཟེར་ཞུ་ནི། ཟླཝ་འབད་བ་ཅིན་ཟླཝ་དྲུག་ཨ་ནེམ་ཅིག་ནང་ལུ་འོངམ་མས། དེ་ལས་ཟླཝ་དྲུག་ལ་ལུ་ཟླཝ་བདུན་ལ་ལུ་སྐྱེས་རནམ་ད་ཨ་ནི་སྦེ་འོངམ་མས་ཟེར་ཞུ་ནི། གནམ་མེད་ས་མེད་ལཱ་ཁག་རྐྱབ་མས་ཟེར། ཁོང་ཨིན་ཌི་བི་ཇུ་ཨལ་ཁོང་ཁོང་ར་མི་ངོམ་ཁོང་ར་ལུ་འདི་གནམ་མེད་ས་མེད་ལཱ་ཁག་རྐྱབ་འོང་ལགས། ཏེ་ང་བཅས་ཀྱི་ཕྱི་ཁ་གི་ཨ་ནི་ང་བཅས་ཀྱི་བལྟ་མི་འདི་ཚུ་གིས་འདི་གནམ་མེད་ས་མེད་མི་མཐོང་ཟེར་ཞུ་ནི། ཏེ་མོ་ར་ལུ་ར་གནམ་མེད་ས་མེད་མེན་ཊ་ལི་སེམས་ཁམས་དང་ལུས་དེ་ལས་ཨ་ནི་ག་ར་ལུ་ཐོ་ཕོག་སྟེ་འོང་ལགས། དེ་ལས་ཅིག་འདི་མོ་གིས་ཨ་ནི་སྦེ་ཅེཀ་རྐྱབ་ནི་གི་ཨ་ཙི་ཕྱི་སུ་ཅིག་སྦེ་འོངམ་ད་ལུ་སྨན་འདི་ལེགས་ཤོམ་སྦེ་ལེ་ཤ་ར་བྱིན་འོང་ལགས། ད་ཕོ་ལིཀ་ཨེ་སིཌ་ཟེར་བཟའ་ནི་དེ་ལས་བའི་ཊ་མིནསི་དང་དེ་ལས་ཀེལ་ཤི་ཡམ་ལོ་ཨ་ནི་བཟུམ་སྦེ་རྣམ་པ་མ་འདྲཝ་ལེ་ཤ་བཟའ་ནི་ཡོད་པ་ལགས། དེ་འདི་ཨ་ལུ་དང་མོ་ར་གི་དོན་ལས་ཨིན་པ་ལགས། ད་ང་བཅས་ཀྱི་ཨ་ནི་ཡང་མ་དརསི་ལགས། ལོ་ན་ཚོད་མ་སྨིནམ་ལས་ཨ་ལུ་ཆགས་ཨ་ནི་བཟུམ་འབད་བ་ཅིན་མོ་མོ་ར་ཧེ་མ་ལས་གཟུགས་མ་སྦོམ་མས་ས། ད་རུང་དེ་གུ་ཨ་ལུ་ཆགས་ད་པ་ཅིན་མི་ངོམ་གཉིས་ཀྱིས་བཞེས་སྒོ་བཟའ་དགོ་པས་ལགས། ད་དེ་འདི་ནིའུ་ཊི་རི་ཤཱན་ཌེ་ཕི་ཤེན་སི་ཟེར་བཞེས་སྒོ་བཅུད་ཅན་དང་འབྲེལ་བའི་གི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཨེ་ནི་མི་ཡ་ཟེར་སྨོ་ལགས། ཁྲག་མེད་པའི་གི་ཨ་ནི་ཨེ་ནི་མི་ཡ་རེཊ་འདི་གནམ་མེད་ས་མེད་ཧའི་འགྱོ་དོ་ཟེར་ཞུ་ནི། གཅིག་འདི་ཁོང་ལུ་ཉེན་ཁ་ཆེ་ཤོས་ར་ག་ཅི་ཟེར་བ་ཅིན་ད་ཨ་ལུ་སྐྱེ་བའི་སྐབས་སུ་ལུ་ད་ཨ་ལུ་ང་བཅས་ཀྱི་ཨམ་སྲུ་ང་བཅས་སྦོམ་དང་ཕྱདཔ་ད་ལུ་ཁོང་གི་ཨིང་སྐད་ནང་ཞུ་བ་ཅིན་5 times high risk of dying than a normal woman ཟེར་ཞུ་ནི། ཁོང་གི་ཤི་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་ལས་ཡོད་ཟེར་ཞུ་ནི་ཨིན་ད། ད་ཨ་ནི་འབདཝ་ད་ཨམ་སྲུ་མོ་ར་ལུ་ཉེན་ཁ་ཡོདཔ་གིས་མ་ཚད་པར་སྦེ་ད་ཨ་ལུ་ལུ་ཉེན་ཁ་ག་དེ་སྦེ་ཡོད་སླབ་པ་ཅིན་ད་ཨ་ལུ་འདི་ག་དེམ་ཅིག་སྦེ་སྐྱེས་ད་རུང་ཡང་ཟླཝ་མ་ཚངམ་སྦེ་སྐྱེ་ཉེན་ཁ་ཡོད་ལགས། ད་ཨ་ལུ་གནམ་མེད་ས་མེད་ཆུང་ཀུ་སྦེ་ཏེ་སྐྱེས་ཚར་རུང་ཡང་ལྗིད་ཚད་འདི་གནམ་མེད་ས་མེད་ཉུང་སུ་ཅིག་སྦེ་སྐྱེ་འོང་ལགས། ད་ལྗིད་ཚད་འབད་བ་ཅིན་ནོར་མཱལ་འདི་2.5 kg ཨིན་པ་ལགས། ད་ཨ་ནི་ཨེམ་ཅིག་མེད་པར་སྦེ་ཆུང་ཀུ་སྦེ་སྐྱེས། དེ་ལས་ཨ་ལུ་ལུ་ཡང་ཚེ་སྲོག་ལུ་ཉེན་ཁ་ཡོད་ཟེར་ཞུ་ནི། དེ་ལས་མོ་ར་གི་སེམས་ཁམས་ལུ་ཡང་གནམ་མེད་ས་མེད་ཐོ་ཕོག་འོང་ལགས། ད་ང་ར་གི་ཉམས་མྱོང་སྦེ་ཞུ་བ་ཅིན་ད་ང་བཅས་འབད་ས་གནམ་མེད་ས་མེད་འོང་ནི་ཡོད་ཟེར་ཞུ་ནི། ཨ་ནི་བཟུམ་ཀེསི་འདི་ཚུ་ཊིན་ཨེཇ་པེརེག་ནེན་སི་སྨོ་ལགས། ད་ཨ་ནི་བཟུམ་འོངམ་ད་ལུ་ཁོང་གིས་གནམ་མེད་ས་མེད་ད་ཨ་ལུ་འདི་ད་ཆགས་པའི་སྒང་ལས་ཁོང་ག་ཅི་འབད་ན་མ་ཤེས་པར་ད་ཁོང་གིས་ཨ་ལུ་བཏོན་ད་ཨ་ནི་ཟེར་ཨ་ནི་སྦེ་འོངམ་མས་ཟེར་ཞུ་ནི། ད་ང་བཅས་ལས་འབད་ཐབས་འདི་ག་ནི་ཡང་མིན་འདུག། ང་བཅས་ཀྱིས་འདི་ཁོང་ལུ་ཀའུན་སི་ལིང་སྨོ་ལགས། བསླབ་སྟོན་པ་བྱིན་ར་ང་བཅས་ཀྱིས་བསླབ་སྟོན་འབད་ར་ཁོང་སེཕ་ཌེ་ལི་ཝ་རི་ནང་ལུ་བཏང་དོ་ཟེར་ཞུ་ནི་ལགས། ད་འབད་ཐབས་མིན་འདུག་པ་ལགས། ད་ང་བཅས་ཀྱི་གཞུང་གི་ཁྲིམས་ལུགས་ལུ་ཡང་ཆ་བཞག་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཧ་གོ་དགོ་པས་ཟེར་ཞུ་ནི། ང་བཅས་ག་ར་གིས་ཐུགས་བསམ་བཞེས་དགོ་པས། ད་ཨ་ནི་བཟུམ་གྱི་དཀའ་ངལ་སྦོམ་འདུག་ལགས། ད་སེམས་ཁམས་དང་འབྲེལ་བའི་གི་ནད་གཞི་འདི་ཕར་སྦེ་ར་བཞག། ད་མོ་ར་ལུ་རང་སྲོག་རང་གིས་བཅད་ནི་ཟེར་ཨ་ནི་སྦེ་འོང་མི་ལེ་ཤ་ཐོནམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ཏེ་ལས་ད་རུང་ཡང་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་འདི་གཟུགས་ཁར་ཆགས་ད་པ་ཅིན་ག་ཏེ་ལས་ད་རུང་ཡང་ཨ་ལུ་དང་ཨའི་དེ་ལས་ཕམ་ཁོང་ར་ལུ་བཟའ་ཚང་དང་འབྲེལ་བའི་གི་མི་ངོམ་ག་ཨིན་རུང་ག་ར་ལུ་དཀའ་ངལ་ཅིག་འོང་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ད་ང་བཅས་ད་རེས་དུས་ཚོད་ཚང་སོངམ་ལས་ད་རེས་ནཱ་གཉིས་ཀྱི་ནང་ལུ་བྱོན་སྦེ་ང་བཅས་ལུ་འཆར་གཞི་མེད་པར་ཨ་ལུ་སྐྱེ་བ་ཅིན་དེ་གི་ཕན་པ་དང་གནོད་པ་དེ་ཚུ་ཏེ་དེ་ལས་མི་སྡེ་གི་ཧོངས་ལས་འབད་རུང་ག་དེ་སྦེ་མནོ་བསམ་བཏང་དགོཔ་ཨིན་ན་རང་རང་སོ་གི་འགན་ཁུར་ཚུ་ག་དེ་སྦེ་འབག་དགོཔ་ཨིན་ན་གི་སྐོར་ལས་ཁ་གསལ་སྦེ་གསུང་གནང་མི་དེ་ལུ་བཀའ་དྲིན་ཆེ་ལགས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་ནང་ལུ་ལོ་ལྟར་གནང་སྲོལ་ཡོད་པའི་གི་ཚེས་བཅུ་མཆོད་པ་དེ་སྤྱི་ཟླ་དང་པའི་གི་སྤྱི་ཚེས་31ལས་ཉིན་གྲངས་གསུམ་གྱི་རིང་པད་གླིང་གིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཀྱི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཚེས་26ལས་རང་ཟླ་2པའི་གི་ཚེས་10། སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་3པའི་གི་སྤྱི་ཚེས་28ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་གི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་དང་དེའི་སྐབས་གསོལ་ཚོགས་ཡང་དབང་ལུང་གོ་སྒྲིག་ཚོགས་ཆུང་གིས་དྲང་ནི་ཨིན་ཟེར་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་འབདཝ་ཨིན་པས། བཀྲ་ཤིས་སྒང་རྫོང་ཁག་ལས་སྐྱེས་ལོ་51ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་བཀྲ་ཤིས་རྒྱལ་པོ་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17513618དང་77270755གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྷ་གྲོང་མི་སྡེ་སློབ་གྲྭ་གིས་གསལ་བསྒྲགས་འབད་མི་ནང་མི་འཁྲུགས་པའི་ལྷ་ཁང་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་20ཡོད་ཟེར་མས། དེ་འབདཝ་ལས་རང་སོའི་ཨ་ལུ་ཆུང་ཀུ་ཚུ་དགེ་སློང་ནང་བཙུགས་ནི་གི་དང་འདོད་ཡོད་པ་ཅིན་དགེ་སྐོས་མཐུན་རྐྱེན་ག་ར་སློབ་གྲྭའི་ཁ་ཐུག་ལས་ཕུལ་ནི་ཨིནམ་ད་ཁ་གསལ་གྱི་དོན་ལུ་17982935དང་17369339ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་པོའི་ཞིང་ཟངས་མདོག་དཔལ་རི་ལྷ་ཁང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་རྒྱལ་པོའི་ཞིང་ཚེས་བཅུ་འདི་རྒྱལ་པོའི་ཞིང་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་5ལས་7ཚུན་གནང་ནི་ཟེར་ཨིན་མས། ཚེས་བཅུའི་སྐབས་ལུ་ས་གོ་དེ་ནང་ལུ་ཚོང་ཚུ་བཙུགས་ནི་གི་ཐུགས་འདོད་ཡོད་པ་ཅིན་17543334དང་17485522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེས་བཅུ་ཉིནམ་གསུམ་གྱི་སྐབས་ལུ་བྱིན་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་གུ་རུ་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་སྟེ་མཇུག་བསྡུ་ནི་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་5པ་དང་7པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་50%མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, the University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77172757དེ་ལས་tenzin.ecpf@gmail.comདང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ནུབ་དིང་ཡ་ལ་འོག་གི་སྒང་སྟེང་རྫོང་ཁག་འཁོར་ལམ་འདི་སྤྱི་ཟླ་དང་པའི་སྤྱི་ཚེས་27ལས་སྤྱི་ཟླ་གསུམ་པའི་སྤྱི་ཚེས་15ཚུན་གཟའ་ཟླཝ་ལུ་རྐྱངམ་ཅིག་མ་གཏོགས་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་དེ་སྦེ་བྱ་ཐབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིན་མས། ཨེ་ཇུ་ཀེ་ཤཱན་པྲོ་གིས་འབྲུག་མི་ཕྱི་རྒྱལ་ལུ་ཤེས་ཡོན་སྦྱང་ནི་གི་མཐའ་དོན་ལུ་དམིགས་ཏེ་PTE་ཆོས་རྒྱུགས་དང་PTE་གི་ལམ་སྟོན་དེ་ལས་གྲོས་བསྟུན་ཚུ་རིན་མེད་སྟོང་པ་སྦེ་ཕུལ་ནི་ཟེར་ཨིན་མས། ཞབས་ཏོག་དེ་ཡང་ཧེ་མ་འོང་མི་མི་ངོམ་200ལུ་བྱིན་ནི་ཨིནམ་ད་དེ་ཡང་སྤྱི་ཟླ་2པའི་སྤྱི་ཚེས་23ཚུན་རྐྱངམ་ཅིག་ཨིན་མས། ཁ་གསལ་གྱི་དོན་ལུ་7785དང་8635ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་གུ་རུབ་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་ནང་འཁོད་དང་འདོད་ཡོད་མི་ཚུ་གིས་ཤིང་ཆས་བཀྲམ་སྤེལ་འབད་གནང་ཟེར་ཨིནམ་ད་བཀྲམ་སྤེལ་བ་ཚུ་གིས་ཤིང་ཆས་ཀྱི་སྤུས་ཚད་དང་ཚད་གཞི་ལུ་གནས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་འཆི་མེད་ཚེ་རིང་དང་གཅིག་ཁར་17893363དང་སྲི་ཐར་རྡོ་རྗེ་དང་གཅིག་ཁར་77378787ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་གནས་ས་ཁོངས་འཆར་གཞི་མཐའ་དཔྱད་ཀྱི་དོན་ལུ་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་མས། དེ་ཡང་འོ་ཆུ་དང་ཁང་ཁུག་ས་གནས་ས་ཁོངས་ཀྱི་དོན་ལུ་སྤྱི་ཟླ་དང་པའི་སྤྱི་ཚེས་27ལུ་ལུགས་གཉིས་རྒེད་འོག་ཞལ་འཛོམས་ཁང་ནང་ལུ་དང་དེ་བཟུམ་སྦེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལྕང་དུང་དཀར་དང་མི་སྡེ་ནང་ཁ་ས་ཁོངས་ཀྱི་དོན་ལུ་སྤྱི་ཟླ་དང་པའི་སྤྱི་ཚེས་28དྲོ་པ་ཆུ་ཚོད་9ལུ་ཝང་ཅང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཞལ་འཛོམས་ནང་འོང་པའི་སྐབས་སུ་འབྲེལ་ཡོད་ཡོངས་ཀྱིས་ལག་ཁྲམ་ཡང་ན་ས་ཆའི་ངོས་འཛིན་ཨང་འབག་འོང་དགོ་ཟེར་མས། རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཀྱིས་ཡིག་ཆ་རྙིངམ་དང་སྐྱེན་དྲགས་ཀྱི་རིགས་ཚུ་ལུ་ཉམས་བཅོས་ཀྱི་ཞབས་ཏོག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31ཚུན་རིན་མེད་སྟོང་པ་སྦེ་ཕུལ་ནི་ཨིནམ་ད་ཉམས་སྲུང་གི་དོན་ལུ་དུག་སེལ་ཡང་འབད་དོ་ཡོདཔ་ལས་ཞབས་ཏོག་ལེན་ནི་དང་འབྲེལ་གལ་སྲིད་ཡིག་ཆ་འདི་ཚུ་ཞལ་འདེབས་ཕུལ་ནི་དང་ཡང་ན་བཙོང་ནི་གི་ཐུགས་བཞེད་རེ་ཡོད་པ་ཅིན་1794460ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་སི་ལམ་པའི་རྒེད་འོག་རྒྱལ་གོང་ལས་སྐྱེས་ལོ་36ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་གསརཔ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་ནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17678481དང་17669508ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཡོད་པའི་ཏུར་ས་ཁོ་ལ་ཨ་མོ་ཆུ་ཀོ་ལོ་ནི་བི་གི་ས་ཁོངས་ནང་ལུ་H5N1ཟེར་མི་བརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིནམ་ད་ནད་གཞི་ཡོད་མི་བྱའི་རིགས་དང་དེའི་ཐོན་སྐྱེད་ཚུ་ལས་བརྟེན་ནད་གཞི་འདི་འབོཝ་ཨིན་མས། ནད་གཞི་འདི་སྤྱི་ཟླ་དང་པའི་སྤྱི་ཚེས་23ལུ་ཐོན་ཏེ་ཡོད་པའི་ཤེས་རྟོགས་བྱུང་ཡོདཔ་ལས་འབྲེལ་བ་ཡོད་པའི་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་ཚུ་བསྟེན་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོ་རོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, this is the English news segment of the BBS. I'm Pupke. In our main stories tonight, Bhutanese youth take lead in advocacy as climate change threatens their future. Bhutan Food and Drug Authority removes over 200 units of unsafe infant formula from markets. And Jimmy Choo Ecotourism records steady growth. As the generation that will live with the long-term consequences of environmental damage, youth voices are becoming increasingly important in climate action. Recognizing that youth can provide fresh perspectives and drive innovative solutions to address climate issues, a day-long youth climate sensitization event was held in Thimphu today. During the event, over 50 young participants representing various youth networks in the country gathered to explore solutions and reaffirm their role in advocating for meaningful climate action. Practical and relevant. Young, driven and passionate about securing a climate resilient future, these young Bhutanese say they can do more for climate action. From waste management to advocating for climate law, these youth advocates have been actively engaging in addressing climate-related issues. And rightly so, because a study by the United Nations found that children aged 10 and under will face far more extreme weather in their lifetimes. With 1.5 degrees of warming, they are expected to experience four times as many extreme events and five times as many if warming reaches 3 degree by 2100. Climate change is already affecting young people today, disrupting their education, job prospects, and overall well-being. I believe that the highest percentage of the population at present actively engaging with social media are the youth. And if they were able to involve themselves with advocating for issues such as climate as well as other issues such as PSEAH, then they would bring out bigger impact because they can start movements, they can start campaigns, and we can see this throughout the world except for Bhutan. When we pick waste, I think that's the best advocacy we do. And the mind that what I perceive that people think is that they just leave it there and they assume once it's right outside their door, away from where they live, it's not theirs anymore, is what I usually come across, especially regarding waste. And regarding climate, individuals really do not know that climate is a big issue. The Bhutan Youth Climate Consultation Report 2025 also acknowledges that youths are missing classes due to physical and mental burden caused by climate change, such as landslides. What we found out was that what youth really wanted, what youth really shared is that they are not really just the passive observers of climate change la. They can be contributors. What's that la? In climate action la, they say that they can do things at their own level. The event, organized by the Ministry of Education and Skills Development, Ministry of Energy and Natural Resources, and UNICEF Bhutan, highlights the importance of youth inclusion in decision making and their contributions in shaping climate policies. Singye Dema, BBS News. The Indian community in Bhutan celebrated the 77th Republic Day of India at the Indian Embassy in Thimphu today. On behalf of the Royal Government of Bhutan, Kebbi Zimpe Ugyen K Namgyal presented a ceremonial scarf to the ambassador. Besides Indian military personnel, dignitaries from both India and Bhutan attended the ceremony. The Republic Day of India commemorates the adoption of the Constitution of India, which came into force on 26th January 1950, marking the country's transition to an independent republic. The Thimphu District Court has ruled in favor of a former communications manager of the World Wildlife Fund, WWF, Bhutan Country Office, stating that the organization dismissed the employee without following due process. The court ordered WWF to compensate him along with legal costs. The judgment was delivered last week. So far, no appeal has been filed. The employee joined WWF as a communications manager in June 2020 on a 3-year contract, which was renewed for another 3 years in June 2023. His annual performance reviews from 2021 to 2023 were positive. In November 2022, WWF announced a new senior communications and marketing manager position. The employee claimed that this move was intended to remove him from the post. Despite earlier positive reviews, WWF cited the employee's unsatisfactory performance in 2024. The employee was asked to resign in March 2024 and again in April 2024. He appealed to both the country office and WWF headquarters in the United States, but received no support from the management. In December 2024, he filed a complaint with the Chief Labour Administrator. The Department of Labour's investigation concluded that WWF had breached Sections 90 and 91 of the Labour and Employment Act 2007 by not adhering to prescribed redundancy procedures, failing to consult affected employees, and neglecting to notify the Chief Labour Administrator. The employee challenged his dismissal in court and asked for reinstatement, claiming it was unlawful and caused him financial losses of more than 4 million ngultrum. The court ruled that the dismissal was based upon economic reasons and ordered WWF to pay a year's salary to the employee within 3 months from the date of judgment, along with legal expenses amounting to 380,000 ngultrum. This is Kinzang Lhaden, BBS News. The Bhutan Food and Drug Authority has seized and disposed of more than 200 units of contaminated Nestle infant formula products. Officials recovered the products from shops in Thimphu, Paro, Wangdue Phodrang, Tsirang, Phuentsholing and Gelephu. The authority launched market inspections after issuing a public notification that two contaminated batches of Nestle infant formula had been supplied to Bhutan from India. Officials continue to inspect outlets to ensure all affected products are removed from sale. Residents of Jarogang village in Ada Gewog, Wangdue Phodrang are raising serious concerns about the safety of travelers using their farm road. Locals say years of neglect have left the road riddled with potholes. Running along steep cliffs and rugged terrain, the deteriorating condition poses a high risk of accidents. Although the farm road stretches just over 2 kilometers, it serves as the only access route for more than 13 households in Jarogang Zao Chiwog and Zomba village. The road is also used by visitors traveling to Jarogang Lhaga. Constructed in 2012, the road is now badly damaged with potholes and loose stones scattered along its entire length. The narrow road runs along steep cliffs and rugged terrain, making travel risky even in dry conditions. During the monsoon, the situation worsens as rain makes the surface slippery and difficult to navigate. Locals say they have repeatedly appealed to the relevant authorities to improve the road, but no concrete action has been taken so far. ཏེ་ད་ང་བཅས་མི་སེར་འདི་ད་ཡར་རྒྱས་འགྱོ་དགོ་པ་ཅིན་ག་ལམ་འདི་ར་གཙོ་ཆེ་སྨོ་ལགས། ད་ཨ་ནི་འབདཝ་ད་ག་ལམ་འདི་ཏེ་ད། For us, this road is extremely important for development. However, its condition has deteriorated as the number of vehicles has increased. During the rainy season, vehicles even cannot climb certain sections. Drivers also avoid carrying heavy loads due to the risk of accidents, which creates more difficulties for us. ཤོར་བ་ཅིན་ཏེ་དེ་ལས་ག་ར་དཀའ་ངལ་བྱུང་ནི་མས་ཟེར། ཏེ་ཚིག་ཚིག་སྦེ་ཚིག་ཚིག་སྦེ་ཨ་ནི་སྦེ་སྟོནམ་མས་ལགས། མ་པ་ཅ་ལ་འདི་མ་པ་ལགས། པ་འདི་གནམ་བྱཱར་འདི་གནམ་ས་ཉེན་ཁ་ཡོད་པ་ལགས། མར་སོ་ཁ་ལས་རྐྱབ་པ་ལས་ཏེ། The road becomes much more dangerous during summer. Driving along the edge risks falling down the slope, while driving uphill risks hitting rocks. Poor road condition cause vehicles to wear out quickly and small vehicles often suffer damage. Last year, a vehicle nearly fell off the road. The road poses a serious risk to life. During summer, we often have to abandon our vehicles along the roadside. The road is full of potholes and needs frequent clearing, about four to five times a year. The Gewog administration says it has only been able to carry out minor repairs due to budget constraints, with locals taking on much of the maintenance work themselves. Athang Gup confirmed that blacktopping work will begin by February, as the tender evaluation process is currently underway. The project is expected to be completed within 6 months. The government has allocated around 5.2 million ngultrum for the project. Once blacktopped, the road will provide commuters with a safer, smoother journey through the serene and scenic surroundings of Jarogang. For Changa Dorji in Wangdue Phodrang, this is Devika Pradhan for BBS News. Ecotourism continues to gain popularity as more visitors seek immersive and nature-based experiences. And this trend is clearly visible at Jimichu Ecotourism in Chukha, which has quietly grown into a success story over the past few years. What started as a small community-run venture with support from relevant agencies has now grown into a promising ecotourism destination. In the last few months, it attracted thousands of visitors and earned nearly 2 million ngultrum. Set in a serene natural setting, the campsite offers an experience that feels almost timeless. Waking up in a tent or tree house nestled among towering trees, the first sound to greet visitors is the gentle chorus of birds welcoming the morning. As the calm Wangchu flows quietly beside the campsite, the place transforms into a perfect getaway. Located some 50 kilometers from Gedu towards Lhamoizingkha, Jimichu Ecotourism was conceptualized about 6 years ago by Chhukha District's Economic Development Sector and relevant agencies. It has now become a hub for domestic tourists. International tourists have also started visiting the place, with many office meetings organized in the campsites. ཧེ་མ་འདི་ནཱ་མི་ལོ་སྦེ་གནམ་མེད་ས་མེད་མེད། It has been about 5 years since we started this, and the business is getting better every year. This place is getting known to many people, and also different officers come here for meetings. The ecotourism has been able to revive the small town nearby, with new shops getting open, thereby benefiting the community too. ཏེ་མང་སུ་མང་སུ་འབད་འབདཝ་ལས། राम्रै चलिरहेको छ भन्नुपऱ्यो र We are receiving more guests. Everything is going well. In the beginning, we did not have much idea about ecotourism and hospitality. But with years into this sector, we are learning a lot. This is benefiting the community at large because we try to go local as much as possible. So we buy vegetables from our people here. Experience पनि हुँदैछ। Beyond its peaceful setting, the campsite also offers a dose of adventure. Leisure activities such as zip lining, introduced this year, and river rafting add excitement to the ecotourism experience. These activities are operated by private companies, creating opportunities for local professionals as well. One such professional is Thinley Namgyal, a seasoned river guide who has been leading rafting expeditions for years. Through his work, he has not only built a steady livelihood but also delivered thrilling, unforgettable moments to visitors. ང་བཅས་ནཱ་ཨེཀ་ཅུ་ལི་མ་པ་ནཱ་ལུ་ཨེཀ་ཅུ་ལི་ཁོང་ཨ་ནི་ཊེ་རེན་འབད་འོང་མེན་པ། We first came here to train river guides when we saw the potential. So we collaborated and have been here over 3 years. Our success depends on the success of the campsites here. With increasing number of visitors, we are earning better. ནཱ་ཁོང་ཌི་པེནཌ་འོང་པ་ལགས། A 2020 assessment report identified Jimichu as one of the most attractive natural sites with rich biodiversity coverage and huge potential to bring about economic development in the district. For Kinley Dem in Chhukha, Sonam Pem for BBS News. Dori farmers of Lumang Gewog in Trashigang seem to have found their source of motivation to expand sugarcane cultivation. Two sugarcane juice expeller machines the Gewog provided in 2023 encouraged them to grow canes on a larger scale, leading to increased production and better income. Sugarcane harvest is underway in Dori village. Farmers here have been growing cane for years, primarily for self-consumption. Previously, they relied on traditional tools for juice extraction, a process that was labor-intensive and inefficient. Due to the heavy workload and low output, some farmers had even dropped cultivating sugarcane altogether. That practice changed over the last few years after the Gewog administration provided them with two sugarcane juice extraction machines in 2023 at a cost of 250,000 ngultrum each. The machines installed at Drupkhang in Lumang and Kharphu in Kurchilo Chiwog have significantly reduced their workload and increased juice production. Now we are earning more. Previously, we could only make around 5,000 to 6,000 ngultrum, which now increased up to 15,000 ngultrum. We are also planning to expand cultivation since we have the machine. The traditional method was very laborious, so we did not cultivate on a large scale. Now more farmers are keen on growing the crop as we have a machine. I think it will be more profitable to grow sugarcane now, and I plan to cultivate more this season. After receiving the expeller machine, the production increased. From producing around 2,000 liters of sugarcane juice last year, the production is expected to increase to up to 4,000 liters this year as farmers have started to cultivate more, encouraged by the machine. Farmers make jaggery out of sugarcane juice. sugarcane juice is boiled for around 6 hours for purification until it thickens and solidifies. The thickened sugar is then poured into conical shapes to make jaggery, which is sold for 50 ngultrum per piece in Wamrong town and nearby districts. Currently, Lumang Gewog has around 60 households cultivating sugarcane on around 4 acres of land. Some farmers have already begun preparing for the next planting season by preserving sugarcane stalks in water to ensure healthy growth in the coming year. With access to improved technology and farming practice, sugarcane growers in Lumang remain hopeful of further expanding cultivation in the coming years. For Sonam Dargay in Trashigang, Tashi Dekar, BBS News. In sports, the Bhutanese men's futsal team concluded their inaugural SAFF Futsal Championship campaign with a 4-1 defeat to Nepal in their final match played today in Bangkok, Thailand. Bhutan went into the game in search of their first win of the tournament and made a strong start, taking a 1-0 lead in the opening period. However, Nepal mounted a comeback in the second period, scoring four goals to seal the victory. The defeat saw Bhutan finish last in the championship standings with 1 point earned from a draw against Sri Lanka. Meanwhile, the Maldives were crowned champions after winning all six of their matches. A recap of the main stories. Bhutanese youth take lead in advocacy as climate change threatens their future. Bhutan Food and Drug Authority removes over 200 units of unsafe infant formula from markets. And Jimmy Choo Ecotourism records steady growth. In the weather forecast, partly to mostly cloudy weather is expected over the country tomorrow. The weather on Wednesday and Thursday is expected to remain partly to mostly cloudy over the country, with light rain and snowfall likely over northern and high altitude areas and passes. Wind gust is likely over isolated places of northern and western regions during the next 3 days. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. Mr. Tashi Gyalpo, blood group O positive, 51 years, from Trashigang Dzongkhag, is suffering from the end-stage renal disease. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 1751-3618 or 7727-0755 for kidney donation. The Royal Civil Service Commission announces 10 Nehru Wangchuck scholarships funded by the Government of India for the 2026 intake across various fields of study, such as for civil service sector, seven slots, program MSc Biotechnology, MSc Clinical Psychology, MSc Medical Surgical Nursing, MSc Pediatric Nursing, MSc Radiotechnology, Master of Biomedical Engineering, MA Economics, MSc Blockchain Technology or Internet of Things, MTech Urban Planning, Master in Geodesy, MSc Chemistry, Master in Linguistics. For non-civil service sectors, three slots. Field of study: Renewable Energy, Hydropower and Energy Systems, MSc or MTech Hydropower Engineering, Renewable Energy, Energy Systems and Management, Agriculture, Food Technology and Agribusiness Management, MSc Agriculture, MSc or MTech Food Technology, MSc Agribusiness Management, Sustainable Agriculture, Tourism, Hospitality and Experience Economy, Masters in Tourism and Hospitality, MSc Sustainable Tourism, Wellness Tourism, Experience Economy and Destination Management, ICT, Digital Transformation, Data Science and Cybersecurity, MSc or MTech Data Science, AI, Machine Learning, Cybersecurity, Digital Transformation, Financial Technology, Manufacturing, Industrial Engineering and Sustainable Mining, MTech Manufacturing or Industrial Engineering, Industry 4.0, Materials Engineering, Mining Engineering. Deadline for submission of application is on 16th of February 2026. Karma Group informs the interested and eligible wood suppliers from Bhutan to supply timber on a regular basis. Suppliers must be legally authorized and capable of meeting required quality and quantity standards. For further details, please contact Chimi Tshering at 17893363 or Sidar Dorji at 77378787. The Dzongkhag administration in Paro, in collaboration with the Department of Human Settlement, invites all landowners and residents of mentioned areas to attend the public consultation meeting on the final local area plan for Bondey. The meeting will be held on 27th of January 2026 for Wochu and Khangkhu area at Luni Gewog Hall and on 28th of January 2026 for Paro NIE, Changdungkhar and Mindi Nakka area at Wangchang Gewog Hall. They kindly request all participants to bring their Lagtram or plot ID for the one-on-one consultation. They look forward to active participation and thank you for your continued support and cooperation in making Paro a better place for all. In an effort to conserve and archive old, rare, and historically valuable written documents and manuscripts, the National Library and Archives of Bhutan is offering free conservation services alongside options for acquisition or donation till 31st March 2026. Anyone interested in selling or donating such materials while availing the service may kindly call 17944860. The Gyalpoi Shing Tshechu Committee thereby informs the general public that the annual Gyalpoi Shing Tshechu will be conducted from 5th to 7th February 2026 at Gyalpoi Shing Lhakhang, Mongar. Interested individuals wishing to operate restaurants or other business stalls during the Tshechu are requested to call 17543334 or 17485522. During the 3-day Tshechu, various sacred mask dances will be performed for the public, and the Tshechu will conclude with the unfurling of the Guru Thongdrel and the blessings of Guru Senge. The Regional Office of the Department of Surface Transport in Lobesa informs the general public that the widening of Gangtey Dzongkhag Road under Nobding Subdivision is scheduled from 27 January to 15 March 2026. The road will remain closed from Monday to Saturday as scheduled below, except on Sunday. All the road users are requested to cooperate and plan their travel accordingly. Any inconvenience caused is deeply regretted. Mr. Norbu Wangdi, blood group O positive, 35 years, from Gelgong of Silambi Gewog under Mongar Dzongkhag, is suffering from the end-stage renal disease. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today, we have Dr. Meenakshi Rai, the Program and Service Director of Renew. Together, we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019, and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? Well, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there. But yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, no la. So then these are something that everybody needs to know la. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's where I think we are really going wrong, ma'am. So we really need to create awareness, advocate, and to everyone across the, what you call, the age, across gender, across the country, schools, institutions. I think we'll have to talk about it lah, because it's very much integral part of us, so much part of us. Right. So that's the thing lah. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we, again, going back to, again, oh no, of course we're talking about unintended pregnancy and of course, on the whole, we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused and all, no? So we need to be taking it right, you know, as early, the earlier we talk about this, the better it is, ma'am. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no lah? Your body starts changing, your hormones start changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything lah. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that lah to our children. And as they grow up, like, say, 8 o'clock, 8 or 10 years old, you just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons lah. So that's what we are exactly, I think we are doing right now. And very proud to, you know, like, to say that the Ministry of Education, Skill Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 lah. So it is also in a very age appropriated way. So there is no way lah. It's about now how we deliver the lessons. So it's very important lah. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that's really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue differ of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, a lot happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say, like, 320, 72 to thing, you know. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I don't, so that's the difference la. I mean, like, outside, if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that la. So that's the only difference that we feel, but otherwise, the issue is the issue, and everybody is facing the same kind of impact and consequences. Right. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength la. Like, Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work, and we have to work together la. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals la. Every individuals, it is very much integral part of their lives. So we have to reach out to everyone la. Right, which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country la, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow la. We are stopped from somewhere else, right la? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Most la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if you talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? Right. And otherwise, so that's why we're saying it's a bottom. It is the foundation of one person's well-being, you know? Right. So the problem here is our people, community, they shy away to talk about this la. Don't talk lo. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, but the study shows it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you cannot say, because of course the study has not been done la. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had la, in ReNEW, we have had so many cases la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they even in the medical, even if we refer them to hospital, even the hospitals are also like, cannot go for that, because as long as mother's health and mother is fine, So that is not allowed. No, medical termination cannot happen. So what she can at the least, most do is to now go through all this pregnancy. Right. And then so many women come and they say, "As soon as I give birth, I want to give it on adoption." ཟེར་སླབ་མས་པ། And then there are a lot of many people la, couples who want to adopt children. And the problem is again, in order to, as far as I know, as according to my knowledge, okay la, that if we have to now give this baby for an adoption, now that adoption གི procedure, you'll have to go a long procedure. And in that procedure, one very important, I mean, like, a very, what do you call, a very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important meh la. So that's why I think there's something that we really need to do, ཟེར་མནོཝ་མས་ལགས. So need to do a lot in these cases. Is there a huge number of baby waiting on a list? I'm sure hospitals have law. We also have now down in the shelter. But then the apa ར་མིན་ད་ང་apa འཚོལ་དགོ་ཡི་ལགས་ད་སྨོ་ལགས། We're looking for apa. Because then apa has to sign also meh པ. Yes, we are ready to do things ལགས་སྦེ. Yes. So there are so many things that we need to work in meh, because the baby is voiceless. Baby cannot speak. Baby doesn't know what's happening. Right. སྨོ་ལགས. Right. So then that's where, right. So there are a lot of issues like this lah. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? Yeah, so we have been doing, like, it's been very much important component in our training packages, awareness packages, advocacy and all. So this is the area where we have been working lah. And that's why it's a very good opportunity. So that's why even BBS is our partner lah. Because then it's through BBS we'll be able to reach out to even wider སྨོ་ལགས. ང་བཅས་ཀྱི wider, I mean, like, mass people. So that's why at the end we've been doing it lah. So we've been doing, we've been doing a lot of awareness trainings, packages. We're engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what you call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH, friendly, what is that? Adolescents friendly health services, yeah. In the ZDR ནང་ལུ་འབད་དོ་བ་ལགས། Yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get a, to teach, what you call, the services, and there are also what you call this LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that medical CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? Yes, ལགས. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back to at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made ལགས, framework where this is in a curriculum or method ནང་ལས་we, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this. And the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues ལགས. So this is the message that I want to pass on to everyone here to please kindly accept and then to embrace it, and let's move forward ལགས. Right, no, happy, Doctor, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, ལགས, Doctor. Yes, thank you. The Ministry of Agriculture and Livestock thereby notifies the general public of a confirmed outbreak of highly pathogenic avian influenza H5N1, commonly known as bird flu, at Tursa Amochu Colony B under Phuentsholing Thromde. The HPAI outbreak was detected in Setar local poultry birds kept by a household at Tursa Amochu Colony B and was confirmed through RT-PCR on January 23, 2026 at the National Center for Animal Health. All poultry farmers across the country are also advised to step up their farm biosecurity to prevent HPAI infection in their farms and immediately report any sickness or deaths in poultry birds as well as sightings of dead waterfowls or wild birds to the nearest office of the Department of Livestock or Bhutan Food and Drug Authority or through the hotline numbers 1224 and 1555. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 during office hours, or you may log on to www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to re-announce the vacancy for the post of two assistant ICT officers. Interested applicants must have a minimum of bachelor's degree in computer science or Bachelor of Science in Information Technology or Bachelor's in Information Technology or BE in Information Technology, Bachelor's in Computer Science from a recognized university. Further, candidates should have an average 60% and above in class 10, 12 and college. Interested candidates who meet the prescribed eligibility criteria may submit your application along with relevant documents in a sealed envelope or in soft copy, single PDF format not exceeding 10 MB via email to bbsclhr2023@gmail.com within 30th January 2026 before 5 p.m. The remuneration shall be further negotiated based on the work experience and relevancy. Non-submission of any of the above documents or partial submission shall lead to the rejection of the application. For more details, please log on to our website www.bbs.bt. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, this is the English news segment of the BBS. I'm Phupkhe. In our main stories tonight, Bhutanese youth take lead in advocacy as climate change threatens their future. Bhutan Food and Drug Authority removes over 200 units of unsafe infant formula from markets. And Jigme Chhu ecotourism records steady growth. As the generation that will live with the long-term consequences of environmental damage, youth voices are becoming increasingly important in climate action. Recognizing that youth can provide fresh perspectives and drive innovative solutions to address climate issues, a day-long youth climate sensitization event was held in Thimphu today. During the event, over 50 young participants representing various youth networks in the country gathered to explore solutions and reaffirm their role in advocating for meaningful climate action. Practical and relevant. Young, driven and passionate about securing a climate resilient future, these young Bhutanese say they can do more for climate action. From waste management to advocating for climate law, these youth advocates have been actively engaging in addressing climate-related issues. And rightly so, because a study by the United Nations found that children aged 10 and under will face far more extreme weather in their lifetimes. With 1.5 degrees of warming, they are expected to experience four times as many extreme events and five times as many if warming reaches 3 degree by 2100. Climate change is already affecting young people today, disrupting their education, job prospects, and overall well-being. I believe that the highest percentage of the population presently engaging with social media are the youth, and if they were able to involve themselves with advocating for issues such as climate as well as other issues such as PSEAH, then they would bring out bigger impact because they can start movements, they can start campaigns, and we can see this throughout the world except for Bhutan. When we pick waste, I think that's the best advocacy we do. And the mind that what I perceive that people think is that they just leave it there and they assume once it's right outside their door, away from where they live, it's not theirs anymore, is what I usually come across, especially regarding waste. And regarding climate, individuals really do not know that climate is a big issue. The Bhutan Youth Climate Consultation Report 2025 also acknowledges that youths are missing classes due to physical and mental burden caused by climate change, such as landslides. What we found out was that what youth really wanted, what youth really shared is that they are not really just the passive observers of climate change la. They can be contributors. What's that la? In climate action la, they say that they can do things at their own level. The event, organized by the Ministry of Education and Skills Development, Ministry of Energy and Natural Resources, and UNICEF Bhutan, highlights the importance of youth inclusion in decision making and their contributions in shaping climate policies. Singye Dema, BBS News. The Indian community in Bhutan celebrated the 77th Republic Day of India at the Indian Embassy in Thimphu today. On behalf of the Royal Government of Bhutan, Kebbi Zinphe Ugyen K Namgyal presented a ceremonial scarf to the ambassador. Besides Indian military personnel, dignitaries from both India and Bhutan attended the ceremony. The Republic Day of India commemorates the adoption of the Constitution of India, which came into force on 26th January 1950, marking the country's transition to an independent republic. The Thimphu District Court has ruled in favor of a former communications manager of the World Wildlife Fund, WWF, Bhutan Country Office, stating that the organization dismissed the employee without following due process. The court ordered WWF to compensate him along with legal costs. The judgment was delivered last week. So far, no appeal has been filed. The employee joined WWF as a communications manager in June 2020 on a 3-year contract, which was renewed for another 3 years in June 2023. His annual performance reviews from 2021 to 2023 were positive. In November 2022, WWF announced a new senior communications and marketing manager position. The employee claimed that this move was intended to remove him from the post. Despite earlier positive reviews, WWF cited the employee's unsatisfactory performance in 2024. The employee was asked to resign in March 2024 and again in April 2024. He appealed to both the country office and WWF headquarters in the United States, but received no support from the management. In December 2024, he filed a complaint with the Chief Labour Administrator. The Department of Labour's investigation concluded that WWF had breached Sections 90 and 91 of the Labour and Employment Act 2007 by not adhering to prescribed redundancy procedures, failing to consult affected employees, and neglecting to notify the Chief Labour Administrator. The employee challenged his dismissal in court and asked for reinstatement, claiming it was unlawful and caused him financial losses of more than 4 million ngultrum. The court ruled that the dismissal was based upon economic reasons and ordered WWF to pay a year's salary to the employee within 3 months from the date of judgment, along with legal expenses amounting to 380,000 ngultrum. This is Kinzang Lhaden, BBS News. The Bhutan Food and Drug Authority has seized and disposed of more than 200 units of contaminated Nestle infant formula products. Officials recovered the products from shops in Thimphu, Paro, Wangdue Phodrang, Tsirang, Phuentsholing and Gelephu. The authority launched market inspections after issuing a public notification that two contaminated batches of Nestle infant formula had been supplied to Bhutan from India. Officials continue to inspect outlets to ensure all affected products are removed from sale. Residents of Jarogang village in Ada Gewog, Wangdue Phodrang are raising serious concerns about the safety of travelers using their farm road. Locals say years of neglect have left the road riddled with potholes. Running along steep cliffs and rugged terrain, the deteriorating condition poses a high risk of accidents. Although the farm road stretches just over 2 kilometers, it serves as the only access route for more than 13 households in Jarogang Zao Chiwog and Zomba village. The road is also used by visitors traveling to Jarogang Lhakhang. Constructed in 2012, the road is now badly damaged with potholes and loose stones scattered along its entire length. The narrow road runs along steep cliffs and rugged terrain, making travel risky even in dry conditions. During the monsoon, the situation worsens as rain makes the surface slippery and difficult to navigate. Locals say they have repeatedly appealed to the relevant authorities to improve the road, but no concrete action has been taken so far. ཏེ་ད་ང་བཅས་མི་སེར་འདི་ད་ཡར་རྒྱས་འགྱོ་བ་ཅིན་ག་ལམ་འདི་ར་གཙོ་ཆེ་སྨོ་ལགས། ད་ཨ་ནི་འབདཝ་ད་ག་ལམ་འདི་ཏེ་ད། For us, this road is extremely important for development. However, its condition has deteriorated as the number of vehicles has increased. During the rainy season, vehicles even cannot climb certain sections. Drivers also avoid carrying heavy loads due to the risk of accidents, which creates more difficulties for us. ཤོར་བ་ཅིན་ཏེ་དེ་ལས་ག་ར་དཀའ་ངལ་བྱུང་ནི་མས་ཟེར། ཏེ་ཚིག་ཚིག་སྦེ་ཚིག་ཚིག་སྦེ་ཨ་ནི་སྦེ་བཏོན་མི་ལགས། མ་ཅ་ལ་འདི་མ་པ་ལས། པ་འདི་གནམ་བྱཱར་འདི་གནམ་ས་ཉེན་ཁ་ཡོད་པ་ལགས། མར་སོ་ཁ་ལས་རྐྱབ་པ་ལས་འདི། The road becomes much more dangerous during summer. Driving along the edge risks falling down the slope, while driving uphill risks hitting rocks. Poor road condition cause vehicles to wear out quickly and small vehicles often suffer damage. Last year, a vehicle nearly fell off the road. The road poses a serious risk to life. During summer, we often have to abandon our vehicles along the roadside. The road is full of potholes and needs frequent clearing, about four to five times a year. The Gewog administration says it has only been able to carry out minor repairs due to budget constraints, with locals taking on much of the maintenance work themselves. Athang Gup confirmed that blacktopping work will begin by February, as the tender evaluation process is currently underway. The project is expected to be completed within 6 months. The government has allocated around 5.2 million ngultrum for the project. Once blacktopped, the road will provide commuters with a safer, smoother journey through the serene and scenic surroundings of Jarogang. For Changa Dorji in Wangdue Phodrang, this is Devika Pradhan for BBS News. Ecotourism continues to gain popularity as more visitors seek immersive and nature-based experiences. And this trend is clearly visible at Jimmy-Choo Ecotourism in Chukha, which has quietly grown into a success story over the past few years. What started as a small community-run venture with support from relevant agencies has now grown into a promising ecotourism destination. In the last few months, it attracted thousands of visitors and earned nearly 2 million ngultrum. Set in a serene natural setting, the campsite offers an experience that feels almost timeless. Waking up in a tent or tree house nestled among towering trees, the first sound to greet visitors is the gentle chorus of birds welcoming the morning. As the calm Wangchu flows quietly beside the campsite, the place transforms into a perfect getaway. Located some 50 kilometers from Gedu towards Lhamoizingkha, Jimmichu Ecotourism was conceptualized about 6 years ago by Chhukha District's economic development sector and relevant agencies. It has now become a hub for domestic tourists. International tourists have also started visiting the place, with many office meetings organized in the campsites. ཧེ་མ་འདི་ནཱ་མི་ལོ་བའི་གནམ་མེད་ས་མེད་མེད། It has been about 5 years since we started this, and the business is getting better every year. This place is getting known to many people, and also different officers come here for meetings. The ecotourism has been able to revive the small town nearby, with new shops getting open, thereby benefiting the community too. ཏེ་མང་སུ་མང་སུ་འབད་འབདཝ་ལས། राम्रै चलिरहेको छ भन्नुपऱ्यो र We are receiving more guests. Everything is going well. In the beginning, we did not have much idea about ecotourism and hospitality. But with years into this sector, we are learning a lot. This is benefiting the community at large because we try to go local as much as possible. So we buy vegetables from our people here. Experience पनि हुँदैछ। Beyond its peaceful setting, the campsite also offers a dose of adventure. Leisure activities such as zip lining, introduced this year, and river rafting add excitement to the ecotourism experience. These activities are operated by private companies, creating opportunities for local professionals as well. One such professional is Thinley Namgyal, a seasoned river guide who has been leading rafting expeditions for years. Through his work, he has not only built a steady livelihood but also delivered thrilling, unforgettable moments to visitors. ང་བཅས་ནཱ་ཨེཀ་ཅུ་ལི་མ་པ་ནཱ་ལུ་ཨེཀ་ཅུ་ལི་ཁོང་ཨ་ནི་ཊེ་རེན་འབད་འོང་མེན་པ། We first came here to train river guides when we saw the potential. So we collaborated and have been here over 3 years. Our success depends on the success of the campsites here. With increasing number of visitors, we are earning better. ནཱ་ཁོང་ཌི་པེནཌ་འབད་འོང་པ་ལགས། A 2020 assessment report identified Jimmichu as one of the most attractive natural sites with rich biodiversity coverage and huge potential to bring about economic development in the district. For Kinley Dem in Chhukha, Sonam Pem for BBS News. Dori farmers of Lumang Gewog in Trashigang seem to have found their source of motivation to expand sugarcane cultivation. Two sugarcane juice expeller machines the Gewog provided in 2023 encouraged them to grow canes on a larger scale, leading to increased production and better income. Sugarcane harvest is underway in Dori village. Farmers here have been growing cane for years, primarily for self-consumption. Previously, they relied on traditional tools for juice extraction, a process that was labor-intensive and inefficient. Due to the heavy workload and low output, some farmers had even dropped cultivating sugarcane altogether. That practice changed over the last few years after the Gewog administration provided them with two sugarcane juice extraction machines in 2023 at a cost of 250,000 ngultrum each. The machines installed at Drupkhang in Lumang and Kharphu in Kurchilo Chiwog have significantly reduced their workload and increased juice production. Now we are earning more. Previously, we could only make around 5,000 to 6,000 ngultrum, which now increased up to 15,000 ngultrum. We are also planning to expand cultivation since we have the machine. The traditional method was very laborious, so we did not cultivate on a large scale. Now more farmers are keen on growing the crop as we have a machine. I think it will be more profitable to grow sugarcane now, and I plan to cultivate more this season. After receiving the expeller machine, the production increased. From producing around 2,000 liters of sugarcane juice last year, the production is expected to increase to up to 4,000 liters this year as farmers have started to cultivate more, encouraged by the machine. Farmers make jaggery out of sugarcane juice. Sugarcane juice is boiled for around 6 hours for purification until it thickens and solidifies. The thickened sugar is then poured into conical shapes to make jaggery, which is sold for 50 ngultrum per piece in Wamrong town and nearby districts. Currently, Lumang Gewog has around 60 households cultivating sugarcane on around 4 acres of land. Some farmers have already begun preparing for the next planting season by preserving sugarcane stalks in water to ensure healthy growth in the coming year. With access to improved technology and farming practice, sugarcane growers in Lumang remain hopeful of further expanding cultivation in the coming years. For Sonam Dargay in Trashigang, Tashi Dekar, BBS News. In sports, the Bhutanese men's futsal team concluded their inaugural SAFF Futsal Championship campaign with a 4-1 defeat to Nepal in their final match played today in Bangkok, Thailand. Bhutan went into the game in search of their first win of the tournament and made a strong start, taking a 1-0 lead in the opening period. However, Nepal mounted a comeback in the second period, scoring four goals to seal the victory. The defeat saw Bhutan finish last in the championship standings with 1 point earned from a draw against Sri Lanka. Meanwhile, the Maldives were crowned champions after winning all six of their matches. A recap of the main stories. Bhutanese youth take lead in advocacy as climate change threatens their future. Bhutan Food and Drug Authority removes over 200 units of unsafe infant formula from markets. And Jimmy Choo Ecotourism records steady growth. In the weather forecast, partly to mostly cloudy weather is expected over the country tomorrow. The weather on Wednesday and Thursday is expected to remain partly to mostly cloudy over the country, with light rain and snowfall likely over northern and high altitude areas and passes. Wind gust is likely over isolated places of northern and western regions during the next 3 days. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Ministry of Agriculture and Livestock thereby notifies the general public of a confirmed outbreak of highly pathogenic avian influenza H5N1, commonly known as bird flu, at Tursa Amochu Colony B under Phuentsholing Thromde. The HPAI outbreak was detected in several local poultry birds kept by a household at Tursa Amochu Colony B and was confirmed through RT-PCR on January 23, 2026 at the National Center for Animal Health. All poultry farmers across the country are also advised to step up their farm biosecurity to prevent HPAI infection in their farms and immediately report any sickness or deaths in poultry birds as well as sightings of dead waterfowls or wild birds to the nearest office of the Department of Livestock or Bhutan Food and Drug Authority or through the hotline numbers 1224 and 1555. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600 during office hours, or you may log on to www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to re-announce the vacancy for the post of two assistant ICT officers. Interested applicants must have a minimum of bachelor's degree in computer science or Bachelor of Science in Information Technology or Bachelor's in Information Technology or BE in Information Technology, Bachelor's in Computer Science from a recognized university. Further, candidates should have an average 60% and above in class 10, 12 and college. Interested candidates who meet the prescribed eligibility criteria may submit your application along with relevant documents in a sealed envelope or in soft copy, single PDF format not exceeding 10 MB via email to bbsclhr2023@gmail.com within 30th January 2026 before 5 p.m. The remuneration shall be further negotiated based on the work experience and relevancy. Non-submission of any of the above documents or partial submission shall lead to the rejection of the application. For more details, please log on to our website www.bbs.bt. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today, we have Dr. Meenakshi Rai, the Program and Service Director of Renew. Together, we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit in her 20s, maybe mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like how, what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "You know, I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019, and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? I mean, like, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there, but yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, no la. So then these are something that everybody needs to know la. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, remember? So we really need to create awareness, advocate, and to everyone across the, I mean, the age, across gender, across the country, schools, institutions. I think we'll have to talk about it la, because it's very much integral part of us, so much part of us. Right. So that's the thing la. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is a very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we again going back to again, oh no, because we're talking about unintended pregnancy and of course on the whole we are talking about sexual reproductive health and rights here. So it's not only about, you know, when you talk about like sexual reproductive health when the puberty hits, but as early as possible. You'll see young children as young as 1 month, 2 months old are being raped, sexually abused, you know, no? So we need to be taking it right, you know, as early, the earlier we talk about this, the better it is, voila. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la? Your body starts changing, your hormones start changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything la. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now. And very proud to, you know, have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 la. So it is also in a very age appropriated na way. So there is no way la, it's about now how we deliver the lessons. So it's very important la. You know, this comprehensive sexuality education, I think since we are here in BBS here right now, and we want everybody to know that comprehensive sexuality education is one module, I think one of the strategies that is really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And is it, how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue lah. Yeah. Everywhere it has. And then, of course, the study says that usually this unintended pregnancies, teenage pregnancies, they'll all happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know lah. But saying that, of course, Bhutan is also not very safe lah in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have, you know, these are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I don't, so that's the difference lah. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that lah. So that's the only difference that we feel, but otherwise, the issue is the issue, and everybody is facing the same kind of impact and consequences lah. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength lah. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work lah. And we have to work together lah. We cannot work in, so health is not a problem or issue of one, but it is for individuals lah. Every individuals, it is very much integral part of their lives. So we have to reach out to everyone lah. Right, which is why I think we need to also talk about long-term consequences of unintended pregnancy to an individual level, families, and society in a general, across the country lah, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow lah. We are stopped from somewhere else, right lah? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Most la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if you talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? And otherwise, so that's why we're saying it's a bottom. It is the foundation of one person's well-being, you know? So the problem here is our people, community, they shy away to talk about this la. Don't talk lo. If you talk about the sexuality in the school, children, we are encouraging children to, you know, to talk about, it is about, again, the delivery, how you deliver the, you know, la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you can say, because of course the study has not been done la. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had la, in Renew, we have had so many cases la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they, even in the medical, even if we refer them to hospital, even the hospitals are also, like, cannot go for that, because as long as mother's health and mother is fine, so that is not allowed. No, medical termination is not, cannot happen. So what she can at the least, most do is to now go through all this pregnancy. Right. And then so many women come and they say, "After, as soon as I give birth, I want to give it on adoption." And then there are a lot of many people la, couples who want to adopt children. Now the problem is again, in order to, as far as I know, as according to my knowledge, okay la, that if we have to now give this baby for an adoption, now that adoption ki procedure, you'll have to go a long procedure. And in that procedure, one very important, I mean, like, a very, what you call, a very difficult barrier there is that you have to produce baby's father also. Oh. She wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that Even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important, meh la. So that's why I think there's something that we really need to do, so no meh la. So we need to do a lot in these cases. Is there a huge number of baby waiting on a list? I'm sure hospitals have, lo. We also have now down in the shelter. But then the apa ri minta tang apa tsu gai la tamo la, we're looking for apa. Because then apa has to sign also, meh ba. Yes, we are ready to do things la be. Yes. So there are so many things that we need to work in me, because the baby is voiceless. Baby cannot speak. Baby doesn't know what's happening. Right. Mo la. Right. So then that's where, right. So there are a lot of issues like this la. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? So we have been doing, like, it's been very much important component in our training packages, awareness packages, advocacy and all. So this is the area where we have been working la. And that's why it's a very good opportunity. So that's why even BBS is our partner la, because then it's through BBS we will be able to reach out to even wider mo la, ང་བཅས་ཀྱི wider, like, mass, the people. So that's why, at the end we've been doing it la. So we've been doing it. We've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, like, feel comfortable to come and talk about. So we have actually adolescents friendly, what do you call, adolescent AFH, friendly, what is that? Adolescents friendly health services, yeah. In the JDR na lo, Hyderabad. Yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services na lo. Out of 1,135, okay la, 74.8% were all female and 23.23 are male and 0.88 by the transgenders la. So you can imagine the, you know, imagine who is going to get that services la. So since we are running out of time, Doctor, any last message you want to pass on to our viewers? Last one. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSE is again a very nice, well-made la framework where this is in a curriculum method nang laybe, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues la. So this is the message that I want to pass on to everyone here, to please kindly accept and then to embrace it, and let's move forward la. Right, no, happy, like, you know, and like then you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us la, Doctor. Yes, thank you. Mr. Tashi Gyalpo, blood group O positive, 51 years, from Trashigang Dzongkhag, is suffering from the end-stage renal disease. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17513618 or 77270755 for kidney donation. The Royal Civil Service Commission announces 10 Niru Wangchuk scholarships funded by the Government of India for the 2026 intake across various fields of study, such as for civil service sector, seven slots, program MSc Biotechnology, MSc Clinical Psychology, MSc Medical Surgical Nursing, MSc Pediatric Nursing, MSc Radiotechnology, Master of Biomedical Engineering, MA Economics, MSc Blockchain Technology or Internet of Things, MTech Urban Planning, Master in Geodesy, MSc Chemistry, Master in Linguistics. For non-civil service sectors, three slots. Field of study: Renewable Energy, Hydropower and Energy Systems, MSc or MTech Hydropower Engineering, Renewable Energy, Energy Systems and Management, Agriculture, Food Technology and Agribusiness Management, MSc Agriculture, MSc or MTech Food Technology, MSc Agribusiness Management, Sustainable Agriculture, Tourism, Hospitality and Experience Economy, Masters in Tourism and Hospitality, MSc Sustainable Tourism, Wellness Tourism, Experience Economy and Destination Management, ICT, Digital Transformation, Data Science and Cybersecurity, MSc or MTech Data Science, AI, Machine Learning, Cybersecurity, Digital Transformation, Financial Technology, Manufacturing, Industrial Engineering and Sustainable Mining, MTech Manufacturing or Industrial Engineering, Industry 4.0, Materials Engineering, Mining Engineering. Deadline for submission of application is on 16th of February 2026. Karma Group informs the interested and eligible, legally authorized and capable of meeting required quality and quantity standards. For further details, please contact Chimi Tshering at 17893363 or Sidar Dorji at 77378787. The Dzongkhag administration in Paro, in collaboration with the Department of Human Settlement, invites all landowners and residents of mentioned areas to attend the public consultation meeting on the final local area plan for Bonde. The meeting will be held on 27th of January 2026 for Wochu and Khangkhu area at Luni Gewog Hall and on 28th of January 2026 for Paro NIE, Changdungkhar and Mindi Naka area at Wangchang Gewog Hall. They kindly request all participants to bring their Lagtram or plot ID for the one-on-one consultation. They look forward to active participation and thank you for your continued support and cooperation in making Paro a better place for all. In an effort to conserve and archive old, rare, and historically valuable written documents and manuscripts, the National Library and Archives of Bhutan is offering free conservation services alongside options for acquisition or donation till 31st March 2026. Anyone interested in selling or donating such materials while availing the service may kindly call 17944860. The Gyalpo Yishing Tshechu Committee thereby informs the general public that the annual Gyalpo Yishing Tshechu will be conducted from 5th to 7th February 2026 at Gyalpo Yishing Lhakhang, Mongar. Interested individuals wishing to operate restaurants or other business stalls during the Tshechu are requested to call 17543334 or 17485522. During the three-day Tshechu, various sacred mask dances will be performed for the public, and the Tshechu will conclude with the unfurling of the Guru Thongdrel and the blessings of Guru Senge. The regional office of the Department of Surface Transport in Lobesa informs the general public that the widening of Gangtey Dzongkhag Road under Nobding Subdivision is scheduled from 27 January to 15 March 2026. The road will remain closed from Monday to Saturday as scheduled below, except on Sunday. All the road users are requested to cooperate and plan their travel accordingly. Any inconvenience caused is deeply regretted. Mr. Norbu Wangdi, blood group O positive, 35 years, from Gelgong of Silambi Gewog under Mongar Dzongkhag, is suffering from the end-stage renal disease. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, O positive are requested to call 17678481 or 17669508 for kidney donation.